ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཉིམ་གྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་དང་གཅིག་ཁར་ས་གནས་ཐེམ་ཐད་ཀར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིག་འཛིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞུ་དག་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཞུ་གེ། དངུལ་རྩིས་བློན་པོ་ལས་སྐྱིད་རྡོ་རྗེ་གིས་དཔལ་འབྱོར་ལྷན་ཐབས་མ་དངུལ་ནང་ལས་སྐྱེད་ཉུང་བའི་སྐྱིན་འགྲུལ་ལེན་ནི་སྦེ་ཡོད་མི་ཚུ་གིས་ཁོང་རའི་ཞུ་ཡིག་ཚུ་དངུལ་ཁང་ཚུ་ནང་གཟའ་མིག་དམར་གྱི་ཚེ་ལས་བཙུགས་ཚུགས་ཟེར་ཨིན་མས། ཏེ་ཁ་ཙ་ཟླ་མཇུག་ཚུ་དང་གཅིག་ཁར་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་བློན་པོ་གིས་གསུངས་མི་ནང་དངུལ་ཁང་ཚུ་གིས་ཁོང་རའི་ནང་འཁོད་ཀྱི་བྱ་སྒོའི་རིམ་པ་དང་ལམ་སྟོན་ཚུ་བརྩམ་དགོཔ་ཡོདཔ་ལས་དཔལ་འབྱོར་ལྷན་ཐབས་ལས་རིམ་འགོ་བཙུགས་ནི་འདི་ཕྱིས་སོ་ཡི་ཟེར་ཨིན་མས། གཞུང་གི་དངུལ་ཀྲམ་ཐེར་འབུམ་15་གི་དཔལ་འབྱོར་ལྷན་ཐབས་ལས་རིམ་ནང་ལས་གོ་རིམ་དང་པ་སྐྱེད་ཉུང་བའི་སྐྱིན་འགྲུལ་གྱི་དོན་ལུ་དངུལ་ཀྲམ་ཐེར་འབུམ་5་དང་ས་ཡ་300་བཞག་ཡོདཔ་ཨིན་མས། དེ་ཡང་དངུལ་ཀྲམ་ཐེར་འབུམ་3་དང་ས་ཡ་300་དེ་སྐྱེད་ཉུང་བའི་སྐྱིན་འགྲུལ་སྦེ་བཞག་ཡོདཔ་ད་སྐྱིན་འགྲུལ་དེ་ཚོང་ལཱ་གསརཔ་བཙུགས་མི་ཚུ་ལུ་རྒྱབ་སྐྱོར་འབད་ནིའི་རྩིས་རྐྱབ་སྟེ་ཨིནམ་ད་དེ་གི་སྐྱེད་ཀྱི་ཚད་གཞི་ཡང་བརྒྱ་ཆ་4་སྦེ་བཞག་ཡོདཔ་ཨིན་མས། དེ་ལས་དངུལ་ཀྲམ་ཐེར་འབུམ་2་དེ་ལོ་3་ཚུན་ཚོད་ད་རེས་ཡོད་མི་སྐྱེད་ཚུ་བརྒྱ་ཆ་4་གིས་ཕབ་ཆ་འབད་ནི་སྦེ་བཞག་ནུག། ཏེ་མ་དངུལ་དེ་ཡང་གཞུང་གིས་དངུལ་ཁང་ཚུ་ལུ་སྐྱེད་ག་ནི་ཡང་མ་ཕོགཔ་སྦེ་བྱིན་ནི་ཨིནམ་ད་དེ་ཡང་ནད་ཡམས་དང་གཞན་མི་སྟབས་མ་བདེཝ་ཚུ་ལུ་བརྟེན་ཚོང་ལཱ་གི་གནས་སྟངས་ལཱ་ཁག་བཏང་མི་ཚུ་ལུ་གྲོགས་རམ་སྦེ་འབད་ནིའི་དོན་ལས་ཨིན་མས། སྐྱིན་འགྲུལ་གྱི་ལམ་ལུགས་ནང་ཁྱད་ཆོས་གསུམ་ཡོད་མི་ཚུ་ཡང་གཏའམ་བཙུགས་མ་དགོ་པའི་སྐྱིན་འགྲུལ་དང་སྐྱེད་བརྒྱ་ཆ་4་འབད་མི་དེ་ལས་སྐྱིན་འགྲུལ་ལོག་བཏབ་མ་ཚུགས་མི་ཚུ་དངུལ་ཁང་ཁོ་ར་ལས་བཏོན་དགོ་མི་ཚུ་ཨིན་མས། ལས་རིམ་ནང་གྲལ་ཁར་གཏོགས་མི་དངུལ་འབྲེལ་ལས་ཁང་ཚུ་ཡང་འབྲུག་གི་དངུལ་ཁང་དང་འབྲུག་རྒྱལ་ཡོངས་དངུལ་ཁང་བཀྲ་ཤིས་དངུལ་ཁང་དང་འབྲུག་པི་ཨེན་བི་དངུལ་ཁང་འབྲུག་གོང་འཕེལ་དངུལ་ཁང་དང་འབྲུག་རྒྱལ་ཉེན་སྲུང་ལས་འཛིན་དེ་ལས་འབྲུག་ཉེན་བཅོལ་ཚད་དང་རྒྱལ་ཡོངས་དགོངས་ཞུ་ཟུར་ཕོགས་དང་འཚོ་རྟེན་མ་དངུལ་ཚུ་ཨིན་མས། གཞུང་གི་འདི་ཕིསི་ཀཱལ་པོ་ལི་སི་དེ་ལས་རོགས་རྒྱལ་གཞུང་དངུལ་ལས་དབང་འཛིན་ཁ་ཐུག་ལས་འབད་བ་ཅིན་ཏི་རུ་གི་སྲིད་བྱུས་འདི་ཁོང་གིས་འབད་དགོ་པས། དེ་འབད་ནི་འདི་གིས་ང་བཅས་རྒྱལ་གཞུང་དངུལ་ལས་དབང་འཛིན་གཅིག་ཁར་བསྟུན་གྲོས་འབད་དེ་གིས་སྦེ་དེ་ལས་ཁོང་གིས་སྔོན་མ་ར་ང་བཅས་གཞུང་ཁ་ཐུག་དང་རྒྱལ་གཞུང་དངུལ་ལས་དབང་འཛིན་གཅིག་ཁར་འབད་རྒྱལ་གཞུང་དངུལ་ལས་དབང་འཛིན་གྱིས་འབད་དེ་ལས་དངུལ་ཁང་འདི་ཚུ་གཅིག་ཁར་ལམ་སྟོན་འདི་ཚུ་གའིཌ་ལའིན་འདི་ཚུ་ག་དེ་སྦེ་བྱིན་ནི་ན་མི་ག་དེ་ལུ་བྱིན་ནི་ན་ཨ་ནི་འདི་ཚུ་ག་ར་བཟོ་དགོ་པས་ལགས། ཨ་ནི་མ་བཟོ་བ་ཅིན་དེ་ལས་འདི་ཏེ་ད་རེས་དཀའ་ངལ་འདུག་སྨོ་ལགས། ཨ་ནི་འབད་ནི་འདི་གིས་ཏེ་གའིཌ་ལའིན་ལམ་སྟོན་འདི་ཚུ་བཟོ་བའི་ནམ་དུས་ལུ་དུས་ཚོད་ཨ་ཙི་དགོ་མནོ་ཞུ་ནི་ལགས། དངུལ་ཁང་ཚུ་གི་དོན་ལུ་བྱ་སྒོའི་རིམ་པ་དང་ལམ་སྟོན་ཐག་བཅད་བཟོ་སྟེ་ཡོད་མི་ཚུ་དངུལ་འབྲེལ་ལས་ཁང་ཆ་མཉམ་ལུ་བཀྲམ་སྟེ་ཡོདཔ་ཨིན་མས། ད་རུང་བློན་པོ་གིས་གསུངས་མི་ནང་མ་དངུལ་བགོ་བཀྲམ་དེ་ཡང་དངུལ་ཁང་ཚུ་ལུ་སྐྱིན་འགྲུལ་གྱི་ཞུ་ཡིག་དང་འབྲེལ་དེབ་ཐོབ་མི་ཚུ་ལུ་རག་ལས་འོང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་དང་དངུལ་རྩིས་ལྷན་ཁག་གིས་དཔལ་འབྱོར་ལྷན་ཐབས་མ་དངུལ་ནང་ལས་སྐྱེད་ཉུང་བའི་སྐྱིན་འགྲུལ་ལས་རིམ་དེ་ད་རེས་ཀྱི་ཟླཝ་འགོ་བཙུགས་ཁམས་ལུ་སྒོ་འབྱེད་འབད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཁ་ཙ་ཟླ་མཇུག་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་གསོ་བའི་བློན་པོ་གིས་རྒྱལ་ཁབ་ནང་ལས་ནདཔ་ཕྱི་རྒྱལ་ལུ་སྨན་བཅོས་འབད་བར་བཏང་ནི་གི་རྒྱལ་ཡོངས་ལམ་སྟོན་འདི་བསྐྱར་ཞིབ་འབད་འོང་ཟེར་གསུངས་ཡི། ཏེ་ཨིན་རུང་ལམ་སྟོན་འདི་ནམ་བསྐྱར་ཞིབ་འབད་ནི་ཨིན་ན་ཏན་ཏན་མེདཔ་ཨིན་མས། ཏེ་བློན་པོ་གིས་གསུངས་མི་ནང་དེ་སྦེ་བསྐྱར་ཞིབ་འབད་དགོ་མི་འདི་ཡང་ནདཔ་ཕྱི་རྒྱལ་ལུ་བཏང་ནི་གི་དང་འབྲེལ་བའི་གི་སྟབས་མ་བདེཝ་ཚུ་སེལ་ནི་དང་སྨན་བཅོས་ཚུ་དུས་ཚོད་ཁར་ཐོབ་ཚུགས་ནི་གི་དོན་ལུ་ཨིན་ཟེར་གསུངས་ཡི། ཏེ་བློན་པོ་དང་འཁྲིལ་བ་ཅིན་ནདཔ་རེ་རེ་ཕྱི་རྒྱལ་ལུ་སྨན་བཅོས་འབད་བར་བཏངམ་ད་གཞུང་གིས་ཟད་འགྲོ་ཉུང་ཤོས་དངུལ་ཀྲམ་འབུམ་7་འདི་དེ་རེ་བཏང་དོ་ཟེར་ཨིན་མས། གསོ་བའི་བློན་པོ་གིས་གསུངས་མི་ནང་རྒྱལ་ཁབ་ནང་ལས་ནདཔ་ཕྱི་རྒྱལ་ལུ་སྨན་བཅོས་འབད་བར་བཏང་ནི་གི་དེ་ཡང་རྒྱལ་ཁབ་ནང་འཁོད་ལུ་སྨན་བཅོས་འབད་མ་ཚུགས་པར་དྲུང་འཚོ་ཚུ་གིས་གྲོས་འདེབས་བཀོད་མི་གུ་གཞི་བཞག་སྟེ་ཚོགས་ཆུང་ཅིག་གིས་ཐག་བཅད་དོ་ཟེར་ཨིན་མས། ཞལ་འཛོམས་ཀྱི་སྐབས་བློན་པོ་ལུ་ནདཔ་ཕྱི་རྒྱལ་ལུ་ཆིབས་རྟ་དང་ཡང་ཅིན་ནཱ་ཏེ་ཤི་རནམ་ད་བཏང་མི་དེ་གི་དཀའ་ངལ་སེལ་ཐབས་ལུ་གཞུང་གི་ཧོངས་ལས་འཆར་གཞི་ག་དེ་སྦེ་ར་ཡོད་ག་ཟེར་དྲི་བ་ཞུ་ཡོདཔ་ཨིན། དེ་ལུ་བློན་པོ་གིས་ནདཔ་ཕྱི་རྒྱལ་ལུ་བཏང་ནིའི་ལམ་ལུགས་དེ་ཡར་དྲག་བཏང་ནི་གི་དོན་ལུ་ནད་གཞི་ངོས་འཛིན་གྱི་ལམ་ལུགས་སྒྲིང་སྒྲིང་ཅིག་བཙུགས་ནི་གི་ལཱ་འགོ་ཡོད་ཟེར་གསུངས་ཡི། མི་སེར་ལུ་ཨ་ནི་སྤུས་ཚད་ཅན་ཅིག་སྦེ་འབད་དགོ་པས་ཟེར་མནོ་སྦེ་འབད་ནི་འདི་གིས་ཏེ་ང་བཅས་ཀྱིས་གཙོ་བོ་འདི་ར་ཏེ་ང་བཅས་ར་གི་ལྕོགས་གྲུབ་ capacity of our healthcare professionals འདི་ཏེ་ཨ་ནི་སི་པེ་ཤ་ལའི་ཟེ་ཤཱན་ནང་འབད་ནི་གི་ཊེ་ནིང་གི་པོརོ་གརམ་ཏེ་དེ་ལས་ཕྱི་གི་རྒྱལ་ཁབ་དང་གཅིག་ཁར་པཱཊ་ནར་ཤིཔ་རྒྱལ་སྤྱི་གི་ཨིན་ཊར་ནེ་ཤ་ནཱལ་མེ་ཌི་ཀཱལ་ཨིན་སི་ཊི་ཊིའུ་ཤཱན་དང་གཅིག་ཁར་པཱཊ་ནར་ཤིཔ་འབད་དེ་སྦེ་ཏེ་ཨ་ནི་དེ་གུ་ལུ་ཏེ་དེ་ལས་introducing advanced diagnostic technologies དེ་ཚུ་ནང་ཨ་ནི་སྦེ། བློན་པོ་གིས་གསུངས་མི་ནང་ནདཔ་ཤི་རནམ་ད་ཕྱི་རྒྱལ་ལུ་བཏང་མི་དེ་ཡང་མི་ཚུ་ཤི་རནམ་ད་གི་ཞབས་ཏོག་ཚུ་གི་དོན་ལུ་བཏང་དོ་ཡོདཔ་ཨིན་མས། དེ་བཟུམ་མའི་ནདཔ་ཕྱི་རྒྱལ་ལུ་བཏང་དགོ་མི་དེ་ཡང་རྒྱལ་ཡོངས་གཙོ་བསྟེན་སྨན་ཁང་གི་ཧོངས་ལས་སྨན་བཅོས་འབད་མ་ཚུགས་མི་དང་ཡང་ཅིན་ནདཔ་དེ་བཅོ་ཐབས་མེད་པའི་དུས་ཁར་ལུ་ལྷོདཔ་ད་བཏང་མི་ཨིན་མས། ཏེ་གསོ་བའི་བློན་པོ་དང་འཁྲིལ་བ་ཅིན་སྤྱི་ལོ་2022ལས་23གྱི་བར་ན་རྒྱ་གར་ཀོལ་ཀ་ཏ་ལུ་བཏང་མི་ནདཔ་ཚུ་གི་གྲས་ལས་བརྒྱ་ཆ་2མ་ལངམ་ཅིག་ནད་གཞི་ལུ་བརྟེན་གྱོངས་སོ་ནུག་ཟེར་ཨིན་མས། ཨིན་རུང་བློན་པོ་གིས་གསུངས་མི་ནང་ནདཔ་བརྒྱ་ཆ་85དྲག་སྟེ་སྦེ་ལོག་ཚུགས་ནུག་ཟེར་ཨིན་མས། བློན་པོ་གིས་ལྷན་ཁག་གི་ཧོངས་ལས་ནདཔ་ཕྱི་རྒྱལ་ལུ་བཏང་མི་ཚོགས་ཆུང་འདི་གཙོ་འཛིན་ཅིག་བསྐོ་ཞིནམ་ལས་སྒྲིང་སྒྲིང་བཟོ་སྟེ་ཡོད་ཟེར་ཨིནམ་མ་ཚད་ལམ་ལུགས་ཡར་དྲག་བཏང་ནི་གི་ལཱ་འགོ་ཚུ་ཡང་འགོ་བཙུགས་ཏེ་ཡོད་ཟེར་གསུངས་ཡི། ད་ང་བཅས་ཀྱི་ཕྱི་ཁར་ཡོད་པའི་ལགས་མར་ནདཔ་དང་བཟུམ་མའི་ཀལ་ཀ་ཏ་འབད་བ་ཅིན་མི་གསུམ་ཡོད། བེ་ལོར་འབད་བ་ཅིན་མི་གཉིས་ཡོད། ལྡི་ལི་ལུ་མི་གཅིག་ཡོད། ད་ཨ་ནི་འདི་ཚུ་དང་གཅིག་ཁར་ཏེ་འབྲེལ་བ་འཐབ་སྟེ་སྦེ་ང་བཅས་ར་ནདཔ་མར་ཡོད་མི་འདི་ཚུ་ལུ་ག་དེ་སྦེ་ཞབས་ཏོག་འདི་ལེགས་བཅོས་འབད་ཚུགས་ག། ཏེ་དེ་ལས་ང་བཅས་ཀྱིས་ཨ་ནི་རོ་བོསཊ་མོ་ནི་ཊ་རིང་གི་དང་ཨི་ཝེ་ལུ་ཨེ་ཤཱན་གྱི་མེ་ཀ་ནི་ཛམ་ཅིག་འགོ་བཙུགས་དོ། ད་རུང་བློན་པོ་གིས་གསུངས་མི་ནང་ལམ་ལུགས་གསརཔ་འདི་ནང་ལུ་ཚོགས་ཆུང་གི་ཧོངས་ལས་ནདཔ་ཕྱི་རྒྱལ་ལུ་བཏང་ཡོད་མི་ཚུ་ལུ་འགན་ཁུར་བའི་ཞབས་ཏོག་ཚུ་ཐོབ་མ་ཐོབ་ཀྱི་སྙན་ཞུ་ཅིག་བདུན་ཕྲག་དང་ཡང་ཅིན་ཟླ་རིམ་བཞིན་དུ་ལྷན་ཁག་ལུ་སྙན་ཞུ་འབད་འོང་ཟེར་ཨིན་མས། གསོ་བའི་བློན་པོ་དང་འཁྲིལ་བ་ཅིན་ན་ཧིང་སྤྱི་ཟླ་6པ་ལས་དུས་ཅི་སྤྱི་ཟླ་6པ་ཚུན་ཚོད་ལྷན་ཁག་གིས་ནདཔ་ཕྱི་རྒྱལ་ལུ་བཏང་མི་ཚུ་གི་ཟད་འགྲོ་དངུལ་ཀྲམ་ས་ཡ་600མ་ལངམ་ཅིག་བཏང་ནུག་ཟེར་ཨིན་མས། དེ་བཟུམ་སྦེ་སྤྱི་ལོ་2022དང་23གྱི་བར་ན་གཞུང་གིས་དངུལ་ཀྲམ་ས་ཡ་500ལྷགཔ་ཅིག་དང་སྤྱི་ལོ་2021དང་22ཀྱི་བར་ན་དངུལ་ཀྲམ་ས་ཡ་200ལྷགཔ་ཅིག་དེ་ལས་སྤྱི་ལོ་2000དང་2021གི་བར་ན་དངུལ་ཀྲམ་ས་ཡ་130མ་ལངམ་ཅིག་འགྲོ་སོང་བཏང་ནུག། སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་གསུངས་མི་ནང་ལྷན་ཁག་གི་ཧོངས་ལས་རྩི་རང་ལུ་མཐོ་རིམ་སློབ་གྲྭ་ཅིག་རྐྱབ་ནི་གི་དོན་ལུ་ལཱ་ཚུ་འབད་འོང་ཟེར་ཨིན་མས། ཏེ་དེ་ཡང་བློན་པོ་གིས་ད་རེས་གཞུང་གི་ཁ་ཐུག་ལས་གཞན་མི་ཁག་ཆེ་བའི་ལཱ་ཚུ་གུ་ལུ་གཙོ་རིམ་བཟུང་དོ་ཟེར་ཨིན་མས། ཏེ་གཞུང་གི་བཙག་འཐུའི་བསྐུལ་ལ་འབད་བའི་སྐབས་ལུ་ཏེ་རྩི་རང་ལུ་མཐོ་རིམ་སློབ་གྲྭ་ཅིག་རྐྱབ་ནི་སྦེ་ཁས་བླངས་འབད་ཡོདཔ་ཨིན། བློན་པོ་གིས་གསུངས་མི་ནང་མཐོ་རིམ་སློབ་གྲྭ་དེ་ཡང་ལོ་ལྔའི་གནས་ཡུན་གྱི་ནང་འཁོད་ར་གཞི་བཙུགས་འབད་འོང་ཟེར་ཨིན་རུང་ད་རེས་གཙོ་རིམ་གྱི་གྲངས་སུ་མ་ཚུད་པར་ཡོད་ཟེར་ཨིན་མས། ལོ་ལྔ་གི་རིང་ལུ་འདི་ང་བཅས་ཀྱི་གཞུང་གིས་ཁས་བླངས་ཕུལ་མི་འདི་ཚུ་འདི་གྲུབ་ཚུགསཔ་ཟེར་ར་ཞུ་ནི། ཏེ་ད་ལྟོ་གི་སྐབས་དང་འབདཝ་ད་འདི་ཏེ་ང་བཅས་གཞུང་གི་འདི་ད་ལྟོ་ཀི་རི་ཊི་ཀལ་ཨི་ཤུསི་འདི་ཚུ་ང་བཅས་ཀྱི་པ་རའི་ཡོ་རི་ཊི་ཨི་ཤུསི་འདི་ཚུ་ཡང་ཡོད། ཏེ་ལས་སྣ་ཁག་ཆེ་ཏོག་ཏོ་ཡོད་ནི་འདི་གིས་ཏེ་དཔེ་སྦེ་ཞུ་བ་ཅིན་ད་ལྟོ་ང་བཅས་ཟེར་བ་ཅིན་ང་བཅས་ཤེས་རིག་འབད་རུང་ཤེས་རིག་ནང་འབད་རུང་ཏེ་ང་བཅས་གསོ་བ་གཞི་རྟེན་མཁོ་ཆས་དེ་རེ་ད་རུང་ང་བཅས་ཀྱི་ནང་རྒྱལ་ཁབ་ཀྱི་དཔལ་འབྱོར་ལྷོང་ནི་གི་དོན་ལུ་ཏེ་ང་བཅས་ཀྱི་ཨར་ཇེནཊ་པ་རའི་ཡོ་རི་ཊིསི་འདི་ང་བཅས་ཀྱིས་མཇུག་བསྡུ་ཞིནམ་ལས་ཏེ་ང་བཅས་ཤུལ་ལས་ང་བཅས་ནཱ་རྩི་རང་ནང་ཏེ་གཙུག་ལག་སློབ་གྲྭ་རྐྱབ་ནི་གི་དོན་ལུ་ཡང་ང་བཅས་ལཱ་འབད་ནི་ཨིན་ཟེར་ཞུ་ནི། ཏེ་རྩི་རང་གི་མི་སེར་ཚུ་དང་ཕྱདཔ་ད་རྫོང་ཁག་འདི་ནང་མཐོ་རིམ་སློབ་གྲྭ་སྒོ་ཕྱེ་ནི་གི་དོན་ལུ་འོས་འབབ་དང་ལྡན་པའི་ས་གོ་ལེ་ཤ་ཅིག་ར་ཡོདཔ་ལས་སེམས་དགའ་ཡི་ཟེར་བཤད་ཅི། ང་བཅས་རྩི་རང་ནང་འདི་ཀོ་ལེཇ་འདི་ཁག་ཆེ་ཏོག་ཏོ་ཨིན་ལགས། ག་ཅི་སྦེ་ཟེར་བ་ཅིན་ས་གོ་ཡང་དགའ་ཏོག་ཏོ་སྐྱིད་ཏོག་ཏོ་གི། དེ་འབདཝ་ད་ང་བཅས་ནཱ་གི་ཨིན་ཝའི་རོན་མེནཊ་གནས་སྟངས་འདི་ཚུ་གནམ་གཤིས་གནས་སྟངས་ག་ར་དགའ་ཏོག་ཏོ་སྐྱིད་ཏོག་ཏོ་ཨིན་ཟེར་ཞུ་ནི་ཨིན། དར་དཀར་ན་རྫོང་ཁག་དེ་ལས་གསར་སྤང་གི་དེ་ལས་རྩི་རང་ག་ར་ལུ་འབད་ནི་ཨིན། དེ་གིས་ཏེ་གནམ་མེད་ས་མེད་ཕན་ཐོགས་ཟེར་ཞུ་ནི་ཨིན། ཅིག་མོང་གི་ཁ་ཐུག་ལས་འདི་ནཱ་ཀོ་ལེཇ་ཅིག་རྐྱབ་གནང་མོ་འདི་ཐ་རི་བ་རི་སྦེ་རེ་བ་སྨོན་ལམ་སྦོམ་བཏབ་སྟེ་ཡོད་ལགས། དེ་སྦེ་ར་ད་ང་བཅས་ཨ་རྟག་ར་སྨོན་ལམ་བཏབ་བཏབ་ས་ཡོད་ལགས། དེ་གིས་ང་བཅས་ནང་པ་ཅིག་མི་སེར་ཉམ་ཆུང་ཉམ་ཆུང་རི་ཁུག་ནང་ལས་ཕར་སྡོད་མི་འདི་ཚུ་ལུ་གནམ་མེད་ས་མེད་ཕན་ཐོགས་ནི་མས་ལགས། ཨ་ནི་འགྱོ་གནང་པ་ཅིན་གནམ་མེད་ས་མེད་ང་བཅས་མི་སེར་ཁ་ཐུག་ལས་བཀའ་དྲིན་དགའ་ཚོར་ཅིག། ཏེ་གཞུང་གིས་རྒྱལ་ཁབ་ནང་བརྡ་དོན་འཕྲུལ་རིག་དང་དཔལ་འབྱོར་ཡར་དྲག་གཏང་ནི་ལུ་གཙོ་རིམ་བཟུང་སྟེ་རྩི་རང་ལུ་གཞུང་དང་སྒེར་སྡེ་མཉམ་འབྲེལ་འབད་དེ་མཐོ་རིམ་སློབ་གྲྭ་ཅིག་སྒོ་ཕྱེ་ནི་སྦེ་ཁས་བླངས་འབད་ཡོདཔ་ཨིན། དེ་དང་གཅིག་ཁར་མི་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཀྲོང་གསར་སྟག་རྩེ་ལུ་ཡོད་པའི་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་ནང་སློབ་སྦྱོང་ལས་རིམ་ཚུ་ག་ར་མེདཔ་སྦེ་བཟོ་དོ་ཡོདཔ་ལས་བསམ་འཆར་འདྲ་མིན་སྣ་ཚོགས་སྦེ་བཀོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་ཚེ་དབང་དང་པདྨ་མཚོ་མོ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་འཛིན་གཞུང་སྐྱོང་དང་ཐབས་རིག་སྤེལ་ཁང་གིས་ས་གནས་ཁག་ལས་ཕར་འགོ་ཁྲིད་པའི་གི་སྐྱོང་བརྡ་བྱིན་མི་ནང་ཤར་ཕྱོགས་རྫོང་ཁག་གསུམ་ནང་ལས་བྱེད་སྤྱི་གཡོགཔ་1600ལྷགཔ་ཅིག་གི་གྲལ་ཁར་གཏོགས་ཡོདཔ་ཨིན་མས། ཏེ་སྦྱོང་བརྡར་འདི་ཡང་པདྨ་དགའ་ཚལ་དང་བཀྲ་ཤིས་གཡང་རྩེ་བཀྲ་ཤིས་སྒང་དང་ལྷུན་རྩེ་དེ་ལས་མོང་སྒར་རྫོང་ཁག་ཚུ་ནང་འགོ་འདྲེན་འཐབ་ནུག། མོང་སྒར་ལུ་སྦྱོང་བརྡར་ཤོག་ཐེངས་དང་པའི་ནང་སྤྱི་གཡོགཔ་220ལྷགཔ་ཅིག་གིས་སྐྱིད་ལྡེ་མཁར་འབྲིང་རིམ་སློབ་གྲྭ་གོང་མའི་ནང་སྦེ་ཉིནམ་གསུམ་གྱི་རིང་འགོ་འདྲེན་འཐབ་མི་སྦྱོང་བརྡར་ནང་གྲལ་ཁར་གཏོགས་ནུག། ཏེ་སྡེ་ཚན་ཤོག་ཐེངས་གཉིས་པའི་སྦྱོང་བརྡར་འདི་ནངས་པ་ལས་འགོ་བཙུགསཔ་ཨིན་མས། ད་ཨ་ནི་བཟུམ་ཅིག་མོ་བཱའིལ་ཀེམཔ་ཅིག་ང་བཅས་ཀྱི་ད་རྫོང་ཁག་ནང་ལུ་ལྷོད་པའི་སྒང་ལས་ད་ཨ་ནི་བཟུམ་མའི་བཅའ་མར་གཏོགས་དགོ་མནོ་མི་འདི་ཚུ་ག་ར་བཅའ་མར་གཏོགས་ཚུགསཔ་འབདཝ་ད་ལུ་ཏེ་དང་པ་ཅིག་ཟེརཝ་ད་ལུ་ཟད་འགྲོ་གི་ད་གཞུང་ལུ་སྐུ་འབྱུང་འདི་ཉུང་སུ་ཅིག་ཕོགཔ་མས་ཞུ་ནི་ལགས། ཏེ་གཉིས་པ་ཅིག་ཟེརཝ་ད་ལུ་ཕན་པ་ག་ཅི་འདུག་ཟེར་བ་ཅིན་རང་ནང་ལུ་བཅའ་མར་གཏོགས་ནི་གི་ད་ཤུལ་མ་ལུ་ད་འགོ་ཁྲིད་འབད་དགོ་མནོ་མི་འདི་ཚུ་ལུ་ག་ར་སྦྱོང་བརྡར་ཨ་ནི་བཟུམ་སྦེ་ཏེ་ག་ར་ཐོབ་འབདཝ་ད་འདི་ཏེ་གནམ་མེད་ས་མེད་ད་ལས་རིམ་འདི་ཏེ་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ལགས། ཨ་ནི་ཊེ་ནིང་གིས་སྦེ་ང་ཨ་ནི་ཀོན་ཕི་ཌེནསི་གནམ་མེད་ས་མེད་མེད་པ་ལགས་ཟེར། ང་བཅས་ཨ་ནི་སྦེ་པབ་ལིཀ་སི་པི་ཀིང་དང་མི་འདི་ཚུ་གཅིག་ཁར་ཌིལ་འབདཝ་ད་ལུ་ཇོབ་ནང་དགོཔ་འདི་ཨེ་ཕེག་ཊིབ་ཀོ་མིའུ་ནི་ཀེ་ཤཱན་མི་འདི་ཚུ་གཅིག་ཁར་ཌིལ་འབད་བ་བཟུམ་འབད་ནི་གིས་ཏེ་རང་པར་སོ་ནལ་ལི་སི་ཀིལ་ཧེ་མ་ལས་ཊེན་འབདཝ་མེན་འདི་གིས་ཊེ་ནིང་ར་འབད་བ་ཅིན་འདི་སྨོ་ཊེ་ལེནཊ་ནང་ན་ལས་མེད་རུང་ཡང་ང་ར་ལུ་ཊེན་འབད་བའི་སི་ཀིལ་ཅིག་ཐོབ་ཚུགསཔ་ཟེར་ཤེས་ཅི་པ་ལགས། ཏེ་ནཱ་སྦྱོང་བརྡར་འབད་བའི་སྐབས་ལུ་བསམ་འཆར་བསྡུ་ལེན་འབདཝ་ད་འདི་གནམ་མེད་ས་མེད་ཕན་ཐོགས་ནི་མས་ཟེར་འདི་ཁོང་ག་ར་གིས་དེ་སྦེ་ར་ཤེས་ཏེ། ཏེ་ཨིན་རུང་ད་ལྷབ་མི་འདི་ང་བཅས་ཀྱིས་སྟོན་ཕུལ་མི་འདི་རེ་རེ་བཞིན་དུ་གིས་བཅའ་མར་གཏོགས་མི་རེ་རེ་བཞིན་དུ་གིས་གཡོག་བཀོལ་ཏེ་གིས་སྦེ་ད་ཁོང་ར་འགོ་ཁྲིདཔ་ཅིག་སྦེ་ཏེ་ཕྱག་ཞུ་བའི་སྐབས་ལུ་འདི་རིག་རྩལ་དང་ཐབས་ཤེས་གནས་སྐབས་ཡོན་ཏན་འདི་ཚུ་ལག་ལེན་མ་འཐབ་པ་ཅིན་ཏེ་ཕན་ཐོགས་ནི་ལཱ་ཁག་བཏང་འོང་ཟེར་མནོཝ་མས་ལགས། ཏེ་རེ་རེ་བཞིན་དུ་གིས་འདི་ཚུ་གནས་སྐབས་གསརཔ་ཡོན་ཏན་གསརཔ་རིག་རྩལ་གསརཔ་འདི་ཚུ་ཏེ་ལག་ལེན་འཐབ་སྟེ་གིས་སྦེ་ཕྱག་ཞུ་བ་ཅིན་ཏེ་འདི་གིས་ང་བཅས་ར་གི་གཙུག་སྡེ་མི་སྡེ་རྒྱལ་ཁབ་ལུ་ཏེ་ཕན་མ་ཐོགསཔ་འདི་དཔེ་ར་མི་སྲིད་ཟེར་ཞུ་ནི་སྦེ་ཨིན། རྒྱལ་འཛིན་གཞུང་སྐྱོང་དང་ཐབས་རིག་སྤེལ་ཁང་གིས་རྫོང་ཁག་20ཆ་མཉམ་ནང་གི་སྤྱི་གཡོགཔ་ཚུ་ལུ་འགོ་ཁྲིད་པའི་སྦྱོང་བརྡར་འདི་འཕྲོ་མཐུད་དེ་ར་བྱིན་ནི་ཨིན་མས། ཏེ་དེ་བཟུམ་མའི་འགོ་ཁྲིད་པའི་སྦྱོང་བརྡར་ལས་རིམ་འདི་དུས་ཅི་སྤྱི་ཟླ་3པའི་ནང་པདྨ་དགའ་ཚལ་ལས་སྦེ་འགོ་བཙུགས་ཡོདཔ་ཨིན། He made a very valid point. རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ལྷོ་ནུབ་ཀྱི་ས་གནས་ལ་ལུ་ཅིག་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་7པའི་29གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ས་བདག་ངན་པ་དབྱིབས་ལ་གཏོགས་དང་དྲང་སྲོང་གི་དགོངས་ཕོགཔ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་གོང་མའི་ཞབས་ས་བཅར་ནི་ལཱ་འབད་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་གཤིན་པོའི་གི་ལས་སྣ་འབད་ནི་དང་ཏེ་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་གནམ་གང་ལྷག་པའི་ཧེ་མམ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཞག་དུས་ངན་པ་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། བྱིན་ལགས་ཨ་པ། ནཱ་ནཱ་བྱིན་སྦེ་བཞུགས། ནཱ་ལུ་ཆ་རོགས་འབད་དགོཔ་ག་ཅི་ཡོད་ག་ལགས། ཨ་ནཱ་ངེའི་བུ་འདི་ག་ཅི་མ་འབད་ག་མནོ་སྟེ་གིས་སྦེ་ཚ་གྱང་ཅིག་ལང་སྦེ་ནཱ་ཞུ་བར་ཅིག་འོང་ཡི་ལགས། ཏེ་ད་ཁོ་གིས་ལོ་ངོ་གཅིག་དང་ཕྱེད་འགྱོ་རུང་ཏེ་བློ་འདི་ཚིག་ཐིག་གཅིག་དང་གཉིས་ཀྱིས་སླབ་ནི་མིན་ནུག་ལགས། ཏེ་དེ་གི་སྐོར་ལས་ང་ར་ཚ་གྱང་འབག་སྟེ་གིས་སྦེ་ཨའི་ལུ་དྲིས་ད་ཡི་ལགས། ད་འོ་ད་ང་གིས་ཨའི་གིས་སླབ་མས་ཚ་གྱང་འབག་མི་དགོ། ཕོ་རྒྱས་བུ་ཚུ་འབདཝ་ད་ཏེ་བློ་སླབ་ནི་ལུ་ཏེ་དུས་ཚོད་འགོར་འོང་ཟེར་ཨིན་མས། དེ་འབད་རུང་ང་ར་ནཱ་ཚ་གྱང་ལང་སྦེ་ནཱ་བཅར་འོང་མི་འདི་ཨ་ནི་ལགས། འདི་དེ་སྦེ་ར་ཨིན་ན་སྨོ་ལགས། ད་རེས་ཨ་པ་ནཱ་བྱོན་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཨ་ལུ་འདི་བུཚ་དང་བུམོ་གཉིས་ཆ་ར་ཅོག་འཐདཔ་སྦེ་ཕོ་རྒྱས་འོང་ཟེར་ཨིན་པས། ཨ་ནི་འབད་ནི་འདི་གིས་ཨ་ལུ་འདི་ཕོ་རྒྱས་ག་མ་རྒྱས་ཞིབ་དཔྱད་འབད་དེ་ཁྲིག་ཁྲི་སྦེ་སྨན་ཁང་ནང་བྱིན་དགོཔ་འདི་གནམ་མེད་ས་མེད་ཁག་ཆེ། བཏུབ་ག་ཨ་པ། ནཱ་ལུ་ཞིབ་དཔྱད་འབད་ནི་གི་ཅ་ལ་ཚུ་ཡོད་པ་ཨ་པ། ཏེ་ཁྱོད་ཀྱི་ཨ་ལུ་འདི་ལེགས་ཤོམ་སྦེ་ཕོ་རྒྱས་དེས་ག་མ་རྒྱས་ཚར་གཅིག་ཞིབ་དཔྱད་འབད་བལྟ་གེ། བཏུབ་ག། དེ་ལས་ངེའི་ཕྱི་ལུ་ཨ་ལུ་དང་མཉམ་ག་དེ་སྦེ་རྩེདམོ་རྩེ་ནི་ཨིན་ན་དང་ཏེ་ཨ་ལུ་དང་གཅིག་ཁར་བློ་ག་དེ་སྦེ་སླབ་དགོཔ་ཨིན་ན་ཚུ་ཡང་སྟོན་བྱིན་འོང་སྨ་རེ། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་འོང་ནི་གིས་ད་རིས་ང་གནམ་མེད་ས་མེད་ཕན་ཐོགས་ཡི། བྱོན་ཤིག་ཨ་པ། ཚར་གཅིག་ཞིབ་ཅིག་སྦེ་བལྟ་གེ། རྩེདམོ་འདི་ཨ་ནི་སྦེ་རྩེ་ནི་འདུག་ག། རྐངམ་ཨ་ནི་ཕྱི་ཁར་བཏོན་བཅུག་སྨོ་ཨ་ལུ་གིས། ཏེ་ཨ་ལུ་གིས་གཅིག་གུ་གཅིག་རྩེ་བཅུག་སྦེ་ཨ་ནི་སྦེ་རྩེ་ནི་གི་འདུག། ཡ་ཨ་ལུ་ཤོག། རྩེདམོ་རྩེ་གེ་ཏོ་བུ། ཡ་རྐངམ་ཕྱི་ཁར་བཏོན་ཤིག། ཏེ་བཙུགས་ནང་ན་བཙུགས་ཨ། ཨ་ནི་སྦེ་དོ་རུང་གཅིག། ཨ་ནི་སྦེ་རྩེ་ནི། ཁྱོད་རའི་ཨ་ལུ་ཡར་རྒྱས་འགྱོ་མ་འགྱོ་གི་སྐོར་ལས་དོགས་པ་དང་ཚ་གྱང་ཡོད་པ་ཅིན་ཉེ་འདབས་ཀྱི་སྨན་ཁང་ནང་ག་དེ་མགྱོགས་མགྱོགས་བྱོན་གནང་། ན་བུ་གི་ཨ་ལུ་ཚུ་ལེགས་ཤོམ་སྦེ་ཡར་རྒྱས་གཏང་ཐབས་ལུ་ང་བཅས་གསོ་བའི་ལས་རོགསཔ་ཚུ་གི་ཁ་ཐུག་ལས་ག་དེ་དྲག་དྲག་རྒྱབ་སྐྱོར་ཕུལ་འོང་ཟེར་ཞུ་ནི། Save the Children. ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དེ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི་ཨིན། དེ་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་འདི་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི་ཨིན། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱིས་འཐུས་དངུལ་ཀྲམ་160,000་སྦེ་ཉིན་གྲངས་22་ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་ཉིན་གྲངས་16་གི་རིང་རྒྱ་ནག་རི་བོ་རྩེ་ལྔ་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་77737319་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་དགོ་ནི་ང་དགོ་ནི་ང་དགོ་ནི། ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ། ནེ་ཚེ་ཚེ་ར་ཁ་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནང་མས། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་ཟླ་གཟའ་བལྟ་སྟེ། ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། ཟླ་གཟའ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། ཟླ་གཟའ། ཧ། ཟླ་གཟའ་ཁྱེད་ཚེ་ཕྱག་ནི་ལུ་དགའ། ཟླ་གཟའ་ཁྱེད་ཚེ་ཕྱག་ནི་ལུ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་གྲོགས་ལུ་ཟླ་གཟའ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་འགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Educare Skill is now free. Register today to avail support from the DCDD. Visit our website or download the updated Educare Skill mobile app. རྟ་གླང་དགེ་འདུན་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྲུལ་སྐུ་ཤེས་རབ་རྒྱལ་མཚན་གྱིས་གཞི་བཙུགས་གནང་ཡོད་པའི་རྟ་གླང་མ་ཎི་འདི་རང་ཟླ་བདུན་པའི་ཚེས་29་ལས་དགེ་ཚུལ་སློབ་དཔོན་སྐུ་བགྲེས་ཀུན་བཟང་དབང་འདུས་དབུ་བཞུགས་ཐོག་གནང་ནི་ཨིནམ་ད་གནམ་གང་ཤུལ་མའི་ནང་ལུ་དད་ལྡན་མི་མང་ལུ་སྤྱན་རས་གཟིགས་ཀྱི་བཀའ་དབང་ཡང་གནང་ནི་ཨིནམ་ལས་དད་མོས་ཅན་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་ནང་ལུ་སྦེ་སྤྱི་ཟླ་8པའི་སྤྱི་ཚེས་30་ལས་སྤྱི་ཟླ་9པའི་སྤྱི་ཚེས་1་ཚུན་དམིགས་བསལ་གྱི་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ལས་ག་ར་བྱོན་གནང་ཟེར་ཨིན་མས། དུ་བཱའི་ལུ་འཕུར་འགྲུལ་འབད་ནི་གི་དོན་ལུ་ཤོག་འཛིན་གོང་ཚད་30%མར་ཕབ་འབད་དེ་བྱིན་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.drukair.com.bt དང་ཡང་ན་ཐད་ཀར་ཨང་130000དང་ཝཊསི་ཨེཔ་ནང་ལུ་འབད་བ་ཅིན་17131300གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤུ་ན་ཁ་རྫོང་ཁག་གི་མཐའ་འཁོར་ལུ་རྟ་ནོར་སེམས་ཅན་ཚུ་བདག་མེད་སྦེ་བཙུགས་ཏེ་གཙང་སྦྲ་འཕྲོད་བསྟེན་གྱི་དཀའ་ངལ་དང་སྟབས་མ་བདེཝ་ཐོན་ཏེ་ཡོད་ཟེར་ཨིན་མས། ད་ལྟོ་ཚུན་ཚོད་འདས་པའི་རྫོང་ཁག་ཚོགས་འདུའི་གྲོས་ཆོད་ལྟར་འབྲུག་རྒྱང་བསྒྲགས་ཀྱི་ཐོག་ལས་ཁྱབ་བསྒྲགས་ཚུ་བཏང་རུང་རྟ་ནོར་སེམས་ཅན་ཚུ་གིས་གནོདཔ་བཀལ་ཏེ་བཀག་མ་ཚུགས་པར་ཡོདཔ་ལས་ད་རེས་ཁྱབ་བསྒྲགས་འབད་བའི་ཉིནམ་ལས་རྟ་ནོར་ཚུ་རྫོང་གི་མཐའ་འཁོར་ལུ་མཐོངམ་ཅིག་འཛིན་བཟུང་འབད་དེ་ཇོ་བདག་ལེན་པར་མ་འོང་པ་ཅིན་སེམས་ཅན་རེ་ལུ་ཉེས་བྱ་དངུལ་ཀྲམ་1000་དང་དེ་མེན་སེམས་ཅན་ཚེ་ཐར་ཚོགས་པ་ལུ་རྩིས་སྤྲོད་ནི་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་9པའི་སྤྱི་ཚེས་21དྲོ་པ་ཆུ་ཚོད་10ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་མཐིལ་ཕྱིན་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་པས། རིན་བསྡུར་འདི་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་9པའི་སྤྱི་ཚེས་21དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་དང་རིན་བསྡུར་གྱི་ལམ་ལུགས་ཚུ་སྤྱི་ཟླ་8པའི་སྤྱི་ཚེས་29གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt དང་ BNB Facebook page ནང་ལུ་ཡང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་གཅིག་ཁར་17619998གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་སི་ལམ་བི་རྒེད་འོག་ཨི་ནཱ་གོར་ལས་སྐྱེས་ལོ་25ཁྲག་མདུད་AB པོ་ཟི་ཊིབ་འབད་མི་ངོམ་ཀུན་ལེགས་རབ་བརྟན་འདི་སྤྱི་ལོ་2024སྤྱི་ཟླ་5པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་60གི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་སྟེ་ཡོད་མི་ཚུ་གིས་1751772ཀླད་ཀོར་དང་ཡང་ཅིན་174500661ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། 2025གི་ལོ་འདི་ལུ་ཨོསི་ཊྲེ་ལི་ཡ་ཀེ་ན་ཌ་དང་འཇར་མ་ནི་ལུ་དཔེ་ཆ་ལྟ་ནི་སེམས་ཡོད་པ་ཅིན་བྷུ་ཊཱན་གངས་ཅན་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་དང་འབྲེལ་བ་འཐབ་གནང་། ང་བཅས་ཁ་ཐུག་ལས་དཔེ་ཆ་ག་ཅི་ལྟ་ན་ལས་འགོ་བཙུགས་མཐོ་རིམ་སློབ་གྲྭ་ག་ཏེ་ལྟ་ན་དེ་ལས་བི་ཟ་ལེན་ནི་གི་ཐབས་ག་ར་སྦེ་ཕུལཝ་ཨིན། ང་བཅས་ཡིག་ཚང་འདི་ཐིམ་ཕུག་ཁྲོམ་སྡེའི་ཡིག་ཚང་ཡོད་མི་སྒྲིང་ཁྱིམ་འདི་གི་ཐོག་གཉིས་པ་ནང་ཨིན། ང་བཅས་དང་གཅིག་ཁར་ནཱ་རྒྱུན་ལྡན་ཡོད་མི་ཨང་གྲངས་ཚུ་ནང་འབྲེལ་བ་འཐབ་ཚུགས། སོལ་ཀོསི་མེ་ཊིག་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིག་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུང་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམ་གླ་འཁོར་བཱས་དེ་བཟུམ་སྦེ་ཐིམ་ཕུག་ནང་འཁོད་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་སྐྱེལ་འདྲེན་གྱི་ཞབས་ཏོག་ཚུ་ཕུལཝ་ཨིན། དེ་མ་ཚད་ང་བཅས་ཀྱི་ཚོང་མགྲོན་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་ལུ་དང་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་ཀ་ཕལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ལས་ཐོབ་ཚུགས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས། དེ་མ་ཚད་ང་བཅས་ཀྱི་དགེ་ལེགས་ཕུག་ལུ་ཨིན་པ་ཅིན་སྣུམ་འཁོར་ཊརཀ་བཞག་སའི་ས་གོ་རྙིངམ་གི་གདོང་ཕྱོགས་དཔལ་དབང་ཀོམ་པལེགསི་ནང་ལས་ཐོབ་ཚུགས། ཁ་གསལ་གྱི་དོན་ལུ་77663311དང་@SeoulCosmeticLove ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་གནམ་བྱཱར་དུས་ཚོད་ཨ་ནེམ་ཅིག་ཁར་ལུ་ཏེ་ང་བཅས་ར་ཏེ་རི་ཁ་ལས་མར་ཏེ་ཤ་མུ་འདི་ཚུ་སྐྱེ་དོ་ཡོདཔ་ཨིནམ་ད་ད་འདི་ནང་ལུ་ད་རི་ཁ་ལས་མར་ཤ་མུ་སྐྱེ་མི་འདི་ཚུ་ང་བཅས་ར་མི་འདི་ཚུ་གིས་ད་འདི་ཚུ་བཏོག་སྟེ་གི་སྦེ་བཟའ་བའི་གི་སྐབས་ལུ་ད་ང་བཅས་ར་དུག་ཡོད་མི་འདི་ཚུ་ཡང་ཏེ་ཤ་མུ་འདི་ཚུ་ཡང་བཟའ་དོ་ཨིནམ་ལས་བརྟེན་ཏེ་གི་སྦེ་ད་འདི་གིས་ང་བཅས་ར་ད་མིའི་ཚེ་སྲོག་འདི་ཚུ་ལུ་ཡང་ཏེ་ཉེན་ཁ་འདི་ཚུ་ཡོདཔ་ལས་བརྟེན་ཏེ་གི་སྦེ་ཏེ་ད་རིས་ང་བཅས་ཀྱིས་ནཱ་ལས་མར་ཏེ་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་རྒྱལ་ཡོངས་ཤ་མུ་ལྟེ་བ་ནང་ལས་ཏེ་ཤ་མུ་གི་མཁས་མཆོག་ཏེ་ཟླ་བ་དཔལ་འབྱོར་ནཱ་ལུ་བྱོན་ཏེ་གི་སྦེ་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ད་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་འབད་རུང་འདྲ་ཏེ་ང་བཅས་ར་ས་གོ་ནང་ལུ་འབད་རུང་འདྲ་ཏེ་ཤ་མུ་གི་རིགས་འདི་ཚུ་ཏེ་ག་ཅི་ག་ཅི་བཟུམ་ཅིག་ར་སྐྱེ་དོ་ག། དུག་ཡོད་མི་གི་ཤ་མུ་འདི་ཚུ་ཡང་ག་དེ་སྦེ་ར་སྐྱེ་དོ་ག། ཏེ་དེའི་སྐོར་ལས་ཅིག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། ཏེ་ག་ར་ལུ་སྐུ་གཟུགས་བཟང་པོ་ཞུ་ནི། དེ་ནང་ལས་ད་འབྲུག་རྒྱང་བསྒྲགས་ཀྱི་ད་ས་ཆ་ཅིག་རང་ཏེ་སྦེ་ཏེ་ང་བཅས་ལུ་ཤ་མུ་སྐོར་ལས་བཤད་ནི་གི་གོ་སྐབས་ཅིག་གནང་མི་འདི་ལུ་བཀའ་དྲིན་ཆེ་ཟེར། ད་ ཏེ་ད་ཤ་མུ་ཚར་ཏེ་སྦེ་དུག་སྟེ་སྦེ་ན་མི་དང་ཤི་མི་ལེ་ཤ་ཐོན་ཏེ་བརྟེན་ཏེ་སྦེ་ནཱ་ལས་རིམ་གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་ནི། ལགས་ལགས། ད་ང་བཅས་ནཱ་འབད་བ་ཅིན་ཤ་མུ་རིགས་འདི་མ་ནུ་མ་རུང་ཏེ་སྟོང་ཕྲག་སྟོང་ཕྲག་འབུམ་སྦེ་ར་འདུག། དེ་ནང་ལས་ད་བཟའ་བཏུབ་སྦེ་ཨོ་ཏོ་ཅིག་འདུག། ཏེ་དེ་ལས་བཟའ་མ་བཏུབ་སྦེ་ལེ་ཤ་འདུག། ལགས། ད་བཟའ་མ་བཏུབ་པའི་གྲལ་ཁ་ལས་ཏེ་གཟུགས་ཁར་ན་ཚ་འོང་ནི་དང་ཤི་རྐྱེན་ཞུགས་ནི་གི་ཤ་མུ་རིགས་མ་འདྲཝ་ལེ་ཤ་འདུག། ཏེ་འདི་ག་ར་འཛམ་གླིང་ནང་གི་ཤ་མུ་ངོ་ག་ར་ཕྱེ་ཚུགས་མི་འདི་ད་ལྟོ་འཛམ་གླིང་ནང་ལུ་ག་ཏེ་དེ་སྦེ་མིན་ནུག། ལགས། ཏེ་ང་བཅས་ཀྱིས་ག་ར་ངོ་ཤེས་ཟེར་ཞུ་ནི་མེད་ལགས། ད་ང་བཅས་ཀྱིས་ཚད་ཅིག་འདི་ཨ་ཙི་རེ་འདི་ང་བཅས་ཀྱིས་ཞིབ་དཔྱད་འབད་དོ། ལགས། ཏེ་ང་བཅས་ཀྱིས་ད་ཨོ་ཏོ་ཅིག་ཤེསཔ་བཟུམ་ཅིག་སྦེ་ཨིན་པས། དེ་འབདཝ་ད་སྤྱིར་བཏང་བལྟ་བ་ཅིན་ང་བཅས་མ་ཤེསཔ་བཟུམ་ཅིག་ཨིན་པས། ལགས། ཏེ་ང་བཅས་ཀྱིས་ཤ་མུ་ངོ་མ་ཤེས་པ་ཅིན་འདི་མ་བཟའ་བར་ར་དྲག་ཟེར། ལགས། དེ་སྦེ་ཨིན་ལགས། ལགས། ད་ཤ་མུ་ག་ཅི་བཟུམ་ཅིག་སྐྱེས་ཏེ་གི་སྦེ་དེ་སྦེ་ཞུ་རུང་ད་འདི་ནང་ལུ་ང་བཅས་ར་གི་ད་བཟའ་བཏུབ་པའི་གི་ཤ་མུ་འདི་ཚུ་སྦེ་དེ་སྦེ་ཞུ་རུང་འདི་ནང་ལུ་ང་བཅས་ར་གི་ཏེ་དུག་ཨ་ཙི་རེ་འདི་མ་པ་ལས་འོང་ག་ལགས། འདི་ཚུ་ད་རི་ཁ་ལས་སྦེ་འབག་འོང་མི་གི་ཤ་མུ་འདི་ཚུ་ག་དེ་སྦེ་འོང་ལགས་འདི། ད་ཤ་མུ་ཟེར་སླབ་པ་ཅིན་སྤྱིར་བཏང་འབད་བ་ཅིན་ཏེ་ལ་ལུ་ནང་ལུ་དུག་མེདཔ་སྦེ་བརྩི་ནི་འདུག། ཏེ་བཟའ་བཏུབ་པའི་ཤ་མུ་ནང་ལས་དུག་ཨ་ཙི་ཙི་རེ་ཡོད་མི་འདི་ཅིག་ལེ་ཤ་ཅིག་ནང་ར་ཡོདཔ་སྦེ་བརྩི་ཨིན། ཏེ་ཨ་ཙི་ཅིག་མང་སྦེ་བཟའ་བ་ཅིན་བཟའ་བཏུབ་མི་འདི་ད་རུང་སྐྱོན་ཡོདཔ་སྦེ་ཐོན་ནི་ཡོད། ཏེ་དེ་ནང་ལུ་ད་དུག་མང་སྦེ་མིན་ནུག། ཏེ་ལ་ལུ་འདི་བཙོ་ཞིནམ་ལས་བཟའ་ད་པ་ཅིན་ད་རུང་མ་སྐྱེན་མི་འདུག། བཙོ་ཞིནམ་ལས་ཏེ་ཁོང་འདི་བཏོན་བཏང་སྦེ་བཟའ་བ་ཅིན། ཏེ་ལ་ལུ་འདི་ག་དེམ་ཅིག་བཙོ་འབད་རུང་མ་པ་ལས་ར་དུག་འདི་ཡོད་པར་ལྷམ་ལེ་ཤ་ར་འདུག་ལགས། ལགས་ལགས། ད་ང་བཅས་ར་གི་ཤ་མུ་ནང་ལུ་ཅིག་ཨ་ནི་ཞུ་དགོ་པས་ལགས། ད་དུག་མ་འདྲཝ་ག་ཅི་ག་ཅི་བཟུམ་ཅིག་ར་འོང་ལགས། ད་ཤ་མུ་གི་དུག་ཟེརཝ་ད་ལུ་ཁག་གཉིས་སྦེ་ཕྱེ་ནི་ཅིག་ཡོད་པས་ལགས། ལགས། གཅིག་འདི་དུས་ཚོད་འགོར་བས། ཏེ་བཟའ་ཞིནམ་ལས་ནད་རྟགས་འདི་ལ་ལུ་ཆུ་ཚོད་ཕྱེད་ལས་ཆུ་ཚོད་གཅིག་གཉིས་འདི་བཟུམ་ཅིག་རྒྱབ་ལས་ཐོན་མི་ཅིག། ལགས། ཏེ་ལ་ལུ་གི་འདི་ཉིནམ་གཅིག་རྒྱབ་ལས་ལ་ལུ་ཉིནམ་གསུམ་བཞི་རྒྱབ་ལས་ཐོན་མི་ཅིག་ཡོད། ལགས། ད་ཨ་ནི་ནད་རྟགས་དང་འཁྲིལ་ཏེ་སྦེ་ཏེ་ཤ་མུ་རིགས་མ་འདྲཝ་སྦེ་འབྱུང་། ལགས། ལ་ལུ་གི་འདི་ནད་རྟགས་དུས་ཐོག་ཐོན་མི་ཅིག། ད་དུག་པའི་སྐོར་ལས་སྦེ་རྩིས་ཏེ་འབད་བ་ཅིན་ལྷམ་མ་འདྲཝ་ད་འཇམ་ཤོས་སྦེ་རྩིས་པ་ཅིན་ཁག་གཉིས་གསུམ་ཅིག་ཕྱེ་ནི་ཡོད་པས་ལགས། ད་གཅིག་འབད་བ་ཅིན་བཟའ་ཞིནམ་ལས་ད་ང་བཅས་ཀྱི་ཀླདཔ་དང་རྩ་ནང་འཛུལ་ཏེ་སྦེ་ར་བཟི་སྟེ་སྦེ་འགྱོ་མི་ཅིག་ཡོད། ཨ་ནི་འབད་བ་ཅིན་འདི་ད་སྐབས་ཅིག་ལས་འདི་ད་རུང་སྨན་ནང་ཕན་མི་ལོ་རྒྱུས་འདུག། སེམས་ཁམས་ཀྱི་ནད་གཞི་ལུ་ཕན་པས་བཏང་མི་འདུག། ལགས། ཏེ་དང་པོ་དང་པོ་ཡང་ཏེ་ཕར་ཕྱི་ཁར་འབད་བ་ཅིན་ཏེ་དཔའ་བོ་རྣལ་འབྱོརམ་ཚུ་གིས་ཏེ་སྨན་འདི་བཏང་སྟེ་སྦེ་རིག་པ་ཐེབས་ཐོབ་སྟེ་སྦེ་འབད་ལོ་རྒྱུས་ལེ་ཤ་འདུག་ལགས། ལགས། ད་ཨ་ནི་འདི་རིག་པ་འདི་གུ་རིག་པ་ཐོན་ནི་སེམས་འདི་ང་བཅས་ཀྱི་རྩ་སེམས་དང་ཀླདཔ་གུ་མས་འདི། ལགས། ད་ཨ་ནི་འདི་བཟའ་ཞིནམ་ཆུ་ཚོད་གཅིག་གཉིས་ཅིག་རྒྱབ་ལས་ཏེ་སངས་བཏུབ་ཟེར་མས། ལགས། དེ་ལས་གཅིག་འདི་ད་ནད་རྟགས་འགྱུར་བ་སྟོན་མི་འདི་འབད་བ་ཅིན་ད་ཨ་ནི་འདི་ནད་གཞི་འདི་ང་བཅས་ད་ཕྱི་ལུགས་ཁ་ནང་འབད་བ་ཅིན་ཏེ་གེསི་ཊོ་ཨེན་ཊི་རིག་ཟེར། ལགས། ཨ་ནི་འབདཝ་ད་ཕོཝ་དང་རྒྱུ་མ་ནང་ཐོན་མི་ཅིག་མས་པ། ལགས། ཨ་ནི་འབདཝ་ད་ནད་རྟགས་འདི་ཏེ་དུས་ཐོག་སྟོན་བཏུབ་པས། ཆུ་ཚོད་ཕྱེད་ཨ་ནི་སྦེ་སྟོན་བཏུབ་པས། ཨ་ནི་འབད་བ་ཅིན་ཏེ་ཁ་ལས་སྐྱུག་ཆབ་གསང་བཤལ་འབད་ཞིནམ་ལས་འབད་བ་ཅིན་འདི་ཏེ་སངས་བཏུབ་ཨིན་པས་ལགས། ལགས། ད་ཉེན་ཁ་སྦོམ་ཤོས་ཅིག་འདི་འབད་བ་ཅིན་ད་ང་བཅས་ཀྱི་ད་གཟུགས་ཁར་གནོད་མི་འདི་ཕར་བཞག་སྟེ་སྦེ་ནད་ད་གནོདཔ་སྦོམ་ཤོས་ར་ང་བཅས་མཆིནམ་དང་མཁལ་རོ་སྐྱེ་མི་ཅིག་འདུག་པ། ཨ་ནི་འབད་བ་ཅིན་འདི་བཟའ་ཞིནམ་ལས་ཉིནམ་གཅིག་རྒྱབ་ལས་ཉིནམ་གཉིས་རྒྱབ་ལས་ཉིནམ་གསུམ་རྒྱབ་ལས་ནད་རྟགས་མི་སྟོན་མས། ཨ་ནི་འབད་སྒང་ལས་ཤེས་པའི་སྒང་ལས་མཆིནམ་དང་མཁལ་རོ་འདི་མེདཔ་བཏང་ད་འབད་སྦེ་ཏེ་ཚབ་བཙུགས་དགོ་པས། ལགས། ཨ་ནི་འབདཝ་ད་ལུ་ཏེ་ཉེན་ཁ་ཅིག་ཨ་ནི་ཨིན་པས། ཉེན་ཁ་ཅིག་འདི་ཁོ་ནད་རྟགས་འདི་ད་ཚདཔ་ཐོན་མི་ལོ་དྲོད་འབར་རྐྱབ་མི་ལོ་ཁ་ལས་སྐྱུག་མི་ལོ་ཟེརཝ་ད་ལུ་ད་ང་བཅས་ཀྱི་ད་བཞེས་སྒོ་ནང་ལུ་ག་ནི་ཚུད་པའི་གི་ད་ཕྱི་ལུགས་ཁ་ནང་འབད་བ་ཅིན་ཕུཌ་པོའི་ཛི་ནིང་ཟེར་འདུག་པ། ལགས། ཨ་ནི་ཅིག་ཏེ་འབད་ནི་འདི་གིས་ད་དྲུང་འཚོ་གིས་ཨ་ནི་འདི་ནི་ང་ད་ཚུ་ཉེན་ཁ་འདུག། ཨ་ནི་འབདཝ་ད་སྨན་ངོ་ཟེར་བྱིན་ད་པ་ཅིན་ཏེ་ཤ་མུ་གི་ལགས། མེན་པ་ཅིན་ཏེ་ང་བཅས་ཀྱིས་ད་སྨན་ཁང་ནང་ལུ་ཨ་ནི་སྦེ་ལྷོད་ནུག་ཟེར་སླབ་པ་ཅིན་ཏེ་དྲུང་འཚོ་འབྲེལ་བ་འཐབ་ད་ལུ་རང་ཤ་མུ་བཟའ་བཟའ་ཡོད་པ་ཅིན་ཤ་མུ་བཟའ་ཡི་ཟེར་རང་ཤ་མུ་བཟའ་ཡི་ཟེར་སླབ། ལགས། ད་དྲུང་འཚོ་གིས་ང་བཅས་འབྲེལ་བ་འཐབ་སྟེ་འབདཝ་ད་ལུ་ད་ང་བཅས་ཀྱིས་ད་མཆིནམ་དང་མཁལ་རོ་གི་སྐྱོན་ཅིག་མིན་ནུག་ག་ཟེར། ལགས། ཨ་ནི་བལྟ་ད་པ་ཅིན་མཆིནམ་དང་མཁལ་རོ་སྐྱོན་མེད་པ་ཅིན་འདི་ང་བཅས་ཕོཝ་དང་ཨ་ནི་རྒྱུ་མ་ནང་འབད་ནི་འདི་གིས་ལགས། ཁ་ལས་སྐྱུག་དང་ཆབ་གསང་བཤལ་དང་དེ་ལས་ཨ་ནི་ཆུ་ད་ཆུ་རྫོགསཔ་མས་པ། ཏེ་ཉེན་ཁ་འདི་གནམ་མེད་ས་མེད་མ་ན་རུང་ར་ཆུ་གཟུགས་ཁར་ཆུ་རྫོགས་ནི་ཤི་ནི་ཉེན་ཁ་འདུག་པ། ལགས། ཏེ་རྒན་ཤོས་འབད་བ་ཅིན་ཆབ་གསང་ཁྲག་ཐོན་ཉེན་ཁ་འདུག། ཨ་ནི་འབད་བ་ཅིན་གཟུགས་ཁར་ཆུ་བལྟ་སྨན་བཅོས་འབད་ད་པ་ཅིན་འདི་གནམ་མེད་ས་མེད་ཉེན་ཁ་མིན་ནུག་ཟེར། ལགས། ད་ཨ་ནི་ཞུ་དགོ་པའི་འཕྲོ་མཐུད་དེ་ཏེ་ད་ཅི་ང་བཅས་ར་གི་ད་ཤ་མུ་འདི་དུག་ཡོད་མི་གི་ཤ་མུ་འདི་ཚུ་ལ་ལུ་གིས་བཟའ། དེ་ལས་ཏེ་ང་བཅས་ར་གི་ནད་རྟགས་ད་ལྟོ་ལས་བཟའ་ཚརཝ་ཅིག་ར་སྟོན་མི་འབད་བ་ཅིན་ཏེ་ཤེས་ནི་མེད་པ་ལགས། དེ་འབདཝ་ད་ལུ་ཏེ་ལ་ལུ་ཉིནམ་གཉིས་གཉིས་གསུམ་གསུམ་གྱི་རྒྱབ་ལས་ཏེ་ད་ལྟོ་ནཱ་གི་མཁས་མཆོག་གི་ཁ་ཐུག་ལས་གསུངས་དོ་བཟུམ་སྦེ་ཏེ་ནད་རྟགས་འདི་ཨ་ནི་སྦེ་ཐོན་པའི་གི་སྒང་ལས་ཕྱི་ར་ཕྱིས་པས་མས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ག་དེ་སྦེ་ཟེར་མི་ཅིག་འབད་དགོ་ལགས། ད་ང་བཅས་ར་གི་ཤ་མུ་འདི་ཚུ་རི་ཁ་ལས་ཕར་འཐུ་འདི་ཚུ་ག་དགའཝ་སྦེ་བཟའ་བ་ཅིན་ཨ་ནི་བཟུམ་མའི་གི་ནད་རྟགས་འདི་ཚུ་ཕྱིས་པའི་སྒང་ལས་རང་གི་གཟུགས་ལུ་ཏེ་ང་བཅས་ར་སྨན་བཅོས་འབད་ནི་ཡང་ཕྱིས་པས་མས་ལགས། ད་ཨ་ནི་ཚུ་འབདཝ་ད་ལུ་ནཱ་གི་ཁ་ཐུག་ལས་ག་ཅི་གསུང་ནི་ཡོད་ཅི་ལགས། ད་ང་བཅས་ངོས་ལས་འབད་བ་ཅིན་འདི་ད་ཤ་མུ་འདི་ངོ་མ་ཤེས་པ་ཅིན་འདི་མ་པ་ལས་མ་བཟའ་ཟེར། ལགས། ཨིན། ད་ད་རེས་ནངས་པ་ད་ཉེན་ཁ་ཅིག་འདི་ད་མི་ག་ཡི་ད་གཡུས་ཁ་ལས་གཡུས་སྤང་སྦེ་ཁྲོམ་ཁར་འོངམ་མས། ལ་ལུ་ལུང་ཕྱོགས་ཕར་ཚུར་ཅིག་འགྱོཝ་མས། ད་ཤར་ཕྱོགས་ཁར་མེད་མི་ཤ་མུ་འདི་ནཱ་ཡོད་ཐོན། ཏེ་ཕར་གཡུས་ཁར་ང་བཅས་གཡུས་ཁར་བཟའ་བཏུབ་ཟེར། ལགས། ནཱ་ཐོན། ད་ཤར་ཕྱོགས་ད་ང་བཅས་ནཱ་སྦེ་བཙུགས་ད་ནི་ཡང་ཉེ་བ་ད་མི་མང་ཤོས་ཐིམ་ཕུག་འོང་ནི་འདི་གིས་ཐིམ་ཕུག་སྤ་རོ་འོངམ་མས་པ། ད་ཨ་ནི་འབད་ནི་འདི་གིས་ཏེ་ ནཱ་འོང་མི་ཚུ་གིས་བཟུམ་འགྱོ་འོང་པ། ད་ག་ཅི་ནཱ་མི་ཅིག་ཕར་ལས་ཕར་འགྱོ་སྟེ་འབད་བ་ཅིན་ནཱ་ས་ཏེ་མི་ཤ་མོ་ཅ་ཏེ་ཕར་ཐོན་སྦེ་ཟ་བ་ཅིན་ཏེ་དབྱེ་བ་ད་ང་བཅས་ཀྱིས་འབད་རུང་གནམ་མེད་ས་མེད་དབྱེ་བ་ཕྱེ་མི་ཚུགས་པ། ཏེ་ཨ་ནི་གཡུས་ཁར་སྡོད་མི་ཨིན་རུང་རྟག་བུ་ར་འབྲེལ་བ་འཐབ་མི་ཚུ་གིས་འབད་བ་ཅིན་རོགས་ཤེས་པས། ད་ང་བཅས་འབད་རུང་ཏེ་ས་གོ་མ་འདྲ་མ་འདྲ་འབདཝ་ད་ང་བཅས་གནམ་མེད་ས་མེད་མི་ཤེས་པས། དེ་གུ་ལུ་ཁྲོམ་ཁར་སྡོད་མི་སྦེ་ཏེ་ང་བཅས་ཏེ་ཆུང་ཀུ་དཔེ་ཆ་ལྟ་བར་འགྱོ་འབད་ཞིན་ན་ཏེ་བྱཱར་དཔེ་ཆ་ལྟ་སྡོད་འབདཝ་ད་དགུན་རྐྱབ་གཡུས་ཁར་འགྱོ་འབདཝ་ད་ཤ་མོ་མེད་ནི། ང་བཅས་ཧེ་མ་ཆུང་ཀུ་ཁར་ང་བཅས་ཀྱིས་ཤ་མོ་བཅད་ངོ་མི་ཤེས་པས། ལགས། ད་བཟུམ་སྦེ་ད་ལྟོ་ཁྲོམ་ཁར་སྡོད་མི་ཚུ་གིས་ཏེ་ཤ་མོ་མང་ཤོས་ངོ་མི་ཤེས་པས། ཨ་ནི་འབདཝ་ད་ལུ་ཁྲོམ་རྩ་བ་ར་ཁྲོམ་ཁར་སྡོད་མི་ཚུ་གིས་ཏེ་གཡུས་སྤོ་འགྱོ་མི་ཚུ་གིས་ཨ་ནི་ཚུ་ལུ་ཉེན་ཁ་སྦོམ་འདུག། ཨ་ནི་འབད་བ་ཅིན་ཤ་མོ་འདི་ངོ་ལེགས་ཤོམ་སྦེ་མ་ཤེས་པ་ཅིན་མ་པ་ལས་ར་ངོ་བལྟཝ་ད་ལུ་ད་ལྕགས་ཀྱི་དོ་མ་བལྟ་དགོ་པས། དེ་ལས་དྲི་བལྟ་དགོ་པས། ལགས། བཟོ་རྣམ་བལྟ་དགོ་པས། བཟོ་འགྱུར་མི་བལྟ་དགོ་པས། ཨ་ནི་ཚུ་བལྟ་དགོཔ་ད་ལུ་ཉེན་ཁ་སྦོམ་ར་འདུག། ཏེ་ངོ་འཛིན་ནི་ཉེན་ཁ་སྦོམ་ར་འདུག། ཨ་ནི་འབདཝ་ད་ངོ་མ་ཤེས་པ་ཅིན་མ་པ་ལས་མ་བལྟ་ཟེར། ཏེ་རེ་འགའ་ལུ་ཏེ་ཨ་ལུ་བུ་ཚུ་འདི་ཚུ་ཡང་རེ་འགའ་ཤ་མོ་ཐོབ་བཏང་མ་ད་ཟེར་ང་བཅས་དེ་སྦེ་ཞུ་དོ་ལགས། ལགས། ད་ཅི་ཁ་ཙ་གི་གནས་ཚུལ་ནང་ལས་ཕར་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་ཕར་གསར་སྤང་རྫོང་ཁག་ནང་ལུ་ད་མི་ངོམ་ལྔ་དེ་ཅིག་གིས་འདི་ནང་ལུ་ཏེ་ཤ་མོ་ཟ། དེ་ལས་ཁོང་ལུ་ནད་རྟགས་འདི་ཚུ་བསྟན་ཏེ་གིས་སྦེ་ཏེ་ང་བཅས་ར་སྨན་ཁང་ནང་ལུ་ཏེ་ལྷོད་པའི་གི་ལོ་རྒྱུས་ཚུ་ཏེ་ཁ་ཙ་གནས་ཚུལ་ནང་ལས་མར་བསྟནམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཁ་ཙ་བཟུམ་ཅིག་འབད་བ་ཅིན་ཏེ་ཤ་མོ་ག་ཅི་ཟ་ཡི་ག། ཏེ་ཁོང་ཚུ་གིས་ད་ཤ་མོ་ག་ཅི་ལས་བརྟེན་ཏེ་གིས་སྦེ་དུག་ག་ཅི་ལས་བརྟེན་ཏེ་གིས་སྦེ་ན་ཡི་ག་ཟེར་འདི་ཚུ་ཡང་ཏེ་ང་བཅས་ཀྱིས་ཤེས་མ་ཚུགས། ཨིན་རུང་ད་རིས་འབད་བའི་སྒང་ལས་འདི་ནང་ལུ་ཤ་མོ་ཁོང་གིས་ག་ཅི་བཟུམ་ཟ་ནུག་ག། དུག་ག་ཅི་བཟུམ་ཟ་ནུག་ག། ཏེ་ད་རིས་ཁོང་གི་གནས་སྟངས་ཅིག་ག་དེ་སྦེ་ཡོད་ག། འདི་ཚུ་གི་སྐོར་ལས་ཅིག་དུས་ཐུང་ཅིག་ཏེ་གསུང་གནང་བ་ཅིན། ལགས་སོ། ལགས་སོ། ད་ཁ་ཙ་ཕྱི་རུ་ཁམས་ཅིག་ང་ནི་ཕེསི་བུཀ་ནང་ཚར་ཅིག་བལྟཝ་ད་ལུ་ཏེ་ནཱ་འབྲུག་རྒྱང་བསྒྲགས་ཀྱིས་སྦེ་ཏེ་བཙུགས་ནུག་ཟེར། ལགས། ཏེ་དྲི་བ་གཉིས་གསུམ་ཅིག་འདུག། ཏེ་ཨ་ནི་འབདཝ་ད་ལུ་ཏེ་དེ་ལས་ད་མར་ནི་ད་སྨན་བཅོས་འབད་ས་འདི་མར་དགེ་ལེགས་ཕུག་སྨན་ཁང་ནང་ཨིན་མས་ཟེར་ཏེ། ལགས། ཨ་ནི་འདུག། ཨ་ནི་འབདཝ་ད་ད་མར་ཚར་ཅིག་འབྲེལ་བ་འཐབ་དྲུང་འཚོ་གི་ད་ཨང་གྲངས་ཅིག་འཚོལ་སྦེ་ཏེ་མར་འབྲེལ་བ་འཐབ་སྟེ་འབདཝ་ད་ལུ་ཏེ་མར་ལས་ཁོ་མར་ལས་ཁོ་གིས་ཅིག་བཀལ་ཏེ་ལགས་ཟེར་ཅིག། ལགས། ད་ཨ་ནི་ད་པར་ཅིག་བཀལ་ཏེ་ཨ་ནི་པར་བལྟ་འབདཝ་ད་ལུ་ཏེ་ཤ་མོ་འདི་ཏེ་ང་བཅས་ཕོཝ་དང་ཏེ་ཁོ་ལུ་ཏེ་སླབ་ཅི། ཏེ་ཤ་མོ་མིང་འདི་ཨ་ནི་ཨིན་པས། ཏེ་དེ་ལས་ཏེ་ནད་རྟགས་འདི་ཏེ་ཕོཝ་དང་རྒྱུ་མ་ནང་བསྟན་འོང་ཟེར་ཁོ་ར་དེ་སྦེ་ཞུ་སྦེ། ཏེ་ཁོ་གིས་མར་ལས་ང་བཅས་ཨ་ཙི་འབྲེལ་བ་འཐབ་ཅི་ལགས། ལགས། འབྲེལ་བ་འཐབ་སྦེ་ཏེ་ད་རིས་འབདཝ་ད་ཏེ་ད་རིས་ཨ་ཙི་ཅིག་ཞིབ་གསལ་ཨ་ཙི་ཅིག་དྲོ་པ་ཨ་ཙི་ཅིག་སྦོམ་སྦེ་བལྟ་སྦེ་ཏེ་པར་འདི་ཚུ་ཨ་ནི་ཚུ་ཟེར་མར་ཐེབས་སྦེ་བཀལ་ཡི། ལགས། ཤ་མོ་འདི་ད་ཤ་མོ་ཨ་ནི་འདུག། ཤ་མོ་ཨ་ནི་དྲང་ལས་འབད་བ་ཅིན་གཞོནམ་སྦེ་སྡོད་པའི་སྐབས་ལུ་ཟ་བཏུབ་ད་ཅིག་ཨ་ནི་ངོ་འཛིན་ཉེན་ཁ་ཡོད། སྦོམ་ཤོས་བཅོ་ཐུབ་ལྕགས་ཡང་བཅོ་ཐུབ་པས། ལགས། དེ་འབདཝ་ད་ལུ་མ་གི་འདི་ས་དྲོད་ཟེར་ཐོན་མི་ཤ་མོ་འདི་མས། དེ་མར་འོག་གི་སོན་ཐོན་ས་ཅིག་ཡོདཔ་ཞྭམོ་འདི་འོག་ལས་ཨ་ནཱ་ལུ་ཏེ་འཚོ་བཅུད་འདི་ཧོནམ་སྦེ་འགྱོ་མི་ཅིག་ཡོད་པས། ལགས། གཞན་དང་ཕྱདཔ་ད་ལུ་གཞན་མི་འདི་ཏེ་དཀརཔོ་འདི་དམར་མོ་ཅིག་འགྱོ་ཡི། ཨ་ནི་ཤ་ད་ལྟོ་ཨ་ནི་མར་དུ་མི་འདི་འབད་བ་ཅིན་ཏེ་ཧོནམ་སྦེ་འགྱོ་མི་ཅིག་ཡོད་པས། ལགས། ཨ་ནི་རྐྱངམ་ཅིག་ཤ་མོ་གཞོནམ་འབད་བ་ཅིན་ཏེ་ངོ་ཤེས་མི་ཚུགས། ཨ་ཙི་རྒན་ཤོས་འགྱོ་ཨ་ཙི་ཅིག་སྤོ་ཞིནམ་ཨ་ཙི་བཞག་པ་ཅིན་སོན་ཐོན་ཏེ་སྦེ་ཏེ་ཧོནམ་སྦེ་འགྱོ་ཡི་ཨ་ནི་སྦེ། ལགས། ཏེ་ཨ་ནི་གིས་མར་ལྷོ་ས་མི་མར་ལས་ཕར་ཚ་ལེ་ཤ་ཐོན་ཡི་ལགས། ཏེ་མར་ཆུ་ཁ་རྫོང་ཁག་ནང་ཚ་ལེ་ཤ་ཐོན་ཡི། བསམ་རྩེ་རྫོང་ཁག་ནང་ཐོན་ཡི། ཨ་ནི་ཤ་མོ་འདི་ཏེ་གནམ་དབྱིན་ཟླ་ལྔ་དྲུག་ནང་ལྟ་བུ་ར་ཨ་ནི་གི་ཉེན་ཁ་ཅིག་འདུག་ལགས་ཨ་ནི། ལགས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ཁག་ཆེ་ཤོས་ཅིག་འདི་ཏེ་ད་རིས་ང་བཅས་ར་རྒྱལ་ཡོངས་ཤ་མུ་ལྟེ་བ་གི་ཁ་ཐུག་ལས་འབད་རུང་ད་ང་བཅས་ར་གི་གོ་བ་བརྡ་སྤྲོད་ཀྱི་ལས་རིམ་སྔོན་འགོག་གི་ལས་རིམ་འདི་ཚུ་མཛད་དགོཔ་འདི་ཁག་ཆེ་བས་ལགས། ད་འདི་ཚུ་ང་བཅས་ར་གི་རྒེད་འོག་ནང་ལུ་འགྱོ་ས་གནས་གཞུང་གི་ཏེ་འདི་ཚུ་དང་གཅིག་ཁར་ལུ་ཏེ་འབྲེལ་བ་འཐབ་སྟེ་གིས་སྦེ་དེ་ལས་ང་བཅས་ར་ཤ་མུ་དང་འབྲེལ་བའི་གི་ཏེ་གོ་བ་བརྡ་སྤྲོད་འདི་ཚུ་སྦེ་མི་སེར་འདི་ཚུ་ལུ་གོ་བ་བརྡ་སྤྲོད་འདི་ཚུ་འབད་བ་ཅིན་ཧ་གོ་ནི་གི་ཏེ་གོ་སྐབས་ཅིག་འདི་ནང་ལུ་མཐོང་ཡི་ལགས། ཨ་ནི་འབདཝ་ད་ལུ་ད་རིས་ཤ་མུ་ལྟེ་བ་གི་ཁ་ཐུག་ལས་ཏེ་ག་དེ་སྦེ་ཅིག་འདི་ཚུ་སྔོན་འགོག་དང་དེ་ལས་ང་བཅས་ར་གི་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ད་ང་བཅས་སྔོན་མ་ཏེ་ལས་འགུལ་གྱི་མ་དངུལ་ཅིག་ཡོདཔ་ད་ལུ་ཏེ་ང་བཅས་ཀྱིས་ད་ཕྱི་གླིངཔ་ཁ་ནང་འབད་བ་ཅིན་པོསི་ཊར་ལོ་བྲོ་ཤར་ལོ་ཨ་ནི་ད་ཨ་ནི་བཟུམ་སྦེ་ཨ་ནི་ང་བཅས་ཀྱིས་ད་ཤ་མུ་གི་དཔེ་ཀི་དེབ་ཅིག་བརྩམས་ཨ་ནི་སྦེ་ཡི། ཏེ་སྐབས་ཅིག་ལས་གནམ་མེད་ས་མེད་མ་དངུལ་མེད་ནི་སོངམ་ད་ལུ་ཏེ་འབྲུག་རྒྱང་བསྒྲགས་ནང་ལུ་ཏེ་ལྟ་བུ་ར་ཁྱབ་བསྒྲགས་ཅིག་འདི་ང་བཅས་ཀྱིས་འབད་དོ་ལགས། ད་རེས་འབད་དེ་ནུག། ཨ་ནི་ཚུ་སྦེ་འབད་དོ། ཏེ་དེ་ལས་ང་བཅས་ཀྱིས་ད་ཏི་རུ་ཐེབས་སྦེ་བཏང་མ་དགོ་ས་གོ་ནང་ང་བཅས་སྦྱོང་བརྡར་འབདཝ་ད་ལུ་ཤ་མུ་གི་ད་ཤ་མུ་འཛུགས་སྐྱོང་གི་སྦྱོང་བརྡར་བྱིན་ནི་ཡོད་པ། ལགས། ཨ་ནི་བཟུམ་སྦེ་ད་མི་སེར་ལུ་ཨིན་རུང་ཨིན་སློབ་གྲྭ་ནང་ཨིན་རུང་ཨིན་ད་བདེ་སྲུངཔ་འདི་ཚུ་ལུ་ཨིན་རུང་ཨིན་ག་ར་ལུ་ཤ་མུ་བཙུགས་ཐངས་ཀྱི་སྐོར་ལས་ལས་རིམ་ཡོདཔ་ད་ལུ་དེ་ནང་ལུ་ཤ་མུ་དུ་བའི་སྐོར་ལས་ཆུང་ཀུ་ཅིག་འདི་ལྟ་བུ་ར་བཙུགས་དོ་ལགས། ལགས། ཏེ་ཨ་ནི་འདི་ད་ང་བཅས་ཀྱིས་ད་མ་དངུལ་ཐེབས་བཏང་མ་དགོ་པར་འབད་ཚུགས་པས། ལགས། ཏེ་མ་དངུལ་ཐེབས་བཏང་དགོཔ་ལས་ཏེ་མ་དངུལ་འཚོལ་དགོ་པས། ཏེ་མ་དངུལ་མེད་པ་ཅིན་ཡོད་པ་ཅིན་འབད་ཚུགས་པས། མ་དངུལ་མེད་པ་ཅིན་འབད་མི་ཚུགས་པས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་གོ་སྐབས་མི་འཛོམས་ཅིག་ཟེར་ན་མི་འོངམ་ཅིག་དུ་བའི་ཤ་མུ་སྐོར་ལས་འདི་ཆུང་ཀུ་ཅིག་བཙུགས་ར་བཙུགས་དོ་ལགས་ང་བཅས་ཀྱིས། ལགས་ལགས། ད་ཅི་ཨ་ནི་ཞུ་དགོ་པས། ད་རིས་ང་བཅས་ར་གི་བཟའ་བཏུབ་མི་གི་ཤ་མུ་འདི་ཚུ་ཡང་ལགས། འདི་ནང་ལུ་ཡང་ང་བཅས་ར་གི་ཏེ་ཤ་མུ་གི་དུག་ཨ་ཙི་རེ་འདི་འོང་ག་ལགས། འདི་ཚུ་ག་དེ་སྦེ་ཨིན་ལགས་གནས་སྟངས་ཅིག་ལགས། ད་བཟའ་བཏུབ་ཀྱི་ད་ལྟོ་ང་བཅས་ཤ་མུ་འཛུགས་སྐྱོང་འབད་མི་དེ་ཁར་ལུ་ལགས། དུག་ཡོད་ཟེར་འདི་མེད་ལགས། ལོ་རྒྱུས་འདི་མེད། དེ་འབདཝ་ད་ལུ་ད་ཤ་མུ་བཙུགས་འབདཝ་ལས་ཤ་མུ་བཙུགས་ཏེ་ཡུན་རིངམོ་འབདཝ་ད་ཤ་མུ་སྐྱེ་སའི་གི་ས་གོ་ནང་གནམ་བྱཱར་འབད་བ་ཅིན་འབུཔ་ལེ་ཤ་ཐོན་མས། ལགས། འབུཔ་ཨིན་རྐྱབ་པས། འབུཔ་རྐྱབ་ད་ལུ་འབུཔ་གི་དོན་ལས་སྨན་གཏོར་བ་ཅིན་འབུཔ་འདི་མར་ཤ་མུ་ནང་འཛུལ་ཉེན་ཁ་ཡོད། ལགས། ཏེ་དེ་མེན་ཚེ་ད་རེས་ཁར་འབད་རུང་ར་ཞིང་གི་སྦོ་ལོགས་ཁར་ཤ་མུ་སྐྱེ་མི་ཡོད་པ་ཐོན་སོང་པ་ཅིན་ད་ ད་ཞིང་ནང་ལུ་ད་སྨན་གཏོརཝ་ད་ལུ་ལགས། ད་འབུཔ་གིས་སྨན་གཏོར་ཏེ་སྦེ་སྡོདཔ་ད་ལུ་སྨན་འདི་ཕར་ཤ་མུ་གིས་རེག་ཆི་བ་ཅིན་ཤ་མུ་གིས་ཁོ་འཐེན་འབད་དེ་ད་ཨ་ནི་ཤ་མུ་ཟ་བཏུབ་མི་འདི་ཏེ་ཤ་མུ་དུག་སྦེ་ཤ་མུ་འདི་འགྱུར་ནི་ཉེན་ཁ་ཡོད་ལགས། ད་ཨ་ནི་ཅིག་ཡོད། གཞན་མི་འདི་ཟ་བཏུབ་མི་འདི་ཟ་བཏུབ་སྦེ་ཟ་མ་བཏུབ་མི་ཟ་མ་བཏུབ་སྦེ་ར་འགྱོ་ལགས། ཏེ་མ་པ་འདི་ནང་ལུ་འདི་ཉེན་ཁ་མ་མེད་གནམ་མེད་ས་མེད་ཅིག་འདི་མིན་འདུག་སྨོ་ལགས། གཞན་དང་ང་བཅས་ར་རི་ཁ་ལས་འཐུ་མི་གི་ཤ་མུ་དང་འཁྲིལ་བ་ཅིན་ལགས། ད་ང་བཅས་ར་གི་ད་ཚོང་འབྲེལ་གྱི་ཐོག་ལས་ང་བཅས་ར་ཤ་མུ་འཛུགས་སྐྱོང་འབད་དེ་ཨིན་པ་ཡོད་པ་ལགས། འདི་ཚུ་བཙོང་ནི་གི་དོན་ལས། ད་ང་ཞུ་མི་འདི་འདི་ནང་ལུ་ཨིན་ལགས། ཏེ་འདི་ནང་ལུ་ཡང་ཁོང་གི་ཁ་ཐུག་ལས་ཏེ་འཛུགས་སྐྱོང་འབད་མི་འདི་གུ་འདི་ཏེ་ང་བཅས་ར་གི་དུག་འདི་ཐད་རི་བ་རི་སྦེ་མི་འོང་ཟེར་འདི་མ་པ་མིན་འདུག་སྨོ་ལགས། ཨ་ཙི་རེ་འདི་འོང་ནི་གི་ཉེན་ཁ་ཅིག་འདི། ཤ་མུ་འཛུགས་སྐྱོང་འབད་མི་ནང་ལུ་ཉེན་ཁ་དུག་ཡོད་ཟེར་འདི་མེད་ལགས། ལགས་ལགས། མེད་འདི་མེད། ལགས། ཏེ་རི་ཁ་ལས་འཐུ་མི་འདི་འབད་བ་ཅིན་དུག་མ་འདྲཝ་མ་འདྲཝ་ཡོད་པའི་ལོ་རྒྱུས་སྦེ་འདུག་ལགས། ལགས། ཡོདཔ་ཐོནམ་མས་ལགས་ཨེ་ཟེར་ན། ད་ཅི་ཨ་ནི་ཞུ་དགོ་པས། ད་ང་བཅས་ར་གི་ཤ་མུ་འདི་ཟ་ཞིནམ་ལས་འདི་ད་མ་པ་ད་ཅི་ཨ་ཙི་རེ་གསུངས་ཏེ་ལགས། ད་ང་བཅས་ར་གི་ནད་རྟགས་ཅིག་ད་ག་དེ་སྦེ་ཤ་མུ་གི་ནང་ལུ་ད་དུག་འདི་ཚུ་གི་ནད་རྟགས་འདི་ཚུ་ག་ར་ཅོག་འཐདཔ་སྦེ་ར་སྟོན་མི་ཨིན་ན་ལགས། ཡང་མ་འདྲཝ་མ་འདྲཝ་སྦེ་སྟོན་ནི་ཨིན་ག་ལགས། ག་དེ་སྦེ་ཨིན་ལགས། མ་འདྲཝ་མ་འདྲཝ་ཡོད་ལགས། མ་འདྲཝ་མ་འདྲཝ་འདི་ད་སྤྱིར་བཏང་འདི་ད་དྲོན་པ་རྐྱབ། ལགས། ད་གཉིད་ནང་འཐེན། དེ་ལས་གཟུགས་འདར། ཨ་ནི་སྦེ་འདུག་ལགས། ལགས། ཨ་ནི་སྦེ་ཡོད། ཏེ་དེ་ལས་ལ་ལུ་གིས་ཁ་བཅག། ནད་རྟགས་མ་འདྲཝ་མ་འདྲཝ་ནད་གཞི་མ་འདྲཝ་ཤ་མུ་དང་འཁྲིལ་ཏེ་སྦེ་ནད་རྟགས་མ་འདྲཝ་མ་འདྲཝ་ཡོད་ལགས་ནི། ལགས། ད་ཤི་རྐྱེན་འདི་ཚུ་ད་ང་བཅས་ར་གི་མི་ཚེ་སྲོག་ལུ་ཉེན་ཁ་ག་དེ་སྦེ་ར་ཐོན་ཏེ་ཡོད་ལགས། ང་བཅས་ར་རྒྱལ་ཁབ་ནང་ལུ་ད་ལྟོ་ཚུན་ཚོད་ཤ་མུ་ལས་བརྟེན་ཏེ་གིས་སྦེ་ལགས། ད་ཨ་ནི་བཟུམ་མའི་གི་རི་ཁ་ལས་ང་བཅས་ར་གི་དུག་རྫས་ཡོད་མི་གི་ཤ་མུ་འདི་ཚུ་བཏོག་དེ་ལས་བཟའ་འབདཝ་ད་ལུ་ག་དེ་སྦེ་བྱུང་དོ་ལགས། རྒྱལ་ཁབ་ནང་ལུ་ལོ་ལྟར་བཞིན་དུ་ད་ང་བཅས་ར་གི་ཤི་རྐྱེན་རེ་བྱུང་དོ་ག་འདི་ཚུ་ག་དེ་སྦེ་ཡོད་ལགས། ཐོ་དེབ་ཅིག་ག་དེ་སྦེ་བཞག་སྟེ་ཡོད་ལགས། ད་ང་བཅས་ཀྱི་ཐོ་དང་འཁྲིལ་ཏེ་འབད་བ་ཅིན་ཏེ་ན་ཧིང་འདི་གཞེས་ཧིང་དང་ན་ཧིང་འདི་ལོ་རྒྱུས་ཏེ་ང་བཅས་མ་གོ་ལགས། ལགས། ད་ང་བཅས་ཀྱིས་མ་ཤེས་པས་ཐོན་སོང་མ་ཤེས། ཏེ་ཧེ་མ་འབདཝ་ད་ཨ་ཙི་ཅིག་མང་སུ་སྦེ་ཐོན་ཡི་ལགས། ལགས། ཕར་སྒོམ་དར་གྱི་ཏེ་མཆིནམ་གི་ནད་ཅིག་མི་ཅིག་མས། ལགས། ཕར་ཧེ་མ་སྒོམ་དར་ཐོན་ནུག་པ། ལགས། ཨ་ནི་ཅིག་ཏེ་ཐིམ་ཕུག་པ་ཁ་ས་རབ་ཅིག་འབད་མི་འདི་ཤ་མུ་སི་སི་ཤ་མུ་འདྲ་མི་ཅིག་ཨིན་པས། ལགས། ཅ་ལྟཝ་ད་འདྲ་མི་ཅིག་ལྟ་བ་ཅིན་དྲི་ལྟ་བ་ཅིན་མ་པ་ལས་མི་འདྲ། རྒྱུ་ཡོད་པ་ཅིན་འདི་འཛོལ་བ་མེད། དེ་འབདཝ་ད་ང་བཅས་ཀྱིས་རྒྱུ་མེད་མི་གི་སྨོ། ཨ་ནི་འབད་ནི་འདི་གིས། ད་དེ་ནང་ཐེབས་འབད་དགོཔ་འདུག། ད་འཛོལ་ནི་ཉེན་ཁ་འདུག། ཤི་རྐྱེན་ནི་ཡོདཔ་ཅིག། ད་ང་བཅས་ཀྱིས་ངེས་ཟེར་ད་མི་འདི་ཤུགས་མེད་མ་ན་མ་ཤི་བ་ཅིན་ང་བཅས་ཀྱིས་མི་ཤེས་པས། ལགས། སྨན་ཁང་ནང་བསྐྱལ་ད་པ་ཅིན་ཏེ་ཆབ་ར་ནང་འཐེན། ཏེ་ཨ་ནི་ད་བརྡ་བརྒྱུད་ནང་འཐེན་འབདཝ་མས། ཏེ་གཞན་མི་འདི་ང་བཅས་ཀྱིས་མང་ཤོས་མི་ཤེས་པས། ཏེ་ང་བཅས་ཀྱིས་ཨིན་ནི་འདི་གོ་བ་ཅིག་ད་ང་བཅས་ཀྱིས་ད་སྨན་ཁང་ནང་འབད་རུང་ག་ཏེ་འབད་རུང་ང་བཅས་ཀྱིས་དུས་ཚོད་ལ་རེ་དེ་བ་ད་ང་བཅས་ཐོ་འདི་བཞག་དོ་ལགས། ལགས། ད་རི་ཁ་ལས་ཡོད་མི་གི་ཤ་མུ་འདི་ཚུ་ཅིག་ཨ་ནི་ཞུ་དགོ་པས་ལགས། ད་མ་པ་བཟའ་བཏུབ་མི་གི་ཤ་མུ་ཅིག་ཨིན་འདི་གིས་འབད་དེ་འབད་ཞུ་ལགས། ད་འདི་ནང་ལུ་ང་བཅས་ར་གི་ཏེ་ཚལ་མ་ནང་ལུ་ཏེ་བེའུ་འདི་ཚུ་གི་འདྲཝ་ཨ་ནི་བཟུམ་མའི་གི་ད་ང་བཅས་ར་དུག་ཡོད་མི་གི་སེམས་ཅན་ལེ་ཤ་འདུག་པ་ལགས། འདི་ཚུ་གིས་ཡང་ག་དེམ་ཅིག་སྦེ་འདི་ནང་ལུ་ཤ་མུ་གུ་ད་ང་བཅས་ར་བཟའ་བཏུབ་པའི་གི་ཤ་མུ་གུ་ཁོང་གིས་ཡང་བཟའ། དེ་ལས་ང་བཅས་ར་ཤ་མུ་འདི་དོ་རུང་ར་སྐྱེས་ཏེ་འབདཝ་ད་ལུ་འདི་ཚུ་བཟའ་བ་ཅིན་དུག་འདི་ཚུ་ཐོབ་ནི་གི་ཉེན་ཁ་ཡོད་ག་ལགས། ག་དེ་སྦེ། དེ་འདི་ཉེན་ཁ་མེད་ལགས། ལགས། ད་སེམས་ཅན་གྱིས་བཟའ་སྟེ་སྦེ་ཐོན་སོང་རུང་དེ་སྦེ་མི་འགྱོ། ལགས། ད་བེའུ་མང་ཤོས་ཀྱིས་ད་བེའུ་གིས་བཟའ་ད་པ་ཅིན་སོང་པ། ལགས། ད་བེའུ་འབདཝ་ད་བེའུ་གིས་ཁོང་དུག་འདི་ང་བཅས་འབད་བ་ཅིན་གནམ་མེད་ས་མེད་ཅིག་ཁོང་ལུ་གནམ་མེད་ས་མེད་ཅིག་ཁག་ཆེ་གི་ཅིག་མས་དུག་འདི། ཁོང་གིས་ལཱ་ཁག་སྦེ་བཟོ་དགོ་པའི་ཅིག་མས་དུག་འདི། དེ་བར་དུ་བཏང་མི་ནུས་པ། ལགས་ལགས། ཏེ་བྱམས་ཅིག་འཐེན་ཏེ་སྦེ་བྱམས་ཅིག་ཡང་ཕར་བྱམས་ཅིག་དེ་ལས་བཟུང་ནི་རང་གི་སྲོག་སྐྱབས་འབད་ནི་ཅིག། ཡང་ཕར་གིས་བཟའ་ནི་ཅིག། དེ་ལས་རྐྱངམ་ཅིག་གཡོག་གི་འོང་པ་ཨ་ནི་ཁོང་གི་དུག་འདི། ལགས། ཏེ་དེ་འབདཝ་ཉིནམ་ཁོང་བར་དུ་མི་བཏང་མས། ཨ་ནི་འབདཝ་ད་ཤ་མུ་གི་སྤོ་ཟེར་མི་འདི་ཟེར་མི་ལགས། ད་ཅི་འཕྲོ་མཐུད་དེ་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་གི་ཤ་མུ་འདི་ཚུ་ཏེ་བཟའ་བའི་སྐབས་ལུ་ག་དེམ་ཅིག་སྦེ་རང་གིས་ངོ་མ་ཤེསཔ་འདྲཝ་ཅིག་འབད་བ་ཅིན་ད་གཡུས་ཁ་ལས་ཕར་གཏམ་རྒྱུད་ཨིན་མས་ལགས། འདི་ཚུ་ཏེ་མིང་བཏགས་ཏེ་གིས་སྦེ་བཟའ་དགོ་ཟེར། ཏེ་ཡང་ཅིན་ང་བཅས་ར་གི་ཐུན་ངེས་འདི་ཚུ་བླུགས་ཏེ་གིས་སྦེ་བཟའ་བ་ཅིན་དེ་གིས་ག་ནི་ཡང་མེད་པས་ཟེར་དེ་སྦེ་སླབ་མི་ཡང་འདུག། འདི་ཚུ་ག་དེ་སྦེ་ཨིན་ན་ཅིག། དེ་འདི་ད་དེ་མི་བདེན་ཟེར་ཞུ་ནི་ལགས། ད་མིང་བཏགས་ས་ད་ངོ་ཤེས་པ་ཅིན་མིང་བཏགས་ནི་ཅིག་ཨིན་པས། ལགས། ད་ག་དེམ་ཅིག་ནཱ་ལུ་སྐལ་བཟང་གི་མཚན་འདི་མི་བཀྲ་མ་ཤིས་ཅིག་ལུ་བཏགས་སྦེ་འདི་ད་མི་བཀྲ་མ་ཤིས། ལགས། སྐལ་བཟང་ལེགས་ཤོམ་ཡོད་ཟེར་ཁོ་ཆ་རོགས་འབད་ད་པ་ཅིན་མི་བཀྲ་མ་ཤིས་འབད་ད་པ་ཅིན་ལགས། ཉེན་ཁ་འདུག་པ། ལགས། ཨ་ནི་ངོ་མ་ཤེས་པ་ཅིན་དེ་འདི་མ་བཏུབ་འབད་ནི་མེད་པས། ཨ་ནི་ངོ་ལེགས་ཤོམ་ཤེས་དགོ་པའི་ལོ་རྒྱུས་ཨིན་པས་ལགས། དེ་ལེགས་ཤོམ་ཤེས་དགོ་པའི་ལོ་རྒྱུས། ངོ་མ་ཤེས་པ་ཅིན་ཏེ་དེ་ངོ་ཤེསཔ་བཟོ་དགོ་པའི་ལོ་རྒྱུས་ཨིན་པས། ལགས། ད་ཅི་འདི་ང་བཅས་མི་གིས་ད་ཤ་མུ་ནང་ལུ་ཐིང་ངེ་བཏབ་པ་ཅིན་མི་བཏུབ་ཟེར་ལོ་རྒྱུས་སླབ་མས། དེ་མི་བདེན་མས་ལགས། ལགས། ཐིང་ངེ་བཏབ་ནི་འདི་གིས་འདི་མ་པ་ནི་མི་བདེན་མས། དེ་འདི་ཤ་མུ་འདི་འབད་བ་ཅིན་ལ་ལུ་བཙོ་ཞིནམ་ལས་བཟའ་བཏུབ་པའི་ལོ་རྒྱུས་འདུག། བཟའ་བཏུབ་མས། མང་ཤོས་བཟའ་བཏུབ་པས། ལ་ལུ་བཟའ་མ་བཏུབ་པས། ད་ཤེསཔ་བཟོ་ད་ལུ་ད་ཏན་ཏན་སྦེ་ཤེས་མི་འདི་ད་མི་ཅིག་བཟའ་ཞིནམ་ལས་ན་ཤི་སྟེ་སྦེ་དུག་ཨིནམ་ཤེསཔ་མས། ད་མི་ཅིག་འདི་བཟའ་སྦེ་ཤི་སོང་སྟེ་གིས་སྦེ་དུག་ཨིནམ་ཤེསཔ་མས་པ། ལགས་ལགས། ཨ་ནི་འབདཝ་ད་ལ་ལུ་ཕྱི་གླིང་གི་ལོ་རྒྱུས་འབདཝ་ད་ལུ་ཏེ་དང་ཕུ་འབད་བ་ཅིན་ཏེ་ང་བཅས་ཀྱིས་ད་བཟའ་ནི་བཅའ་ནི་འདི་ཉུང་ནི་འདི་གིས་སྦེ་ད་བར་དུ་བཙོ་བཟའ་དོ་མས། ལགས། ཏེ་སྐབས་ཅིག་ལུ་མི་ཚུ་རྒྱུ་མངམ་ཐོནམ་ལས་ཏེ་མིང་བཏང་སྟེ་བཟའ་མ་ཕྱི་ཁ་ལས་ཕར་ལགས། ཤ་རྒྱུ་ཏེ་ད་སི་ཏྲ་བ་ཏོ་ཏིང་འབད་བའི་སྐབས་ལུ་ཏེ་ཤ་འདི་མིང་བཏང་བཟའ་ནི་འདུག་པ། ལགས། ཏེ་བཟའཝ་ད་ལ་ལུ་གིས་ཤ་མུ་མིང་བཏང་བཟའ་དོ་མས། ཏེ་ཤ་མུ་ལ་ལུ་བཙོ་ཞིནམ་བཟའ་བཏུབ་མི་ཤ་མུ་འདི་མིང་བཏང་བཟའཝ་ད་ལུ་ནང་ན་མ་ཚོར་བར་སྡོད་དེ་ཨ་ནི་དུག་པའི་ལོ་རྒྱུས་འདུག་ལགས། ལགས། ཏེ་ཤ་མུ་འདི་ང་བཅས་ར་གི་དུག་ཡོད་མི་གི་ཤ་མུ་ཅིག་འབད་དེ་འབད་ཞུ་རུང་ད་འདི་ལེགས་ཤོམ་སྦེ་བཙོ་སྟེ་གི་སྦེ་ཟ་བ་ཅིན་ད་དུག་འདི་དེ་སྦེ་ར་སྡོད་འོང་ག་ལགས། ག་དེ་སྦེ། མེན་ལ་ལུ་འདི་བཙོ་ད་པ་ཅིན་བཙོ་ཞིནམ་ལས་ཟ་བཏུབ་པས་ལ་ལུ། ལགས། ལ་ལུ་བཙོ་ཞིནམ་ལས་ཁོ་ཁོག་འདི་བོ་སྦེ་ཆུ་འདི་བཏོན་བཏང་སྦེ་མེ་ཤི་ཟ་བཏུབ་པས། ལགས། ཏེ་ལ་ལུ་ག་དེམ་ཅིག་བཙོ་རུང་ར་མི་བཏུབ་ལགས། ལ་ག་དེམ་ཅིག་བཙོ་རུང་ར་དུག་འདི་དེ་སྦེ་ར་དུག་འདི་དེ་སྦེ་ར་སྡོད་ནི་མས་སྨོ་ལགས། ལགས་ལགས། ད་ད་རིས་ང་བཅས་ར་གི་རྒྱལ་ཁབ་གོང་འཕེལ་འགྱོཝ་དང་བསྟུན་ཏེ་གི་སྦེ་ད་ང་བཅས་ར་གི་ད་འཕྲུལ་ཆས་ཀྱི་ཐོག་ལས་སྦེ་ལགས། ཏེ་ང་བཅས་ར་གི་མོ་བཱའིལ་གྱི་རིམ་ལུགས་ཀྱི་ཐོག་ལས་མོ་བཱའིལ་ཨེཔས་ཟེར་སླབ་ཨིན་མས་ལགས། དེ་ཚུ་གི་ཐོག་ལས་སྦེ་ཏེ་ང་བཅས་ར་གི་ཤ་མུ་འདི་ཚུ་ཡང་ཟ་བཏུབ་མ་བཏུབ་འདི་ཚུ་ཡང་ཤིང་འདི་ཚུ་ཡང་ཏེ་ང་བཅས་ར་གི་ག་ཅི་ཤིང་ཨིན་ན་ཟེར་མི་གི་ཏེ་ང་བཅས་ར་རིམ་ལུགས་ཀྱི་ཐོག་ལས་ཏེ་དེ་སྦེ་ཏེ་འབདཝ་ཅིག་ར་ཏེ་ཤིང་ག་ཅི་ཟེར་མི་འདི་ད་འདི་ཚུ་ག་ར་སྟོནམ་མས་པ་ལགས། ཨ་ནི་བཟུམ་སྦེ་གི་ཤ་མུ་འདི་ཚུ་ཡང་ང་བཅས་ཀྱི་རིམ་ལུགས་ཀྱི་ཐོག་ལས་སྦེ་ད་འདི་ཚུ་མོ་བཱའིལ་གྱི་ད་རིམ་ལུགས་ཀྱི་ཐོག་ལས་བལྟཝ་ཅིག་ར་ཤ་མུ་འདི་ཟ་བཏུབ་ཨིན་ན་མི་བཏུབ་ཨིན་ན་འདི་ཚུ་རིམ་ལུགས་འདྲཝ་རེ་ག་ནི་ཡང་འཆར་གཞི་རེ་མ་བརྩམས་ག་ལགས། ནཱ་བུའི་ཁ་ཐུག་ལས། ད་གཞན་གོང་འཕེལ་འགྱོ་བའི་རྒྱལ་ཁབ་ནང་ལས་ཕར་ག་དེ་སྦེ་ར་ཡོད་ལགས། ད་ཨ་ནི་ཤ་མུ་དང་ཤ་མུ་གི་ངོ་རྟགས་ངོ་མ་འབད་ནི་འབད་བ་ཅིན་འདི་ཏེ་རུང་ད་ཤ་མུ་ངོ་བལྟཝ་ད་དང་པ་མིག་ལུ་བལྟ་ནི་ཨིན་པས། གཉིས་པ་ཟེརཝ་ད་མའི་ཀོ་རོ་སི་ཀོབ་ཀྱི་ནང་ལུ་ཁོ་གི་ད་རྩ་དང་སོན་འདི་བལྟ་ནི་མས། སོན་ཆུང་ཆུང་མི་མཐོང་བ། ཨ་ནི་བལྟ་ནི་གི་ཁག་གཉིས་འདུག། ཏེ་སྐབས་ཅིག་ལས་DNA་ཊེསི་ཊིང་ཅིག་ཡོད་ལགས། ལགས། DNA་ཊེསི་ཊིང་འབདཝ་ད་ལུ་ཏེ་ཐེངས་མ་ལས་རིགས་ཅོག་འཐདཔ་མི་དེ་ཅོག་ཨ་ནི་མིག་ལྟ་ཅོག་འཐདཔ་མི་དེ་མ་འདྲཝ་སྦེ། ལགས། ཨ་མི་རི་ཀ་གི་ཤ་མུ་དང་ཡུ་རོབ་དང་ང་བཅས་ཀྱི་ནཱ་ཨེ་ཤི་ཡ་གི་ཤ་མུ་འདི་ཐེངས་མ་ཅོག་འཐདཔ་སྦེ་བརྩི་མི་འདི་རོགས་DNA་བལྟཝ་ལས་མ་བཏུབ་སྦེ་བརྩི་ནི་འདུག་པ། ཨ་ནི་འདུག། ད་ཤ་མུ་ངོ་བལྟ་ནི་ནང་ལུ་འདི་འདི་མ་བཏུབ་པས་ལགས་ཤ་མུ། ལགས་ལགས་ལགས། འདི་ནང་ལུ་ང་བཅས་ཀྱིས་འདི་ད་ཨ་ནི་བལྟཝ་ད་ཤིང་འབད་བ་ཅིན་འདི་རོགས་ཕར་ད་ང་བཅས་གུ་གཱལ་སྨོ། གུ་གཱལ་ནང་བཙུགསཔ་ད་ལུ་ཤིང་འབདཝ་ད་ཤིང་དང་མེ་ཏོག་གཅིག་ཁར་སྦེ་པར་བཏབ་ཅི་ཐོན་ནི་འདུག་པ། ལགས། འདི་འཇམ་མས། ཤ་མུ་འབད་བ་ཅིན་མ་པ་ལས་མི་བཏུབ་ལགས། ཤ་མུ་འབདཝ་ད་ལུ་ད་ཤ་མུ་གཅིག་ར་ཨིན་རུང་ཁོ་ལུ་ངོ་བལྟཝ་ད་ལུ་ཡར་མགུ་ལས་ཀྱི་ཞྭམོ་བལྟ་དགོ་པས། མར་འོག་ལས་ཀྱི་འདི་ཚོས་གཞི་ག་ཅི་ག་བལྟ་དགོ་པས། ད་འོག་གི་སོན་ཐོན་ས་དང་ཕར་གྱི་རྩཝ་ར་ཏོ་འདི་བར་ན་འབྲེལ་བ་ག་ཅི་ག་བལྟ་དགོ་པས། ལགས། ར་ཏོ་འདི་གུ་ག་ཅི་འདུག་ག་བལྟ་དགོ་པས། ར་ཏོ་གི་མཇུག་ག་ཅི་འདུག་ག་བལྟ་དགོ་པས། ང་བཅས་སྤང་ཐང་ཤ་མུ་སྐྱེ་མི་ཅིག་སྨོ། མང་ཤོས་ད་ང་བཅས་ཁ་ནང་ཟེར་ཨ་བ་ཤ་མུ་ཟེར་སླབ་མས། ཨ་ནི་ཟ་བཏུབ་མི་འདི་ད་ཟ་མ་བཏུབ་ཅིག། ད་ཤ་མུ་འདི་མགུ་ཏོ་ཅན་ཅིག་སྤོ་འབག་འོང་པ་ཅིན་ཤི་ནི་ཉེན་ཁ་ཡོད་པ། ཏེ་ག་ཅི་སྦེ་ཟེར་བ་ཅིན་ར་ཏོ་འདི་ལྕགས་ཚོས་གཞི་སེརཔོ་འདི་འོང་མས། ལགས་ལགས། ར་ཏོ་འདི་མེད་པ་ཅིན་ཟ་བཏུབ་དང་མ་བཏུབ་འདི་ངོས་འཛིན་ཉེན་ཁ་ཡོད། ཨ་ནི་འབདཝ་ད་ལུ་ང་བཅས་འཕྲུལ་ཆས་ཀྱི་འདི་ད་ཚུན་ཚོད་འཕྲུལ་ཆས་ཀྱི་ངོ་བལྟ་ནི་འདི་ནང་འབད་བ་ཅིན་འཛོལ་ནི་གི་ཏེ་འདི་ནང་ལུ་ཆ་འཛོལ་ནི་ཉེན་ཁ་འདི་སྦོམ་ར་སྦོམ་ར་འདུག། ཨ་ནི་འབདཝ་ད་འཕྲུལ་ཆས་འདི་ཚུ་མི་བཏུབ་ལགས། རང་གིས་ངོ་བལྟ་སྟེ་ར་ངོ་ཤེས་ཏེ་ར་བཟོ་རྣམ་བལྟ། བཟོ་ག་དེ་སྦེ་ཨིན་ན་བལྟ། དེ་གི་དྲི་ག་དེ་སྦེ་འདུག་ག་བལྟ། བལྟ་སླབ་ག་དེ་སྦེ་འདུག་ག་བལྟ། འོ་ལགས། ང་བཅས་མི་ལ་ལུ་གིས་ཏེ་ཤ་མུ་ཨ་ནི་སྦེ་པར་ཐག་པར་བཏབ་ཅིག་ང་བཅས་བཀལ་ནི་འདུག་པ། ལགས། ཨ་ནི་འབདཝ་ད་པར་གཅིག་གིས་མི་མཐོང་བ་ཏེ། ད་རུང་ཤ་མུ་ཨ་ནི་གཞོནམ་འབདཝ་ད་བཟོ་རྣམ་མ་འདྲཝ། ལོ་རྒསཔ་ད་མ་འདྲཝ། ལགས། ཤ་མུ་ད་ལོ་མང་པོ་འགྱོཝ་ལས་མ་འདྲཝ་སྦེ། གཞོནམ་འབདཝ་ད་ལུ་བཟོ་རྣམ་ར་ཞྭམོ་མེད་པ་ཏེ་སྨོ་ལགས། ལགས། ཨ་ནི་བཟུམ་སྦེ། དེ་ལས་ཨ་ཙི་ཡར་འགྱོཝ་ད་ཏེ་སོན་ཐོན་ནི་ཡོད། སོན་ཐོན་ཞིནམ་ལས་དེ་ལས་ད་རུང་ཆརཔ་རྐྱབ་འབདཝ་ད་ད་རུང་ཁོ་གི་ཡོད་མི་ལྕགས་དེ་ད་རུང་མ་འདྲཝ་འགྱོ་ནི་ཡོད། ཨ་ནི་འབདཝ་ད་ལུ་ངོ་ཕྱེ་ནི་གནམ་མེད་ས་མེད་ཉེན་ཁ་ཡོད་ལགས། ད་ང་བཅས་འབད་ར་དེ་བཞིན་སྦེ་ཤེས་ཟེར་མི་འདི་ང་བཅས་ཀྱིས་མནོ་ར་མི་ཚུགས་པས་ལགས། ལགས་ལགས། ད་ཨ་ནི་ཞུ་དགོ་པས། ད་ད་རིས་བཀྲ་ཤིས་སྒང་ལས་ཕར་ད་ལུང་ཕྱོགས་ཀྱི་སྐོར་ལས་ཅིག་ཞུ་དགོ་པས་ལགས། བཀྲ་ཤིས་སྒང་ཕར་ལས་ཕར་སྐྱེ་མི་གི་ཤ་མུ་འདི་ད་ཅོག་འཐདཔ་སྦེ་ར་ཤ་མུ་ད་ཕར་སྐྱེ་མི་གི་ཤ་མུ་འདི་ད་རིས་ནཱ་ཐིམ་ཕུག་བཟུམ་ཅིག་ནང་ལུ་སྐྱེཝ་འདྲཝ་ཅིག་འབད་བ་ཅིན་འདི་ཅོག་འཐདཔ་སྦེ་ར་འོང་ག་ལགས། ག་དེ་སྦེ་ངོ་ཤེས། ཨ་ནི་ད་ཁོ་ར་གི་ད་ཚོས་གཞི་འབད་རུང་ད་ཤ་མུ་གི་ད་འདི་ཚུ་སྐྱེ་ཐངས་ག་ར་ཅོག་འཐད་ག་ལགས། ག་དེ་སྦེ་འདི་ཚུ་ཡང་འཛོལ་ནི་གི་ཉེན་ཁ་ཡོད་ག་ལགས། འདི་ཉེན་ཁ་ཡོད་ས་ད་འདི་འདུག་པ། ད་ཤ་མུ་སྐྱེཝ་ད་ལུ་ཆུ་མང་ཆར་ཆུ་མངམ་ཡོད་སར་སྐྱེ་མི་འདི་ཏེ་ཆར་ཆུ་ཉུང་སར་སྐྱེ་མི། ལགས། ཏེ་ཤ་མུ་ཆར་ཆུ་ཉུང་སར་སྐྱེ་མི་དང་ཆར་ཆུ་མང་སར་སྐྱེ་མི་འདི་ཤ་མུ་གཅིག་འབད་ར་ཨ་ཙི་མ་འདྲཝ་སྦེ་ཐོན་འོང་ལགས། ལགས་ལགས། ཨ་ནི་དབྱེ་བ་ཆུང་ཀུ་ཅིག། གཞན་འདི་དེ་འབདཝ་ད་ད་ཤར་ཕྱོགས་ཡོདཔ་ད་ཤར་ཕྱོགས་ཟེརཝ་ད་ཤར་ཕྱོགས་ཨ་ནི་ཤར་ཕྱོགས་དང་ང་བཅས་སྤུ་ན་ཁ་འོང་འདི་ཨ་ཙི་ཅིག་ང་བཅས་གནམ་གཤིས་གནས་སྟངས་འདྲ་བ་འདྲ་བ། ལགས་ལགས། ཨ་ནི་འབདཝ་ད་ལུ་ད་སྤ་རོ་ང་བཅས་ནཱ་སོ་ང་བཅས་ནཱ་སྤ་རོ་ཐིམ་ཕུག་སྨོ་ལགས། དེ་ལས་སྤུ་ན་ཁ་ལས་འོང་འདི་འབད་ཤར་ས་མཐོ་ས་ལུ་ཨ་ནི་ད་ཏེ་ས་དམའ་ས་སྦེ་བརྩི་དགོ་པ། ལགས། ད་ཤར་ཕྱོགས་ཨིན་རུང་ཨིན། གཞལམ་སྒང་ལུ་ཨིན་རུང་ཨིན། ག་ལུ་ཨིན་རུང་ཨིན། ཕར་གསང་སྦས་ཁ་ལུ་ཨིན་རུང་ཨིན། ད་རློན་གཤེར་དང་ཤིང་གི་རིགས་མ་འདྲཝ་ཨ་ནི་ལགས། ལགས། ཏེ་ཨིན་རུང་རིགས་མ་འདྲཝ་ཐོན་འོང་ལགས། མ་འདྲཝ་ཐོན་འོང་། ཅོག་འཐད་རུང་ར་ཨ་ཙི་ཅིག་ད་ཆར་ཆུ་མང་ནི་འདི་གིས་ཚོས་གཞི་ཨ་ཙི་འགྱུར་ནི་ཅིག་ཨ་ནི་ཉེན་ཁ་ཡོད་ལགས། ད་ད་རིས་ང་བཅས་ར་གནམ་བྱཱར་རན་སྦེ་འབདཝ་ད་ལུ་ད་ཆར་ཆུ་འདི་ཚུ་ཡང་འབབ་པའི་སྒང་ལས་དེ་ལས་ང་བཅས་ར་ཤ་མུ་འདི་ཚུ་སྐྱེ་ནི་གི་དུས་ཚོད་མས་པ་ལགས། ད་ཨ་ནི་འབད་བའི་སྒང་ལས་ཏེ་གཡུས་སྒོ་ནང་ལས་ཕར་སྡོད་མི་ཡང་ཁྲོམ་གྱི་སྦོ་ལོགས་ཁར་སྡོད་མི་འདི་ཚུ་གིས་ག་གིས་འབད་དེ་འབད་ཟེར་རུང་ད་ང་བཅས་ར་ཤ་མུ་འདི་ཚུ་བཏོག་འབག་འོང་སྦེ་ཏེ་ཁྲོམ་ཁ་ལུ་ཤ་མུ་འདི་ཚུ་བཙོངམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་འདི་ཚུ་དེ་སྦེ་བཙོང་པའི་གི་སྒང་ལས་ཏེ་ལྟ་རྟོག་རེ་མཛད་ནི་ཡོད་ག་ལགས། ད་ང་བཅས་ར་གི་ཉེན་ཁ་ཅིག་འདུག་པ་ལགས། འདི་ནང་ལུ་ཏེ་གཡུས་ཁ་ལས་ཁོང་ཏེ་བཏོག་འབག་འོང་མི་ལགས། ཏེ་ཚལ་མ་ནང་ལས་ད་ང་བཅས་ར་ཤ་མུ་འདི་ཚུ་འདི་ནང་ལུ་དུག་ཡོད་མེད་འདི་ཚུ་མི་ཤེས་པས། ཉོ་བཟའ་མི་འདི་ཚུ་གི་ཁ་ཐུག་ལས་འབད་རུང་ཝའི་འདི་ཤ་མུ་ཨིན་མས་ཟེར་བའི་སྒང་ལས་ང་བཅས་ཀྱིས་གནམ་མེད་ས་མེད་དབྱེ་ཞིབ་ཅིག་མི་འབད་པ་ལགས། ད་ང་བཅས་ར་གིས་ཨ་ནི་སྦེ་བལྟ་འབདཝ་ད་ལུ་ཨ་ནི་འབདཝ་ད་ལུ་ལྟ་རྟོག་རེ་མཛད་དོ་ག་ལགས། ཉེན་ཁ་རེ་ག་དེ་སྦེ་ཡོད་ག་ཟེར་མི་ཅིག་ལགས། ང་བཅས་ཀྱིས་ད་འཕྲལ་དུས་སྐབས་འདི་ད་མ་ཚོད་བསྲེ་ཁྲོམ་ཁ་ལས་ཕར། ལགས། ཏེ་ཨ་ནཱ་སྤ་རོ་དང་ཐིམ་ཕུག་གི་ལམ་བདའ་འདི་ཨ་ཙི་རེ་ང་བཅས་བལྟ་དོ་ལགས། ཏེ་འཕྲལ་འཕྲལ་སྐབས་འདི་ང་བཅས་དོགས་པ་ཟ་བའི་གི་ཤམ་ཨ་ཙི་རེ་ཐོནམ་མས། ཏེ་དེ་ལས་འབདཝ་ད་ལུ་ང་བཅས་ཀྱིས་ཕར་སླབ་ད་ལུ་ང་བཅས་སླབ་ནི་དབང་ཚད་མིན་ནུག་པ། ཏེ་ཤ་མོ་ཟ་མ་བཏུབ་ཨ་ནི་ཟ་མི་བཏུབ་མས། མ་བཙོང་དྲག་ཟེར་སླབ་རུང་རོགས་ཀྱིས་བཙོང་ད་རུང་ང་བཅས་སླབ་ནི་དབང་ཚད་མིན་ནུག། ཏེ་ཨ་ནི་འདི་ཏེ་ང་བཅས་ཀྱིས་དོགས་པ་སྦོམ་ཟ་བ་ཅིན་འདི་ང་བཅས་དངོས་གཞི་འབད་དགོ་པས་ལགས། ཏེ་ཨ་ཙི་ཅིག་དོགས་པ་ཆུང་ཀུ་ཅིག་འབད་བ་ཅིན་འདི་ཏེ་རུང་ཟ་མི་དང་བཙོང་མི་འདི་ཁྱོད་ཟ་ལྟ་ཡི་ག་ཟེརཝ་ད་ལུ་ང་ཟ་ཡི་ལྟ་བུ་ར་ང་ཟ་ཡི་ཁྱད་མེད་ཟེར་སླབ་པ་ཐོན་སོང་པ་ཅིན་འདི་ཏེ་ང་བཅས་ཀྱིས་ཏེ་རུང་ཁོ་ལས་ང་བཅས་ཀྱིས་ཟ་ས་མེད་ནི་འདི་གིས་སྦེ་ང་བཅས་སླབ་ཡང་མི་ཤེས་པས། ཏེ་ང་བཅས་ཨ་ཙི་རེ་དོགས་པ་ཡོད། ཨ་ནཱ་སྤ་ནང་ཡོད་མི་ཤ་མོ་ཅིག་ང་བཅས་ཨ་ཙི་རེ་དོགས་པ་འདི་འོང་མས་ལགས་ནི། ལགས་ལགས། ད་ཨ་ནི་ད་ལྟོ་ནཱ་གསུང་མི་འབད་བ་གུ་ཏེ་བལྟ་སྦེ་འབདཝ་ད་ལུ་ཏེ་ང་བཅས་ར་སྲིད་བྱུས་ཀྱི་ནང་ལུ་སྟབས་མ་བདེཝ་བཟུམ་ཅིག་ཚོརཝ་མས་པ་ལགས། ནཱ་བུ་གི་ཁ་ཐུག་ལུ་འདི་ཁྱད་ཆོས་ང་བཅས་ར་ཤ་མུ་དང་འབྲེལ་བའི་གི་ཏེ་ནཱ་ལུ་ཉེན་ཁ་ག་དེ་སྦེ་ཡོདཔ་ཨིན་ན་ཟ་བཏུབ་མ་བཏུབ་འདི་ཚུ་ག་དེ་སྦེ་ཡོདཔ་ཨིན་ན་འདི་ཚུ་ནཱ་ཁྱད་ཆོས་ཀྱི་ཁ་ཐུག་ལས་མཁྱེན་མི་མས་ལགས། ཨིན་རུང་ད་ང་བཅས་ར་གི་ད་ལྟོ་ཞུ་མི་གི་དྲི་བ་གུ་ད་ང་བཅས་ར་ཚོང་ཁང་ནང་ལས་ཕར་འདི་ནང་ལུ་བཙོང་ནི་འདི་ཚུ་ཐོན་པའི་སྒང་ལས་འདི་ཚུ་ཟ་མ་བཏུབ་རེ་འདྲཝ་ཅིག་བཟུམ་ཅིག་སྦེ་ནཱ་བུ་གི་ཁ་ཐུག་ལས་ཚོར་བ་ཅིན་འདི་ནང་ལུ་ཏེ་ད་ལྟོ་གསུང་དོ་བཟུམ་ཨིན་མས་ལགས། སླབ་ནི་གི་དབང་ཚད་ཅིག་མིན་འདུག་ལགས། ད་ཨ་ནི་འབདཝ་ད་ལུ་སྲིད་བྱུས་ཀྱི་ཐད་ཁར་འབད་བ་ཅིན་འདི་སླབ་ནི་གི་ལྟ་རྟོག་འབད་ནི་གི་དབང་ཚད་འདི་ཚུ་ག་ལུ་ཡོདཔ་ཨིན་ན་ཟེར་མི་ཅིག་ལགས། ད་ད་ལྟོ་ག་ལུ་ཡོད་ག་མི་ཤེས་པས་ལགས། ཏེ་སྔོན་མ་ཚར་ཅིག་ང་བཅས་ཀྱིས་ཨ་ཙི་ཅིག་ཏེ་དོགས་པ་ཟ་སྟེ་འབདཝ་ད་ལུ་དངོས་གཞི་ཅིག་འབད་ཡི། ལགས། དེ་འབདཝ་ད་ལུ་དེ་ནང་ལུ་དེ་ཅིག་སྦེ་ར་ཡོད་ཟེར་ལགས། ལགས། ཏེ་དེ་ནང་ལུ་སྨོ་ཨ་ནི་དབང་ཚད་ཡོད་མི་འདི་ནགས་ཚལ་ལས་ཁུངས་དང་ཁོང་ཨིན་མས་པ། ལགས། དེ་བཞིན་ཁོང་ལས་རྒྱབ་སྐྱོར་ཅིག་ཟེརཝ་ད་ལུ་ཏེ་ང་བཅས་ཀྱིས་ད་ཧ་གོ་མ་གོ་ཡང་ཨིན་པ། ཏེ་ལགས། ཧ་གོ་མ་གོ་ཚ་གྱང་གི་ཡང་ཨིན་པས། ཨ་ནི་འབདཝ་ད་ད་ང་བཅས་འདི་དབང་ཚད་མེདཔ་ཅིག་ཐལ་བ་ཨིན་པས། ལགས། ཏེ་རུང་དབང་ཚད་ཡོད་མི་ཞིབ་དཔྱད་འབད་ནི་དབང་ཚད་ཡོད་མི་འདི་གཞན་ཨིན་པས། ད་རིས་ནཱ་བུ་ཁ་ཐུག་ལས་ད་རྒྱལ་ཡོངས་ཤ་མུ་ལྟེ་བ་ནང་ལུ་ཕྱག་ལཱ་ཅིག་མཛད། དེ་ལས་ཨ་ནི་བཟུམ་མའི་གི་ལས་རིམ་རེ་ཏེ་འགོ་འདྲེན་འཐབ་འབདཝ་ད་ལུ་ད་ང་བཅས་ར་གི་གྲོས་བསྟུན་རེ་འབད་དོ་འོང་ལགས། ཏེ་ལྷན་ཁག་འདི་ཚུ་གཅིག་ཁར་ལུ་དེ་ལས་ང་བཅས་ར་གི་ཏེ་ས་གོ་ནང་ལས་ཕར་ཨ་ནི་འབདཝ་ད་ལུ་དེ་ནང་ལུ་ཏེ་ང་བཅས་ར་ཏེ་འབྲེལ་བ་ཡོད་པའི་གི་ཏེ་ལས་སྡེ་འདི་ཚུ་དང་གཅིག་ཁར་ལུ་འབྲེལ་བ་རེ་མ་འཐབ་ག་ལགས། དེ་བཟུམ་སྦེ་ད་ཤ་མུ་གི་སྐོར་ལས་ནཱ་བུ་གིས་མཁྱེན་པས། དེ་འབདཝ་ད་ལུ་སྲིད་བྱུས་ཀྱི་ཐད་ཁར་ལུ་ལྷོདཔ་ད་ལུ་ལྟ་རྟོག་འབད་ནི་དང་འདི་ཚུ་འགན་ཁུར་འདི་ཨ་ནི་བཟུམ་ཅིག་ལུ་ཕོག་པས་ཟེར་མི་ཅིག་ད་ལྟོ་ཚུན་ཚོད་དེ་བཟུམ་ཅིག་མ་བྱུང་མས་སྨོ། དེ་ཚུ་ད་འབད་འབདཝ་མེད་ལགས། དེ་ཚུ་འབད་འབདཝ་མེད། ལགས། ད་ང་བཅས་ཀྱིས་ད་ཀི་དེབ་འདྲཝ་པོ་སི་ཊར་དང་ཨ་ནི་པར་འདི་ཚུ་བཀྲམ་ད་ལུ་ང་བཅས་དང་པ་ར་ཏེ་ཕར་གསོ་བའི་ལྷན་ཁག་ལུ། ལགས། དེ་ལས་སློབ་གྲྭ་ནང་ཏེ་ས་གནས་གཞུང་དབང་ཚུ་བཀྲམ་དོ་ལགས། ལགས། ད་ཁྲོམ་ཁ་ལས་ཕར་ཨ་ནི་བཟུམ་མའི་གི་གནས་སྟངས་རེ་ཐོན་ཡི་ག་ལགས། ད་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་ཕྱི་ཁ་ལས་ད་ང་བཅས་ར་རི་ཁ་ལས་ཤ་མུ་འདི་ཚུ་བཏོག་འབག་འོང་ནཱ་ཐིམ་ཕུག་ཁྲོམ་བཟུམ་ཅིག་ནང་ལུ་འབད་བ་ཅིན་དེ་ལས་ང་བཅས་ར་བཙོང་འབདཝ་ད་ལུ་མི་འདི་ཚུ་གིས་ད་བཟའ་མི་འདི་ཚུ་གི་ཁ་ཐུག་ལས་ཨ་ནི་བཟུམ་མའི་གི་ཤ་མུ་ལུ་བརྟེན་ཏེ་གིས་སྦེ་དུག་ཐོབ་སྟེ་གིས་སྦེ་དཀའ་ངལ་རེ་བྱུང་ཡི་ག་ལགས། དེ་ཚུ་འདི་མ་ཐོན་ལགས། ལགས། དཀའ་ངལ་ཅིག་མ་ཐོན། དཀའ་ངལ་ཅིག་མ་ཐོན། ཏེ་ཐོན་མི་འདི་ད་ཕྱི་གླིང་གི་མང་ཤོས་ར་ཐག་རིང་ས་ལས་ཀྱི་མི་གཞིས་སྤོ་མི་ཚུ་སྦེ་ཐོནམ་མས་ལགས། ལགས། ནཱ་གཡུས་ཁ་གི་མི་ནང་མི་ཐོན་མ་ཐོན། ལགས། ད་ཤ་མུ་ནང་ལུ་ཟས་བཅུད་འབད་བ་ཅིན་ག་ཅི་བཟུམ་ཅིག་ཡོད་ལགས། ཡོད་ལགས། ང་བཅས་ར་ད་གཟུགས་ཁམས་འཕྲོད་བསྟེན་ལུ་ཕན་པའི་གི་ཟས་བཅུད་འདི་ཚུ་ཡོདཔ་ཨིན་ན་ལགས། ག་དེ་སྦེ་ཨིན་མོ། ད་ཤ་མུ་ནང་འདི་བཅུད་འདི་སྦོམ་སྦེ་ཡོད་ཟེར་མས་ལགས། ལགས། ང་བཅས་ཀྱི་ད་གནོད་མི་འདི་ཉུང་ཕན་འདི་སྦོམ་སྦེ་ར་ཡོད་པས། ལགས། ཏེ་ནཱ་ལུ་ང་བཅས་ཀྱི་ད་སྨན་ནང་ལས་དང་པ་ལས་ང་བཅས་ཀྱི་ད་ནི་ཤ་མུ་འདི་ང་བཅས་ནཱ་ད་ཤར་དཔག་བསམ་འབད་བ་ཅིན་མིང་ཤ་མུ་ཟེར་སླབ་ཨིན། ཏེ་ནཱ་འབྲུག་རྒྱ་ནག་དང་འབད་བ་ཅིན་ཤ་མུ་ཟེར་བྲིས་བཞགཔ་མས་ལགས། ལགས། ང་བཅས་ད་རྫོང་ཁ་ལས་རྫོང་ཁ་ཡར་རྒྱས་ལྷན་ཚོགས་འབད་རུང་ཤ་མུ་ཟེར་བྲིས་འོང་པ། ལགས། ད་ང་བཅས་ཤར་དཔག་བསམ་ནང་འབད་བ་ཅིན་ཤ་མོ་ཟེར་སླབ་ཨིན་ལགས། ཏེ་ཨ་ནི་ང་བཅས་ཀྱི་ད་ནང་པའི་སྨན་ཁང་གི་དཔེ་ཆ་ནང་ལས་ཤ་མོང་ཟེར་བྲིས་འདུག་ལགས། ཨ་ནི་འབད་ནི་ང་བཅས་ཀྱི་ཀི་དེབ་ནང་ང་བཅས་ཧོངས་ལས་འདི་ཤ་མོང་ཟེར་བཞག་ཡི། ལགས། ཏེ་ཨ་ནི་འབདཝ་ད་ལུ་དང་པ་ལས་ང་བཅས་ནང་པའི་སྨན་ཁང་ནང་གཡོག་བཀོལ་ཏེ་ནུག་པ། ད་ཕྱི་གླིང་པའི་ཁ་ལུ་ཏེ་དང་པ་དང་པ་འདི་མངམ་རེ་བཀོལ་དོ་མས། ཏེ་སྐབས་ཅིག་ལས་ད་རིས་སྨན་གསརཔ་ཐོན་ཞིནམ་ལས་ཨ་ཙི་བབ་སོ་ནུག། ལགས། ཏེ་ད་རུང་ད་རིས་ནཱ་ད་ཡོན་ཏན་གསརཔ་ཐོན་ཞིནམ་ལས་ད་ཤ་མོ་འདི་སྨན་ནང་བཏང་མི་འདི་ལེ་ཤ་ཐོན་དོ་ཨིན་ཟེར་ཡར་རྒྱས་འགྱོ་དོ། ལགས། ཏེ་ཨ་ནི་ཤ་མོ་སྨན་ནང་འགྱོ་མི། ད་ཤ་མོ་ཟ་མི་དེ་ཁ་ལས་ཤ་མོ་ག་ར་ཡོད་པའི་སྨན་ནང་བཏུབ་ཨིན་པས། ལགས། དེ་ནང་ལས་དེ་དེ་ཁ་ལས་ད་རུང་སྨན་མངམ་ཡོད་མི་ཤ་མོ་ལེ་ཤ་ར་འདུག་ལགས་འདི། ལགས་ལགས་ལགས། ད་མཇུག་ཅིག་ལགས་ད་དྲི་བ་ཟེར་མི་ལགས་ད་ནཱ་ཡི་ད་རིས་ང་བཅས་ར་ཤ་མུ་དང་འབྲེལ་བའི་གི་ད་གོ་བ་བརྡ་སྤྲོད་ཀྱི་ད་རིས་གནམ་བྱཱར་རིང་དེ་ལས་ད་ཆརཔ་འདི་ཚུ་འབབ་པའི་གི་སྐབས་ལུ་ང་བཅས་ར་གི་ད་རི་ཁ་ལས་མར་ཤ་མུ་འདི་ཚུ་སྐྱེ་ནི་གི་དུས་ཚོད་མས་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་མི་འདི་ཚུ་གི་ཁ་ཐུག་ལས་ད་འདི་ཚུ་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གིས་སྦེ་ཏེ་ཤ་མུ་འདི་ཚུ་ཏེ་ཉེན་ཁ་འདི་ཚུ་ཡང་ལེགས་ཤོམ་སྦེ་མཁྱེན་ཏེ་གིས་སྦེ་ཏེ་ག་དེ་སྦེ་ར་མཛད་དགོ་ག་ད་ག་ཅི་ར་གསུང་ནི་ཡོད་མཇུག་ཅིག་ལགས། ད་ང་བཅས་ཀྱིས་ད་ཤ་མུ་སྐོར་ལས་ལྷབ་དགོ་ཟེརཝ་ད་ལུ་ཏེ་དང་པ་ར་རོགས་དུས་ཚོད་མ་ཐོབ། ཏེ་རིག་པ་ཡང་མ་ཟིན། ཏེ་རང་འབད་རུང་རང་ལཱ་དེ་ནང་འབད་རུང་ང་བཅས་ཀྱིས་གནམ་མེད་ས་མེད་ཅིག་ག་དེ་ཅིག་ལྷབ་རུང་བཟོ་ནི་མིན་འདུག་པ། ལགས། ག་ལས་ཤེས་ཟེར་མི་ཤེས་པས་ང་བཅས་ཀྱིས། ལགས། ང་བཅས་འབདཝ་ད་ང་བཅས་ཀྱིས་ཤ་མུ་ཐལ་བ་རེ་ངོ་ཤེས་མི་རྐྱངམ་ཅིག་ཟ་དོ་ལགས། ལགས། བརྒྱ་ཆ་ལས་བརྒྱ་ཆ་ལས་གཅིག་གཉིས་ཅིག་རྐྱངམ་ཅིག་གུ་ཟ་དོ། ཏེ་ཉེན་ཁ་རང་འབད་རུང་ཉེན་ཁ་མི་ཐལ་བ། མི་འཛོལ་ག་སྨོ་ཟེར་ང་རང་གིས་འཛོལ་ནི། ད་ཤ་མུ་ཚུ་ཤ་མུ་རི་ཁ་ལས་ཤ་མུ་འཐུ་འབག་འོངམ་ད་ལུ་མར་འཐུ་དོ་ཚབ་ཚབ་འཐུ་འབག་འོང་། རིམ་གཉིས་དུ་མི་ཚུད་ཉུང་རུང་ཉེན་ཁ་འདུག་པ་ཏེ་དེ་ལས། ལགས། ཏེ་རྩ་བ་ར་རང་གིས་མ་ཤེས་མི་འདི་འབད་བ་ཅིན་མ་ཟ་ཟེར། ཏེ་ཤ་མུ་ཟ་སངས་རྒྱས་ནི་མེད། དོགས་པ་ཡོད་མི་ཤ་མུ་འདི་མ་ཟ་བར་བཞག་ད་ཟེར། ལགས། མ་ཟ་བ་ཅིན་ཏེ་རང་ཉེན་ཁ་མིན་ནུག་ཟེར། ད་ཨ་ནི་འདི་ད་ཐལ་བ་རི་ཨིན་ཅི་མི་ཐལ་བ་རི་ངོ་ཤེས་མི་ཨིན་པ་ཅིན་ཅིག་ཟ་ད་ཟེར། ད་སེ་སེ་ཤ་མོ་འདི་འཇོམས་ཏེ་འབག་འོང་རུང་འདི་ལུ་བལྟཝ་ད་ལུ་ང་བཅས་བལྟཝ་ད་ལུ་ག་ར་སེ་སེ་ཤ་མོ་བཟུམ་མཐོང་། ད་སེ་སེ་ཤ་མོ་དྲི་འདི་ཁོ་མ་འདྲཝ་ཅིག་ར་ཡོད། དེ་འབདཝ་ད་ལུ་དེ་ནང་ལུ་འཚོ་བཅུད་ཅ་ཐེབས་ཡོད་པ། ཨ་ནི་དེ་ཁར་ཚུད་སོང་པ་ཅིན་ང་བཅས་ཀྱིས་འདི་ངོ་མ་ཤེས་མི་ཟེར་མནོ་བ། མེ་ལས་སྤོ་མི་འདི་སླ་བསྲེ་འབག་འོང་པ་ཅིན། ཨ་ནི་འབདཝ་ད་ལུ་ཨ་ནི་རང་གི་ཐལ་བ་རི་ཏན་ཏན་མ་ཤེས་པ་ཅིན་འདི་མ་ཟ་བར་བཞག་ད་ཟེར་མི་ཅིག་འདི་ང་བཅས་ཀྱིས་ཏེ་ཨ་ནི་ཅིག་འདི་ང་བཅས་ཀྱིས་ཧོངས་ཏེ་དེ་སྦེ་ཞུ་དོ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་ར་ཏེ་ད་རིས་ཏེ་ང་བཅས་ར་ཏེ་ནཱ་ད་ལྟོ་མཁས་མཆོག་གི་ཁ་ཐུག་ལས་གསུངམ་ཨིན་མས་ལགས། ད་ང་བཅས་ར་ཤ་མུ་བཟའ་སྟེ་གིས་སྦེ་སངས་རྒྱས་ནི་གི་མེད་ཟེར། འདི་ནང་ལུ་དོགས་པ་ཡོད་པ་ཅིན་ཤ་མུ་འདི་མ་པ་ལས་མ་བཟའ་ཟེར། ད་རིས་མཁས་མཆོག་འདི་ཚུ་གི་ཁ་ཐུག་ལས་བསླབ་བྱ་བསླབ་སྟེ་ནཱ་ཨ་ནི་བཟུམ་སྦེ་གནང་མི་འབདཝ་ད་ལུ་ཏེ་ང་བཅས་ར་གིས་ད་རིས་ཏེ་ཤ་མུ་སྐྱེ་ནི་གི་དུས་ཚོད་ཨིན་མས། ད་ཆར་ཆུ་འདི་ཚུ་འབབ་པའི་གི་དུས་ཚོད་ཁར་ལུ་ཤ་མུ་འདི་ཚུ་སྐྱེ། རི་ཁ་ལས་ང་བཅས་ར་གིས་ཤ་མུ་འདི་ཚུ་བཏོག་སྦེ་བཟའ་བའི་གི་ནམ་དུས་ལུ་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གིས་སྦེ་ཏེ་དོགས་པ་ཡོད་པ་ཅིན་རྩ་ལས་ར་ཏེ་འདི་ཚུ་མ་བཟའ་བར་ཏེ་དེ་སྦེ་བཞག་གནང་ཟེར་དེ་སྦེ་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ང་དགོ་ནི་ང་དགོ་ནི་ང་དགོ་ནི། ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ། ངེའི་ཚེ་ཚེ་ར་ཁག་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནང་མས། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་བརྡ་ཟ་བལྟ་སྟེ། ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། བརྡ་ཟ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། བརྡ་ཟ། ཧ། བརྡ་ཟ་སྐད་དེ་ཕ་ནི་ལུ་ཀ། བརྡ་ཟ་སྐད་དེ་ཕ་ནི་ལུ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཐོག་ལུ་བརྡ་ཟ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་དགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Educare Skill is now free. Register today to avail support from the DCDD. Visit our website or download the updated Educare Skill mobile app. རྟ་གླང་དགེ་འདུན་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྲུལ་སྐུ་ཤེས་རབ་རྒྱལ་མཚན་གྱིས་གཞི་བཙུགས་གནང་ཡོད་པའི་རྟ་གླང་མ་ཎི་འདི་རང་ཟླ་བདུན་པའི་ཚེས་29ལས་དགེ་ཚུལ་སློབ་དཔོན་སྐུ་བགྲེས་ཀུན་བཟང་དབང་འདུས་དབུ་བཞུགས་ཐོག་གནང་ནི་ཨིནམ་ད་གནམ་གང་ཤུལ་མའི་ནང་ལུ་དད་ལྡན་མི་མང་ལུ་སྤྱན་རས་གཟིགས་ཀྱི་བཀའ་དབང་ཡང་གནང་ནི་ཨིནམ་ལས་དད་མོས་ཅན་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་ནང་ལུ་སྦེ་སྤྱི་ཟླ་བརྒྱད་པའི་སྤྱི་ཚེས་30ལས་སྤྱི་ཟླ་དགུ་པའི་སྤྱི་ཚེས་1ཚུན་དམིགས་བསལ་གྱི་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ལས་ག་ར་བྱོན་གནང་ཟེར་མས། དུ་བཱའི་ལུ་འཕུར་འགྲུལ་འབད་ནི་གི་དོན་ལུ་ཤོག་འཛིན་གོང་ཚད་བརྒྱ་ཆ་30མར་ཕབ་འབད་དེ་བྱིན་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.drukair.com.bt དང་ཡང་ན་ཐད་ཀར་ཨང་130000དང་ཝཊསི་ཨེཔ་ནང་ལུ་འབད་བ་ཅིན་17131300གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤུ་ན་ཁ་རྫོང་ཁག་གི་མཐའ་འཁོར་ལུ་རྟ་ནོར་སེམས་ཅན་ཚུ་བདག་མེད་སྦེ་བཙུགས་ཏེ་གཙང་སྦྲ་འཕྲོད་བསྟེན་གྱི་དཀའ་ངལ་དང་སྟབས་མ་བདེཝ་ཐོན་ཏེ་ཡོད་ཟེར་ཨིན་མས། ད་ལྟོ་ཚུན་ཚོད་འདས་པའི་རྫོང་ཁག་ཚོགས་འདུའི་གྲོས་ཆོད་ལྟར་འབྲུག་རྒྱང་བསྒྲགས་ཀྱི་ཐོག་ལས་ཁྱབ་བསྒྲགས་ཚུ་བཏང་རུང་རྟ་ནོར་སེམས་ཅན་ཚུ་གིས་གནོདཔ་བཀལ་ཏེ་བཀག་མ་ཚུགས་པར་ཡོདཔ་ལས་ད་རེས་ཁྱབ་བསྒྲགས་འབད་བའི་ཉིནམ་ལས་རྟ་ནོར་ཚུ་རྫོང་གི་མཐའ་འཁོར་ལུ་མཐོངམ་ཅིག་འཛིན་བཟུང་འབད་དེ་ཇོ་བདག་ལེན་པར་མ་འོང་པ་ཅིན་སེམས་ཅན་རེ་ལུ་ཉེས་བྱ་དངུལ་ཀྲམ་སྟོང་ཕྲག་རེ་དང་དེ་མེན་སེམས་ཅན་ཚེ་ཐར་ཚོགས་པ་ལུ་རྩིས་སྤྲོད་ནི་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་དགུ་པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་མཐིལ་ཕྱིན་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་པས། རིན་བསྡུར་འདི་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་དགུ་པའི་སྤྱི་ཚེས་21དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་དང་རིན་བསྡུར་གྱི་ ལམ་ལུགས་ཚུ་སྤྱི་ཟླ་8པའི་སྤྱི་ཚེས་29གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt དང་ BNB Facebook page ནང་ལུ་ཡང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་གཅིག་ཁར་17619998གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་སི་ལམ་བི་རྒེད་འོག་ཨི་ནཱ་གོར་ལས་སྐྱེས་ལོ་25ཁྲག་འདི་AB་པོ་ཟི་ཊིབ་འབད་མི་ངོམ་ཀུན་ལེགས་རབ་བརྟན་འདི་སྤྱི་ལོ་2024སྤྱི་ཟླ་5པ་ལས་ཁེ་དོ་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་ཁེ་དོ་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་60གི་བར་ན་འབད་མི་ཚུ་གིས་ཁེ་དོ་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་ཁེ་དོ་ཞལ་འདེབས་གནང་སྟེ་ཡོད་མི་ཚུ་གིས་1751720དང་ཡང་ཅིན་17450661ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། 2025གི་ལོ་འདི་ལུ་ཨོསི་ཊྲེ་ལི་ཡ་ཀེ་ན་ཌ་དང་ཇར་མ་ནི་ལུ་དཔེ་ཆ་ལྟ་ནི་སེམས་ཡོད་པ་ཅིན་བྷུ་ཊཱན་གངས་ཅན་ཨེ་ཌུ་ཀེ་ཤཱན་ཀོན་སཱལ་ཊེན་སི་དང་འབྲེལ་བ་འཐབ་གནང་། ང་བཅས་ཁ་ཐུག་ལས་དཔེ་ཆ་ག་ཅི་ལྟ་ན་ལས་འགོ་བཙུགས་མཐོ་རིམ་སློབ་གྲྭ་ག་ཏེ་ལྟ་ན་དེ་ལས་བི་ཟ་ལེན་ནི་གི་ཐབས་ག་ར་སྦེ་ཕུལཝ་ཨིན། ང་བཅས་ཡིག་ཚང་འདི་ཐིམ་ཕུག་ཁྲོམ་སྡེའི་ཡིག་ཚང་ཡོད་མི་སྒྲིང་ཁྱིམ་འདི་གི་ཐོག་གཉིས་པ་ནང་ཨིན། ང་བཅས་དང་གཅིག་ཁར་ནཱ་རྒྱུན་ལྡན་ཡོད་མི་ཨང་གྲངས་ཚུ་ནང་འབྲེལ་བ་འཐབ་ཚུགས། སོལ་ཀོསི་མེ་ཊིཀ་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུང་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམས་གླ་འཁོར་བཱས་དེ་བཟུམ་སྦེ་ཐིམ་ཕུག་ནང་འཁོད་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་སྐྱེལ་འདྲེན་གྱི་ཞབས་ཏོག་ཚུ་ཕུལཝ་ཨིན། དེ་མ་ཚད་ང་བཅས་ཀྱི་ཚོང་མགྲོན་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་ཏེ་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་ལུ་དང་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་ག་ཕལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ལས་ཐོབ་ཚུགས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་PNBགི་གདོང་ཕྱོགས་ལས་ཐོབ་ཚུགས། དེ་མ་ཚད་ང་བཅས་ཀྱི་དགེ་ལེགས་ཕུག་ལུ་ཨིན་པ་ཅིན་སྣུམ་འཁོར་ཊརཀ་བཞག་སའི་ས་གོ་རྙིངམ་གི་གདོང་ཕྱོགས་དཔལ་དབང་ཀོམ་པལེགསི་ནང་ལས་ཐོབ་ཚུགས། ཁ་གསལ་གྱི་དོན་ལུ་77663311དང་@SeoulCosmeticLove Facebook, Instagram, TikTok ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སོ་ནམ་དང་སྒོ་ནོར་བློན་པོ་གིས་འཆར་གཞི་13པ་མཇུག་བསྡུ་བའི་སྒང་ལས་བྱ་ཤ་དང་ཕག་ཤ་གི་ཐད་ཁར་50%ནང་འཁོད་ལས་ཐོན་ཚུགསཔ་སྦེ་བཟོ་ནི་རྩིས་རྐྱབ་དོ་ཟེར་གསུངས་ཡི། གསོ་བའི་བློན་པོ་གིས་རྒྱལ་ཁབ་ནང་ལས་ནདཔ་ཕྱི་རྒྱལ་ལུ་སྨན་བཅོས་འབད་བར་བཏང་ནིའི་རྒྱལ་ཡོངས་ལམ་སྟོན་གྱི་ལམ་སྟོན་དེ་བསྐྱར་ཞིབ་འབད་འོང་ཟེར་གསུངས་ཡི། དངུལ་རྩིས་བློན་པོ་གིས་དཔལ་འབྱོར་ལྷན་ཐབས་མ་དངུལ་ནང་ལས་སྐྱིན་དངུལ་སྐྱིན་འགྲུལ་ལེན་ནི་སྦེ་ཡོད་མི་ཚུ་གིས་ཁོང་རའི་ཞུ་ཡིག་ཚུ་དངུལ་ཁང་ཚུ་ནང་གཟའ་མིག་དམར་གྱི་ཚེས་ལས་བཙུགས་ཚུགས་ཟེར་ཨིན་མས། ད་གནས་ཚུལ་ཁ་གསལ། སོ་ནམ་དང་སྒོ་ནོར་བློན་པོ་ཡོན་ཏན་ཕུན་ཚོགས་ཀྱིས་འཆར་གཞི་13པ་མཇུག་བསྡུ་བའི་སྒང་ལས་བྱ་ཤ་དང་ཕག་ཤ་གི་ཐད་ཁར་50%ནང་འཁོད་ལས་ཐོན་ཚུགསཔ་སྦེ་བཟོ་ནི་རྩིས་རྐྱབ་དོ་ཟེར་གསུངས་ཡི། ཏེ་དམིགས་ཡུལ་འདི་འགྲུབ་ནིའི་འཆར་གཞི་ཚུ་ཡང་ཁ་ཙ་གནས་ཚུལ་ཞལ་འཛོམས་ཚོགས་པའི་སྐབས་གསུངས་ཡོདཔ་ཨིན། སོ་ནམ་དང་སྒོ་ནོར་ལྷན་ཁག་གི་འཆར་གཞི་13པའི་གི་སྙན་ཞུ་དང་འཁྲིལ་བ་ཅིན་སྤྱི་ལོ་2022ལུ་རྒྱལ་ཁབ་ནང་དངུལ་ཀྲམ་ཐེར་འབུམ་གསུམ་དང་ས་ཡ་800གནས་པའི་སྒོ་ནོར་གྱི་ཐོན་སྐྱེད་ཚུ་ནང་འདྲེན་འབད་དེ་ཡོད་མི་དེ་གིས་ཚོང་འབྲེལ་གྱི་རྩིས་ཆད་ཡར་སེང་སོང་ནུག་ཟེར་བཀོད་ནུག། བྱ་ཤའི་ཐོན་སྐྱེད་བརྒྱ་ཆ་50་ནང་འཁོད་ལས་བཏོན་ཚུགས་པའི་ཐབས་ལུ་ལྷན་ཁག་གིས་རྩི་རང་དང་བསམ་གྲུབ་ལྗོངས་མཁར་དེ་ལས་བསམ་རྩེ་ལུ་བྱ་གསོ་སྐྱོང་ཁང་སྦོམ་གསུམ་བཙུགས་ནི་ཨིནམ་ད་གསོ་སྐྱོང་ཁང་རེ་རེ་ནང་བྱ་10000 རེ་གསོ་སྟེ་ལོ་རེ་ནང་བྱ་ཤ་མེ་ཊིག་ཊཱན་270་དེ་རེ་བཏོན་ཚུགས་པའི་རྩིས་ཨིན་མས། བྱ་ཤ་ཨིན་པས་ལགས། ད་ཅི་ཀེན་པྲོ་ཌག་ཤཱན་གྱི་དེ་གི་ཐད་ཁར་ལྷོདཔ་ད་ལུ་ང་བཅས་ཀྱི་དམིགས་གཏད་འདི་འབད་བ་ཅིན་ད་འཆར་གཞི་13་འདི་མཇུག་བསྡུཝ་ད་ལུ་ང་བཅས་ར་བརྒྱ་ཆ་ལས་50་ང་བཅས་ར་དགོ་མི་འདི་ཏེ་ནང་ན་ལས་ར་ཐོན་ཚུགསཔ་སྦེ་འབད་ནི་གི་དམིགས་གཏད་བསྐྱེད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་དེ་གི་དོན་ལུ་ད་ད་རེས་ཀྱི་གནས་སྟངས་ནང་བཟུམ་ཅིག་འབད་བ་ཅིན་ང་བཅས་ར་ལོ་རེ་ཅིག་མེད་པར་ད་མེ་ཊིག་ཊཱན་གྱི་ཐད་ཁར་ཕབ་ད་ལུ་ཏེ་1165་ཨེམ་ཅིག་ང་བཅས་ཀྱིས་ད་ང་བཅས་ནང་འཁོད་ཀྱི་ཐོན་ཚུགསཔ་ཨིན་པས་ཟེར་ཞུ་ནི་ལགས། དེ་གུ་བསམ་རྩེ་དང་དར་དཀར་ནང་ལུ་བྱ་ཤ་བཟོ་སྒྱུར་གྱི་འཕྲུལ་ཁང་ཚུ་ཡང་བཙུགས་ནི་ཨིན་མས། དེ་བཟུམ་སྦེ་ཕག་ཤ་གི་ཐད་ལུ་བརྒྱ་ཆ་60་ནང་འཁོད་ལས་ཐོན་ཚུགསཔ་སྦེ་བཟོ་ནིའི་ལཱ་འགོ་ཨིན་མས། ད་རེས་རྒྱལ་ཁབ་ནང་ཕག་ཤ་བརྒྱ་ཆ་50་དེ་ནང་འཁོད་ལས་བཏོན་དོ་ཡོདཔ་ཨིན་མས། ད་ཉེན་ཁ་ཆེ་ཤོས་ཆེ་ཤོས་འདི་ར་ང་བཅས་ར་གི་ཨེཕ་རི་ཀན་སུའིན་ཕི་བར་ཟེར་ད་ASF་ཟེར་ཨ་ནི་གིས་གནམ་མེད་ས་མེད་ང་བཅས་ར་གི་ད་ནད་གཞི་འདི་ཐོབ་ཅི་བ་ཅིན་དྲག་ཐབས་མ་པ་ལས་མིན་འདུག་ལགས། ད་ཨ་ནི་གི་ཐད་ཁར་ལྷོདཔ་ད་ལུ་གཞུང་གི་ཁ་ཐུག་ལུ་མ་བཏུབ་བཏུབ་སྦེ་བ་ཡོ་སི་ཀིའུ་རི་ཊི་གི་ཐད་ཁར་ལྷོདཔ་ད་ལུ་དམིགས་གཏད་འདི་ཚུ་ཏེ་ལེགས་ཤོམ་སྦེ་བསྐྱེད་དེ་གི་སྦེ་ཕྱག་ལཱ་འདི་ཚུ་རྩ་འགེངས་ཏེ་སྦེ་གནང་ནི་སྦེ་ཡོད་ཟེར་ཞུ་ནི་ལགས། ལཱ་འགོ་ཚུ་མནོ་མནོ་ས་འགྱོ་བཏུབ་པ་ཅིན་འཆར་གཞི་13་པ་མཇུག་བསྡུ་བའི་སྒང་ལས་ཉ་ཤ་གི་ཐད་ལུ་ཡང་བརྒྱ་ཆ་15་ནང་འཁོད་ལས་བཏོན་ཚུགས་ནི་ཨིན་མས། ཏེ་ད་རེས་རྒྱལ་ཁབ་ནང་ཉ་ཤ་བརྒྱ་ཆ་ཕྱེད་དང་གསུམ་ནང་འཁོད་ལས་བཏོན་ཚུགསཔ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་ལོ་ལྔའི་འཆར་གཞི་13་པའི་སྙན་ཞུ་ནང་སྤྱི་ལོ་2022་ལུ་རྒྱལ་ཁབ་ནང་ཤའི་རིགས་མེ་ཊིག་ཊཱན་7,000་ནང་འདྲེན་འབད་ནུག་ཟེར་ཨིནམ་ད་ནང་འཁོད་ལས་ཤའི་རིགས་མེ་ཊིག་ཊཱན་2,200་དེ་ཅིག་ལས་བརྒལ་བཏོན་མ་ཚུགས་པས་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བདེ་ཆེན་ཆོས་སྒྲོན་གྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་གསུངས་མི་ནང་ལྷན་ཁག་གི་ཧོངས་ལས་རྩི་རང་ལུ་མཐོ་རིམ་སློབ་གྲྭ་ཅིག་རྐྱབ་ནི་གི་དོན་ལས་ལཱ་ཚུ་འབད་འོང་ཟེར་ཨིན་མས། དེ་ཡང་བློན་པོ་གིས་ད་རེས་གཞུང་གི་ཁ་ཐུག་ལས་གཞན་མི་ཁག་ཆེ་བའི་གི་ལཱ་ཚུ་གུ་ལུ་གཙོ་རིམ་བཟུང་དོ་ཟེར་ཨིན་མས། དེ་གཞུང་གིས་བཙག་འཐུའི་བཀོད་རྒྱ་འབད་བའི་སྐབས་ལུ་རྩི་རང་ལུ་མཐོ་རིམ་སློབ་གྲྭ་ཅིག་རྐྱབ་ནི་སྦེ་ཁས་བླངས་འབད་ཡོདཔ་ཨིན། བློན་པོ་གིས་གསུངས་མི་ནང་མཐོ་རིམ་སློབ་གྲྭ་དེ་ཡང་ལོ་ལྔའི་གནས་ཡུན་གྱི་ནང་འཁོད་ར་གཞི་བཙུགས་འབད་འོང་ཟེར་ཨིན་རུང་ད་རེས་གཙོ་རིམ་གྱི་གྲངས་སུ་མ་ཚུད་པར་ཡོད་ཟེར་ཨིན་མས། ལོ་ལྔ་གི་རིང་ལུ་འདི་ང་བཅས་ཀྱི་གཞུང་གིས་ཁས་བླངས་ཕུལ་མི་འདི་ཚུ་འདི་གྲུབ་ཚུགསཔ་ཟེར་ར་ཞུ་ནི། ཏེ་ད་ལྟོ་གི་སྐབས་དང་འབདཝ་ད་འདི་ཏེ་ང་བཅས་གཞུང་གི་འདི་ད་ལྟོ་ཀི་རི་ཊི་ཀལ་ཨི་ཤུས་འདི་ཚུ་ང་བཅས་ཀྱི་པ་རའི་ཡོ་རི་ཊི་ཨི་ཤུས་འདི་ཚུ་ཡང་ཡོད། ཏེ་ལས་སྣ་ཁག་ཆེ་ཏོག་ཏོ་ཡོད་ནི་འདི་གིས་ཏེ་དཔེ་སྦེ་ཞུ་བ་ཅིན་ད་ལྟོ་ང་བཅས་ཟེར་བ་ཅིན་ང་བཅས་ཤེས་རིག་འབད་རུང་ཤེས་རིག་ནང་འབད་རུང་ཏེ་ང་བཅས་གསོ་བ་གཞི་རྟེན་མཁོ་ཆས་དེ་རེ་ད་རུང་ང་བཅས་ཀྱི་ནང་རྒྱལ་ཁབ་ཀྱི་དཔལ་འབྱོར་ལྷོང་ནི་གི་དོན་ལུ་ཏེ་ང་བཅས་ཀྱི་ཨར་ཇེནཊ་པ་རའི་ཡོ་རི་ཊིས་འདི་ང་བཅས་ཀྱིས་མཇུག་བསྡུ་ཞིནམ་ལས་ཏེ་ང་བཅས་ཤུལ་ལས་ང་བཅས་ནཱ་རྩི་རང་ནང་ཏེ་གཙུག་ལག་སློབ་གྲྭ་རྐྱབ་ནི་གི་དོན་ལུ་ཡང་ང་བཅས་ལཱ་འབད་ནི་ཨིན་ཟེར་ཞུ་ནི། ཏེ་རྩི་རང་གི་མི་སེར་ཚུ་དང་འཁྲིལཝ་ད་རྫོང་ཁག་འདི་ནང་མཐོ་རིམ་སློབ་གྲྭ་སྒོ་ཕྱེ་ནི་གི་དོན་ལུ་འོས་འབབ་དང་ལྡན་པའི་ས་གོ་ལེ་ཤ་ཅིག་ར་ཡོདཔ་ལས་སེམས་དགའ་ཡི་ཟེར་བཤད་ཅི། ང་བཅས་རྩི་རང་ནང་འདི་ཀོ་ལེཇ་འདི་ཁག་ཆེ་ཏོག་ཏོ་ཨིན་ལགས། ག་ཅི་སྦེ་ཟེར་བ་ཅིན་ས་གོ་ཡང་དགའ་ཏོག་ཏོ་སྐྱིད་ཏོག་ཏོ་གི། དེ་འབདཝ་ད་ང་བཅས་ནཱ་གི་ཨིན་ཝའི་རོན་མེནཊ་གནས་སྟངས་འདི་ཚུ་གནམ་གཤིས་གནས་སྟངས་ག་ར་དགའ་ཏོག་ཏོ་སྐྱིད་ཏོག་ཏོ་ཨིན་ཟེར་ཞུ་ནི་ཨིན། དར་དཀར་ན་རྫོང་ཁག་དེ་ལས་གསར་སྤང་གི་དེ་ལས་རྩི་རང་ག་ར་ལུ་འབད་ན་ཨིན། དེ་གིས་ཏེ་གནམ་མེད་ས་མེད་ཕན་ཐོགས་ཟེར་ཞུ་ནི་ཨིན། ཅིག་མོང་གི་ཁ་ཐུག་ལས་འདི་ནཱ་ཀོ་ལེཇ་ཅིག་རྐྱབ་གནང་མོ་འདི་ད་རིས་བ་རི་སྦེ་རེ་བ་སྨོན་ལམ་སྦོམ་བཏབ་སྟེ་ཡོད་ལགས། དེ་འདི་སྦེ་ར་ད་ང་བཅས་ཨ་རྟག་ར་སྨོན་ལམ་བཏབ་བཏབ་ས་ཡོད་ལགས། དེ་འདི་ང་བཅས་ནང་པ་ཅིག་མི་སེར་ཉམ་ཆུང་ཉམ་ཆུང་རི་ཁུག་ནང་ལས་ཕར་སྡོད་མི་འདི་ཚུ་ལུ་གནམ་མེད་ས་མེད་ཕན་ཐོགས་ནི་མས་ལགས། ཨ་ནི་འགྱོ་གནང་པ་ཅིན་གནམ་མེད་ས་མེད་ང་བཅས་མི་སེར་ཁ་ཐུག་ལས་བཀའ་དྲིན་དགའ་ཤོས་ཅིག། ཏེ་གཞུང་གིས་རྒྱལ་ཁབ་ནང་བརྡ་དོན་འཕྲུལ་རིག་དང་དཔལ་འབྱོར་ཡར་དྲག་གཏང་ནི་ལུ་གཙོ་རིམ་བཟུང་སྟེ་རྩི་རང་ལུ་གཞུང་དང་སྒེར་སྡེ་མཉམ་འབྲེལ་འབད་དེ་མཐོ་རིམ་སློབ་གྲྭ་ཅིག་སྒོ་ཕྱེ་ནི་སྦེ་ཁས་བླངས་འབད་ཡོདཔ་ཨིན། དེ་དང་གཅིག་ཁར་མི་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཀྲོང་གསར་སྟག་རྩེ་ལུ་ཡོད་པའི་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་ནང་སློབ་སྦྱོང་ལས་རིམ་ཚུ་ག་ར་མེདཔ་སྦེ་བཟོ་དོ་ཡོདཔ་ལས་བསམ་འཆར་འདྲ་མིན་སྣ་ཚོགས་སྦེ་བཀོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་ཚེ་དབང་དང་པདྨ་མཚོ་མོ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཁ་ཙ་བརྡ་བརྒྱུད་ཚུ་དང་གཅིག་ཁར་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་གསོ་བའི་བློན་པོ་གིས་རྒྱལ་ཁབ་ནང་ལས་ནདཔ་ཆེ་གེ་ལུ་སྨན་བཅོས་འབད་བར་གཏང་ནིའི་རྒྱལ་ཡོངས་ལམ་སྟོན་འདི་བསྐྱར་ཞིབ་འབད་འོང་ཟེར་གསུངས་ཡི། ཨིན་རུང་ལམ་སྟོན་འདི་ནམ་བསྐྱར་ཞིབ་འབད་ནི་ཨིན་ན་ཏན་ཏན་མེདཔ་ཨིན་མས། ཏེ་བློན་པོ་གིས་གསུངས་མི་ནང་དེ་སྦེ་བསྐྱར་ཞིབ་འབད་དགོ་མི་འདི་ཡང་ནདཔ་ཆེ་གེ་ལུ་གཏང་ནི་དང་འབྲེལ་བའི་ལྟ་ སྟབས་མ་བདེཝ་ཚུ་སེལ་ནི་དང་སྨན་བཅོས་ཚུ་དུས་ཚོད་ཁར་ཐོབ་ཚུགས་ནི་གི་དོན་ལུ་ཨིན་ཟེར་གསུངས་ཡི། ཏེ་བློན་པོ་དང་འཁྲིལ་བ་ཅིན་ནདཔ་རེ་རེ་ཕྱི་རྒྱལ་ལུ་སྨན་བཅོས་འབད་བར་བཏངམ་ད་གཞུང་གིས་ཟད་འགྲོ་ཉུང་ཤོས་དངུལ་ཀྲམ་འབུམ་བདུན་དེ་དེ་རེ་བཏང་དོ་ཟེར་ཨིན་མས། གསོ་བའི་བློན་པོ་གིས་གསུངས་མི་ནང་རྒྱལ་ཁབ་ནང་ལས་ནདཔ་ཕྱི་རྒྱལ་ལུ་སྨན་བཅོས་འབད་བར་བཏང་ནི་དེ་ཡང་རྒྱལ་ཁབ་ནང་འཁོད་ལུ་སྨན་བཅོས་འབད་མ་ཚུགས་པར་དྲུང་འཚོ་ཚུ་གིས་གྲོས་འདེབས་བཀོད་མི་གུ་གཞི་བཞག་སྟེ་ཚོགས་ཆུང་ཅིག་གིས་ཐག་བཅད་དོ་ཟེར་ཨིན་མས། ཞལ་འཛོམས་ཀྱི་སྐབས་བློན་པོ་ལུ་ནདཔ་ཕྱི་རྒྱལ་ལུ་ཆིབས་རྟ་དང་ཡང་ཅིན་ནཱ་ཏེ་ཤི་རནམ་ད་བཏང་མི་དེ་གི་དཀའ་ངལ་སེལ་ཐབས་ལུ་གཞུང་གི་ཧོངས་ལས་འཆར་གཞི་ག་དེ་སྦེ་ར་ཡོད་ག་ཟེར་དྲི་བ་ཞུ་ཡོདཔ་ཨིན། དེ་ལུ་བློན་པོ་གིས་ནདཔ་ཕྱི་རྒྱལ་ལུ་བཏང་ནིའི་ལམ་ལུགས་དེ་ཡར་དྲག་བཏང་ནི་གི་དོན་ལུ་ནད་གཞི་ངོས་འཛིན་གྱི་ལམ་ལུགས་སྒྲིང་སྒྲིང་ཅིག་བཙུགས་ནི་གི་ལཱ་འགོ་ཡོད་ཟེར་གསུངས་ཡི། མི་སེར་ལུ་ཨ་ནི་སྤུས་ཚད་ཅན་ཅིག་སྦེ་འབད་དགོ་པས་ཟེར་མནོ་སྦེ་འབད་ནི་དེ་གིས་ཏེ་ང་བཅས་ཀྱིས་གཙོ་བོ་འདི་ར་ཏེ་ང་བཅས་ར་གི་ལྕོགས་གྲུབ་ capacity of our healthcare professionals འདི་ཏེ་ཨ་ནི་སི་པེ་ཤ་ལའི་ཟེ་ཤཱན་ནང་འབད་ནི་གི་ཊེ་ནིང་གི་པྲོ་གརམ་ཏེ་དེ་ལས་ཕྱི་གི་རྒྱལ་ཁབ་དང་གཅིག་ཁར་པཱཊ་ནར་ཤིཔ་རྒྱལ་སྤྱི་གི་ཨིན་ཊར་ནེ་ཤ་ནཱལ་མེ་ཌི་ཀཱལ་ཨིན་སི་ཊི་ཊིའུ་ཤཱན་དང་གཅིག་ཁར་པཱཊ་ནར་ཤིཔ་འབད་འབད་དེ་སྦེ་ཏེ་ཨ་ནི་དེ་གུ་ལུ་ཏེ་དེ་ལས་ introducing advanced diagnostic technologies དེ་ཚུ་ནང་ཨ་ནི་སྦེ། བློན་པོ་གིས་གསུངས་མི་ནང་ནདཔ་ཤི་རནམ་ད་ཕྱི་རྒྱལ་ལུ་བཏང་མི་དེ་ཡང་མི་ཚུ་ཤི་རནམ་ད་གི་ཞབས་ཏོག་ཚུ་གི་དོན་ལུ་བཏང་དོ་ཡོདཔ་ཨིན་མས། དེ་བཟུམ་མའི་ནདཔ་ཕྱི་རྒྱལ་ལུ་བཏང་དགོ་མི་དེ་ཡང་རྒྱལ་ཡོངས་གཙོ་བསྟེན་སྨན་ཁང་གི་ཧོངས་ལས་སྨན་བཅོས་འབད་མ་ཚུགས་མི་དང་ཡང་ཅིན་ནདཔ་དེ་བཅོ་ཐབས་མེད་པའི་དུང་ཁ་ལུ་ལྷོདཔ་ད་བཏངམ་ཨིན་མས། ཏེ་གསོ་བའི་བློན་པོ་དང་འཁྲིལ་བ་ཅིན་སྤྱི་ལོ་ 2022 ལས་ 23 གྱི་བར་ན་རྒྱ་གར་ཀོལ་ཀ་ཏ་ལུ་བཏང་མི་ནདཔ་ཚུ་གི་གྲས་ལས་བརྒྱ་ཆ་ 2 མ་ལངམ་ཅིག་ནད་གཞི་ལུ་བརྟེན་གྱོངས་སོ་ནུག་ཟེར་ཨིན་མས། ཨིན་རུང་བློན་པོ་གིས་གསུངས་མི་ནང་ནདཔ་བརྒྱ་ཆ་ 85 དྲག་སྟེ་སྦེ་ལོག་ཚུགས་ནུག་ཟེར་ཨིན་མས། བློན་པོ་གིས་ལྷན་ཁག་གི་ཧོངས་ལས་ནདཔ་ཕྱི་རྒྱལ་ལུ་བཏང་མི་ཚོགས་ཆུང་འདི་གཙོ་འཛིན་ཅིག་བསྐོ་ཞིནམ་ལས་སྒྲིང་སྒྲིང་བཟོ་སྟེ་ཡོད་ཟེར་ཨིནམ་མ་ཚད་ལམ་ལུགས་ཡར་དྲག་བཏང་ནི་གི་ལཱ་འགོ་ཚུ་ཡང་འགོ་བཙུགས་ཏེ་ཡོད་ཟེར་གསུངས་ཡི། ད་ང་བཅས་ཀྱི་ཕྱི་ཁར་ཡོད་པའི་ལགས་མ་ནདཔ་དང་བཟུམ་མའི་ཀལ་ཀ་ཏ་འབད་བ་ཅིན་མི་གསུམ་ཡོད། བེ་ལོར་འབད་བ་ཅིན་མི་གཉིས་ཡོད། ལྡི་ལི་ལུ་མི་གཅིག་ཡོད། ད་ཨ་ནི་འདི་ཚུ་དང་གཅིག་ཁར་ཏེ་འབྲེལ་བ་འཐབ་སྟེ་སྦེ་ང་བཅས་ར་ནདཔ་མར་ཡོད་མི་འདི་ཚུ་ལུ་ག་དེ་སྦེ་ཞབས་ཏོག་འདི་ལེགས་བཅོས་འབད་ཚུགས་ག། ཏེ་དེ་ལས་ང་བཅས་ཀྱིས་ཨ་ནི་རོ་བོསཊ་མོ་ནི་ཊ་རིང་གི་དང་ཨི་ཝེ་ལུ་ཨེ་ཤཱན་གྱི་མེ་ཀ་ནི་ཛམ་ཅིག་འགོ་བཙུགས་དོ། ད་རུང་བློན་པོ་གིས་གསུངས་མི་ནང་ལམ་ལུགས་གསརཔ་འདི་ནང་ལུ་ཚོགས་ཆུང་གི་ཧོངས་ལས་ནདཔ་ཕྱི་རྒྱལ་ལུ་བཏང་ཡོད་མི་ཚུ་ལུ་འགན་ཁུར་བའི་ཞབས་ཏོག་ཚུ་ཐོབ་མ་ཐོབ་ཀྱི་སྙན་ཞུ་ཅིག་བདུན་ཕྲག་དང་ཡང་ཅིན་ཟླ་རིམ་བཞིན་དུ་ལྷན་ཁག་ལུ་སྙན་ཞུ་འབད་འོང་ཟེར་ཨིན་མས། གསོ་བའི་བློན་པོ་དང་འཁྲིལ་བ་ཅིན་ན་ཧིང་སྤྱི་ཟླ་དྲུག་པ་ལས་དུས་ཅི་སྤྱི་ཟླ་དྲུག་པ་ཚུན་ཚོད་ལྷན་ཁག་གིས་ནདཔ་ཕྱི་རྒྱལ་ལུ་བཏང་མི་ཚུ་གི་ཟད་འགྲོ་དངུལ་ཀྲམ་ས་ཡ་ 600 མ་ལངམ་ཅིག་བཏང་ནུག་ཟེར་ཨིན་མས། དེ་བཟུམ་སྦེ་སྤྱི་ལོ་ 2022 དང་ 23 གྱི་བར་ན་གཞུང་གིས་དངུལ་ཀྲམ་ས་ཡ་ 500 ལྷགཔ་ཅིག་དང་སྤྱི་ལོ་ 2021 དང་ 22 ཀྱི་བར་ན་དངུལ་ཀྲམ་ས་ཡ་ 200 ལྷགཔ་ཅིག་དེ་ལས་སྤྱི་ལོ་ 2000 དང་ 2021 གི་བར་ན་དངུལ་ཀྲམ་ས་ཡ་ 130 མ་ལངམ་ཅིག་འགྲོ་སོང་བཏང་ནུག། སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། དངུལ་རྩིས་བློན་པོ་ལུག་སྐྱིད་རྡོ་རྗེ་གིས་དཔལ་འབྱོར་ལྷན་ཐབས་མ་དངུལ་ནང་ལས་སྐྱེད་ཉུང་བའི་སྐྱིན་འགྲུལ་ལེན་ནི་སྦེ་ཡོད་མི་ཚུ་གིས་ཁོང་རའི་ཞུ་ཡིག་ཚུ་དངུལ་ཁང་ཚུ་ནང་ལུ་གཟའ་མིག་དམར་གྱི་ཚེས་ལས་བཙུགས་ཚུགས་ཟེར་ཨིན་མས། ཏེ་ཁ་ཙ་བརྡ་བརྒྱུད་ཚུ་དང་གཅིག་ཁར་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་བློན་པོ་གིས་གསུངས་མི་ནང་དངུལ་ཁང་ཚུ་གིས་ཁོང་རའི་ནང་འཁོད་ཀྱི་བྱ་སྒོའི་རིམ་པ་དང་ལམ་སྟོན་ཚུ་བརྩམ་དགོཔ་ཡོདཔ་ལས་ཏེ་དཔལ་འབྱོར་ལྷན་ཐབས་ལས་རིམ་འགོ་བཙུགས་ནི་འདི་ཕྱིས་སོ་ཡི་ཟེར་ཨིན་མས། གཞུང་གིས་དངུལ་ཀྲམ་ཐེར་འབུམ་ 15 གི་དཔལ་འབྱོར་ལྷན་ཐབས་ལས་རིམ་ནང་ལས་གོ་རིམ་དང་པ་སྐྱེད་ཉུང་བའི་སྐྱིན་འགྲུལ་གྱི་དོན་ལུ་དངུལ་ཀྲམ་ཐེར་འབུམ་ 5 དང་ས་ཡ་ 300 བཞག་ཡོདཔ་ཨིན་མས། དེ་ཡང་དངུལ་ཀྲམ་ཐེར་འབུམ་ 3 དང་ས་ཡ་ 300 དེ་སྐྱེད་ཉུང་བའི་སྐྱིན་འགྲུལ་སྦེ་བཞག་ཡོདཔ་ད་སྐྱིན་འགྲུལ་དེ་ཚོང་ལཱ་གསརཔ་བཙུགས་མི་ཚུ་ལུ་རྒྱབ་སྐྱོར་འབད་ནི་རྩིས་རྐྱབ་སྟེ་ཨིནམ་ད་དེ་གི་སྐྱེད་ཀྱི་ཚད་གཞི་ཡང་བརྒྱ་ཆ་ 4 སྦེ་བཞག་ཡོདཔ་ཨིན་མས། དེ་ལས་དངུལ་ཀྲམ་ཐེར་འབུམ་ 2 དེ་ལོ་གསུམ་ཚུན་ཚོད་ད་རེས་ཡོད་མི་སྐྱེད་ཚུ་བརྒྱ་ཆ་ 4 གིས་ཕབ་ཆ་འབད་ནི་སྦེ་བཞག་ནུག། ཏེ་མ་དངུལ་དེ་ཡང་གཞུང་གིས་དངུལ་ཁང་ཚུ་ལུ་སྐྱེད་ག་ནི་ཡང་མ་ཕོགཔ་སྦེ་བྱིན་ནི་ཨིནམ་ད་དེ་ཡང་ནད་ཡམས་དང་གཞན་མི་སྟབས་མ་བདེཝ་ཚུ་ལུ་བརྟེན་ཚོང་ལཱ་གི་གནས་སྟངས་ལཱ་ཁག་བཏང་མི་ཚུ་ལུ་གྲོགས་རམ་སྦེ་འབད་ནིའི་དོན་ལས་ཨིན་མས། སྐྱིན་འགྲུལ་གྱི་ལམ་ལུགས་ནང་ཁྱད་ཆོས་གསུམ་ཡོད་མི་ཚུ་ཡང་གཏའམ་བཙུགས་མ་དགོ་པའི་སྐྱིན་འགྲུལ་དང་སྐྱེད་བརྒྱ་ཆ་ 4 འབད་མི་དེ་ལས་སྐྱིན་འགྲུལ་ལོག་བཏབ་མ་ཚུགས་མི་ཚུ་དངུལ་ཁང་ཁོ་ར་ལས་བཏོན་དགོ་མི་ཚུ་ཨིན་མས། ལས་རིམ་ནང་གྲལ་ཁར་གཏོགས་མི་དངུལ་འབྲེལ་ལས་ཁང་ཚུ་ཡང་འབྲུག་གི་དངུལ་ཁང་དང་འབྲུག་རྒྱལ་ཡོངས་དངུལ་ཁང་བཀྲ་ཤིས་དངུལ་ཁང་དང་འབྲུག་པི་ཨེན་བི་དངུལ་ཁང་འབྲུག་གོང་འཕེལ་དངུལ་ཁང་དང་འབྲུག་རྒྱལ་ཉེན་སྲུང་ལས་འཛིན་དེ་ལས་འབྲུག་ཉེན་བཅོལ་ཚད་དང་རྒྱལ་ཡོངས་དགོངས་ཞུ་ཟུར་ཕོགས་དང་འཚོ་རྟེན་མ་དངུལ་ཚུ་ཨིན་མས། གཞུང་གི་འདི་ཕིསི་ཀཱལ་པོ་ལི་སི་དེ་ལས་རོགས་རྒྱལ་གཞུང་དངུལ་ལས་དབང་འཛིན་ཁ་ཐུག་ལས་འབད་བ་ཅིན་ཏི་རུ་གི་སྲིད་བྱུས་འདི་ཁོང་གིས་འབད་དགོ་པས། དེ་འབད་ནི་འདི་གིས་ང་བཅས་རྒྱལ་གཞུང་དངུལ་ལས་དབང་འཛིན་གཅིག་ཁར་བསྟུན་གྲོས་འབད་དེ་གིས་སྦེ་དེ་ལས་ཁོང་གིས་སྔོན་མ་ར་ང་བཅས་གཞུང་ཁ་ཐུག་དང་རྒྱལ་གཞུང་དངུལ་ལས་དབང་འཛིན་གཅིག་ཁར་འབད་རྒྱལ་གཞུང་དངུལ་ལས་དབང་འཛིན་གྱིས་འབད་དེ་ལས་དངུལ་ཁང་འདི་ཚུ་གཅིག་ཁར་ལམ་སྟོན་འདི་ཚུ་གའིཌ་ལའིན་འདི་ཚུ་ག་དེ་སྦེ་བྱིན་ནི་ན་མི་ག་དེ་ལུ་བྱིན་ནི་ན་ཨ་ནི་འདི་ཚུ་ག་ར་བཟོ་དགོ་པས་ལགས། ཨ་ནི་མ་བཟོ་བ་ཅིན་དེ་ལས་འདི་ཏེ་ད་རེས་དཀའ་ངལ་འདུག་སྨོ་ལགས། ཨ་ནི་འབད་ནི་འདི་གིས་ཏེ་གའིཌ་ལའིན་ལམ་སྟོན་འདི་ཚུ་བཟོ་བའི་ནམ་དུས་ལུ་ དུས་ཚོད་ཨ་ཙི་དགོ་ནུག་ཞུ་ནི་ལགས། དངུལ་ཁང་ཚུ་གི་དོན་ལུ་བྱ་སྒོའི་རིམ་པ་དང་ལམ་སྟོན་ཐག་བཅད་བཟོ་སྟེ་ཡོད་མི་ཚུ་དངུལ་འབྲེལ་ལས་ཁང་ཆ་མཉམ་ལུ་བཀྲམ་སྟེ་ཡོདཔ་ཨིན་མས། ད་རུང་བློན་པོ་གིས་གསུངས་མི་ནང་མ་དངུལ་བགོ་བཀྲམ་འདི་ཡང་དངུལ་ཁང་ཚུ་ལུ་སྐྱིན་འགྲུལ་གྱི་ཞུ་ཡིག་དང་གྲོས་འདེབས་ཐོབ་མི་ཚུ་ལུ་རག་ལས་འོང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་དང་གཞུང་གི་དཔལ་འབྱོར་ལྷན་ཐབས་མ་དངུལ་ནང་ལས་སྐྱེད་ཉུང་བའི་སྐྱིན་འགྲུལ་ལས་རིམ་འདི་ད་རེས་ཀྱི་ཟླཝ་འགོ་བཙུགས་ཁམས་ལུ་སྒོ་འབྱེད་འབད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་འཛིན་གཞུང་སྐྱོང་དང་ཐབས་རིག་སྤེལ་ཁང་གིས་ས་གནས་ཁག་ལས་ཕར་འགོ་ཁྲིད་པའི་གི་སྦྱོང་བརྡར་བྱིན་མི་ནང་ཏེ་ཤར་ཕྱོགས་རྫོང་ཁག་ཚུ་ནང་ལས་སྤྱི་གཡོགཔ་1600 ལྷགཔ་ཅིག་གི་གྲལ་ཁར་གཏོགས་ཡོདཔ་ཨིན་མས། ཏེ་སྦྱོང་བརྡར་འདི་ཡང་པདྨ་དགའ་ཚལ་དང་བཀྲ་ཤིས་གཡང་རྩེ་བཀྲ་ཤིས་སྒང་དང་ལྷུན་རྩེ་དེ་ལས་མོང་སྒར་རྫོང་ཁག་ཚུ་ནང་འགོ་འདྲེན་འཐབ་ནུག། མོང་སྒར་ལུ་སྦྱོང་བརྡར་ཤོག་ཐེངས་དང་པའི་ནང་སྤྱི་གཡོགཔ་220 ལྷགཔ་ཅིག་གིས་ཀིརྟི་ཟློས་གར་འབྲིང་རིམ་སློབ་གྲྭ་གོང་མའི་ནང་སྦེ་ཉིནམ་གསུམ་གྱི་རིང་འགོ་འདྲེན་འཐབ་མི་སྦྱོང་བརྡར་ནང་གྲལ་ཁར་གཏོགས་ནུག། ཏེ་སྡེ་ཚན་ཤོག་ཐེངས་གཉིས་པའི་སྦྱོང་བརྡར་འདི་ནངས་པ་ལས་འགོ་བཙུགསཔ་ཨིན་མས། ད་ད་བཟུམ་ཅིག་མོ་བཱའིལ་ཀེམཔ་ཅིག་ང་བཅས་ཀྱི་ད་རྫོང་ཁག་ནང་ལུ་ལྷོད་པའི་སྒང་ལས་ད་བཟུམ་སྦེ་བཅའ་མར་གཏོགས་དགོ་མནོ་མི་འདི་ཚུ་ག་ར་བཅའ་མར་གཏོགས་ཚུགས་འབདཝ་ད་ལུ་ཏེ་དང་པ་ཅིག་ཟེརཝ་ད་ལུ་ཟད་འགྲོ་གི་ད་གཞུང་ལུ་སྐུ་འབྱུང་འདི་ཉུང་སུ་ཅིག་ཕོགཔ་མས་ཞུ་ནི་ལགས། ཏེ་གཉིས་པ་ཅིག་ཟེརཝ་ད་ལུ་ཕན་པ་ག་ཅི་འདུག་ཟེར་བ་ཅིན་རང་ནང་ལུ་བཅའ་མར་གཏོགས་ནི་གི་ད་ཤུལ་མ་ལུ་ད་འགོ་ཁྲིད་འབད་དགོ་མནོ་མི་འདི་ཚུ་ལུ་ག་ར་སྦྱོང་བརྡར་ཨ་ནི་བཟུམ་སྦེ་ཏེ་ག་ར་ཐོབ་འབདཝ་ད་འདི་ཏེ་གནམ་མེད་ས་མེད་ད་ལས་རིམ་འདི་ཏེ་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ལགས། ཨ་ནི་ཊེ་ནིང་གིས་སྦེ་ང་ཨ་ནི་ཀོན་ཕི་ཌེནསི་གནམ་མེད་ས་མེད་མེདཔ་ལོ་ཟེར། ང་བཅས་ཨ་ནི་སྦེ་པབ་ལིཀ་སི་པི་ཀིང་དང་མི་འདི་ཚུ་གཅིག་ཁར་ཌིལ་འབདཝ་ད་ལུ་ཇོབ་ནང་དགོཔ་འདི་ཨེ་ཕེག་ཊིབ་ཀོ་མིའུ་ནི་ཀེ་ཤཱན་མི་འདི་ཚུ་གཅིག་ཁར་ཌིལ་འབད་བ་བཟུམ་འབད་ནི་གིས་ཏེ་རང་པར་སོ་ནལ་ལི་སི་ཀིལ་ཧེ་མ་ལས་ཊེན་འབདཝ་མེན་འདི་གིས་ཊེ་ནིང་ར་འབད་བ་ཅིན་འདི་སྨོ་ཊེ་ལེནཊ་ནང་ན་ལས་མེད་རུང་ཡང་ང་ར་ལུ་ཊེན་འབད་བའི་སི་ཀིལ་ཅིག་ཐོབ་ཚུགསཔ་ཟེར་ཤེས་ཅི་པ་ལགས། ཏེ་ནཱ་སྦྱོང་བརྡར་འབད་བའི་སྐབས་ལུ་བསམ་འཆར་བསྡུ་ལེན་འབདཝ་ད་འདི་གནམ་མེད་ས་མེད་ཕན་ཐོགས་ནི་མས་ཟེར་འདི་ཁོང་ག་ར་གིས་དེ་སྦེ་ར་ཤེས་ཏེ། ཏེ་ཨིན་རུང་ད་ལྷབ་མི་འདི་ང་བཅས་ཀྱིས་སྟོན་ཕུལ་མི་འདི་རེ་རེ་བཞིན་དུ་གིས་བཅའ་མར་གཏོགས་མི་རེ་རེ་བཞིན་དུ་གིས་གཡོག་བཀོལ་ཏེ་གིས་སྦེ་ད་ཁོང་ར་འགོ་ཁྲིདཔ་ཅིག་སྦེ་ཏེ་ཕྱག་ཞུ་བའི་སྐབས་ལུ་འདི་རིག་རྩལ་དང་ཐབས་ཤེས་གནས་སྐབས་ཡོན་ཏན་འདི་ཚུ་ལག་ལེན་མ་འཐབ་པ་ཅིན་ཏེ་ཕན་ཐོགས་ནི་ལཱ་ཁག་བཏང་འོང་ཟེར་མནོཝ་མས་ལགས། ཏེ་རེ་རེ་བཞིན་དུ་གིས་འདི་ཚུ་གནས་སྐབས་གསརཔ་ཡོན་ཏན་གསརཔ་རིག་རྩལ་གསརཔ་འདི་ཚུ་ཏེ་ལག་ལེན་འཐབ་སྟེ་གིས་སྦེ་ཕྱག་ཞུ་བ་ཅིན་ཏེ་འདི་གིས་ང་བཅས་ར་གི་གཙུག་སྡེ་མི་སྡེ་རྒྱལ་ཁབ་ལུ་ཏེ་ཕན་མ་ཐོགསཔ་འདི་དཔེ་ར་མི་སྲིད་ཟེར་ཞུ་ནི་སྦེ་ཨིན། རྒྱལ་འཛིན་གཞུང་སྐྱོང་དང་ཐབས་རིག་སྤེལ་ཁང་གིས་རྫོང་ཁག་20 ཆ་མཉམ་ནང་གི་སྤྱི་གཡོགཔ་ཚུ་ལུ་འགོ་ཁྲིད་པའི་སྦྱོང་བརྡར་འདི་འཕྲོ་མཐུད་དེ་ར་བྱིན་ནི་ཨིན་མས། ཏེ་དེ་བཟུམ་མའི་འགོ་ཁྲིད་པའི་སྦྱོང་བརྡར་ལས་རིམ་འདི་དུས་ཅི་སྤྱི་ཟླ་3 པའི་ནང་པདྨ་དགའ་ཚལ་ལས་སྦེ་འགོ་བཙུགས་ཡོདཔ་ཨིན། He made a very valid point. རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་པའི་ན་གཞོན་ཚུ་ལུ་ཀམ་པིའུ་ཊར་ནིའུ་མེ་རི་ཀཱལ་ཀོན་ཊོལ་གྱི་འཕྲུལ་རིག་གི་རིག་རྩལ་ཡོདཔ་སྦེ་བཟོ་ནི་གི་དོན་ལུ་ཏེ་སྤུ་ན་ཁ་ཁུ་རུ་ཐང་ལུ་ཡོད་པའི་བཟོ་རིག་སྦྱོང་བརྡར་སྤེལ་ཁང་ནང་འཕྲུལ་རིག་གི་སྦྱོང་བརྡར་བྱིན་ནི་འགོ་བཙུགས་ནུག། ཏེ་ཀམ་པིའུ་ཊར་ནིའུ་མེ་རི་ཀཱལ་ཀོན་ཊོལ་ཟེར་མི་འཕྲུལ་རིག་འདི་ཡང་གློག་རིག་ལག་ལེན་འཐབ་སྟེ་ཅ་ཆས་ཚུ་བཏོན་ནི་དང་དབྱིབས་བཟོ་ནི་དེ་ལས་དོང་སྤེལ་ནི་ཚུ་འབད་ཚུགས་པའི་གི་འཕྲུལ་ཆས་ཅིག་ཨིན་མས། ལོ་གཅིག་གི་སྦྱོང་བརྡར་ལས་རིམ་འདི་ཡང་དུས་ཅི་སྤྱི་ཟླ་2 པ་ནང་ལས་བྱིན་ནི་འགོ་བཙུགས་ཡོདཔ་ད་ལས་རིམ་འདི་ནང་ལུ་སློབ་ཕྲུག་དགུ་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་འཕྲུལ་རིག་གི་སྦྱོང་བརྡར་འབད་མི་ཚུ་གིས་གློག་རིག་གི་འཕྲུལ་ཆས་འདི་ལག་ལེན་འཐབ་ཐངས་ཀྱི་སྐོར་ལས་དང་གློག་རིག་ནང་ལུ་རང་ལུ་དགོ་མི་ཅ་ཆས་ཀྱི་བཟོ་བཀོད་ཚུ་སྐད་ཆ་བྱིན་པའི་ཤུལ་དེ་དང་འཁྲིལ་ཏེ་ཅ་ཆས་བཟོ་བཀོད་མ་འདྲཝ་བཟོ་ནི་ཚུ་ལྷབ་ཚུགས་ནི་ཨིན་མས། དེ་ཡང་ལྕགས་ཀྱི་རིགས་ཚུ་བཀུབ་ནི་དང་བརྡུང་ནི་དེ་ལས་དོང་སྤེལ་ནི་ཚུ་ལཱ་ཁག་སྦེ་མི་གིས་འབད་མ་དགོ་པར་གློག་རིག་དང་འཕྲུལ་རིག་ཚུ་ལག་ལེན་འཐབ་སྟེ་བཟོ་ཐངས་ལྷབ་དོ་ཡོདཔ་སྦེ་བཤད་ཅི། ལུ་འདི་ཀོརསི་འདི་ག་ཅི་ཨིན་ན་ང་ར་གིས་མ་ཤེས་ལགས་ཧེ་མ་འདི། ཏེ་ནཱ་ཧེ་སྦེ་སི་ཨེན་སི་ལྷབ་པའི་སྒང་ལས་ཨ་ཙི་ཅིག་ཀམ་པིའུ་ཊར་ཅིག་སྤྲོད་ནི་མས་ཀོ་ཌིང་ཅིག་འབད་ནི་མས་མནོ་སྦེ་ཨེཌ་ཝཱནསི་ཅིག་ཨིན་པས་མནོ་སྦེ་གནམ་མེད་ས་མེད་ལྷབ་ནི་གི་སྤྲོ་འོང་ཡི་ལགས། སྤྲོ་འོང་མས་ཟེར་དེ་ལས་ཤུལ་ལས་ཕིའུ་ཅར་ནང་ང་བཅས་ག་དང་ག་ར་འབད་རུང་ད་རེས་ནངས་པ་འདི་ད་འབདན་ག་ར་ཨེཌ་ཝཱནསི་ཡོད་ནི་འདི་མེ་ཤིན་ཚུ་གསརཔ་གསརཔ་ཧེ་འབད་བའི་སྒང་ལས་ཨ་ནི་ཚུ་ལྷབ་དགོཔ་འདི་ཁག་ཆེ་བས་མནོ་སྦེ་སྤྲོ་བ་སྐྱེས་སྦེ་ལྷབ་ཨིན་ལགས། ཕརསཊ་ནང་བི་གི་ནིང་ནང་སར་ཕརསཊ་ནང་འབད་བ་ཅིན་ང་བཅས་ཨ་ཙི་ལཱ་ཁག་བཏངམ་མས་སར། ཇི་ཀོཌ་ལོ་ཨ་ནི་ཀོ་ཌིང་འདི་ཚུ་ཨ་ཙི་ལཱ་ཁག་བཏངམ་མས་སར། དེ་འབདཝ་ད་འབད་འབད་ར་གོ་ལེ་སྦེ་ཨ་ནི་འཇམ་ནི་འཇམ་ནི་སར། ཏེ་སྦྱོང་བརྡར་འབད་མི་ཚུ་ལུ་རིག་རྩལ་ལེགས་ཤོམ་སྦེ་བྱིན་ནི་གི་དོན་ལས་སྤེལ་ཁང་གི་ཁ་ཐུག་ལས་ཕྱི་ལས་འཕྲུལ་རིག་གི་མཁས་མཆོག་ཚུ་ཡང་ལཱ་ཁག་ལེན་ནུག། ད་རུང་འཕྲུལ་རིག་སྦྱོང་བརྡར་སྤེལ་ཁང་དང་འཁྲིལ་བ་ཅིན་མཇུག་ལས་མཇུག་སུ་སྦྱོང་བརྡར་འབད་མི་ཚུ་གིས་ཚོང་འབྲེལ་དང་ལཱ་གཡོག་གི་གོ་སྐབས་ལེགས་ཤོམ་སྦེ་ཐོབ་ཚུགས་ཟེར་ཨིན་མས། The one who sees to invest. མི་ཚུ་གིས་དེ་བཟུམ་གྱི་ལཱ་ནང་མ་རྩ་བཙུགས་ནི་གི་དང་འདོད་ཡོད་པ་ཅིན་དོ་འགྲན་འབད་མི་ཚུ་མི་འཐོན། དེ་བཟུམ་གྱི་འཕྲུལ་རིག་གི་ལཱ་འདི་འབྲུག་གློག་མེ་འཕྲུལ་རིག་ཞབས་ཏོག་ནང་མ་གཏོགས་འབྲུག་རྒྱལ་ཁབ་ནང་འགོ་དང་པ་ཨིན། ཏེ་འབྲུག་གློག་མེ་འཕྲུལ་རིག་ཞབས་ཏོག་ནང་ང་བཅས་ནཱ་སྤེལ་ཁང་ནང་བཟུམ་སྦེ་ཅ་ཆས་ཆམ་ཆེམ་མེད་པར་སྦོམ་ཚུ་བཟོཝ་ཨིན། Smaller components like we can do here at TTIK. སྦྱོང་བརྡར་འདི་ཁ་ཤས་སྦེ་བྱོནམ་ད་མ་པ་ལཱ་གི་གོ་སྐབས་འདི་ང་བཅས་འབྲུག་རྒྱལ་ཁབ་ནང་ལུ་འདི་ད་ལྟོ་འདི་གནས་སྟངས་བལྟ་བ་ཅིན་ཨ་ཙི་ཅིག་གོ་སྐབས་འདི་གནམ་མེད་ས་མེད་ཅིག་མིན་འདུག་ཟེར་ཞུ་ནི་སྦེ་ཨིན། དེ་སྦེ་ཅི་རུང་ད་ལྟོ་ང་བཅས་BHEL ཟེར་ང་བཅས་Bhutan Hydro Power Service Limited ཟེར་མར་ས་གནས་དགེ་ལེགས་ཕུག་འབད་བ་ཅིན་ལྷོ་མཚམས་ཁ་ཐུག་ལུ་ཆགས་ཏེ་ཡོདཔ་ལགས། ས་ཨ་ནཱ་ལུ་དགོཔ་ངེས་ཏིག་འདི་ཨ་ནཱ་ལུ་མཇལ་ཡི་ཟེར་ཞུ་ནི་སྦེ་ཨིན། སྦྱོང་བརྡར་འདི་གི་དོན་ལུ་ཨེ་ཤི་ཡན་གོང་འཕེལ་དངུལ་ཁང་གིས་མ་དངུལ་རྒྱབ་སྐྱོར་འབད་དེ་གཞི་བཙུགས་འབད་ནུག། ཏེ་ད་རེས་གློག་རིག་གི་འཕྲུལ་ཆས་འདི་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དང་འབྲུག་གློག་མེ་འཕྲུལ་རིག་ཞབས་ཏོག་དེ་ལས་ཁུ་རུ་ཐང་འཕྲུལ་རིག་སྦྱོང་བརྡར་སྤེལ་ཁང་ནང་རྐྱངམ་ཅིག་ཡོདཔ་ཨིན་མས། དེ་འབདཝ་ལས་སྤེལ་ཁང་གི་ཁ་ཐུག་ལས་ད་རེས་ནངས་པ་རིག་རྩལ་ཅན་དགོ་མི་ཡར་སེང་འགྱོ་མི་འདི་སྒྲུབ་ཐབས་ལུ་སྤེལ་ཁང་གི་ཁ་ཐུག་ལས་ན་གཞོན་ཚུ་ལུ་སྦྱོང་བརྡར་འདི་ནང་གྲལ་ཁར་གཏོགས་དགོ་པའི་སེམས་ཤུགས་བྱིནམ་ཨིན་མས། ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཀོ་རི་ཡ་གི་བཟོ་བཟོ་ནི་འདི་འཛམ་གླིང་ནང་ཡོངས་གྲགས་འགྱོ་དོ་བཟུམ་སྦེ་ར་ཏེ་རྒྱལ་ཁབ་ནང་ལུ་ཡང་བཟོ་བཟོ་ནི་གི་ཚོང་འབྲེལ་འདི་རྒྱ་དྲགས་འགྱོ་དོ་ཡོདཔ་ཨིན་མས། ཏེ་དེ་གིས་སྦེ་འབྲུག་ལུ་ཀོ་རི་ཡ་གི་བཟོ་བཟོ་ནི་གི་ཐོན་སྐྱེད་བཙོང་མི་དང་བཟོ་བཟོ་ནི་གི་ཞབས་ཏོག་བྱིན་མི་ན་གཞོན་ཚུ་ལུ་འོང་འབབ་བརྟན་ཏོག་ཏོ་སྦེ་བཟོ་ནི་ལུ་ཕན་ཐོགས་དོ་ཡོདཔ་ཨིན་མས། རིག་འཛིན་དགའ་ལེགས་འདི་བཟོ་བཟོ་ཐང་གི་སྦྱོང་བརྡར་འབད་མི་ཅིག་ཨིནམ་ད་ད་རེས་ཁོ་གིས་ཐིམ་ཕུག་ཨོ་ལ་ཁ་ལུ་བཟོ་བཟོ་ཁང་གི་ཚོང་ལཱ་འབད་དེ་སྡོད་དོ་ཡོདཔ་ཨིན་མས། ཏེ་ད་རེས་རིག་འཛིན་འབད་སར་གདོང་དང་སྐྱ་དེ་ལས་སེན་མོ་དང་གཞན་མི་བཟོ་བཟོ་མི་ཚུ་མ་ཆད་པར་འོང་དོ་ཡོདཔ་ལས་ཁོ་གིས་སླབ་མིའི་ནང་རང་ལུ་རིག་རྩལ་འདི་ར་ཡོད་པ་ཅིན་བཟོ་བཟོ་བར་འོང་མི་གི་དཀའ་ངལ་མིན་འདུག་ཟེར་བཤད་ཅི། ད་མེཀ་ཨཔ་གི་ཐད་ཁར་ལྷོདཔ་ད་ལུ་ད་ཨེན་ཊར་ཊེིན་མེནཊ་ཨིན་ཌསི་ཊི་རི་ནང་ཡང་ལའིཀ་མུ་བིས་དང་ལའིཀ་དེ་ནང་འབད་དེ་མང་ཤོས་ར་མིའུ་ཛིག་བི་ཌིའོ་ཡང་བཟོ་ནི་འདུག། སོ་མིའུ་ཛིག་བི་ཌིའོ་བཟོཝ་ད་ཁོང་ཚུ་མེཀ་ཨཔ་ཨར་ཊིསཊ་ཡང་ཧ་ཡར་འབདཝ་མས། སི་ཀིལ་ཅིག་ཨ་ནི་བཟུམ་སྦེ་ད་དེ་ད་ཁོང་ཚུ་གིས་ཨེ་པོརོ་ཆ་འབད་ཨ་ནི་བཟུམ་ད་དེ་ཨོ་པོར་ཅུ་ནི་ཊི་ཧ་ལམ་ཐོན་ཏེ་ལགས། རིག་འཛིན་གྱིས་སླབ་མིའི་ནང་ཚོང་འབྲེལ་འདི་ཁོ་ར་སའུཐ་ཀོ་རི་ཡ་ལུ་བཟོ་བཟོ་ནི་གི་སྦྱོང་བརྡར་མཇུག་བསྡུ་ཞིནམ་ལས་ལོག་རྒྱལ་ཁབ་ནང་ལྷོད་པའི་ཤུལ་ལེགས་ཤོམ་སྦེ་ར་སོང་ཡི་ཟེར་ཨིན་མས། ད་རུང་ཁོ་གིས་སའུཐ་ཀོ་རི་ཡ་ལུ་ཟླཝ་དགུ་གི་རིང་ཀེ་བིའུ་ཊི་ཟེར་གདོང་དང་སྐྱ་སེན་མོ་དང་གཞན་མི་བཟོ་བཟོ་ནི་གི་སློབ་སྦྱོང་འབད་དེ་ཡོདཔ་ཨིནམ་ད་སློབ་སྦྱོང་འདི་ཡང་སོལ་ཁྲོམ་ཚོགས་ཁྲོམ་སྡེ་སློབ་གཉེར་གྲོགས་རམ་གྱིས་རྒྱབ་སྐྱོར་འབད་ཡི་ཟེར་ཨིན་མས། ཏེ་ད་རེས་ཁོ་གི་ཚོང་ལཱ་འདི་ལེགས་ཤོམ་སོང་སྟེ་ཡོདཔ་ལས་བཟོ་བཟོ་མི་ཚུ་ཡང་ཧེ་མ་ལས་དུས་བཏབ་བཟོ་སྟེ་འོང་དོ་ཡོདཔ་སྦེ་བཤད་ཅི། ད་ཁྱོད་ར་ལའིཀ་སོ་ཤལ་ལི་ཨེཀ་ཊིབ་སྦེ་ད་མི་གཞན་མི་ཅིག་ཁར་ཀ་ནེཀཊ་འབད་ཚུགསཔ་ཨ་ནི་འབད་བ་ཅིན་འདི་ཁོང་ཚུ་ཨོ་པོར་ཅུ་ནི་ཊི་ཡང་ཐོབ་པས། ཏེ་རང་ཨ་ནི་བཟུམ་སྦེ་ག་ཅི་ལོ་ཏེ་ཨ་ནི་བཟུམ་སྦྱོང་བརྡར་ཅིག་འབད་ཡི་ཟེར་ཕར་སླབ་དགོཔ་ཡང་མིན་ནུག་པ་ལགས། ཨ་ནི་བཟུམ་འགྱོ་ནུག་སྨོ་ཁྱོད་ཨ་ནི་བཟུམ་འབད་ནུག་ཟེར་ཁོང་ཚུ་ཁོང་ཁོ་ར་གིས་སླབ་ཁོང་ཁོ་ར་གིས་ཨ་ནི་ཨོ་པོར་ཅུ་ནི་ཊི་འདི་ཚུ་ཐོབ་ཚུགས་པས་ལགས། ཏེ་སྤྱི་ལོ་2023ལུ་འགོ་བཙུགས་མི་སློབ་གཉེར་གྲོགས་རམ་གྱི་ལས་རིམ་འདི་གིས་འབྲུག་བཟོ་བཟོ་མི་སྐྱེས་ལོ་18ལས་30ཚུན་འབད་མི་ཚུ་ལུ་སྦྱོང་བརྡར་བྱིན་ཏེ་ཚོང་ལཱ་འགོ་བཙུགས་ནི་གི་དོན་ལུ་ཕན་ཐོགས་ནུག། ལས་རིམ་འདི་ཡང་རྒྱལ་ཁབ་གཉིས་ཀྱི་མཉམ་འབྲེལ་ལས་རིམ་ཅིག་ཨིནམ་ད་འབྲུག་མི་ཚུ་གིས་སྦྱོང་བརྡར་འདི་མཇུག་བསྡུ་བའི་ཤུལ་རྒྱལ་ཁབ་ནང་སྦྱོང་བརྡར་བྱིན་མི་སྦེ་ལཱ་འབད་དོ་ཡོདཔ་ཨིན་མས། ཏེ་སློབ་གཉེར་གྲོགས་རམ་གྱི་ལས་རིམ་བརྒྱུད་དེ་ད་ལྟོ་ཚུན་ཚོད་འབྲུགཔ་དྲུག་ལུ་སྦྱོང་བརྡར་ཚུ་བྱིན་ཡོདཔ་ད་སྦྱོང་བརྡར་འདི་མཇུག་བསྡུ་བའི་ཤུལ་ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཀྱིས་ཁོང་ཆ་ཁྱབ་ལུ་ལཱ་གཡོག་གི་གོ་སྐབས་འཚོལ་ནི་ནང་རྒྱབ་སྐྱོར་འབད་དོ་ཡོདཔ་ཨིན་མས། ད་རུང་སློབ་སྦྱོང་འདི་འབད་ཡོད་པའི་ལག་ཁྱེར་ཡོད་པ་ཅིན་ཁོང་ཆ་ཁྱབ་ཀྱིས་སའུཐ་ཀོ་རི་ཡ་ལུ་ཁོང་རའི་བཟོ་བཟོ་ཁང་ཡང་བཙུགས་ཆོགཔ་སྦེ་ཨིན་མས། ཏེ་སྦྱོང་བརྡར་ལས་རིམ་འདི་ཕན་ཐོགས་ཡོད་དེ་འབད་རུང་སྦྱོང་བརྡར་གྱི་སྐབས་ལུ་ཁོང་གིས་ཁ་སྐད་ཧ་མ་གོ་མི་དང་འགྲོ་སོང་ཁ་སྐོང་བཏང་དགོཔ་ཐོན་མི་འདི་དཀའ་ངལ་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དོན་གྲུབ་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། སོ་ནམ་དང་སྒོ་ནོར་བློན་པོ་གིས་འཆར་གཞི་13པ་མཇུག་བསྡུ་བའི་སྒང་ལས་བྱ་ཤ་དང་ཕག་ཤ་གི་ཐད་ཁར་བརྒྱ་ཆ་50ནང་འཁོད་ལས་ཐོན་ཚུགསཔ་སྦེ་བཟོ་ནི་གི་རྩིས་རྐྱབ་དོ་ཟེར་གསུངས་ཡི། གསོ་བའི་བློན་པོ་གིས་རྒྱལ་ཁབ་ནང་ལས་ནདཔ་ཕྱི་རྒྱལ་ལུ་སྨན་བཅོས་འབད་བར་བཏང་ནིའི་རྒྱལ་ཡོངས་ལམ་སྟོན་འདི་བསྐྱར་ཞིབ་འབད་འོང་ཟེར་གསུངས་ཡི། དངུལ་རྩིས་བློན་པོ་གིས་དཔལ་འབྱོར་ལྷན་ཐབས་མ་དངུལ་ནང་ལས་སྐྱིན་ཉུང་བའི་སྐྱིན་འགྲུལ་ལེན་ནི་སྦེ་ཡོད་མི་ཚུ་གིས་ཁོང་རའི་ཞུ་ཡིག་ཚུ་དངུལ་ཁང་ཚུ་ནང་གཟའ་མིག་དམར་གྱི་ཚུན་ལས་བཙུགས་ཚུགས་ཟེར་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ལྷོ་ནུབ་ཀྱི་ས་གནས་ལ་ལུ་ཅིག་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་7པའི་29གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ས་དང་ངན་པ་དབྱིབས་ལ་གཏོགས་དང་དྲང་སྲོང་ཡང་གོང་ཕོགཔ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི། རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི། སྡོད་གནས་སྤོ་ནི་དང་གོང་མའི་ཞབས་སར་བཅར་ནི་ལཱ་འབད་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི། ཤིང་འབིགས་ཀྱི་ལས་སྣ་འབད་ནི་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་གནམ་གང་ལྷག་པའི་ཧེ་མམ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ལུ་ཏེ་ཞག་དུས་ངན་པ་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་ལུ་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ཏེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། ད་ལྟོ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། བྱིན་ལགས་ཨ་པ། ནང་ན་བྱིན་སྦེ་བཞུགས། ནཱ་ལས་ཆ་རོགས་འབད་དགོཔ་ག་ཅི་ཡོད་ག་ལགས། ཨ་ནཱ་ངེའི་བུ་འདི་ག་ཅི་མ་འབད་ག་མནོ་སྟེ་གིས་སྦེ་ཚ་གྱང་ཅིག་ལང་སྦེ་ནཱ་ཞུ་བར་ཅིག་འོང་ཡི་ལགས། ཏེ་ད་ཁོ་གིས་ལོ་ངོ་གཅིག་དང་ཕྱེད་འགྱོ་རུང་ཏེ་བློ་འདི་ཚིག་ཐེངས་གཅིག་དང་གཉིས་ཀྱིས་སླབ་ནི་མིན་ནུག་ལགས། ཏེ་དེ་གི་སྒོ་ལས་ང་ར་ཚ་གྱང་འབག་སྟེ་གིས་སྦེ་ཨའི་ལུ་དྲིས་ད་ཡི་ལགས། ད་འོ་ད་ང་གིས་ཨའི་གིས་སླབ་མས་ཚ་གྱང་འབག་མི་དགོ། ཕོ་རྒྱས་བུ་ཚུ་འབདཝ་ད་ཏེ་བློ་སླབ་ནི་ལུ་ཏེ་དུས་ཚོད་འགོར་འོང་ཟེར་ཨིན་མས། དེ་འབད་རུང་ང་ར་ནཱ་ཚ་གྱང་ལང་སྦེ་ནཱ་བཅར་འོང་མི་འདི་ཨ་ནི་ལགས། འདི་དེ་སྦེ་ར་ཨིན་ན་སྨོ་ལགས། ད་རེས་ཨ་པ་ནཱ་བྱོན་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཨ་ལུ་འདི་བུཚ་དང་བུམོ་གཉིས་ཆ་ར་ཅོག་འཐདཔ་སྦེ་ཕོ་རྒྱས་འོང་ཟེར་ཨིན་པས། ཨ་ནི་འབད་ནི་འདི་གིས་ཨ་ལུ་འདི་ཕོ་རྒྱས་ག་མ་རྒྱས་ཞིབ་དཔྱད་འབད་དེ་ཁྲིག་ཁྲི་སྦེ་སྨན་ཁང་ནང་བྱིན་དགོཔ་འདི་གནམ་མེད་ས་མེད་ཁག་ཆེ། བཏུབ་ག་ཨ་པ། ནཱ་ལུ་ཞིབ་དཔྱད་འབད་ནི་གི་ཅ་ལ་ཚུ་ཡོད་པ་ཨ་པ། ཏེ་ཁྱོད་ཀྱི་ཨ་ལུ་འདི་ལེགས་ཤོམ་སྦེ་ཕོ་རྒྱས་དེ་ག་མ་རྒྱས་ཚར་གཅིག་ཞིབ་དཔྱད་འབད་བལྟ་གེ། བཏུབ་ག། དེ་ལས་ང་གིས་ཁྱོད་ལུ་ཨ་ལུ་དང་མཉམ་ག་དེ་སྦེ་རྩེདམོ་རྩེ་ནི་ཨིན་ན་དང་ཏེ་ཨ་ལུ་དང་གཅིག་ཁར་བློ་ག་དེ་སྦེ་སླབ་དགོཔ་ཨིན་ན་ཚུ་ཡང་སྟོན་བྱིན་འོང་སྨ་རེ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་འོང་ནི་གིས་ད་རིས་ང་གནམ་མེད་ས་མེད་ཕན་ཐོགས་ཡི། བྱོན་ཤིག་ཨ་པ། ཚར་གཅིག་ཞིབ་དཔྱད་འབད་བལྟ་གེ། རྩེདམོ་འདི་ཨ་ནི་སྦེ་རྩེ་ནི་བཏུབ་ག། རྐངམ་ཨ་ནི་ཕྱི་ཁར་བཏོན་བཅུག་སྨོ་ཨ་ལུ་གིས། ཏེ་ཨ་ལུ་གིས་གཅིག་གུ་གཅིག་རྩེ་བཅུག་སྦེ་ཨ་ནི་སྦེ་རྩེ་ནི་གི་བཏུབ། ཡ་ཨ་ལུ་ཤོག། རྩེདམོ་རྩེ་གེ། བཏུབ་པོ། ཡ་རྐངམ་ཕྱི་ཁར་བཏོན་ཤིག། ཨོ་ཏེ་བཙུགས། ནང་ན་བཙུགས་ཨ། ཨ་ནི་སྦེ་དོ་རུང་གཅིག། ཨོ་ཨ་ནི་སྦེ་རྩེ་ནི། ཁྱོད་རའི་ཨ་ལུ་ཡར་རྒྱས་འགྱོ་མ་འགྱོ་གི་སྐོར་ལས་དོགས་པ་དང་ཚ་གྱང་ཡོད་པ་ཅིན་ཉེ་འདབས་ཀྱི་སྨན་ཁང་ནང་ག་དེ་མགྱོགས་མགྱོགས་བྱོན་གནང་། ན་བུ་གིས་ཨ་ལུ་ཚུ་ལེགས་ཤོམ་སྦེ་ཡར་རྒྱས་གཏང་ཐབས་ལུ་ང་བཅས་གསོ་བའི་ལས་རོགསཔ་ཚུ་གི་ཁ་ཐུག་ལས་ག་དེ་དྲག་དྲག་རྒྱབ་སྐྱོར་ཕུལ་འོང་ཟེར་ཞུ་ནི། Save the Children. ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དེ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི་ཨིན། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་འདི་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི་ཨིན། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་དངུལ་ཀྲམ་འབུམ་160,000སྦེ་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་ཉིན་གྲངས་16་གི་རིང་རྒྱ་ནག་རི་བོ་རྩེ་ལྔ་ལུ་ཡང་གནས་སྐོར་འཁྱིད་ནི་ཟེར་མས། མཇལ་འདོད་ཡོད་མི་ཚུ་གིས་77737319་གི་ནང་ལུ་འབྲེལ་བ་འཐབ་གནང་ཟེར་མས། ཆུ་ཁ་རྩིབ་མ་གཤམ་ལུ་ཆགས་ཏེ་ཡོད་པའི་གིརིན་ཧེནཌ་གུརུབ་འདི་སྤྱི་ལོ་2015་ལུ་འགོ་བཙུགས་ཏེ་ཡོདཔ་ད་དེ་གི་ཤུལ་ལས་སྤྱི་ལོ་2018་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ནང་ཐོ་བཀོད་འབད་དེ་འདུག། ད་རེས་བཟུམ་ཅིག་འབད་བ་ཅིན་སྡེ་ཚན་འདི་ནང་ཁོང་འཐུས་མི་གསུམ་འདུག། ཏེ་ནཱ་གི་ཞིང་ནང་ལུ་ལཱ་འབད་ནི་འགན་ཁུར་ཚུ་ག་ར་ང་གིས་སྦེ་འབད་དོ་ལགས། ཏེ་ནཱ་ལུ་ག་ཅི་ར་སོན་ཚུ་ག་ཅི་ར་བཏབ་མས་ཟེར་བ་ཅིན་འདི་ཧན་སེ་དགོཔ་ད་མ་ལྕགས་དགོཔ་ད་མ་བྲོ་ཀོ་ལི་མེ་ཏོག་ཀོ་པི་ཚུ་བཏབ་ཨིན་ལགས། དེ་ཡང་གནམ་བྱཱར་དབྱིན་ཟླ་བཞི་པ་དེ་ཅིག་ལས་འཇམ་དཔལ་རྡོ་རྗེ་གིས་ལྕངམ་ལེ་ཤ་བཙུགས་དགོཔ་ཡོདཔ་ད་རྩིབ་མ་གཤམ་གྱི་གཡུས་ཚན་ནང་ལས་ལས་མི་ཚུ་འཚོལ་ཏེ་ལྕངམ་བཙུགསཔ་ཨིན་རུང་སྐབས་ཐོག་ཅིག་ཁོ་ར་གིས་ར་འབད་དེ་འདུག། ཚོད་བསྲེ་ཚུ་ཚོང་འབྲེལ་འཐབ་ནིའི་དོན་ལུ་ཕུན་ཚོགས་གླིང་ལུ་བཟུམ་ཅིག་འབད་བ་ཅིན་ཚོང་འབྲེལ་ག་ཅི་ར་འབད་དགོ་རུང་ཀུན་བཟང་འབྲུག་པ་གིས་འབདཝ་ཨིན་པས། ཏེ་གནམ་ལོ་2019་ལས་ཏེ་2019་ལས་ང་བཅས་ཀྱིས་ནཱ་ཕུན་ཚོགས་གླིང་ལུ་མར་ཀེ་ཊིང་གི་ཨའུཊ་ལེཊ་ཅིག་དགོ་པས་ཟེར་ཏེ་ནཱ་ལུ་གཞི་བཙུགས་འབདཝ་ཨིན་ཟེར་ཞུ་ནི་ལགས། ཏེ་ང་བཅས་ད་ལྟོ་ནཱ་ཕུན་ཚོགས་གླིང་ལུ་ད་ལོ་ངོ་གསུམ་དེ་ཅིག་འགྱོ་དོ་ལགས། ད་ལྟོ་ཚོང་ལཱ་གི་ལཱ་འདི་འགོ་བཙུགས་པས་ལགས། ཏེ་ནཱ་ལུ་ང་བཅས་ཀྱིས་ལཱ་འབད་བའི་སྐབས་ལུ་ང་བཅས་ཀྱིས་ནཱ་འདི་གོ་ཌའུན་ཨིན་ལགས། ཏེ་ཚོད་བསྲེ་འདི་ཚུ་ཏེ་ཡར་ལོ་ཀཱལ་གྱི་ཝེ་ཇི་ཊེ་བཱལསི་ཏེ་ང་བཅས་ར་གི་ཕཱརམ་ལས་རྐྱངམ་ཅིག་མེན་པར་ཡར་ཆུ་ཁ་གི་རྒེད་འོག་གཞན་མི་ཚུ་ལས་ཡང་ཏེ་དེ་ལས་བསྡུ་ལེན་འབད། དེ་གིས་ཡང་མ་དོ་བར་ཏེ་ནཱ་ཆུ་ཁ་རྫོང་ཁག་ལས་མ་ཐོབ་མི་འདི་ཚུ་ཏེ་རྫོང་ཁག་གཞན་རྩི་རང་དར་དཀར་ན་སྤུ་ན་ཁ་འོང་སྟེ་ག་ར་ལས་སཔ་ལའིསི་ག་ར་ཨའི་ཌེན་ཊི་ཕའི་འབད་དེ་ཡོད་པས་ལགས་ང་བཅས་ཚུ་གིས། ད་བདུན་ཕྲག་རེ་རེ་ལུ་ཏེ་ང་བཅས་ཀྱི་བོ་ལེ་རོ་མར་ཀེ་ཊིང་ཝེན་ཡར་དང་མར་འགྱོ་ཡི་ལགས། ལོཌ་གཉིས་གཉིས་ནང་ལུ་འོང་མི་ཟེར་ཞུ་ནི་ཨིན་ལགས། གིརིན་ཧེནཌ་སྡེ་ཚན་ལས་ཐོན་པའི་ཚོད་བསྲེ་གི་རིགས་ཚུ་ཕུན་ཚོགས་གླིང་ལུ་བཟུམ་ཅིག་འབད་བ་ཅིན་ཁྲོམ་གྱི་ཉེ་འདབས་ལུ་བཙུགས་ཏེ་ཡོད་པའི་གིརིན་ཧེནཌ་ཚོང་ཁང་ནང་ལས་ཐོབ་ཚུགསཔ་མ་ཚད་ཕུན་ཚོགས་གླིང་གི་ནང་འཁོད་ནང་འབད་བ་ཅིན་ཧོམ་ཌེ་ལི་ཝ་རི་ཟེར་རང་རང་སོ་སོ་གི་ཁྱིམ་ནང་དང་ཚོང་ཁང་ནང་བསྐྱལ་ནི་གི་ཞབས་ཏོག་ཚུ་ཡང་ཕུལཝ་ཨིན་པས། ཏེ་ང་བཅས་ནཱ་ཕུན་ཚོགས་གླིང་ནང་མར་ཀེ་ཊིང་གི་བིཛ་ནེསི་ཅིག་སི་ཊཱཊ་འབདཝ་ད་ལུ་ཏེ་ང་བཅས་ཀྱིས་སི་ཨེསི་ཨའི་བེངཀ་ནང་ལས་སྐྱིན་འགྲུལ་ལས་ཞུ་ཡི་ལགས། བི་སི་སི་ཨེལ་ཟེར་ལགས། བྷུ་ཊཱན་ཀེ་རེ་ཌིཊ་ཀེར་ལི་མི་ཊེཌ་ཟེར་ལགས། ཁོང་གིས་ཡང་ང་བཅས་ལུ་རྒྱབ་སྐྱོར་འབད་ཡི་ལགས། ཏེ་དེ་བཟུམ་སྦེ་ར་Department of Marketing and Agriculture Cooperatives ནང་ལུ་ཏེ་ཁོང་གི་ཁ་ཐུག་ལས་ང་བཅས་ཀྱི་སི་ཊོ་རེཇ་གི་དོན་ལུ་རེཕི་རི་ཇི་རེ་ཊར་དང་ཏེ་ཕི་རི་ཛར་ཏེ་ཨ་ནི་འདི་ཚུ་རྒྱབ་སྐྱོར་འབད་དེ་ཡོད་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ཐིམ་ཕུག་ལུ་འབད་བ་ཅིན་དྲོ་པ་ཆུ་ཚོད་6་དང་7་གྱི་བར་ན་ཚོད་བསྲེ་ཁྲོམ་ཁ་ལས་རྫོང་ཁག་སོ་སོ་ལས་ཐོན་པའི་ཐོན་སྐྱེད་ཚུ་བསྡུ་ལེན་འབད་དེ་མུ་ཏིག་ཐང་ལུ་བཙུགས་ཏེ་ཡོད་མི་གིརིན་ཧེནཌ་ཚོང་ཁང་ནང་བསྐྱལཝ་ཨིན་པས། དེ་ལས་མཐུན་རྐྱེན་གྱི་རིགས་ཚོད་བསྲེ་ཤིང་འབྲས་ལ་སོགས་པ་ཚུ་ག་ཅི་ར་འབད་རུང་མ་རུལ་ནི་གི་ཐབས་ལུ་སྡེ་ཚན་འདི་གིས་མ་བཏུབ་བཏུབ་སྦེ་འདམ་ཤོག་པེ་ཀེ་ཇིང་ཤུ་ཤུ་ནང་ལུ་བསྡམས་ཏེ་ཚོང་འབྲེལ་འཐབ་ནི་གི་དོན་ལུ་གྲ་སྒྲིག་འབདཝ་ཨིན་པས། ཏེ་ང་བཅས་ཀྱི་ཚོང་ཁང་ནང་ལུ་ཨ་ནི་གིརིན་ལིཕ་གིརིན་ཝེ་ཇི་ཊེ་བཱལསི་འདི་ཚུ་འདི་པ་ལཱསི་ཊིཀ་ནང་ལུ་རེཔ་འབད་འབད་བཞག་ནི་དེ་ལས་ཨ་ནི་ཨོ་པཱན་འབད་བཞག་ནི་མེད་པ་ལགས། ཏེ་པ་ལཱསི་ཊིཀ་ནང་རེཔ་འབད་འབད་བཞག་པ་འདི་ང་བཅས་ནཱ་ཁྱེག་སྒྲོམ་ནང་བཙུགས་ད་ལུ་ལགས་ཁྱེག་གིས་སྦེ་ཤུགས་མི་བཏང་མས་ལགས། ཨ་ནི་འདི་ཤུ་ཤུ་ནང་བསྡམས་སྦེ་བཞག་ད་ལུ་དེ་ལས་ལྡུམ་ར་ལས་ག་དེ་སྦེ་བཏོག་སྦེ་འབག་ཡང་ཨ་ནི་བཟུམ་སྦེ་ར་ལེགས་ཤོམ་སྦེ་སྡོད་མས་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་ང་བཅས་ཀྱི་ཚོད་བསྲེ་ཧེམ་འདི་ཚུ་ཏེ་མང་ཤོས་ར་ཨ་ནི་རེ་པིང་པ་ལཱསི་ཊིཀ་ཟེར་སླབ་སྟེ་ལགས་ཤུ་ཤུ་འདི་མེན་པར་ཨ་ནི་ཐིན་སྦེ་ཨ་ནི་པེ་ཀིང་པ་ལཱསི་ཊིཀ་སྦེ་ར་འདུག་པ་ལགས། ཨ་ནི་ནང་ལུ་པེཀ་རྐྱབ་སྦེ་བཞག་ཡི་ཟེར་ཞུ་ནི་ལགས། གིརིན་ཧེནཌ་སྡེ་ཚན་འདི་གི་རྩིས་ཁྲ་བཞག་ཐངས་ཚུ་ཡང་དེང་སང་དུས་ཀྱི་འགྱུར་བ་དང་བསྟུན་ཡོངས་འབྲེལ་ཐོག་མརཇ་ERP སིསི་ཊེམ་ལག་ལེན་འཐབ་སྟེ་ག་ཅི་བ་སྟབས་བདེ་ཏོག་ཏོ་སྦེ་བཟོ་སྟེ་འདུག། དེ་གིས་ཡང་མ་ཚད་པར་མཐུན་རྐྱེན་ཚུ་སྟབས་བདེ་ཏོག་ཏོ་སྦེ་ཚོང་འབྲེལ་འཐབ་ནི་གི་དོན་ལུ་ཡོངས་འབྲེལ་ཐོག་མཐུན་རྐྱེན་གྱི་རིགས་ཚོད་བསྲེ་ཤིང་འབྲས་ལ་སོགས་པ་ཚུ་ག་ཅི་ར་འབད་རུང་ཐོབ་ཆོག་ཆོག་སྦེ་བཟོ་སྟེ་འདུག། ད་རེས་བཟུམ་ཅིག་འབད་བ་ཅིན་སྡེ་ཚན་འདི་གིས་ན་གཞོན་མང་རབས་ཅིག་ལུ་ལཱ་གཡོག་བྱིན་ཡོདཔ་མ་ཚད་ཁོང་ར་འཐུས་མི་ཚུ་ལུ་ཡང་ཁེ་ཕན་སྦོམ་སྦེ་ར་ཐོབ་སྟེ་འདུག། ཏེ་ང་གིརིན་ཧེནཌསི་ནང་ལཱ་འབད་དེ་ད་ལོ་གཅིག་ལྷགཔ་ཅིག་འགྱོ་དོ་ལགས། ཏེ་ང་བཅས་ད་ཨ་ནི་ནང་ལཱ་འབད་དེ་ང་ལུ་ཁེ་ཕན་འདི་ལགས། ད་ང་ར་གི་ཤུལ་ལས་རང་གིས་རང་མགོ་འབད་དེ་ལགས། ཚོང་ཨ་ནི་བཟུམ་ཚོང་ལཱ་འགོ་བཙུགས་རུང་འབད་ཚུགས་པས་ཟེར་མནོཝ་ལགས། གིརིན་ཧེནཌ་སྡེ་ཚན་འདི་གིས་ད་ལས་ཕར་ར་འབད་རུང་ནང་འཁོད་ལས་ཐོན་པའི་རང་བཞིན་གྱིས་གནས་པའི་མཐུན་རྐྱེན་ཚུ་ལུ་གཙོ་བོ་བཏོན་ཏེ་སོ་ནམ་གྱི་མཐུན་རྐྱེན་ཚུ་ཡར་དྲག་གཏང་ནི་ལུ་བརྩོན་ཤུགས་བསྐྱེད་ནི་གི་འཆར་གཞི་ཚུ་འདུག། གཞལམ་སྒང་རྫོང་ཁག་ནང་ལུ་ཆགས་ཏེ་ཡོད་མི་མཁྱེན་རིག་རྣམ་གསུམ་མཉམ་ལས་ཚོགས་སྡེ་འདི་སྤྱི་ལོ་2014ལུ་ཁོང་འཐུས་མི་16གིས་སྦེ་འགོ་བཙུགས་གནང་ནུག། དེ་བཟུམ་མའི་གི་ཚོགས་སྡེ་གཞི་བཙུགས་འབད་དགོ་མི་འདི་ཡང་གཙོ་བོ་ར་གཞལམ་སྒང་རྫོང་ཁག་ནང་ལུ་ཡོད་མི་རྒེད་འོག་བརྒྱད་ཀྱི་མི་སེར་ཚུ་ལུ་སོ་ནམ་ལས་བརྟེན་པའི་ཚོང་འབྲེལ་གྱི་གོ་སྐབས་ཚུ་བཟོ་ནི་ལུ་དམིགས་ཏེ་འགོ་བཙུགས་ནུག། ཏེ་ང་བཅས་མཁྱེན་རིག་རྣམ་གསུམ་མཉམ་ལས་ཚོགས་སྡེ་ནང་འགོ་བཙུགས་དགོ་མི་གནད་དོན་གཙོ་བོ་ར་ཏེ་ང་བཅས་ལུ་ང་བཅས་ནཱ་གཞལམ་སྒང་གི་རྫོང་ཁག་གི་མི་སེར་ཚུ་ལུ་ཏེ་ཚོང་འབྲེལ་གྱི་གོ་སྐབས་འདི་བྱིན་ནི་སྦེ་འགོ་བཙུགས་བཙུགསཔ་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་མི་སེར་ཚུ་ལས་ཏེ་ཁོང་གི་ནང་ལས་ཐོན་ཁུངས་ག་ཅི་རེ་ཡོད་དེ་འབད་རུང་ང་བཅས་ཀྱིས་ལེན་སྦེ་ཏེ་ང་བཅས་ཀྱིས་ད་ལྟོ་ནཱ་ང་བཅས་རྫས་སྦྱོར་གྱི་འཕྲུལ་ཁང་འདི་ནང་བཙུགས་སྦེ་ཏེ་ང་བཅས་ཀྱིས་བཟོ་སྦེ་འབད་བའི་སྒང་ལས་ཏེ་བཟོ་མི་འདི་གི་ཁེབ་ས་འདི་ཐོན་མི་འདི་ང་བཅས་མཉམ་ལས་ཚོགས་སྡེ་ལུ་བཞག། དེ་ལས་ཁོང་ར་གིས་ཕར་གཡུས་ཁ་ལས་ཕར་ཏེ་ང་བཅས་ཀྱིས་ལེན་མི་ཚུ་གི་ཏེ་གོང་ཚད་འདི་ཕར་གཡུས་ཁ་གི་ཁོང་ར་གི་ཁོང་ར་དང་གཅིག་ཁར་བསྟུན་ཏེ་འབད་དེ་གིས་སྦེ་ར་ང་བཅས་གོང་དང་དེ་ཚུ་འཐུས་ཏེ་གིས་སྦེ་ཏེ་ང་བཅས་ཀྱིས་ཤར་ར་ཁོང་ཕར་ལས་ཕར་སྤྲོད་དོ་ཞུ་ནི་ལགས། མཁྱེན་རིག་རྣམ་གསུམ་མཉམ་ལས་ཚོགས་སྡེ་གི་འཐུས་མི་ཚུ་གིས་རྒེད་འོག་བརྒྱད་ལས་མི་སེར་རང་རང་སོ་སོ་གི་ས་གཞི་ལས་ཐོན་པའི་ངང་ལག་ཚུ་ག་ར་བསྡུ་ལེན་འབད་དེ་ཁབ་རྩེ་ཅིཔ་བཟོ་སའི་འཕྲུལ་ཁང་ནང་འབག་འོངམ་ཨིན་པས། དང་པ་ར་ངང་ལག་ཚུ་པགས་ཀོ་ལེགས་ཤོམ་སྦེ་བཤུ་ཞིནམ་ལས་ཆུ་ནང་སྦང་། དེ་ལས་ཆ་རུག་རུག་སྦེ་བཏོག་ཞིནམ་ལས་ཆུ་ཁོལམ་ནང་ཡོངས་ཀ་གི་ཕྱེ་ཐུམ་གཉིས་དེ་ཅིག་བླུགས་ཞིནམ་ལས་ལེགས་ཤོམ་སྦེ་དཀྲུག། ངང་ལག་ཚུ་དེ་ནང་བླུགས་ཏེ་མ་བཏུབ་བཏུབ་སྦེ་བསྒྱིར། དེ་ལས་བརྔོ་ནི་གི་དོན་ལུ་གྲ་སྒྲིག་འབདཝ་ཨིན་པས། ངང་ལག་འདི་མར་ཁུ་ནང་སྐར་མ་10དང་15གི་བར་ན་ལེགས་ཤོམ་སྦེ་བརྔོ་ཚར་བའི་ཤུལ་ར་རོ་ཚུ་བཙག་བཏང་ཧོད་ནང་བླུགས་ཏེ་ཁོལམ་ཐལ་བཅུགཔ་ཨིན་པས། དེ་ལས་ཁྲོམ་ཁར་བཙོང་ནི་གི་དོན་ལུ་གྲ་སྒྲིག་འབདཝ་ཨིན་པས། མཁྱེན་རིག་རྣམ་གསུམ་མཉམ་ལས་ཚོགས་སྡེ་གིས་ངང་ལག་གི་ཁབ་རྩེ་ཅིཔསི་རྐྱངམ་གཅིག་གིས་མ་དོ་བར་ས་ག་གི་ཕྱེ་ཇིན་ཇར་པའུ་ཌར་དང་ཡོངས་ཀ་གི་ཕྱེ་ཊར་མ་རིཀ་པའུ་ཌར་ཚུ་ཡང་བཟོ་སྐྲུན་འབད་དེ་ཚོང་འབྲེལ་འཐབ་སྟེ་འདུག། ཏེ་དང་པ་ང་བཅས་ལེན་མི་འདི་ཨོ་གོབ་ཨིན་ལགས། ཀུན་པོ་རོ་ཇེཀཊ་ལུ་ཨིན་ལགས། ཨ་ནི་གིས་ལེན་དོ་ཞུ་ནི་ལགས་མངམ་ར། དེ་ལས་དེའི་ནང་ལས་ཏེ་ང་བཅས་ཀྱིས་ད་ཡར་ཚོང་ཁང་སྦོམ་སྦོམ་ནང་ཚུ་ང་བཅས་ཀྱིས་ཏེ་ཁོང་ལུ་ཨ་ཙི་ལེགས་ཤོམ་སྦེ་ཞུ་སྦེ་ཏེ་ང་བཅས་ཀྱིས་པྲོ་མོ་ཊི་འབད་གནང་སླབ་སྦེ་ཏེ་ཚོང་ཁང་དག་པ་ཅིག་ཡོད་ཞུ་ནི་ལགས་སྦོམ་སྦོམ། ཨ་ནཱ་ལས་ཕར་ཡང་ང་བཅས་བཏང་དོ་ཞུ་ནི་ལགས། དེ་ལས་ཕྱི་ཁ་འདི་ང་བཅས་ཀྱིས་ད་ལྟོ་ང་བཅས་ཀྱི་ཊར་མ་རིཀ་པའུ་ཌར་དང་དེ་ལས་ང་བཅས་ཇིན་ཇར་པའུ་ཌར་འདི་ཨོསི་ཊི་རི་ཡ་ང་བཅས་ཀྱིས་བཏང་ཡི་ཞུ་ནི་ལགས། ད་དེ་ཅིག་འབདཝ་ད་ལུ་ལོ་གཉིས་འགྱོ་ཡི་ཞུ་ནི་ལགས་ང་བཅས་བཏང་སྟེ། དེང་སང་དུས་ཀྱི་འགྱུར་བ་དང་བསྟུན་ཚོགས་སྡེ་འདི་ནང་བསྟན་རྒྱས་ལྷན་ཁག་ཡུ་ཨེན་ཌི་པི་ཧལ་ཝི་ཏཱས་རོ་ཊ་རི་ཀ་ལབ་ཚུ་གིས་ཁབ་རྩེ་ཅིཔསི་དང་ས་ག་གི་ཕྱེ་ཇིན་ཇར་པའུ་ཌར་དེ་ལས་ཡོངས་ཀ་གི་ཕྱེ་ཊར་མ་རིཀ་པའུ་ཌར་ཚུ་བཟོ་ནི་གི་དོན་ལུ་འཕྲུལ་རིག་གི་རྒྱབ་སྐྱོར་གནང་མི་འདི་གིས་སྡེ་ཚན་འདི་ནང་ཕན་སྦོམ་སྦེ་ཐོགས་ཏེ་ཡོདཔ་མ་ཚད། དེ་གི་ནང་ལས་ང་བཅས་ལུ་སོ་ནམ་ལྷན་ཁག་གི་འོག་ལུ་ཡོད་པའི་གི་ཏེ་ང་བཅས་ལུ་ཊི་ཨེམ་སི་ཟེར་སླབ་མས་ལགས། ཨ་ནི་ཁ་ཐུག་ལས་ང་བཅས་ལུ་ཏེ་སྦྱོང་བརྡར་གྱི་རྒྱབ་སྐྱོར་འདི་ཚུ་གནང་། ཏེ་འདི་དང་གཅིག་ཁར་ཏེ་མ་དངུལ་གྱི་རྒྱབ་སྐྱོར་ཚུ་ཡང་གནང་སྟེ་སྦེ་ཏེ་ང་བཅས་ལུ་གནམ་མེད་ས་མེད་དེ་གིས་ཕན་པ་ཐོགས་ཅི་ཞུ་ནི་ལགས། དེ་གིས་ཡང་མ་ཚད་པར་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་སྡེ་ཚན་འདི་སློབ་གྲྭ་ཚུ་དང་ཚོང་འབྲེལ་གྱི་འབྲེལ་བ་བཟོ་བྱིན་ཡོདཔ་མ་ཚད། ཐོན་སྐྱེད་ཚུ་ཕྱིའི་རྒྱལ་ཁབ་ཚུ་ནང་ཕྱིར་ཚོང་འཐབ་ནི་གི་གོ་སྐབས་བཟོ་ཡོདཔ་ད་ཚོང་རའི་འགྲེམས་སྟོན་ཚུ་ནང་བཅའ་མར་གཏོགས་ནི་གི་གོ་སྐབས་ཚུ་ཡང་གནང་ནུག། ཁེངས་རི་ནམ་སོ་ནམ་མི་ཚུ་ནང་ལུ་འཛུལ་ཞུགས་འབད་དེ་གིས་སྦེ་ལོ་དུས་ཅི་འབདཝ་ད་ལུ་ལོ་ངོ་བརྒྱད་དེ་ཅིག་ཡར་སོ་ཡི་ཟེར་ཞུ་ནི། ང་གིས་ལོ་ངོ་བརྒྱད་ཀྱི་ནང་གི་ནང་ལུ་ཕྱི་རྒྱལ་ཨོསི་ཊྲེ་ལི་ཡ་ལུ་ཏེ་སྦྱོང་བརྡར་འབད་ནི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། དེ་དང་འདྲཝ་སྦེ་སོ་ནམ་ལྷན་ཁག་གི་རྒྱབ་སྐྱོར་ཐོག་ལས་ང་བཅས་ནང་འཁོད་འབྲུག་རྒྱལ་ཁབ་ནང་འཁོད་ནང་ལུ་སྦྱོང་བརྡར་ཁག་མ་འདྲཝ་མ་འདྲཝ་གནང་ཡི་ཟེར་ཞུ་ནི་ལགས། དེ་ལས་གཞན་དང་གཞན་ཡང་རྒྱབ་སྐྱོར་གནང་མི་ལེ་ཤ་ར་ཨིན་ཟེར་ཞུ་ནི་ལགས། དེ་གིས་མ་ཚད་ང་གིས་ཕྱི་རྒྱལ་ཁབ་ལུ་སོང་སྟེ་གིས་སྦེ་སྦྱོང་བརྡར་འབད་བཞིན་མི་ཚུ་ང་གིས་ཕྱིའི་མི་དང་གཅིག་ཁར་འབྲེལ་བ་འཐབ་ཚུགསཔ་མ་ཚད་ང་རའི་གི་མི་ཚེ་གནས་སྟངས་འདི་ཡང་འགྱུར་བཅོས་ཡར་སོ་ཡི་ཟེར་ཞུ་ནི། ཁེངས་རིག་རྣམ་གསུམ་མཉམ་ལས་ཚོགས་སྡེ་འདི་གིས་མ་འོངས་པ་ནང་ན་གཞོན་དང་འབྲེལ་བའི་ལཱ་གཡོག་ཡར་སེང་བཏང་ནི་དང་ཁབ་ཟས་ཅིཔསི་ས་ག་གི་ཕྱེ་ཇིན་ཇར་པའུ་ཌར་དང་ཡོང་ཁ་གི་ཕྱེ་ཊར་མེ་རིཀ་པའུ་ཌར་ཚུ་ང་བཅས་རའི་རྒྱལ་ཁབ་ཀྱིས་མ་དོ་བར་ཕྱིའི་རྒྱལ་ཁབ་ཚུ་ནང་ཡང་ཚོང་འབྲེལ་འཐབ་ནི་གི་འཆར་གཞི་ཚུ་འདུག། རྩི་རང་རྫོང་ཁག་སེམས་ལྗོངས་རྒེད་འོག་ནང་ཆགས་ཏེ་ཡོད་མི་སེམས་ལྗོངས་ཡོངས་ཁྱབ་མཉམ་ལས་ཚོགས་སྡེ་འདི་སྤྱི་ལོ་2018ལུ་ཁོང་འཐུས་མི་དྲུག་གིས་འགོ་བཙུགས་གནང་ནུག། སྡེ་ཚན་འདི་གིས་དང་པ་ར་ཡོངས་ཁ་ཚུ་མ་བཏུབ་བཏུབ་སྦེ་འཁྱུ། དེ་ལས་པགས་ཀོ་བཤུབས་ཏེ་བུམ་ཆུ་རན་ཏོག་ཏོ་སྦེ་བཏུ། འཕྲུལ་ཆས་འདི་ནང་བཙུགས་ཏེ་ཆ་རུབ་རུབ་སྦེ་བཏོགཔ་ཨིན་པས། དེ་གི་ཤུལ་ལས་ཡོངས་ཁ་ཆ་རུབ་རུབ་སྦེ་བཏོག་བཏོགཔ་སྟེ་མཚོ་ཁེམ་གྱི་འཕྲུལ་ཆས་ནང་བཙུགས་ཏེ་དུས་ཡུན་ཆུ་ཚོད་24གི་རིང་ལུ་སྐམ་བཞག། དུས་ཡུན་ཆུ་ཚོད་24གི་རྒྱབ་ལས་ཡོངས་ཁ་སྐམ་སྐམ་འདི་བཏོན་ཞིནམ་ལས་ཕྱེ་སྦེ་འདྲེན་ནི་གི་དོན་ལུ་གྲ་སྒྲིག་འབདཝ་ཨིན་པས། དེ་ལས་ར་རོ་ཚུ་བཏོན་བཏང་ནི་གི་དོན་ལུ་བསིལ་ར་ནང་བླུགས་ཏེ་མ་བཏུབ་བཏུབ་སྦེ་བསིལ་བཏང་། དེ་གི་ཤུལ་ལས་ ཨ་ནི་འཕྲུལ་ཆས་འདི་ནང་བཙུགས་ཞིནམ་ལས་དེ་ལས་མི་ནིཊ་10དེམ་ཅིག་བཞག་དགོ་ཟེར་ཞུ་ནི་ལགས། After 10 minutes ང་བཅས་ཀྱིས་ཨ་ནི་པོརོ་སེ་སིང་གི་སི་ཊཱཊ་འབད་འོང་པ་ལགས། པེ་ཀེ་ཇིང་སི་ཊཱཊ་འབད་འོང་ཟེར་ཞུ་ནི་ལགས། སེམས་ལྗོངས་ཡོངས་ཁ་ཚོང་ལས་སྡེ་ཚན་འདི་གིས་ཡོངས་ཁའི་ཕྱེ་རྐྱངམ་གཅིག་གིས་མ་དོ་བར་ས་གའི་ཕྱེ་དང་ལྕགས་སྒོག་གི་ཕྱེ་ཚུ་ཡང་ཚོང་འབྲེལ་འཐབ་སྟེ་འདུག། ང་བཅས་ཀྱི་པོརོ་ཌག་འདི་ག་ཏེ་ལས་ཕར་ཡོད་ཟེར་ཞུ་བ་ཅིན་ལགས། ཕརསཊ་ནཱ་རྩི་རང་ལས་རྩི་རང་ནང་ལས་ཕར་དེ་ལས་ཡར་ཐིམ་ཕུག་ཐིམ་ཕུག་ནང་འབད་བ་ཅིན་CSI མར་ཀེཊ་དེ་ལས་BLDC ནང་ལས་ཕར་དེ་ལས་གཞན་ཚོང་ཁང་ནང་ཡོད་ཟེར་ཞུ་ནི་ལགས། དེ་ལས་ཕར་སྤ་རོ་དེ་ལས་མར་དབང་འདུས་སྤུ་ན་ཁ་ནང་ལས་ཕར་ཡོད་ཟེར་ཞུ་ནི་ལགས། སྡེ་ཚན་འདི་གིས་ན་གཞོན་ཚུ་ལུ་ལཱ་གཡོག་གི་གོ་སྐབས་བྱིན་ཚུགསཔ་མ་ཚད་རང་རང་སོ་སོའི་མི་ཚེ་སྐྱོང་ནི་ལུ་ཡང་ཕན་སྦོམ་སྦེ་ར་ཐོགས་ཏེ་འདུག། ང་བཅས་ནཱ་སེམས་ལྗོངས་ཡོངས་ཁ་ཐོན་སྐྱེད་སྡེ་ཚན་ནང་ལུ་ལཱ་འབད་འབད་ང་ལུ་ཕན་པ་ལེ་ཤ་ར་བྱུང་ཡི་ལགས། དང་པ་ར་ལཱ་འཚོལ་སྦེ་ག་ཏེ་གུ་ཏེ་འགྱོ་མི་དགོ་པས། ག་ཅི་སླབ་ད་ང་ཨིན་ནཱ་ར་ཨིན། ཏེ་ང་བཅས་ཀྱིས་ནཱ་ཡོངས་ཁ་ནཱ་ར་འབད་ནི་དེ་ནཱ་ར་ལཱ་འབད་ནི་དེ་གིས་ང་ལུ་ནཱ་ཨ་ཙི་ལེགས་ཤོམ་བྱུང་མས་ལགས། དེ་ལས་ང་བཅས་ནཱ་གུ་རུབ་ནང་ལུ་ལཱ་འབད་འབད་ཧིན་དེ་མ་དོ་ལེ་ཤ་ར་ཐོབ་ཅི་ཟེར་ཞུ་ནི་ཨིན་ལགས། སེམས་ལྗོངས་ཡོངས་ཁ་ཚོང་ལས་སྡེ་ཚན་འདི་གཞི་བཙུགས་འབད་བའི་སྐབས་སེམས་ལྗོངས་རྒེད་འོག་བདག་སྐྱོང་དང་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་གྱིས་མ་དངུལ་གྱི་རྒྱབ་སྐྱོར་ཚུ་གནང་བ་གིས་མ་ཚད་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་གིས་སྡེ་ཚན་འདི་ནང་འཕྲུལ་ཆས་ཀྱི་རྒྱབ་སྐྱོར་ཚུ་གནང་བ་གིས་མ་ཚད་འཐུས་མི་ཚུ་ལུ་ཡིག་ཚང་འཛིན་སྐྱོང་གི་སྦྱོང་བརྡར་ཚུ་ཡང་གནང་སྟེ་འདུག། ད་མ་འོངས་པ་ནང་ང་བཅས་ཀྱིས་ཨ་ནི་གསུམ་ཙམ་ཅིག་མེན་པར་དེ་ལས་གཞན་འདི་ང་བཅས་ཀྱིས་ཨ་ནི་གར་ལིཀ་པེསཊ་དེ་ལས་ཇིན་ཇར་པེསཊ་ཨ་ནི་ཚུ་ཡོད་ཟེར་ཞུ་ནི་ཨིན་ལགས། ད་ལྟོ་འདི་འཕྲུལ་ཆས་གནམ་མེད་ས་མེད་ཏེ་ལེགས་ཤོམ་མེད་པ་ལས་བརྟེན་ཏེ་གིས་སྦེ་ནངས་པ་གནངས་ཚེ་ང་བཅས་ཀྱིས་འཕྲུལ་ཆས་ཨ་ཙི་ཅིག་སྦོམ་སྦེ་ འོངམ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ཨ་ནཱ་ལས་ཨ་ཙི་ཅིག་པོརོ་ཌག་འདི་ཡར་རྒྱས་གཏང་ནི་གི་འཆར་གཞི་ཅིག་བརྩམ་དོ་ཟེར་ཞུ་ནི་ཨིན་ལགས། སེམས་ལྗོངས་ཡོངས་ཁྱབ་ཚོང་ལས་སྡེ་ཚན་ལས་ཐོན་པའི་ཐོན་སྐྱེད་ཚུ་ད་ལྟོ་བཟུམ་ཅིག་འབད་བ་ཅིན་རྒྱལ་ཁབ་ནང་འཁོད་ལུ་ག་ཏེ་ར་འབད་རུང་དགོས་མཁོ་ཚུ་སྒྲུབ་ཚུགས་ཏེ་ར་འདུག། དེང་སང་གི་དུས་ལུ་གོང་འཕེལ་གྱི་འགྱུར་བ་ལས་བརྟེན་ང་བཅས་རའི་རྒྱལ་ཁབ་ནང་ཡང་ཟས་ཞིམ་པའི་ཨིན་ཟས་ཚུ་བཟོ་སྐྲུན་འབད་དེ་ཚོང་འབྲེལ་འཐབ་ནི་གི་དོན་ལུ་ཨིན་མའི་ལཱ་ལུ་བརྩོན་ཤུགས་བསྐྱེད་མི་མང་རབས་ཅིག་ཐོན་ཡོདཔ་ཨིན། དེ་བཟུམ་མའི་ཚོང་འབྲེལ་གྱི་དོན་ལུ་ཨིན་མ་གི་ལཱ་ལུ་བརྩོན་ཤུགས་བསྐྱེད་མི་ཅིག་འདི་བཀྲ་ཤིས་གཡང་རྩེ་ཁྲོམ་གྱི་སྦུག་ལུ་ཨུར་ཀ་བང་ལ་སྡེ་ཚན་འདི་ཨིན་མས། ཏེ་གུ་རུབ་འདི་གནམ་ལོ་2018ལུ་བཟོ། དེ་ལས་ང་བཅས་ཧེ་མ་འདི་ཁྱིམ་མེད་ལགས། ཏེ་ཁྱིམ་མེད་པའི་སྐབས་ལུ་ཏེ་ང་བཅས་རང་རང་ས་མི་གཅིག་གི་ཁྱིམ་ནང་བཟོ་སྦེ་ཏེ་ཨ་ནེ་སྦེ་བཙོང་ཡི་ཟེར་ཞུ་ནི་ལགས། ཏེ་ད་རུང་རྫོང་ཁག་གིས་སྦེ་ང་བཅས་རྫོང་ཁག་དེ་ལས་ཀར་ལེགས་ཀྱི་རྒྱབ་སྐྱོར་གྱི་ཐོག་ལས་སྦེ་ད་ཁྱིམ་ཅིག་མཁོ་སྒྲུབ་འབད་འབདཝ་ཨིན་ལགས། ཏེ་ཁྱིམ་འདི་ད་ལྟོ་ཁྱིམ་འདི་རྐྱབ་སྦེ་ང་བཅས་ཀྱིས་རྩིས་ལེན་སྦེ་ཟླཝ་ངོ་བཞི་དེ་ཅིག་ཡར་སོ་ཡི་ཟེར་ཞུ་ནི། སྤྱི་ལོ་2018ལུ་གཞི་བཙུགས་འབད་དེ་ཡོད་མི་ཨུར་ཀ་བང་ལ་སྡེ་ཚན་འདི་ནང་ཁོང་ཨམ་སྲུ་ལྔ་དང་ཕོ་སྐྱེས་གཅིག་སྦེ་འཐུས་མི་དྲུག་ལས་མེད་དེ་འབད་རུང་ད་རེས་ཨུར་ཀ་བང་ལ་གི་ཚོང་འབྲེལ་ཚུ་ག་ཅི་དེ་ལེགས་ཤོམ་འགྱོ་དོ་ཡོདཔ་མ་ཚད་ཁོང་ཨམ་སྲུ་ཚུ་གི་འཚོ་བའི་གནས་སྟངས་སྐྱོང་ནི་ལུ་ཕན་སྦོམ་སྦེ་ར་ཐོགས་ཏེ་འདུག། ཏེ་ད་ལྟོ་ཚུན་ཚོད་ཨ་ནི་ལཱ་འབད་མི་འདི་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི་ལགས། ཊེ་ནིང་འདི་ཚུ་ནིས་པྲོ་ཇེཀཊ་ཀྱིས་གནང་། དེ་ལས་རྒྱབ་སྐྱོར་རྫོང་ཁག་གིས་གནང་སྦེ་སྦེ་ཏེ་ཊེ་ནིང་འདི་ཚུ་ཐོབ། དེ་ལས་ང་བཅས་བཟའ་ཚང་ཚུ་སྐྱོང་ནི་དེ་ལས་ག་ཅི་ར་འབད་རུང་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི་ལགས། ཏེ་ཕར་དང་ཚུར་ད་ལྟ་རྒྱ་མཐོང་རྒྱ་འབད་རུང་ཏེ་མི་དང་གཅིག་ཁར་འབྲེལ་བ་འཐབ་ནི་འབད་རུང་ག་ཅི་འབད་རུང་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི་ལགས། ཏེ་ད་ལས་ཕར་འབད་རུང་ཏེ་ཨ་ནི་ཨིན་ཟས་མ་འདྲཝ་མ་འདྲཝ་ལེ་ཤ་བཟོ་སྦེ་སྦེ་ཨ་ནཱ་ལས་ཡང་འཕྲོ་མཐུད་དེ་ར་ལཱ་ཨ་ནི་ར་བརྩོན་ཤུགས་བསྐྱེད་སྦེ་སྦེ་འབད་ནི་གི་རེ་བ་ཡོད་ཟེར་ཞུ་ནི་ལགས། དེ་ཡང་དང་པ་ར་ཨིན་མ་ཚུ་སྦོམ་ཆུང་རན་ཏོག་ཏོ་སྦེ་བཏོག་ཞིནམ་ལས་མར་ཁུ་ནང་བརྔོ་ནི་གི་དོན་ལུ་ཨིན་མ་གྲམ་250་བཅད། དེ་ལས་དེ་ནང་ལུ་མའི་དཱ་ཕྱེ་གྲམ་300་དང་དེ་གུ་ཆུ་བླུགས། དེ་ལས་དེ་ནང་ལུ་རྫས་སྦྱོར་ཚྭ་སྒོགཔ་ས་ག་ཞིམ་རྩི་ལ་སོགས་པ་ཚུ་ཚད་དང་ལྡན་ཏོག་ཏོ་སྦེ་བླུགས་ཏེ་མ་བཏུབ་བཏུབ་སྦེ་བགྱིས་ཏེ་བརྔོཝ་ཨིན་མས། དེ་ལས་ཨིན་མ་འདི་ཚོབ་ཅིག་ཕྱི་ཁར་བཏོན་ཏེ་ཨིན་ཟས་ཀྱི་ཧོད་ནང་མ་བླུགས་པའི་ཧེ་མ། ང་བཅས་ཨིན་མ་འདི་བརྔོ་ཚར་སྦེ་དེ་ལས་ཨིན་མ་འདི་མ་འཇམ་ཚུན་ཚོད་ཨ་ཙི་ཅིག་ང་བཅས་ཨ་ནི་བོ་ཊོལ་འདི་ཆུ་ནང་བདུན་སྐར་ཆ་ལྔ་དེ་ཅིག་གི་རིང་ལུ་ནད་འབུ་འདི་ཚུ་ཤི་ནི་གི་དོན་ལུ་བཙོ་དོ་ལགས། དམ་སྦྱིས་ཚུ་ལེགས་ཤོམ་སྦེ་བཙོ་ཚརཝ་ད་ཨིན་ཟས་འདེགས་ནི་གི་དོན་ལུ་དམ་སྦྱིས་འདི་ཁ་ཤ་ཧིང་སངས་ས་ཅིག་གིས་ལེགས་ཤོམ་སྦེ་ཕྱག། དེ་ལས་ཨིན་མ་ཚུ་དམ་སྦྱིས་ནང་འདེགས་ལྗིད་ཚད་འཇལ་ཏེ་དེ་གུ་ལས་རྟགས་ཚུ་སྦྱར་ཏེ་ཚོང་འབྲེལ་གྱི་དོན་ལུ་གྲ་སྒྲིག་འགྱོཝ་ཨིན་པས། དེ་ཡང་ཨུར་ཀ་བང་ལ་བཞེས་ཆུམ་སི་ཛ་ནིང་པའུ་ཌར་ཟེར་ཆུམ་ཨེབ་སྟེ་བཞག་བཞག་པའི་ཕྱེ། ཀྲིསི་པི་གར་ལིཀ་ཟེར་ལྕགས་སྒོགཔ་ཅོམ་ཅོ་སྦེ་བརྔོ་བརྔོཝ་དང་ཨིན་མ་སྣུམ་གྱི་ཨིན་ཟས་ཅི་ལི་པེསི་ཚུ་ཨིན་པས། ཏེ་བཙོང་ས་འདི་འབད་བ་ཅིན་ང་བཅས་མངམ་ར་ད་ལྟོ་ང་བཅས་གཡང་རྩེ་གི་ཁྲོམ་ཁར་བཙོང་། དེ་ལས་འདི་གི་ཕར་ཐིམ་ཕུག་འབད་བ་ཅིན་ཀུནས་པྲོ་ཇེཀཊ་དེ་ལས་ཨོ་གོབ་འདི་ཚུ་ནང་ལུ་བཙོང་ཕར་བཙོང་ནི་ལགས། དེ་ལས་གཅིག་འདི་མོང་སྒར་དེ་ལས་ག་ད་ལས་ཕར་འབད་བ་ཅིན་ང་བཅས་རྫོང་ཁག་སོ་སོ་ནང་ལས་བཙོང་ནི་གི་འཆར་གཞི་ཡང་བརྩམ་དོ་ལགས། དེ་བཟུམ་མའི་ཨིན་ཟས་སྣ་ཚོགས་སྦེ་བཟོ་ནིའི་སྦྱོང་བརྡར་ཚུ་ཡང་ཀུནས་པྲོ་ཇེཀཊ་གི་རྒྱབ་སྐྱོར་ཐོག་བཀྲ་ཤིས་གཡང་རྩེ་རྫོང་ཁག་དང་མོང་སྒར་ལུང་ཕྱོགས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ཡིག་ཚང་གིས་རྒྱབ་སྐྱོར་གནང་མི་དེ་གིས་འཐུས་མི་ཚུ་གིས་ལཱ་འབད་ནི་ལུ་ཕན་ཐོགས་དང་བློ་སྟོབས་སྦོམ་སྦེ་ར་ཐོབ་སྟེ་འདུག། ཆུ་ཀ་སོ་ནམ་མཉམ་ལས་ཚོགས་སྡེ་འདི་ཕུན་ཚོགས་གླིང་དང་ཐིམ་ཕུག་གི་གཞུང་ལམ་ཁར་གྱེས་མདོ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཚོགས་སྡེ་འདི་གཞི་བཙུགས་འབད་བའི་སྐབས་རྒྱབ་སྐྱོར་གཙོ་བོ་ཆུ་ཀ་རྫོང་ཁག་དང་དེ་ལས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་གཉིས་ཀྱི་རྒྱབ་སྐྱོར་ཐོག་གནམ་ལོ་2018ལུ་ཆུ་ཀ་རྫོང་ཁག་རྒེད་འོག་11ལས་ཁོངས་འཐུས་མི་30གིས་འགོ་བཙུགས་ནུག། དེ་བཟུམ་མའི་ཚོགས་སྡེ་གཞི་བཙུགས་འབད་དགོ་མི་འདི་ཡང་གཙོ་བོ་ར་ཆུ་ཀ་རྫོང་ཁག་ནང་ཡོད་མི་རྒེད་འོག་11གི་མི་སེར་ལས་ཐོན་པའི་མཐུན་རྐྱེན་རཱཇ་མ་དཱལ། ཀིན་ཝང། ས་ག། ཇ་གི་ཨམ་མོ་རི་གར་ཅི་ལ་སོགས་པ་ཚུ་བསྡུ་ལེན་འབད་དེ་ཚོང་འབྲེལ་འཐབ་ཨིན་པས། ཆུ་ཀ་ཕར་མརསི་ཀོ་ཨོ་པ་རེ་ཊིབ་ཀྱི་དོན་ལུ་རྒྱབ་སྐྱོར་ག་ཏེ་ལས་ཐོབ་ཅི་ཟེར་བ་ཅིན་ལགས། ང་བཅས་ཀྱིས་ཨེབ་ས་གི་ཁ་ཐུག་ལས་སྦེ་ཁྱིམ་རྐྱབ་ནི་ཨིན། དེ་ལས་ང་བཅས་ར་གི་ནང་འཁོད་ནང་གི་ཅ་ཆས་ཅ་ལ་འབད་བ་ཅིན་དང་དེ་ལས་སྦྱོང་བརྡར་གྱི་ཁ་ཐུག་ལས་འབད་བ་ཅིན་སྦྱོང་བརྡར་འབད་བ་ཅིན་ང་བཅས་ར་DAMCགི་ཁ་ཐུག་ལས་སྦེ་རྒྱབ་སྐྱོར་གནང་སྟེ་གི་ཡོད་ལགས། ཆུ་ཀ་སོ་ནམ་མཉམ་ལས་ཚོགས་སྡེ་འདི་ནང་མཐུན་རྐྱེན་འདི་ཚུ་གིས་མ་དོ་བར་ཨིན་མའི་འབྱོར་རྫས། ས་གའི་ཕྱེ་དང་རང་བཞིན་གྱིས་གནས་པའི་ཤིང་ཏོག་གི་ཤ་མུ་ལ་སོགས་པ་ཚུ་དང་། ཨ་ནི་བཟུམ་ཅིག་གི་ཐོན་ཁུངས་འདི་འབད་བ་ཅིན་ལགས་རྒྱབ་སྐྱོར་གྱི་འོག་ནང་ལས་བྱང་ཆུབ་ཤིང་ཨོར་གེ་ནིཀ་མཤ་རུམ་ཕརམ་ནང་ལས་ཐོན་མི་གི་གེ་ནོ་ཌར་མ་ཚོང་ཁང་ནང་ལས་འབད་བ་ཅིན་ང་བི་ཀམ་ཤ་མུ་གི་ཊི་འདི་ཨིན་ལགས། དེ་ལས་ཀི་ནུ་ཝ་ཡོད་ལགས་པ། གློག་མེ་ཁ་གི་ཨིན་ལགས་ནི་དེ། དེ་མ་ཚད་དེ་ལས་ནི་ས་ག་དེ་ལས་སྒོང་རྡོག་ང་བཅས་སྦང་མོ་རྒེད་འོག་ནང་ལས་འབད་བ་ཅིན་སྒོང་རྡོག་ས་ག། དེ་ལས་ནི་མ་བསམ་འཕེལ་གླིང་རྒེད་འོག་ནང་ལས་འབད་བ་ཅིན་མོ་རིང་ག་ཊི་ཟེར་ལགས། གི་རིན་ཊི་ཨིན་པས་ལགས། ཧིན་ལིཤ་ནང་ལས་འབད་བ་ཅིན་མོ་རིང་ག་ཊི། དེ་ལས་ནི་དྭགས་ལ་རྒེད་འོག་ནང་ལས་འབད་བ་ཅིན་ཧོ་ནི། དེ་ང་བཅས་ཀྱི་ངོ་མ་ར་ནི་ལྗོངས་ཀྱི་གནམ་འདི་ཚུ་དེ་ཨ་ནི་ཚུ་ཡང་ང་བཅས་ཀྱིས་པེ་ཀིང་རྐྱབ་སྦེ་དེ་ནང་ལས་ཕུལཝ་ཨིན་ལགས། དེ་བཟུམ་མའི་ཚོགས་སྡེ་གཞི་བཙུགས་འབད་མི་དེ་གིས་ཆུ་ཁ་རྫོང་ཁག་ནང་རྒེད་འོག་11གི་མི་སེར་ཚུ་རང་རང་སོ་སོ་གི་མཐུན་རྐྱེན་ཚུ་བཙོང་ནི་ལུ་ཕན་ཐོགས་ཏེ་ཡོདཔ་མ་ཚད་ཁོང་འཐུས་མི་ཚུ་གི་འཚོ་བ་ལུ་ཡང་ཕན་ཐོགས་ཏེ་འདུག། ཏེ་ང་བཅས་ར་འབངས་རྒེད་འོག་ནང་ད་ཏེ་མི་སེར་ལུ་གནམ་མེད་ས་མེད་ཕན་ཐོགས་ཏེ་ཡོད་ཟེར་ཞུ་ནི་ལགས། ཏེ་འདི་གིས་མ་ཚད་པར་ཏེ་ང་ར་ཡང་ཏེ་ཚོང་གི་ལཱ་འབད་ནི་ལུ་སྟབས་བདེ་ཏོག་ཏོ་ཏེ་ཚོང་འདི་ཚུ་མི་སེར་དང་གཅིག་ཁར་ཏེ་མཐུན་འབྲེལ་འབད་དེ་གིས་སྦེ་མི་སེར་གྱིས་བཙོང་མ་ཚུགས་མི་འདི་ང་བཅས་ཀྱིས་ཏེ་མར་མི་སེར་གཡུས་ཁ་ལུ་མར་འགྱོ་སྟེ་གིས་སྦེ་ཉོ་སྟེ་གིས་སྦེ་ནཱ་རྒྱལ་སྲིད་ནང་ཕུལ་དོ་ཟེར་ཞུ་ནི། ཆུ་ཁ་སོ་ནམ་མཉམ་ལས་ཚོགས་སྡེ་འདི་ནང་བཟའ་འཐུང་གི་མཐུན་རྐྱེན་ཚུ་ཚོང་འབྲེལ་འཐབ་ནི་རྐྱངམ་གཅིག་གིས་མ་དོ་བར་ཟ་ཁང་ཅིག་ཡང་སྒོ་ཕྱེ་སྟེ་ཡོདཔ་ལས་འདི་ནང་ང་བཅས་ར་ནང་འཁོད་ལས་ཐོན་པའི་རང་བཞིན་གྱིས་གནས་པའི་ཟས་བཅུད་ལྡན་པའི་བཞེས་སྒོ་ཚུ་ཡང་ག་ནི་བ་ཞིམ་ཏོག་ཏོ་སྦེ་ཐོབ་ཚུགསཔ་ཨིན་པས། ང་དགོ་ནི་ང་དགོ་ནི་ང་དགོ་ནི་ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ། ནེ་ཚེ་ཚེ་ར་ཁག་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནམ་མེད། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་ཟླ་ཟ་བལྟ་སྟེ་ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། ཟླ་ཟ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། ཟླ་ཟ། ཧ། ཟླ་ཟ་སྐྱིད་དེ་ཕྱག་ནི་ལུ་དགའ། ཟླ་ཟ་སྐྱིད་དེ་ཕྱག་ནི་ལུ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་དོན་ལུ་ཟླ་ཟ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་འགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Educare Skill is now free. Register today to avail support from the DCDD. Visit our website or download the updated Educare Skill mobile app. རྟ་གླང་དགེ་འདུན་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྲུལ་སྐུ་ཤེས་རབ་རྒྱལ་མཚན་གྱིས་གཞི་བཙུགས་གནང་ཡོད་པའི་རྟ་གླང་མ་ཎི་འདི་རང་ཟླ་བདུན་པའི་ཚེས་29ལས་དགེ་ཚུལ་སློབ་དཔོན་སྐུ་བགྲེས་ཀུན་བཟང་དབང་འདུས་དབུ་བཞུགས་ཐོག་གནང་ནི་ཨིནམ་ད་གནམ་གང་ཤུལ་མའི་ནང་ལུ་དད་ལྡན་མི་མང་ལུ་སྤྱན་རས་གཟིགས་ཀྱི་བཀའ་དབང་ཡང་གནང་ནི་ཨིནམ་ལས་དད་མོས་ཅན་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་ནང་ལུ་སྦེ་སྤྱི་ཟླ་བརྒྱད་པའི་སྤྱི་ཚེས་30ལས་སྤྱི་ཟླ་དགུ་པའི་སྤྱི་ཚེས་1ཚུན་དམིགས་བསལ་གྱི་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ལས་ག་ར་བྱོན་གནང་ཟེར་མས། དུ་བའི་ལུ་འཕུར་འགྲུལ་འབད་ནི་གི་དོན་ལུ་ཤོག་འཛིན་གོང་ཚད་བརྒྱ་ཆ་30མར་ཕབ་འབད་དེ་བྱིན་འོང་ཟེར་ཨིནམ་ད་ ཁ་གསལ་གྱི་དོན་ལུ་ www.drukair.com.bt དང་ཡང་ན་ཐད་ཀར་ཨང་130000དང་ཝཊསི་ཨེཔ་ནང་ལུ་འབད་བ་ཅིན་ 17131300གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤུ་ན་ཁ་རྫོང་ཁག་གི་མཐའ་འཁོར་ལུ་རྟ་ནོར་སེམས་ཅན་ཚུ་བདག་མེད་སྦེ་བཙུགས་ཏེ་གཙང་སྦྲ་འཕྲོད་བསྟེན་གྱི་དཀའ་ངལ་དང་སྟབས་མ་བདེཝ་ཐོན་ཏེ་ཡོད་ཟེར་ཨིན་མས། ད་ལྟོ་ཚུན་ཚོད་འདས་པའི་རྫོང་ཁག་ཚོགས་འདུའི་གྲོས་ཆོད་ལྟར་འདྲོག་རྒྱང་བསྒྲགས་ཀྱི་ཐོག་ལས་ཁྱབ་བསྒྲགས་ཚུ་བཏང་རུང་རྟ་ནོར་སེམས་ཅན་ཚུ་གིས་གནོདཔ་བཀལ་ཏེ་བཀག་མ་ཚུགས་པར་ཡོདཔ་ལས་ད་རེས་ཁྱབ་བསྒྲགས་འབད་བའི་ཉིནམ་ལས་རྟ་ནོར་ཚུ་རྫོང་གི་མཐའ་འཁོར་ལུ་མཐོངམ་ཅིག་འཛིན་བཟུང་འབད་དེ་ཇོ་བདག་ལེན་པར་མ་འོང་པ་ཅིན་སེམས་ཅན་རེ་ལུ་ཉེས་བྱ་དངུལ་ཀྲམ་སྟོང་ཕྲག་རེ་དང་དེ་མེན་སེམས་ཅན་ཚེ་ཐར་ཚོགས་པ་ལུ་རྩིས་སྤྲོད་ནི་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་དགུ་པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་མཐིལ་ཕྱིན་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་པས། རིན་བསྡུར་འདི་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་དགུ་པའི་སྤྱི་ཚེས་21དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་དང་རིན་བསྡུར་གྱི་ལམ་ལུགས་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་29གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་ www.bnb.bt དང་ BNB Facebook page ནང་ལུ་ཡང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་གཅིག་ཁར་ 17619998གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་སི་ལམ་བི་རྒེད་འོག་ཨི་ན་གོར་ལས་སྐྱེས་ལོ་25ཁྲག་མཁྲིས་ AB པོ་ཟི་ཊིབ་འབད་མི་ངོམ་ཀུན་ལེགས་རབ་བརྟན་འདི་སྤྱི་ལོ་2024སྤྱི་ཟླ་ལྔ་པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་60གི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་སྟེ་ཡོད་མི་ཚུ་གིས་ 1751720དང་ཡང་ཅིན་ 174500661ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། 2025གི་ལོ་འདི་ལུ་ཨོསི་ཊྲེ་ལི་ཡ་ཀེ་ན་ཌ་དང་ཇར་མ་ནི་ལུ་དཔེ་ཆ་ལྟ་ནི་སེམས་ཡོད་པ་ཅིན་བྷུ་ཊཱན་གངས་ཅན་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་དང་འབྲེལ་བ་འཐབ་གནང་། ང་བཅས་ཁ་ཐུག་ལས་དཔེ་ཆ་ག་ཅི་ལྟ་ན་ལས་འགོ་བཙུགས་མཐོ་རིམ་སློབ་གྲྭ་ག་ཏེ་ལྟ་ན་དེ་ལས་བི་ཟ་ལེན་ནི་གི་ཐབས་ག་ར་སྦེ་ཕུལཝ་ཨིན། ང་བཅས་ཡིག་ཚང་འདི་ཐིམ་ཕུག་ཁྲོམ་སྡེའི་ཡིག་ཚང་ཡོད་མི་སྒྲིང་ཁྱིམ་འདི་གི་ཐོག་གཉིས་པ་ནང་ཨིན། ང་བཅས་དང་གཅིག་ཁར་ནཱ་རྒྱུན་ལྡན་ཡོད་མི་ཨང་གྲངས་ཚུ་ནང་འབྲེལ་བ་འཐབ་ཚུགས། སོལ་ཀོསི་མེ་ཊིཀ་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུང་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམ་གླ་འཁོར་བཱས་དེ་བཟུམ་སྦེ་ཐིམ་ཕུག་ནང་འཁོད་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་སྐྱེལ་འདྲེན་གྱི་ཞབས་ཏོག་ཚུ་ཕུལཝ་ཨིན། དེ་མ་ཚད་ང་བཅས་ཀྱི་ཚོང་མགྲོན་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་ལུ་དང་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་ག་ཕལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ལས་ཐོབ་ཚུགས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས། དེ་མ་ཚད་ང་བཅས་ཀྱི་དགེ་ལེགས་ཕུག་ལུ་ཨིན་པ་ཅིན་སྣུམ་འཁོར་ཊརཀ་བཞག་སའི་ས་གོ་རྙིངམ་གི་གདོང་ཕྱོགས་དཔལ་དབང་ཀོམ་པལེགསི་ནང་ལས་ཐོབ་ཚུགས། ཁ་གསལ་གྱི་དོན་ལུ་ 77663311དང་ @SeoulCosmeticLove ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་དགུ་པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ཅིན་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བྱིན་ལགས་ཨ་པ། ནཱ་ནཱ་བྱིན་སྦེ་བཞུགས། ནཱ་ལས་ཆ་རོགས་འབད་དགོཔ་ག་ཅི་ཡོད་ག་ལགས། ཨ་ནཱ་ངེའི་བུ་འདི་ག་ཅི་མ་འབད་ག་མནོ་སྟེ་གིས་སྦེ་ཚ་གྱང་ཅིག་ལང་སྦེ་ནཱ་ཞུ་བར་ཅིག་འོང་ཡི་ལགས། ཏེ་ད་ཁོ་གིས་ལོ་ངོ་གཅིག་དང་ཕྱེད་འགྱོ་རུང་ཏེ་བློ་འདི་ཚིག་ཐེངས་གཅིག་དང་གཉིས་ཀྱིས་སླབ་ནི་མིན་ནུག་ལགས། ཏེ་དེ་གི་སྒོ་ལས་ང་ར་ཚ་གྱང་འབག་སྟེ་གིས་སྦེ་ཨའི་ལུ་དྲིས་ད་ཡི་ལགས། ད་འོ་ད་ང་གིས་ཨའི་གིས་སླབ་མས་ཚ་གྱང་འབག་མི་དགོ། སྒོ་རྒྱ་སྦུག་སུ་འབདཝ་ད་ཏེ་བློ་སླབ་ནི་ལུ་ཏེ་དུས་ཚོད་འགོར་འོང་ཟེར་ཨིན་མས། དེ་འབད་རུང་ང་ར་ནཱ་ཚ་གྱང་ལང་སྦེ་ནཱ་བཅར་འོང་མི་འདི་ཨ་ནི་ལགས། འདི་དེ་སྦེ་ར་ཨིན་ན་སྨོ་ལགས། ད་རིས་ཨ་པ་ནཱ་བྱོན་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཨ་ལུ་འདི་བུཚ་དང་བུམོ་གཉིས་ཆ་ར་ཅོག་འཐདཔ་སྦེ་ཕོར་རྒྱག་འོང་ཟེར་ཨིན་པས། ཨ་ནི་འབད་ནི་འདི་གིས་ཨ་ལུ་འདི་ཕོར་རྒྱག་ག་མ་རྒྱག་ཞིབ་དཔྱད་འབད་དེ་ཁྲིག་ཁྲི་སྦེ་སྨན་ཁང་ནང་བྱིན་དགོཔ་འདི་གནམ་མེད་ས་མེད་ཁག་ཆེ། བཏུབ་ག་ཨ་པ། ནཱ་ལུ་ཞིབ་དཔྱད་འབད་ནི་གི་ཅ་ལ་ཚུ་ཡོད་པ་ཨ་པ། ཏེ་ཁྱོད་ཀྱི་ཨ་ལུ་འདི་ལེགས་ཤོམ་སྦེ་ཕོར་རྒྱག་དེས་ག་མ་རྒྱག་ཚར་གཅིག་ཞིབ་དཔྱད་འབད་བལྟ་གེ། བཏུབ་ག། དེ་ལས་ང་གིས་ཁྱོད་ལུ་ཨ་ལུ་དང་མཉམ་ག་དེ་སྦེ་རྩེདམོ་རྩེ་ནི་ཨིན་ན་དང་ཏེ་ཨ་ལུ་དང་གཅིག་ཁར་བློ་ག་དེ་སྦེ་སླབ་དགོཔ་ཨིན་ན་ཚུ་ཡང་སྟོན་བྱིན་འོང་སྨ་རེ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་འོང་ནི་གིས་ད་རིས་ང་གནམ་མེད་ས་མེད་ཕན་ཐོགས་ཡི། བྱོན་ཤིག་ཨ་པ། ཚར་གཅིག་ཞིབ་དཔྱད་འབད་བལྟ་གེ། རྩེདམོ་འདི་ཨ་ནི་སྦེ་རྩེ་ནི། བཏུབ་ག། རྐངམ་ཨ་ནི་ཕྱི་ཁར་བཏོན་བཅུག་སྨོ་ཨ་ལུ་གིས། ཏེ་ཨ་ལུ་གིས་གཅིག་གུ་གཅིག་རྩེ་བཅུག་སྦེ་ཨ་ནི་སྦེ་རྩེ་ནི་གི་ཨིན། བཏུབ། ཡ་ཨ་ལུ་ཤོག། རྩེདམོ་རྩེ་གེ། བཏུབ་བུ། ཡ་རྐངམ་ཕྱི་ཁར་བཏོན་ཤིག། ཏེ་བཙུགས། ནང་ན་བཙུགས་ཨ། ཨ་ནི་སྦེ་དོ་རུང་གཅིག། ཨ་ནི་སྦེ་རྩེ་ནི། ཁྱོད་རའི་ཨ་ལུ་ཡར་རྒྱས་འགྱོ་མ་འགྱོ་གི་སྐོར་ལས་དོགས་པ་དང་ཚ་གྱང་ཡོད་པ་ཅིན་ཉེ་འདབས་ཀྱི་སྨན་ཁང་ནང་ག་དེ་མགྱོགས་མགྱོགས་བྱོན་གནང་། ན་བུ་གིས་ཨ་ལུ་ཚུ་ལེགས་ཤོམ་སྦེ་ཡར་རྒྱས་གཏང་ཐབས་ལུ་ང་བཅས་གསོ་བའི་ལས་རོགསཔ་ཚུ་གི་ཁ་ཐུག་ལས་ག་དེ་དྲག་དྲག་རྒྱབ་སྐྱོར་ཕུལ་འོང་ཟེར་ཞུ་ནི། Save the Children. ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དེ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི་ཨིན། དེ་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི་ཨིན། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་དངུལ་ཀྲམ་160,000་སྦེ་ཉིན་གྲངས་22་ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་ཉིན་གྲངས་16་གི་རིང་རྒྱ་ནག་རི་བོ་རྩེ་ལྔ་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་77737319་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སོ་ནམ་དང་སྒོ་ནོར་བློན་པོ་གིས་འཆར་གཞི་13པ་མཇུག་བསྡུ་བའི་སྒང་ལས་བྱ་ཤ་དང་ཕག་ཤ་གི་ཐད་ཁར་བརྒྱ་ཆ་50་ནང་འཁོད་ལས་ཐོན་ཚུགསཔ་སྦེ་བཟོ་ནི་གི་རྩིས་རྐྱབ་དོ་ཟེར་གསུངས་ཡི། གསོ་བའི་བློན་པོ་གིས་རྒྱལ་ཁབ་ནང་ལས་ནདཔ་ཕྱི་རྒྱལ་ལུ་སྨན་བཅོས་འབད་བར་བཏང་ནིའི་རྒྱལ་ཡོངས་ལམ་སྟོན་འདི་བསྐྱར་ཞིབ་འབད་འོང་ཟེར་གསུངས་ཡི། དངུལ་རྩིས་བློན་པོ་གིས་དཔལ་འབྱོར་ལྷན་ཐབས་མ་དངུལ་ནང་ལས་སྐྱེད་ཉུང་བའི་སྐྱིན་འགྲུལ་ལེན་ནི་སྦེ་ཡོད་མི་ཚུ་གིས་ཁོང་རའི་ཞུ་ཡིག་ཚུ་དངུལ་ཁང་ཚུ་ནང་ལུ་གཟའ་མིག་དམར་གྱི་རྩིས་ལས་བཙུགས་ཚུགས་ཟེར་ཨིན་མས། ད་གནས་ཚུལ་ཁ་གསལ། སོ་ནམ་དང་སྒོ་ནོར་བློན་པོ་ཡོན་ཏན་ཕུན་ཚོགས་ཀྱིས་འཆར་གཞི་13པ་མཇུག་བསྡུ་བའི་སྒང་ལས་བྱ་ཤ་དང་ཕག་ཤ་གི་ཐད་ཁར་བརྒྱ་ཆ་50་ནང་འཁོད་ལས་ཐོན་ཚུགསཔ་སྦེ་བཟོ་ནིའི་རྩིས་རྐྱབ་དོ་ཟེར་གསུངས་ཡི། ཏེ་དམིགས་ཡུལ་འདི་སྒྲུབ་ནིའི་འཆར་གཞི་ཚུ་ཡང་ཁ་ཙ་གནས་ཚུལ་ཞལ་འཛོམས་ཚོགས་པའི་སྐབས་གསུངས་ཡོདཔ་ཨིན། སོ་ནམ་དང་སྒོ་ནོར་ལྷན་ཁག་གི་འཆར་གཞི་13པའི་གི་སྙན་ཞུ་དང་འཁྲིལ་བ་ཅིན་སྤྱི་ལོ་2022ལུ་རྒྱལ་ཁབ་ནང་དངུལ་ཀྲམ་ཐེར་འབུམ་གསུམ་དང་ས་ཡ་800གནས་པའི་སྒོ་ནོར་གྱི་ཐོན་སྐྱེད་ཚུ་ནང་འདྲེན་འབད་དེ་ཡོད་མི་དེ་གིས་ཚོང་འབྲེལ་གྱི་རྩིས་ཆད་ཡར་སེང་སོང་ནུག་ཟེར་བཀོད་ནུག། བྱ་ཤའི་ཐོན་སྐྱེད་བརྒྱ་ཆ་50ནང་འཁོད་ལས་བཏོན་ཚུགས་པའི་ཐབས་ལུ་ལྷན་ཁག་གིས་རྩི་རང་དང་བསམ་གྲུབ་ལྗོངས་མཁར་དེ་ལས་བསམ་རྩེ་ལུ་བྱ་གསོ་སྐྱོང་ཁང་སྦོམ་གསུམ་བཙུགས་ནི་ཨིནམ་ད་གསོ་སྐྱོང་ཁང་རེ་རེ་ནང་བྱ་10000 རེ་གསོ་སྟེ་ལོ་རེ་ནང་བྱ་ཤ་མེ་ཊིག་ཊོན་270དེ་རེ་བཏོན་ཚུགས་པའི་རྩིས་ཨིན་མས། བྱ་ཤ་ཨིན་པས་ལགས། ད་ཅི་ཀེན་པྲོ་ཌག་ཤཱན་གྱི་དེ་གི་ཐད་ཁར་ལྷོདཔ་ད་ལུ་ང་བཅས་ཀྱི་དམིགས་གཏད་འདི་འབད་བ་ཅིན་ད་འཆར་གཞི་13འདི་མཇུག་བསྡུཝ་ད་ལུ་ང་བཅས་ར་བརྒྱ་ཆ་ལས་50ང་བཅས་ར་དགོ་མི་འདི་ཏེ་ནང་ན་ལས་ར་ཐོན་ཚུགསཔ་སྦེ་འབད་ནི་གི་དམིགས་གཏད་བསྐྱེད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་དེ་གི་དོན་ལུ་ད་ད་རེས་ཀྱི་གནས་སྟངས་ནང་བཟུམ་ཅིག་འབད་བ་ཅིན་ང་བཅས་ར་ལོ་རེ་ཅིག་མེད་པར་ད་མེ་ཊིག་ཊོན་གྱི་ཐད་ཁར་ཕབ་ད་ལུ་ཏེ་1165ཨེམ་ཅིག་ང་བཅས་ཀྱིས་ད་ང་བཅས་ནང་འཁོད་ཀྱི་ཐོན་ཚུགསཔ་ཨིན་པས་ཟེར་ཞུ་ནི་ལགས། དེ་གུ་བསམ་རྩེ་དང་དར་དཀར་ནང་ལུ་བྱ་ཤ་བཟོ་སྒྱུར་གྱི་འཕྲུལ་ཁང་ཚུ་ཡང་བཙུགས་ནི་ཨིན་མས། དེ་བཟུམ་སྦེ་ཕག་ཤ་གི་ཐད་ལུ་བརྒྱ་ཆ་60ནང་འཁོད་ལས་ཐོན་ཚུགསཔ་སྦེ་བཟོ་ནིའི་ལཱ་འགོ་ཨིན་མས། ད་རེས་རྒྱལ་ཁབ་ནང་ཕག་ཤ་བརྒྱ་ཆ་50འདི་ནང་འཁོད་ལས་བཏོན་དོ་ཡོདཔ་ཨིན་མས། ད་ཉེན་ཁ་ཆེ་ཤོས་ཆེ་ཤོས་འདི་ར་ང་བཅས་ར་གི་ཨེཕ་རི་ཀན་སུའིན་ཕི་བར་ཟེར་ད་ASF ཟེར་ཨ་ནི་གིས་གནམ་མེད་ས་མེད་ང་བཅས་ར་གི་ད་ནད་གཞི་འདི་ཐོབ་ཅི་བ་ཅིན་དྲག་ཐབས་མ་པ་ལས་མིན་འདུག་ལགས། ད་ཨ་ནི་གི་ཐད་ཁར་ལྷོདཔ་ད་ལུ་གཞུང་གི་ཁ་ཐུག་ལས་མ་བཏུབ་བཏུབ་སྦེ་བ་ཡོ་སི་ཀིའུ་རི་ཊི་གི་ཐད་ཁར་ལྷོདཔ་ད་ལུ་དམིགས་གཏད་འདི་ཚུ་ཏེ་ལེགས་ཤོམ་སྦེ་བསྐྱེད་དེ་གི་སྦེ་ཕྱག་ལཱ་འདི་ཚུ་རྩ་འགེངས་ཏེ་སྦེ་གནང་ནི་སྦེ་ཡོད་ཟེར་ཞུ་ནི་ལགས། ལཱ་འགོ་ཚུ་མནོ་མནོ་ས་འགྱོ་བཏུབ་པ་ཅིན་འཆར་གཞི་13པ་མཇུག་བསྡུ་བའི་སྒང་ལས་ཉ་ཤ་གི་ཐད་ལུ་ཡང་བརྒྱ་ཆ་15ནང་འཁོད་ལས་བཏོན་ཚུགས་ནི་ཨིན་མས། ཏེ་ད་རེས་རྒྱལ་ཁབ་ནང་ཉ་ཤ་བརྒྱ་ཆ་ཕྱེད་དང་གསུམ་ནང་འཁོད་ལས་བཏོན་ཚུགསཔ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་ལོ་ལྔའི་འཆར་གཞི་13པའི་སྙན་ཞུ་ནང་སྤྱི་ལོ་2022ལུ་རྒྱལ་ཁབ་ནང་ཤ་ཡི་རིགས་མེ་ཊིག་ཊོན་སྟོང་ཕྲག་ཕྱེད་དང་བདུན་ནང་འདྲེན་འབད་ནུག་ཟེར་ཨིནམ་ད་ནང་འཁོད་ལས་ཤ་ཡི་རིགས་མེ་ཊིག་ཊོན་2000་དེ་ཅིག་ལས་བརྒལ་བཏོན་མ་ཚུགས་པས་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བདེ་ཆེན་ཆོས་སྒྲོན་གྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་གསུངས་མི་ནང་ལྷན་ཁག་གི་ཧོངས་ལས་རྩི་རང་ལུ་མཐོ་རིམ་སློབ་གྲྭ་ཅིག་རྐྱབ་ནི་གི་དོན་ལས་ལཱ་ཚུ་འབད་འོང་ཟེར་ཨིན་མས། དེ་ཡང་བློན་པོ་གིས་ད་རེས་གཞུང་གི་ཁ་ཐུག་ལས་གཞན་མི་ཁག་ཆེ་བའི་གི་ལཱ་ཚུ་གུ་ལུ་གཙོ་རིམ་བཟུང་དོ་ཟེར་ཨིན་མས། དེ་གཞུང་གི་བཙག་འཐུའི་བཀོད་སྒྲིག་འབད་བའི་སྐབས་ལུ་རྩི་རང་ལུ་མཐོ་རིམ་སློབ་གྲྭ་ཅིག་རྐྱབ་ནི་སྦེ་ཁས་བླངས་འབད་ཡོདཔ་ཨིན། བློན་པོ་གིས་གསུངས་མི་ནང་མཐོ་རིམ་སློབ་གྲྭ་དེ་ཡང་ལོ་ལྔའི་གནས་ཡུན་གྱི་ནང་འཁོད་ར་གཞི་བཙུགས་འབད་འོང་ཟེར་ཨིན་རུང་ད་རེས་གཙོ་རིམ་གྱི་གྲངས་སུ་མ་ཚུད་པར་ཡོད་ཟེར་ཨིན་མས། ལོ་ལྔ་གི་རིང་ལུ་འདི་ང་བཅས་ཀྱི་གཞུང་གིས་ཁས་བླངས་ཕུལ་མི་འདི་ཚུ་འདི་གྲུབ་ཚུགསཔ་ཟེར་ར་ཞུ་ནི། ཏེ་ད་ལྟོ་གི་སྐབས་དང་འབདཝ་ད་འདི་ཏེ་ང་བཅས་གཞུང་གི་འདི་ད་ལྟོ་ཀི་རི་ཊི་ཀལ་ཨི་ཤུས་འདི་ཚུ་ང་བཅས་ཀྱི་པ་རའི་ཡོ་རི་ཊི་ཨི་ཤུས་འདི་ཚུ་ཡང་ཡོད། ཏེ་ལས་སྣ་ཁག་ཆེ་ཏོག་ཏོ་ཡོད་ནི་འདི་གིས་ཏེ་དཔེ་སྦེ་ཞུ་བ་ཅིན་ད་ལྟོ་ང་བཅས་ཟེར་བ་ཅིན་ང་བཅས་ཤེས་རིག་འབད་རུང་ཤེས་རིག་ནང་འབད་རུང་ཏེ་ང་བཅས་གསོ་བ་གཞི་རྟེན་མཁོ་ཆས་དེ་རེ་ད་རུང་ང་བཅས་ཀྱི་ནང་རྒྱལ་ཁབ་ཀྱི་དཔལ་འབྱོར་ལྷོང་ནི་གི་དོན་ལུ་ཏེ་ང་བཅས་ཀྱི་ཨར་ཇེནཊ་པ་རའི་ཡོ་རི་ཊིས་འདི་ང་བཅས་ཀྱིས་མཇུག་བསྡུ་ཞིནམ་ལས་ཏེ་ང་བཅས་ཤུལ་ལས་ང་བཅས་ནཱ་རྩི་རང་ནང་ཏེ་གཙུག་ལག་སློབ་གྲྭ་རྐྱབ་ནི་གི་དོན་ལུ་ཡང་ང་བཅས་ལཱ་འབད་ནི་ཨིན་ཟེར་ཞུ་ནི། ཏེ་རྩི་རང་གི་མི་སེར་ཚུ་དང་ཕྱདཔ་ད་རྫོང་ཁག་འདི་ནང་མཐོ་རིམ་སློབ་གྲྭ་སྒོ་ཕྱེ་ནི་གི་དོན་ལུ་འོས་འབབ་དང་ལྡན་པའི་ས་གོ་ལེ་ཤ་ཅིག་ར་ཡོདཔ་ལས་སེམས་དགའ་ཡི་ཟེར་བཤད་ཅི། ང་བཅས་རྩི་རང་ནང་འདི་ཀོ་ལེཇ་འདི་ཁག་ཆེ་ཏོག་ཏོ་ཨིན་ལགས། ག་ཅི་སྦེ་ཟེར་བ་ཅིན་ས་གོ་ཡང་དགའ་ཏོག་ཏོ་སྐྱིད་ཏོག་ཏོ་གི། དེ་འབདཝ་ད་ང་བཅས་ནཱ་གི་ཨིན་ཝའི་རོན་མེནཊ་གནས་སྟངས་འདི་ཚུ་གནམ་གཤིས་གནས་སྟངས་ག་ར་དགའ་ཏོག་ཏོ་སྐྱིད་ཏོག་ཏོ་ཨིན་ཟེར་ཞུ་ནི་ཨིན། དར་དཀར་ན་རྫོང་ཁག་དེ་ལས་གསར་སྤང་གི་དེ་ལས་རྩི་རང་ག་ར་ལུ་འབད་ནི་ཨིན། དེ་གིས་ཏེ་གནམ་མེད་ས་མེད་ཕན་ཐོགས་ཟེར་ཞུ་ནི་ཨིན། ཅིག་མོང་གི་ཁ་ཐུག་ལས་འདི་ནཱ་ཀོ་ལེཇ་ཅིག་རྐྱབ་གནང་འོང་སྟེ་ད་རིས་འབད་རིས་སྦེ་རེ་བ་སྨོན་ལམ་སྦོམ་བཏབ་སྟེ་ཡོད་ལགས། དེ་འབད་ར་ད་ང་བཅས་ཨ་རྟག་ར་སྨོན་ལམ་བཏབ་བཏབ་ས་ཡོད་ལགས། དེ་འདི་ང་བཅས་ནང་པ་ཅིག་མི་སེར་ཉམ་ཆུང་ཉམ་ཆུང་རི་ཁུག་ནང་ལས་ཕར་སྡོད་མི་འདི་ཚུ་ལུ་གནམ་མེད་ས་མེད་ཕན་ཐོགས་ནི་མས་ལགས། ཨ་ནི་འགྱོ་གནང་པ་ཅིན་གནམ་མེད་ས་མེད་ང་བཅས་མི་སེར་ཁ་ཐུག་ལས་བཀའ་དྲིན་དགའ་ཤོས་ཅིག། ཏེ་གཞུང་གིས་རྒྱལ་ཁབ་ནང་བརྡ་དོན་འཕྲུལ་རིག་དང་དཔལ་འབྱོར་ཡར་དྲག་གཏང་ནི་ལུ་གཙོ་རིམ་བཟུང་སྟེ་རྩི་རང་ལུ་གཞུང་དང་སྒེར་སྡེ་མཉམ་འབྲེལ་འབད་དེ་མཐོ་རིམ་སློབ་གྲྭ་ཅིག་སྒོ་ཕྱེ་ནི་སྦེ་ཁས་བླངས་འབད་ཡོདཔ་ཨིན། དེ་དང་གཅིག་ཁར་མི་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཀྲོང་གསར་སྟག་རྩེ་ལུ་ཡོད་པའི་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་ནང་སློབ་སྦྱོང་ལས་རིམ་ཚུ་ག་ར་མེདཔ་སྦེ་བཟོ་དོ་ཡོདཔ་ལས་བསམ་འཆར་འདྲ་མིན་སྣ་ཚོགས་སྦེ་བཀོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་ཚེ་དབང་དང་པདྨ་མཚོ་མོ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཁ་ཙ་ཟླ་མཇུག་ཚུ་དང་གཅིག་ཁར་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་གསོ་བའི་བློན་པོ་གིས་རྒྱལ་ཁབ་ནང་ལས་ནདཔ་ཕྱི་རྒྱལ་ལུ་སྨན་བཅོས་འབད་བར་བཏང་ནིའི་རྒྱལ་ཡོངས་ལམ་སྟོན་འདི་བསྐྱར་ཞིབ་འབད་འོང་ཟེར་གསུངས་ཡི། ཨིན་རུང་ལམ་སྟོན་འདི་ནམ་བསྐྱར་ཞིབ་འབད་ནི་ཨིན་ན་ཏན་ཏན་མེདཔ་ཨིན་མས། ཏེ་བློན་པོ་གིས་གསུངས་མི་ནང་དེ་སྦེ་བསྐྱར་ཞིབ་འབད་དགོ་མི་འདི་ཡང་ནདཔ་ཕྱི་རྒྱལ་ལུ་བཏང་ནི་དང་འབྲེལ་བའི་སྟབས་མ་བདེཝ་ཚུ་སེལ་ནི་དང་སྨན་བཅོས་ཚུ་དུས་ཚོད་ཁར་ཐོབ་ཚུགས་ནི་གི་དོན་ལུ་ཨིན་ཟེར་གསུངས་ཡི། ཏེ་བློན་པོ་དང་འཁྲིལ་བ་ཅིན་ནདཔ་རེ་རེ་ཕྱི་རྒྱལ་ལུ་སྨན་བཅོས་འབད་བར་བཏངམ་ད་གཞུང་གིས་ཟད་འགྲོ་ཉུང་ཤོས་དངུལ་ཀྲམ་འབུམ་བདུན་དེ་རེ་བཏང་དོ་ཟེར་ཨིན་མས། གསོ་བའི་བློན་པོ་གིས་གསུངས་མི་ནང་རྒྱལ་ཁབ་ནང་ལས་ནདཔ་ཕྱི་རྒྱལ་ལུ་སྨན་བཅོས་འབད་བར་བཏང་ནི་འདི་ཡང་རྒྱལ་ཁབ་ནང་འཁོད་ལུ་སྨན་བཅོས་འབད་མ་ཚུགས་པར་དྲུང་འཚོ་ཚུ་གིས་གྲོས་འདེབས་བཀོད་མི་གུ་གཞི་བཞག་སྟེ་ཚོགས་ཆུང་ཅིག་གིས་ཐག་བཅད་དོ་ཟེར་ཨིན་མས། ཞལ་འཛོམས་ཀྱི་སྐབས་བློན་པོ་ལུ་ནདཔ་ཕྱི་རྒྱལ་ལུ་ཆིབས་བདའ་དང་ཡང་ཅིན་ནད་ཐེབས་ཤི་རནམ་ད་བཏང་མི་འདི་གི་དཀའ་ངལ་སེལ་ཐབས་ལུ་གཞུང་གི་ཧོངས་ལས་འཆར་གཞི་ག་དེ་སྦེ་ར་ཡོད་ག་ཟེར་དྲི་བ་ཞུ་ཡོདཔ་ཨིན། དེ་ལུ་བློན་པོ་གིས་ནདཔ་ཕྱི་རྒྱལ་ལུ་བཏང་ནིའི་ལམ་ལུགས་འདི་ཡར་དྲག་བཏང་ནི་གི་དོན་ལུ་ནད་གཞི་ངོས་འཛིན་གྱི་ལམ་ལུགས་སྒྲིང་སྒྲིང་ཅིག་བཙུགས་ནི་གི་ལཱ་འགོ་ཡོད་ཟེར་གསུངས་ཡི། མི་སེར་ལུ་ཨ་ནི་སྤུས་ཚད་ཅན་ཅིག་སྦེ་འབད་དགོ་པས་ཟེར་མནོ་སྦེ་འབད་ནི་འདི་གིས་ཏེ་ང་བཅས་ཀྱིས་གཙོ་བོ་འདི་ར་ཏེ་ང་བཅས་ར་གི་ལྕོགས་གྲུབ་ capacity of our healthcare professionals འདི་ཏེ་ཨ་ནི་སི་པེ་ཤ་ལའི་ཟེ་ཤཱན་ནང་འབད་ནི་གི་ཊེ་ནིང་གི་པོརོ་གརམ་ཏེ་དེ་ལས་ཕྱི་གི་རྒྱལ་ཁབ་དང་གཅིག་ཁར་པཱཊ་ནར་ཤིཔ་རྒྱལ་སྤྱི་གི་ཨིན་ཊར་ནེ་ཤ་ནཱལ་མེ་ཌི་ཀཱལ་ཨིནསི་ཊི་ཊིའུ་ཤཱན་དང་གཅིག་ཁར་པཱཊ་ནར་ཤིཔ་འབད་འབད་དེ་སྦེ་ཏེ་ཨ་ནི་དེ་གུ་ལུ་ཏེ་དེ་ལས་ introducing advanced diagnostic technologies དེ་ཚུ་ནང་ཨ་ནི་སྦེ། བློན་པོ་གིས་གསུངས་མི་ནང་ནདཔ་ཤི་རནམ་ད་ཕྱི་རྒྱལ་ལུ་བཏང་མི་འདི་ཡང་མི་ཚུ་ཤི་རནམ་ད་གི་ཞབས་ཏོག་ཚུ་གི་དོན་ལུ་བཏང་དོ་ཡོདཔ་ཨིན་མས། དེ་བཟུམ་མའི་ནདཔ་ཕྱི་རྒྱལ་ལུ་བཏང་དགོ་མི་འདི་ཡང་རྒྱལ་ཡོངས་གཙོ་བསྟེན་སྨན་ཁང་གི་ཧོངས་ལས་སྨན་བཅོས་འབད་མ་ཚུགས་མི་དང་ཡང་ཅིན་ནདཔ་འདི་བཅོ་ཐབས་མེད་པའི་དུང་ཁ་ལུ་ལྷོདཔ་ད་བཏང་མི་ཨིན་མས། ཏེ་གསོ་བའི་བློན་པོ་དང་འཁྲིལ་བ་ཅིན་སྤྱི་ལོ་2022ལས་23གྱི་བར་ན་རྒྱ་གར་ཀོལ་ཀ་ཏ་ལུ་བཏང་མི་ནདཔ་ཚུ་གི་གྲས་ལས་བརྒྱ་ཆ་2མ་ལངམ་ཅིག་ནད་གཞི་ལུ་བརྟེན་གྱོངས་སོ་ནུག་ཟེར་ཨིན་མས། ཨིན་རུང་བློན་པོ་གིས་གསུངས་མི་ནང་ནདཔ་བརྒྱ་ཆ་85དྲག་སྟེ་སྦེ་ལོག་ཚུགས་ནུག་ཟེར་ཨིན་མས། བློན་པོ་གིས་ལྷན་ཁག་གི་ཧོངས་ལས་ནདཔ་ཕྱི་རྒྱལ་ལུ་བཏང་མི་ཚོགས་ཆུང་འདི་གཙོ་འཛིན་ཅིག་བསྐོ་ཞིནམ་ལས་སྒྲིང་སྒྲིང་བཟོ་སྟེ་ཡོད་ཟེར་ཨིནམ་མ་ཚད་ལམ་ལུགས་ཡར་དྲག་བཏང་ནི་གི་ལཱ་འགོ་ཚུ་ཡང་འགོ་བཙུགས་ཏེ་ཡོད་ཟེར་གསུངས་ཡི། ད་ང་བཅས་ཀྱི་ཕྱི་ཁར་ཡོད་པའི་ལགས་མར་ནདཔ་བཏང་བཟུམ་མའི་ཀལ་ཀ་ཏ་འབད་བ་ཅིན་མི་གསུམ་ཡོད། བེ་ལོར་འབད་བ་ཅིན་མི་གཉིས་ཡོད། ལྡི་ལི་ལུ་མི་གཅིག་ཡོད། ད་ཨ་ནི་འདི་ཚུ་དང་གཅིག་ཁར་ཏེ་འབྲེལ་བ་འཐབ་སྟེ་སྦེ་ང་བཅས་ར་ནདཔ་མར་ཡོད་མི་འདི་ཚུ་ལུ་ག་དེ་སྦེ་ཞབས་ཏོག་འདི་ལེགས་བཅོས་འབད་ཚུགས་ག། ཏེ་དེ་ལས་ང་བཅས་ཀྱིས་ཨ་ནི་རོ་བོསཊ་མོ་ནི་ཊ་རིང་གི་དང་ཨི་ཝེ་ལུ་ཨེ་ཤཱན་གྱི་མེ་ཀ་ནི་ཛམ་ཅིག་འགོ་བཙུགས་དོ། ད་རུང་བློན་པོ་གིས་གསུངས་མི་ནང་ལམ་ལུགས་གསརཔ་འདི་ནང་ལུ་ཚོགས་ཆུང་གི་ཧོངས་ལས་ནདཔ་ཕྱི་རྒྱལ་ལུ་བཏང་ཡོད་མི་ཚུ་ལུ་འགན་ཁུར་བའི་ཞབས་ཏོག་ཚུ་ཐོབ་མ་ཐོབ་ཀྱི་སྙན་ཞུ་ཅིག་བདུན་ཕྲག་དང་ཡང་ཅིན་ཟླ་རིམ་བཞིན་དུ་ལྷན་ཁག་ལུ་སྙན་ཞུ་འབད་འོང་ཟེར་ཨིན་མས། གསོ་བའི་བློན་པོ་དང་འཁྲིལ་བ་ཅིན་ན་ཧིང་སྤྱི་ཟླ་དྲུག་པ་ལས་དུས་ཅི་སྤྱི་ཟླ་དྲུག་པ་ཚུན་ཚོད་ལྷན་ཁག་གིས་ནདཔ་ཕྱི་རྒྱལ་ལུ་བཏང་མི་ཚུ་གི་ཟད་འགྲོ་དངུལ་ཀྲམ་ས་ཡ་600མ་ལངམ་ཅིག་བཏང་ནུག་ཟེར་ཨིན་མས། དེ་བཟུམ་སྦེ་སྤྱི་ལོ་2022དང་23གྱི་བར་ན་གཞུང་གིས་དངུལ་ཀྲམ་ས་ཡ་500ལྷགཔ་ཅིག་དང་སྤྱི་ལོ་2021དང་22ཀྱི་བར་ན་དངུལ་ཀྲམ་ས་ཡ་200ལྷགཔ་ཅིག་དེ་ལས་སྤྱི་ལོ་2021གི་བར་ན་དངུལ་ཀྲམ་ས་ཡ་130མ་ལངམ་ཅིག་འགྲོ་སོང་བཏང་ནུག། སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། དངུལ་རྩིས་བློན་པོ་ལུགས་སྐྱིད་རྡོ་རྗེ་གིས་དཔལ་འབྱོར་ལྷན་ཐབས་མ་དངུལ་ནང་ལས་སྐྱིན་ཉོ་བའི་སྐྱིན་འགྲུལ་ལེན་ནི་སྦེ་ཡོད་མི་ཚུ་གིས་ཁོང་རའི་ཞུ་ཡིག་ཚུ་དངུལ་ཁང་ཚུ་ནང་ལུ་གཟའ་མིག་དམར་གྱི་ཚེས་ལས་བཙུགས་ཚུགས་ཟེར་ཨིན་མས། ཏེ་ཁ་ཙ་ཟླ་མཇུག་ཚུ་དང་གཅིག་ཁར་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་བློན་པོ་གིས་གསུངས་མི་ནང་དངུལ་ཁང་ཚུ་གིས་ཁོང་རའི་ནང་འཁོད་ཀྱི་བྱ་སྒོའི་རིམ་པ་དང་ལམ་སྟོན་ཚུ་བརྩམ་དགོཔ་ཡོདཔ་ལས་ཏེ་དཔལ་འབྱོར་ལྷན་ཐབས་ལས་རིམ་འགོ་བཙུགས་ནི་འདི་ཕྱིས་སོ་ཡི་ཟེར་ཨིན་མས། གཞུང་གིས་དངུལ་ཀྲམ་ཐེར་འབུམ་15གི་དཔལ་འབྱོར་ལྷན་ཐབས་ལས་རིམ་ནང་ལས་གོ་རིམ་དང་པ་སྐྱིན་ཉུང་བའི་སྐྱིན་འགྲུལ་གྱི་དོན་ལུ་དངུལ་ཀྲམ་ཐེར་འབུམ་ལྔ་དང་ས་ཡ་300བཞག་ཡོདཔ་ཨིན་མས། དེ་ཡང་དངུལ་ཀྲམ་ཐེར་འབུམ་གསུམ་དང་ས་ཡ་300དེ་སྐྱིན་ཉུང་བའི་སྐྱིན་འགྲུལ་སྦེ་བཞག་ཡོདཔ་ད་སྐྱིན་འགྲུལ་དེ་ཚོང་ལཱ་གསརཔ་བཙུགས་མི་ཚུ་ལུ་རྒྱབ་སྐྱོར་འབད་ནིའི་རྩིས་རྐྱབ་སྟེ་ཨིནམ་ད་དེ་གི་སྐྱེད་ཀྱི་ཚད་གཞི་ཡང་བརྒྱ་ཆ་4སྦེ་བཞག་ཡོདཔ་ཨིན་མས། དེ་ལས་དངུལ་ཀྲམ་ཐེར་འབུམ་གཉིས་དེ་ལོ་གསུམ་ཚུན་ཚོད་ད་རེས་ཡོད་མི་སྐྱེད་ཚུ་བརྒྱ་ཆ་4གིས་ཕབ་ཆ་འབད་ནི་སྦེ་བཞག་ནུག། ཏེ་མ་དངུལ་དེ་ཡང་གཞུང་གིས་དངུལ་ཁང་ཚུ་ལུ་སྐྱེད་ག་ནི་ཡང་མ་ཕོགཔ་སྦེ་བྱིན་ནི་ཨིནམ་ད་དེ་ཡང་ནད་ཡམས་དང་གཞན་མི་སྟབས་མ་བདེཝ་ཚུ་ལུ་བརྟེན་ཚོང་ལཱ་གི་གནས་སྟངས་ལཱ་ཁག་བཏང་མི་ཚུ་ལུ་གྲོགས་རམ་སྦེ་འབད་ནིའི་དོན་ལས་ཨིན་མས། སྐྱིན་འགྲུལ་གྱི་ལམ་ལུགས་ནང་ཁྱད་ཆོས་གསུམ་ཡོད་མི་ཚུ་ཡང་གཏའམ་བཙུགས་མ་དགོ་པའི་སྐྱིན་འགྲུལ་དང་སྐྱེད་བརྒྱ་ཆ་4འབད་མི་དེ་ལས་སྐྱིན་འགྲུལ་ལོག་བཏབ་མ་ཚུགས་མི་ཚུ་དངུལ་ཁང་ཁོ་ར་ལས་བཏོན་དགོ་མི་ཚུ་ཨིན་མས། ལས་རིམ་ནང་གྲལ་ཁར་གཏོགས་མི་དངུལ་འབྲེལ་ལས་ཁང་ཚུ་ཡང་འབྲུག་གི་དངུལ་ཁང་དང་འབྲུག་རྒྱལ་ཡོངས་དངུལ་ཁང་བཀྲ་ཤིས་དངུལ་ཁང་དང་འབྲུག་པི་ཨེན་བི་དངུལ་ཁང་འབྲུག་གོང་འཕེལ་དངུལ་ཁང་དང་འབྲུག་རྒྱལ་ཉེན་སྲུང་ལས་འཛིན་དེ་ལས་འབྲུག་ཉེན་བཅོལ་ཚད་དང་རྒྱལ་ཡོངས་དགོངས་ཞུ་ཟུར་ཕོགས་དང་འཚོ་རྟེན་མ་དངུལ་ཚུ་ཨིན་མས། གཞུང་གི་འདི་ཕིསི་ཀཱལ་པོ་ལི་སི་དེ་ལས་རོགས་རྒྱལ་གཞུང་དངུལ་ལས་དབང་འཛིན་ཁ་ཐུག་ལས་འབད་བ་ཅིན་ཏི་རུ་གི་ སྲིད་བྱུས་འདི་ཁོང་གིས་འབད་དགོ་པས། དེ་འབད་ནི་འདི་གིས་ང་བཅས་རྒྱལ་གཞུང་དངུལ་ལས་བང་མཛོད་གཅིག་ཁར་བསྟུན་གྲོས་འབད་དེ་གིས་སྦེ་དེ་ལས་ཁོང་གིས་སྔོན་མ་ར་ང་བཅས་གཞུང་ཁ་ཐུག་དང་རྒྱལ་གཞུང་དངུལ་ལས་བང་མཛོད་གཅིག་ཁར་འབད། རྒྱལ་གཞུང་དངུལ་ལས་བང་མཛོད་ཀྱིས་འབད་དེ་ལས་དངུལ་ཁང་འདི་ཚུ་གཅིག་ཁར་ལམ་སྟོན་འདི་ཚུ་གའིཌ་ལའིན་འདི་ཚུ་ག་དེ་སྦེ་བྱིན་ནི་ན་མི་ག་དེ་ལུ་བྱིན་ནི་ན་ཨ་ནི་འདི་ཚུ་ག་ར་བཟོ་དགོ་པས་ལགས། ཨ་ནི་མ་བཟོ་བ་ཅིན་དེ་ལས་འདི་ཏེ་ད་རེས་དཀའ་ངལ་འདུག་སྨོ་ལགས། ཨ་ནི་འབད་ནི་འདི་གིས་ཏེ་གའིཌ་ལའིན་ལམ་སྟོན་འདི་ཚུ་བཟོ་བའི་ནམ་དུས་ལུ་དུས་ཚོད་ཨ་ཙི་དགོ་མནོ་ཞུ་ནི་ལགས། དངུལ་ཁང་ཚུ་གི་དོན་ལུ་བྱ་སྒོའི་རིམ་པ་དང་ལམ་སྟོན་ཐག་བཅད་བཟོ་སྟེ་ཡོད་མི་ཚུ་དངུལ་འབྲེལ་ལས་ཁང་ཆ་མཉམ་ལུ་བཀྲམ་སྟེ་ཡོདཔ་ཨིན་མས། ད་རུང་བློན་པོ་གིས་གསུངས་མི་ནང་མ་དངུལ་བགོ་བཀྲམ་འདི་ཡང་དངུལ་ཁང་ཚུ་ལུ་སྐྱིན་འགྲུལ་གྱི་ཞུ་ཡིག་དང་གྲོས་འདེབས་ཐོབ་མི་ཚུ་ལུ་རག་ལས་འོང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་དང་གཞུང་གི་དཔལ་འབྱོར་ལྷན་ཐབས་མ་དངུལ་ནང་ལས་སྐྱེད་ཉུང་བའི་སྐྱིན་འགྲུལ་ལས་རིམ་འདི་ད་རེས་ཀྱི་ཟླཝ་འགོ་བཙུགས་ཁམས་ལུ་སྒོ་འབྱེད་འབད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་འཛིན་གཞུང་སྐྱོང་དང་ཐབས་རིག་སྤེལ་ཁང་གིས་ས་གནས་ཁག་ལས་ཕར་འགོ་ཁྲིད་པའི་གི་སྦྱོང་བརྡར་བྱིན་མི་ནང་ཏེ་ཤར་ཕྱོགས་རྫོང་ཁག་ཚུ་ནང་ལས་སྤྱི་འོག་1600 ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་མས། ཏེ་སྦྱོང་བརྡར་འདི་ཡང་པདྨ་དགའ་ཚལ་དང་བཀྲ་ཤིས་གཡང་རྩེ་བཀྲ་ཤིས་སྒང་དང་ལྷུན་རྩེ་དེ་ལས་མོང་སྒར་རྫོང་ཁག་ཚུ་ནང་འགོ་འདྲེན་འཐབ་ནུག། མོང་སྒར་ལུ་སྦྱོང་བརྡར་ཤོག་ཐེངས་དང་པའི་ནང་སྤྱི་འོག་220 ལྷགཔ་ཅིག་གིས་ཀིརྟི་ཟློས་གར་འབྲིང་རིམ་སློབ་གྲྭ་གོང་མའི་ནང་སྦེ་ཉིནམ་གསུམ་གྱི་རིང་འགོ་འདྲེན་འཐབ་མི་སྦྱོང་བརྡར་ནང་གྲལ་ཁར་གཏོགས་ནུག། ཏེ་སྡེ་ཚན་ཤོག་ཐེངས་གཉིས་པའི་སྦྱོང་བརྡར་འདི་ནངས་པ་ལས་འགོ་བཙུགསཔ་ཨིན་མས། ད་ད་བཟུམ་ཅིག་མོ་བཱའིལ་ཀེམཔ་ཅིག་ང་བཅས་ཀྱི་ད་རྫོང་ཁག་ནང་ལུ་ལྷོད་པའི་སྒང་ལས་ད་བཟུམ་མའི་བཅའ་མར་གཏོགས་དགོ་མནོ་མི་འདི་ཚུ་ག་ར་བཅའ་མར་གཏོགས་ཚུགས་འབདཝ་ད་ལུ་ཏེ་དང་པ་ཅིག་ཟེརཝ་ད་ལུ་ཟད་འགྲོ་གི་ད་གཞུང་ལུ་སྐུ་གྱོང་འདི་ཉུང་སུ་ཅིག་ཕོགཔ་མས་ཞུ་ནི་ལགས། ཏེ་གཉིས་པ་ཅིག་ཟེརཝ་ད་ལུ་ཕན་པ་ག་ཅི་འདུག་ཟེར་བ་ཅིན་རང་ནང་ལུ་བཅའ་མར་གཏོགས་ནི་གི་ད་ཤུལ་མ་ལུ་ད་འགོ་ཁྲིད་འབད་དགོ་མནོ་མི་འདི་ཚུ་ལུ་ག་ར་སྦྱོང་བརྡར་ཨ་ནི་བཟུམ་སྦེ་ཏེ་ག་ར་ཐོབ་འབདཝ་ད་འདི་ཏེ་གནམ་མེད་ས་མེད་ད་ལས་རིམ་འདི་ཏེ་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ལགས། ཨ་ནི་ཊེ་ནིང་གིས་སྦེ་ང་ཨ་ནི་ཀོན་ཕི་ཌེནསི་གནམ་མེད་ས་མེད་མེད་པ་ལགས་ཟེར། ང་བཅས་ཨ་ནི་སྦེ་པབ་ལིཀ་སི་པི་ཀིང་དང་མི་འདི་ཚུ་གཅིག་ཁར་ཌིལ་འབདཝ་ད་ལུ་ཇོབ་ནང་དགོཔ་འདི་ཨེ་ཕེག་ཊིབ་ཀོ་མིའུ་ནི་ཀེ་ཤཱན་མི་འདི་ཚུ་གཅིག་ཁར་ཌིལ་འབད་བ་བཟུམ་འབད་ནི་གིས་ཏེ་རང་པར་སོ་ནལ་ལི་སི་ཀིལ་སྔོན་མ་ལས་ཊེན་འབདཝ་མེན་འདི་གིས་ཊེ་ནིང་ར་འབད་བ་ཅིན་འདི་སྨོ་ཊེ་ལེནཊ་ནང་ན་ལས་མེད་རུང་ཡང་ང་ར་ལུ་ཊེན་འབད་བའི་སི་ཀིལ་ཅིག་ཐོབ་ཚུགསཔ་ཟེར་ཤེས་ཅི་པ་ལགས། ཏེ་ནཱ་སྦྱོང་བརྡར་འབད་བའི་སྐབས་ལུ་བསམ་འཆར་བསྡུ་ལེན་འབདཝ་ད་འདི་གནམ་མེད་ས་མེད་ཕན་ཐོགས་ནི་མས་ཟེར་འདི་ཁོང་ག་ར་གིས་དེ་སྦེ་ར་ཤེས་ཏེ། ཏེ་ཨིན་རུང་ད་ལྷབ་མི་འདི་ང་བཅས་ཀྱིས་བཏོན་ཕུལ་མི་འདི་རེ་རེ་བཞིན་དུ་གིས་བཅའ་མར་གཏོགས་མི་རེ་རེ་བཞིན་དུ་གིས་གཡོག་བཀོལ་ཏེ་གིས་སྦེ་ད་ཁོང་ར་འགོ་ཁྲིདཔ་ཅིག་སྦེ་ཏེ་ཕྱག་ཞུ་བའི་སྐབས་ལུ་འདི་རིག་རྩལ་དང་ཐབས་ཤེས་གནས་སྐབས་ཡོན་ཏན་འདི་ཚུ་ལག་ལེན་མ་འཐབ་པ་ཅིན་ཏེ་ཕན་ཐོགས་ནི་ལཱ་ཁག་བཏང་འོང་ཟེར་མནོཝ་མས་ལགས། ཏེ་རེ་རེ་བཞིན་དུ་གིས་འདི་ཚུ་གནས་སྐབས་གསརཔ་ཡོན་ཏན་གསརཔ་རིག་རྩལ་གསརཔ་འདི་ཚུ་ཏེ་ལག་ལེན་འཐབ་སྟེ་གིས་སྦེ་ཕྱག་ཞུ་བ་ཅིན་ཏེ་འདི་གིས་ང་བཅས་ར་གི་གཙུག་སྡེ་མི་སྡེ་རྒྱལ་ཁབ་ལུ་ཏེ་ཕན་མ་ཐོགསཔ་འདི་དཔེ་ར་མི་སྲིད་ཟེར་ཞུ་ནི་སྦེ་ཨིན། རྒྱལ་འཛིན་གཞུང་སྐྱོང་དང་ཐབས་རིག་སྤེལ་ཁང་གིས་རྫོང་ཁག་20 ཆ་མཉམ་ནང་གི་སྤྱི་གཡོགཔ་ཚུ་ལུ་འགོ་ཁྲིད་པའི་སྦྱོང་བརྡར་འདི་འཕྲོ་མཐུད་དེ་ར་བྱིན་ནི་ཨིན་མས། ཏེ་དེ་བཟུམ་མའི་འགོ་ཁྲིད་པའི་སྦྱོང་བརྡར་ལས་རིམ་འདི་དུས་ཅི་སྤྱི་ཟླ་3པའི་ནང་པདྨ་དགའ་ཚལ་ལས་སྦེ་འགོ་བཙུགས་ཡོདཔ་ཨིན། He made a very valid point. རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་པའི་ན་གཞོན་ཚུ་ལུ་ཀམ་པིའུ་ཊར་ནིའུ་མེ་རི་ཀལ་ཀོན་ཊོལ་གྱི་འཕྲུལ་རིག་གི་རིག་རྩལ་ཡོདཔ་སྦེ་བཟོ་ནི་གི་དོན་ལུ་ཏེ་སྤུ་ན་ཁ་ཁོ་རུ་ཐང་ལུ་ཡོད་པའི་བཟོ་རིག་སྦྱོང་བརྡར་སྤེལ་ཁང་ནང་འཕྲུལ་རིག་གི་སྦྱོང་བརྡར་བྱིན་ནི་འགོ་བཙུགས་ནུག། ཏེ་ཀམ་པིའུ་ཊར་ནིའུ་མེ་རི་ཀལ་ཀོན་ཊོལ་ཟེར་མི་འཕྲུལ་རིག་འདི་ཡང་གློག་རིག་ལག་ལེན་འཐབ་སྟེ་ཅ་ཆས་ཚུ་བཏོན་ནི་དང་དབྱིབས་བཟོ་ནི་དེ་ལས་གདོང་སྤེལ་ནི་ཚུ་འབད་ཚུགས་པའི་གི་འཕྲུལ་ཆས་ཅིག་ཨིན་མས། ལོ་གཅིག་གི་སྦྱོང་བརྡར་ལས་རིམ་འདི་ཡང་དུས་ཅི་སྤྱི་ཟླ་2པ་ནང་ལས་བྱིན་ནི་འགོ་བཙུགས་ཡོདཔ་ད་ལས་རིམ་འདི་ནང་ལུ་སློབ་ཕྲུག་དགུ་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་འཕྲུལ་རིག་གི་སྦྱོང་བརྡར་འབད་མི་ཚུ་གིས་གློག་རིག་གི་འཕྲུལ་ཆས་འདི་ལག་ལེན་འཐབ་ཐངས་ཀྱི་སྐོར་ལས་དང་གློག་རིག་ནང་ལུ་རང་ལུ་དགོ་མི་ཅ་ཆས་ཀྱི་བཟོ་བཀོད་ཚུ་བཀོད་རྒྱ་བྱིན་པའི་ཤུལ་དེ་དང་འཁྲིལ་ཏེ་ཅ་ཆས་བཟོ་བཀོད་མ་འདྲཝ་བཟོ་ནི་ཚུ་ལྷབ་ཚུགས་ནི་ཨིན་མས། དེ་ཡང་ལྕགས་ཀྱི་རིགས་ཚུ་བཀུབ་ནི་དང་བརྡུང་ནི་དེ་ལས་གདོང་སྤེལ་ནི་ཚུ་ལཱ་ཁག་སྦེ་མི་གིས་འབད་མ་དགོ་པར་གློག་རིག་དང་འཕྲུལ་རིག་ཚུ་ལག་ལེན་འཐབ་སྟེ་བཟོ་ཐངས་ལྷབ་དོ་ཡོདཔ་སྦེ་བཤད་ཅི། ལུ་འདི་ཀོརསི་འདི་ག་ཅི་ཨིན་ན་ང་ར་གིས་མ་ཤེས་ལགས་ཧེ་མ་འདི། ཏེ་ནཱ་ཧེ་སྦེ་སི་ཨེན་སི་སླབ་པའི་སྒང་ལས་ཨ་ཙི་ཅིག་ཀམ་པིའུ་ཊར་ཅིག་དཀྲོལ་ནི་མས་ཀོ་ཌིང་ཅིག་འབད་ནི་མས་མནོ་སྦེ་ཨེཌ་ཝཱནསི་ཅིག་ཨིན་པས་མནོ་སྦེ་གནམ་མེད་ས་མེད་ལྷབ་ནི་གི་སྤྲོ་བ་ཨིན་ལགས། སྤྲོ་བ་འོང་མ་ཟེར་དེ་ལས་ཤུལ་ལས་ཕིའུ་ཅར་ནང་ང་བཅས་ག་དང་ག་ར་འབད་རུང་ད་རེས་ནངས་པ་འདི་ད་འབདན་ག་ར་ཨེཌ་ཝཱནསི་ཡོད་ནི་འདི་མེ་ཤིན་ཚུ་གསརཔ་གསརཔ་ཧེ་འབད་བའི་སྒང་ལས་ཨ་ནི་ཚུ་ཁག་པོ་འདི་ཁག་ཆེ་བས་མནོ་སྦེ་སྤྲོ་བ་སྐྱེས་སྦེ་ལྷབ་ཨིན། ཕརསཊ་ནང་བི་གི་ནིང་ནང་སར་ཕརསཊ་ནང་འབད་བ་ཅིན་ང་བཅས་ཨ་ཙི་ལཱ་ཁག་བཏངམ་མས་སར། ཇི་ཀོཌ་ལོ་ཨ་ནི་ཀོ་ཌིང་འདི་ཚུ་ཨ་ཙི་ལཱ་ཁག་བཏངམ་མས་སར། དེ་འབདཝ་ད་འབད་འབད་ར་གོ་ལེ་སྦེ་ཨ་ནི་འཇམ་ནི་འཇམ་མས་སར། ཏེ་སྦྱོང་བརྡར་འབད་མི་ཚུ་ལུ་རིག་རྩལ་ལེགས་ཤོམ་སྦེ་བྱིན་ནི་གི་དོན་ལས་སྤེལ་ཁང་གི་ཁ་ཐུག་ལས་ཕྱི་ལས་འཕྲུལ་རིག་གི་མཁས་མཆོག་ཚུ་ཡང་གླ་ཁར་ལེན་ནུག། ད་རུང་འཕྲུལ་རིག་སྦྱོང་བརྡར་སྤེལ་ཁང་དང་འཁྲིལ་བ་ཅིན་མཇུག་ལས་མཇུག་སུ་སྦྱོང་བརྡར་འབད་མི་ཚུ་གིས་ཚོང་འབྲེལ་དང་ལཱ་གཡོག་གི་གོ་སྐབས་ལེགས་ཤོམ་སྦེ་ཐོབ་ཚུགས་ཟེར་ཨིན་མས། The one who sees to invest. མི་ཚུ་གིས་དེ་བཟུམ་གྱི་ལཱ་ནང་མ་རྩ་བཙུགས་ནི་གི་དང་འདོད་ཡོད་པ་ཅིན་དོ་འགྲན་འབད་མི་ཚུ་མི་འཐོན། དེ་བཟུམ་གྱི་འཕྲུལ་རིག་གི་ལཱ་འདི་ འབྲུག་གློག་མེ་འཕྲུལ་རིག་ཞབས་ཏོག་ནང་མ་གཏོགས་འབྲུག་རྒྱལ་ཁབ་ནང་འགོ་དང་པ་ཨིན། ཏེ་འབྲུག་གློག་མེ་འཕྲུལ་རིག་ཞབས་ཏོག་ནང་ང་བཅས་ནཱ་དཔེ་ཁང་ནང་བཟུམ་སྦེ་ཅ་ཆས་ཆམ་ཆེམ་མེད་པར་སྦོམ་ཚུ་བཟོཝ་ཨིན། Smaller components like we can do here at TTIK. སྦྱོང་བརྡར་འདི་ཁ་ཤས་སྦེ་བྱོནམ་ད་མ་པ་ལཱ་གི་གོ་སྐབས་འདི་ང་བཅས་འབྲུག་རྒྱལ་ཁབ་ནང་ལུ་འདི་ད་ལྟོ་འདི་གནས་སྟངས་བལྟ་བ་ཅིན་ཨ་ཙི་ཅིག་གོ་སྐབས་འདི་གནམ་མེད་ས་མེད་ཅིག་མིན་འདུག་ཟེར་ཞུ་ནི་སྦེ་ཨིན། དེ་སྦེ་ཅི་རུང་ད་ལྟོ་ང་བཅས་BHSL ཟེར་ང་བཅས་Bhutan Hydro Power Service Limited ཟེར་མར་ས་གནས་དགེ་ལེགས་ཕུག་འབད་བ་ཅིན་ལྷོ་མཚམས་ཁ་ཐུག་ལུ་ཆགས་ཏེ་ཡོདཔ་ལགས། ས་ཨ་ནཱ་ལུ་དགོཔ་ངེས་ཏིག་འདི་ཨ་ནཱ་ལུ་མཇལ་ཡི་ཟེར་ཞུ་ནི་སྦེ། སྦྱོང་བརྡར་འདི་གི་དོན་ལུ་ཨེ་ཤ་ཡན་གོང་འཕེལ་དངུལ་ཁང་གིས་མ་དངུལ་རྒྱབ་སྐྱོར་འབད་དེ་གཞི་བཙུགས་འབད་ནུག། ཏེ་ད་རེས་གློག་རིག་གི་འཕྲུལ་ཆས་འདི་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དང་འབྲུག་གློག་མེ་འཕྲུལ་རིག་ཞབས་ཏོག་དེ་ལས་ཁུ་རུ་ཐང་འཕྲུལ་རིག་སྦྱོང་བརྡར་སྤེལ་ཁང་ནང་རྐྱངམ་ཅིག་ཡོདཔ་ཨིན་མས། དེ་འབདཝ་ལས་སྤེལ་ཁང་གི་ཁ་ཐུག་ལས་ད་རེས་ནངས་པ་རིག་རྩལ་ཅན་དགོ་མི་ཡར་སེང་འགྱོ་མི་འདི་སྒྲུབ་ཐབས་ལུ་སྤེལ་ཁང་གི་ཁ་ཐུག་ལས་ན་གཞོན་ཚུ་ལུ་སྦྱོང་བརྡར་འདི་ནང་གྲལ་ཁར་གཏོགས་དགོ་པའི་སེམས་ཤུགས་བྱིནམ་ཨིན་མས། ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཀོ་རི་ཡ་གིས་བཟོ་བཟོ་ནི་འདི་འཛམ་གླིང་ནང་ཡོངས་གྲགས་འགྱོ་དོ་བཟུམ་སྦེ་ར་ཏེ་རྒྱལ་ཁབ་ནང་ལུ་ཡང་བཟོ་བཟོ་ནི་གི་ཚོང་འབྲེལ་འདི་རྒྱ་དྲགས་འགྱོ་དོ་ཡོདཔ་ཨིན་མས། ཏེ་དེ་གིས་སྦེ་འབྲུག་ལུ་ཀོ་རི་ཡ་གིས་བཟོ་བཟོ་ནི་གི་ཐོན་སྐྱེད་བཙོང་མི་དང་བཟོ་བཟོ་ནི་གི་ཞབས་ཏོག་བྱིན་མི་ན་གཞོན་ཚུ་ལུ་འོང་འབབ་བརྟན་ཏོག་ཏོ་སྦེ་བཟོ་ནི་ལུ་ཕན་ཐོགས་དོ་ཡོདཔ་ཨིན་མས། རིག་འཛིན་དགའ་ལེགས་འདི་བཟོ་བཟོ་ཐངས་ཀྱི་སྦྱོང་བརྡར་འབད་མི་ཅིག་ཨིནམ་ད་ད་རེས་ཁོ་གིས་ཐིམ་ཕུག་ཨོ་ལ་ཁ་ལུ་བཟོ་བཟོ་ཁང་གི་ཚོང་ལཱ་འབད་དེ་སྡོད་དོ་ཡོདཔ་ཨིན་མས། ཏེ་ད་རེས་རིག་འཛིན་འབད་སར་གདོང་དང་སྐྱ་དེ་ལས་སེན་མོ་དང་གཞན་མི་བཟོ་བཟོ་མི་ཚུ་མ་ཆད་པར་འོང་དོ་ཡོདཔ་ལས་ཁོ་གིས་སླབ་མིའི་ནང་རང་ལུ་རིག་རྩལ་འདི་ར་ཡོད་པ་ཅིན་བཟོ་བཟོ་བར་འོང་མི་གི་དཀའ་ངལ་མིན་འདུག་ཟེར་བཤད་ཅི། ད་མེཀ་ཨཔ་གི་ཐད་ཁར་ལྷོདཔ་ད་ལུ་ད་ཨེན་ཊར་ཊེིན་མེནཊ་ཨིན་ཌསི་ཊི་ནང་ཡང་ལའིཀ་མུ་བིས་དང་ལའིཀ་ད་རེས་ནངས་པ་འདི་མང་ཤོས་ར་མིའུ་ཛིག་བི་ཌིའོ་ཡང་བཟོ་ནི་འདུག། སོ་མིའུ་ཛིག་བི་ཌིའོ་བཟོཝ་ད་ཁོང་ཚུ་མེཀ་ཨཔ་ཨར་ཊིསཊ་ཡང་ཧ་ཡར་འབདཝ་མས། སི་ཀིལ་ཅིག་ཨ་ནི་བཟུམ་སྦེ་ད་འདི་ད་ཁོང་ཚུ་གིས་ཨེཔ་རོཆ་འབད་ཨ་ནི་བཟུམ་ད་འདི་ཨོ་པོར་ཅུ་ནི་ཊི་ཧ་ལམ་ཐོན་ཏེ་ལགས། རིག་འཛིན་གྱིས་སླབ་མིའི་ནང་ཚོང་འབྲེལ་འདི་ཁོ་ར་སའུཐ་ཀོ་རི་ཡ་ལུ་བཟོ་བཟོ་ནི་གི་སྦྱོང་བརྡར་མཇུག་བསྡུ་ཞིནམ་ལས་ལོག་རྒྱལ་ཁབ་ནང་ལྷོད་པའི་ཤུལ་ལེགས་ཤོམ་སྦེ་ར་སོང་ཡི་ཟེར་ཨིན་མས། དོ་རུང་ཁོ་གིས་སའུཐ་ཀོ་རི་ཡ་ལུ་ཟླཝ་དགུ་གི་རིང་ཀེ་བིའུ་ཊི་ཟེར་གདོང་དང་སྐྱ་སེན་མོ་དང་གཞན་མི་བཟོ་བཟོ་ནི་གི་སློབ་སྦྱོང་འབད་དེ་ཡོདཔ་ཨིནམ་ད་སློབ་སྦྱོང་འདི་ཡང་སོལ་ཁྲོམ་ཚོགས་ཁྲོམ་སྡེའི་སློབ་གཉེར་གྲོགས་རམ་གྱིས་རྒྱབ་སྐྱོར་འབད་ཡི་ཟེར་ཨིན་མས། ཏེ་ད་རེས་ཁོ་གི་ཚོང་ལཱ་འདི་ལེགས་ཤོམ་སོང་སྟེ་ཡོདཔ་ལས་བཟོ་བཟོ་མི་ཚུ་ཡང་ཧེ་མ་ལས་དུས་བཏབ་བཟོ་སྟེ་འོང་དོ་ཡོདཔ་སྦེ་བཤད་ཅི། ད་ཁྱོད་ར་ལའིཀ་སོ་ཤལ་ལི་ཨེཀ་ཊིབ་སྦེ་ད་མི་གཞན་མི་ཅིག་ཁར་ཀོ་ནེཀཊ་འབད་ཚུགསཔ་ཨ་ནི་འབད་བ་ཅིན་འདི་ཁོང་ཚུ་ཨོ་པོར་ཅུ་ནི་ཊི་ཡང་ཐོབ་པས། ཏེ་རང་ཨ་ནི་བཟུམ་སྦེ་ག་ཅི་ལོ་ཨ་ནི་བཟུམ་སྦྱོང་བརྡར་ཅིག་འབད་ཡི་ཟེར་ཕར་སླབ་དགོཔ་ཡང་མིན་ནུག་པ་ལགས། ཨ་ནི་བཟུམ་འགྱོ་ནུག་སྨོ་ཁྱོད་ཨ་ནི་བཟུམ་འབད་ནུག་ཟེར་ཁོང་ཚུ་ཁོང་ཁོ་ར་གིས་སླབ་ཁོང་ཁོ་ར་གིས་ཨ་ནི་ཨོ་པོར་ཅུ་ནི་ཊི་འདི་ཚུ་ཐོབ་ཚུགས་པས་ལགས། ཏེ་སྤྱི་ལོ་2023ལུ་འགོ་བཙུགས་མི་སློབ་གཉེར་གྲོགས་རམ་གྱི་ལས་རིམ་འདི་གིས་གྲུབ་བཟོ་བཟོ་མི་སྐྱེས་ལོ་18ལས་30ཚུན་འབད་མི་ཚུ་ལུ་སྦྱོང་བརྡར་བྱིན་ཏེ་ཚོང་ལཱ་འགོ་བཙུགས་ནི་གི་དོན་ལུ་ཕན་ཐོགས་ནུག། ལས་རིམ་འདི་ཡང་རྒྱལ་ཁབ་གཉིས་ཀྱི་མཉམ་འབྲེལ་ལས་རིམ་ཅིག་ཨིནམ་ད་འབྲུག་མི་ཚུ་གིས་སྦྱོང་བརྡར་འདི་མཇུག་བསྡུ་བའི་ཤུལ་རྒྱལ་ཁབ་ནང་སྦྱོང་བརྡར་བྱིན་མི་སྦེ་ལཱ་འབད་དོ་ཡོདཔ་ཨིན་མས། ཏེ་སློབ་གཉེར་གྲོགས་རམ་གྱི་ལས་རིམ་བརྒྱུད་དེ་ད་ལྟོ་ཚུན་ཚོད་འབྲུག་ཕྲུག་ལུ་སྦྱོང་བརྡར་ཚུ་བྱིན་ཡོདཔ་ད་སྦྱོང་བརྡར་འདི་མཇུག་བསྡུ་བའི་ཤུལ་ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཀྱིས་ཁོང་ཆ་ཁྱབ་ལུ་ལཱ་གཡོག་གི་གོ་སྐབས་འཚོལ་ནི་ནང་རྒྱབ་སྐྱོར་འབད་དོ་ཡོདཔ་ཨིན་མས། དོ་རུང་སློབ་སྦྱོང་འདི་འབད་ཡོད་པའི་ལག་ཁྱེར་ཡོད་པ་ཅིན་ཁོང་ཆ་ཁྱབ་ཀྱིས་སའུཐ་ཀོ་རི་ཡ་ལུ་ཁོང་རའི་བཟོ་བཟོ་ཁང་ཡང་བཙུགས་ཆོགཔ་སྦེ་ཨིན་མས། ཏེ་སྦྱོང་བརྡར་ལས་རིམ་འདི་ཕན་ཐོགས་ཡོད་དེ་འབད་རུང་སྦྱོང་བརྡར་གྱི་སྐབས་ལུ་ཁོང་གིས་ཁ་སྐད་ཧ་མ་གོ་མི་དང་འགྲོ་སོང་ཁ་སྐོང་བཏང་དགོཔ་ཐོན་མི་འདི་དཀའ་ངལ་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དོན་གྲུབ་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། སོ་ནམ་དང་སྒོ་ནོར་བློན་པོ་གིས་འཆར་གཞི་13པ་མཇུག་བསྡུ་བའི་སྒང་ལས་བྱ་ཤ་དང་ཕག་ཤ་གི་ཐད་ཁར་བརྒྱ་ཆ་50ནང་འཁོད་ལས་ཐོན་ཚུགསཔ་སྦེ་བཟོ་ནི་གི་རྩིས་རྐྱབ་དོ་ཟེར་གསུངས། གསོ་བའི་བློན་པོ་གིས་རྒྱལ་ཁབ་ནང་ལས་ནདཔ་ཕྱི་རྒྱལ་ལུ་སྨན་བཅོས་འབད་བར་བཏང་ནི་རྒྱལ་ཡོངས་ལམ་སྟོན་འདི་བསྐྱར་ཞིབ་འབད་འོང་ཟེར་གསུངས། དངུལ་རྩིས་བློན་པོ་གིས་དཔལ་འབྱོར་ལྷན་ཐབས་མ་དངུལ་ནང་ལས་སྐྱིན་ཉོ་བའི་སྐྱིན་འགྲུལ་ལེན་ནི་སྦེ་ཡོད་མི་ཚུ་གིས་ཁོང་རའི་ཞུ་ཡིག་ཚུ་དངུལ་ཁང་ཚུ་ནང་གཟའ་མིག་དམར་གྱི་ཚུན་ལས་བཙུགས་ཚུགས་ཟེར་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ལྷོ་ནུབ་ཀྱི་ས་གནས་ལ་ལུ་ཅིག་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་ རང་ཟླ་བདུན་པའི་29གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ས་དང་ངན་པ་དབྱིབས་ལ་གཏོགས་དང་དྲང་སྲོང་དགོངས་ཕོགཔ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི། རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི། སྡོད་གནས་སྤོ་ནི་དང་གོངམ་ཞབས་སར་བཅར་ནི་ལཱ་འབད་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི། ཤིང་འབྲས་ཀྱི་ལས་སྣ་འབད་ནི་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་གནམ་གང་ལྷག་པའི་ཧེ་མམ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ལུ་ཏེ་ཞག་དུས་ངན་པ་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་ལུ་འཛུལ་ནི། རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ཏེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། ད་ལྟོ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། ང་དགོ་ནི་ང་དགོ་ནི་ང་དགོ་ནི་ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའེ་ཅེ་ཅེ། ནེ་ཚེ་ཚེ་ར་ཁ་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནང་མས། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་བདའ་ཟ་བལྟ་སྟེ་ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། བདའ་ཟ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། བདའ་ཟ། ཧ། བདའ་ཟ་སྐྱེད་དེབ་ལྷག་ནི་ལུ་དགའ། བདའ་ཟ་སྐྱེད་དེབ་ལྷག་ནི་ལུ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཐོག་ལུ་བདའ་ཟ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་དགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Educare Skill is now free. Register today to avail support from the DCDD. Visit our website or download the updated Educare Skill mobile app. རྟ་གླང་དགེ་འདུན་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྲུལ་སྐུ་ཤེས་རབ་རྒྱལ་མཚན་གྱིས་གཞི་བཙུགས་གནང་ཡོད་པའི་རྟ་གླང་མ་ཎི་འདི་རང་ཟླ་བདུན་པའི་ཚེས་29ལས་དགེ་ཚུལ་སློབ་དཔོན་སྐུ་བགྲེས་ཀུན་བཟང་དབང་འདུས་དབུ་བཞུགས་ཐོག་གནང་ནི་ཨིནམ་ད་གནམ་གང་ཤུལ་མའི་ནང་ལུ་དད་ལྡན་མི་མང་ལུ་སྤྱན་རས་གཟིགས་ཀྱི་བཀའ་དབང་ཡང་གནང་ནི་ཨིནམ་ལས་དད་མོས་ཅན་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་ནང་ལུ་སྦེ་སྤྱི་ཟླ་བརྒྱད་པའི་སྤྱི་ཚེས་30ལས་སྤྱི་ཟླ་དགུ་པའི་སྤྱི་ཚེས་1ཚུན་དམིགས་བསལ་གྱི་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ལས་ག་ར་བྱོན་གནང་ཟེར་མས། དུ་བཱའི་ལུ་འཕུར་འགྲུལ་འབད་ནི་གི་དོན་ལུ་ཤོག་འཛིན་གོང་ཚད་བརྒྱ་ཆ་30མར་ཕབ་འབད་དེ་བྱིན་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.drukair.com.bt དང་ཡང་ན་ཐད་ཀར་ཨང་130000དང་ཝཊསི་ཨེཔ་ནང་ལུ་འབད་བ་ཅིན་1713130000གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤུ་ན་ཁ་རྫོང་ཁག་གི་མཐའ་འཁོར་ལུ་རྟ་ནོར་སེམས་ཅན་ཚུ་བདག་མེད་སྦེ་བཙུགས་ཏེ་གཙང་སྦྲ་འཕྲོད་བསྟེན་གྱི་དཀའ་ངལ་དང་སྟབས་མ་བདེཝ་ཐོན་ཏེ་ཡོད་ཟེར་ཨིན་མས། ད་ལྟོ་ཚུན་ཚོད་འདས་པའི་རྫོང་ཁག་ཚོགས་འདུའི་གྲོས་ཆོད་ལྟར་འབྲུག་རྒྱང་བསྒྲགས་ཀྱི་ཐོག་ལས་ཁྱབ་བསྒྲགས་ཚུ་བཏང་རུང་རྟ་ནོར་སེམས་ཅན་ཚུ་གིས་གནོདཔ་བཀལ་ཏེ་བཀག་མ་ཚུགས་པར་ཡོདཔ་ལས་ད་རེས་ཁྱབ་བསྒྲགས་འབད་བའི་ཉིནམ་ལས་རྟ་ནོར་ཚུ་རྫོང་གི་མཐའ་འཁོར་ལུ་མཐོངམ་ཅིག་འཛིན་བཟུང་འབད་དེ་ཇོ་བདག་ལེན་པར་མ་འོང་པ་ཅིན་སེམས་ཅན་རེ་ལུ་ཉེས་བྱ་དངུལ་ཀྲམ་སྟོང་ཕྲག་རེ་དང་དེ་མིན་སེམས་ཅན་ཚེ་ཐར་ཚོགས་པ་ལུ་རྩིས་སྤྲོད་ནི་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་9པའི་སྤྱི་ཚེས་21དྲོ་པ་ཆུ་ཚོད་10ཐམ་དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་མཐིལ་ཕྱིན་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་པས། རིན་བསྡུར་འདི་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་9པའི་སྤྱི་ཚེས་21དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་དང་རིན་བསྡུར་གྱི་ལམ་ལུགས་ཚུ་སྤྱི་ཟླ་8པའི་སྤྱི་ཚེས་29གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt དང་ BNB Facebook page ནང་ལུ་ཡང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་གཅིག་ཁར་17619998ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་སི་ལམ་བི་རྒེད་འོག་ཨི་ན་གོར་ལས་སྐྱེས་ལོ་25ཁྲག་མདུད་AB པོ་ཟི་ཊིབ་འབད་མི་ངོམ་ཀུན་ལེགས་རབ་བརྟན་འདི་སྤྱི་ལོ་2024སྤྱི་ཟླ་5པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་60གི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་སྟེ་ཡོད་མི་ཚུ་གིས་1751721 ཀླད་ཀོར་དང་ཡང་ཅིན་1745661ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། 2025གི་ལོ་འདི་ལུ་ཨོསི་ཊྲེ་ལི་ཡ་ཀེ་ན་ཌ་དང་ཇར་མ་ནི་ལུ་དཔེ་ཆ་ལྟ་ནི་སེམས་ཡོད་པ་ཅིན་བྷུ་ཊཱན་གངས་ཅན་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་དང་འབྲེལ་བ་འཐབ་གནང་། ང་བཅས་ཁ་ཐུག་ལས་དཔེ་ཆ་ག་ཅི་ལྟ་ན་ལས་འགོ་བཙུགས་མཐོ་རིམ་སློབ་གྲྭ་ག་ཏེ་ལྟ་ན་དེ་ལས་བི་ཟ་ལེན་ནི་གི་ཐབས་ག་ར་སྦེ་ཕུལཝ་ཨིན། ང་བཅས་ཡིག་ཚང་འདི་ཐིམ་ཕུག་ཁྲོམ་སྡེའི་ཡིག་ཚང་ཡོད་མི་སྒྲིང་ཁྱིམ་འདི་གི་ཐོག་གཉིས་པ་ནང་ཨིན། ང་བཅས་དང་གཅིག་ཁར་ནཱ་རྒྱུན་ལྡན་ཡོད་མི་ཨང་གྲངས་ཚུ་ནང་འབྲེལ་བ་འཐབ་ཚུགས། སོལ་ཀོསི་མེ་ཊིཀ་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུང་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམས་གླ་འཁོར་བཱས་དེ་བཟུམ་སྦེ་ཐིམ་ཕུག་ནང་འཁོད་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་སྐྱེལ་འདྲེན་གྱི་ཞབས་ཏོག་ཚུ་ཕུལཝ་ཨིན། དེ་མ་ཚད་ང་བཅས་ཀྱི་ཚོང་མགྲོན་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་ལུ་དང་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་ཀ་ཕལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ལས་ཐོབ་ཚུགས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས། དེ་མ་ཚད་ང་བཅས་ཀྱི་དགེ་ལེགས་ཕུག་ལུ་ཨིན་པ་ཅིན་སྣུམ་འཁོར་ཊརཀ་བཞག་སའི་ས་གོ་རྙིངམ་གི་གདོང་ཕྱོགས་དཔལ་དབང་ཀོམ་པལེགསི་ནང་ལས་ཐོབ་ཚུགས། ཁ་གསལ་གྱི་དོན་ལུ་77663311དང་@SeoulCosmetic Love Facebook, Instagram, TikTok ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་བདུན་ཕྲག་གནས་ཚུལ་དཔྱད་ཞིབ་ཕུལ་ནི་འགོ་བཙུགསཔ་ད་གཅིག་ཁར་ལས་རིམ་ཕུལ་མི་ཚེ་དབང་ང་ར་དང་སྤ་རོ་དབང་གསལ་སྤེལ་ཁང་ནང་ལས་ལྟོ་ཁ་འགྱོ་མི་སློབ་དཔོན་བདེ་ཆེན་ང་བཅས་གཉིས་ཀྱིས་སྦེ་སྐུ་གཟུགས་བཟང་པོ། ད་དང་པ་ར་བདུན་ཕྲག་གནས་ཚུལ་འདི་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་སྐུ་འཁོར་འདི་ཚུ་གིས་ཐིམ་ཕུག་ལྕང་ཟམ་ཏོག་ལུ་ལྕང་ཡུལ་གླིང་ག་སྒོ་འབྱེད་གནང་ས་ལུ་དབུ་བཞུགས་མཛད་གནང་ཡི། མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་གིས་སྦེ་ལྕེ་ལི་ལ་ལུ་བཞེངས་ཏེ་ཡོད་མི་གི་བྱང་ཆུབ་མཆོད་རྟེན་རབ་གནས་གནང་ས་ལུ་དབུ་བཞུགས་མཛད་གནང་ཡི། མགར་ས་རྫོང་ཁག་བདག་སྐྱོང་གིས་སྦེ་མགར་ས་ཁྲོམ་གསརཔ་གི་དོན་ལས་མཐུན་རྐྱེན་གོང་འཕེལ་གྱི་ལཱ་འབད་མི་གི་བཟོ་སྐྲུན་གྱི་ཁག་འབག་འདི་ཆ་མེད་བཏང་བའི་གི་ཤུལ་ལུ་ད་རེས་ལཱ་འདི་ཚུ་འབད་འཕྲོ་སྦེ་ར་ལུས་ཡོདཔ་ཨིན་མས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་སྐུ་འཁོར་འདི་ཚུ་གིས་སྤྱི་ཟླ་འདི་གི་ཕྱི་ཚེས་23གྱི་ཚེ་ཐིམ་ཕུག་ལྕང་ཟམ་ཏོག་ལུ་ལྕང་ཡུལ་གླིང་ག་སྒོ་འབྱེད་གནང་ས་ལུ་དབུ་བཞུགས་མཛད་གནང་ཡི། ཏེ་དེ་བཟུམ་སྦེ་དུས་སྟོན་འདི་ནང་ལུ་བློན་ཆེན་དང་གཞུང་གི་ཆེ་མཐོ་གི་འགོ་དཔོན་དེ་ལས་བདེ་སྲུངཔ་འདི་ཚུ་བརྩིས་ཏེ་སྦེ་ལོ་གཉིས་ཀྱི་རིང་ལུ་གླིང་ག་བཟོ་སྐྲུན་ནང་ལུ་འབྲེལ་བ་ཡོད་མི་གི་ལས་སྡེ་ཁག་འདི་ཚུ་གིས་གྲལ་ཁར་གཏོགས་ནུག། མི་དབང་མངའ་བདག་རིན་པོ་ཆེ་དང་མི་དབང་སྐུ་འཁོར་དེ་ལས་གཞན་མི་སྐུ་མགྲོན་ཚུ་གིས་ཝང་ཆུ་གི་མཐའམ་བདའ་སྟེ་བཟོ་ཡོད་པའི་གླིང་ག་གི་བཟོ་བཀོད་དང་ས་གོ་ཚུ་ནང་ལུ་གཟིགས་ཞིབ་གནང་ཡི། ཏེ་ཕྱི་རུ་ཁམས་ཅིག་ཁར་གླིང་ག་དེ་ནང་འབྲུག་པའི་ཡོངས་གྲགས་ཅན་གྱི་སྒྱུ་རྩལ་མཁན་ཚུ་གིས་གླུ་གར་སྤྲོ་སྟོན་གྱི་ལས་རིམ་ཅིག་ཡང་སྤྱན་འབུལ་ཞུ་ཡོདཔ་ད་ཁོང་ཆ་ཁྱབ་ཡང་བདེ་སྲུང་རིག་རྩལ་ལས་རིམ་གྱི་སྦྱོང་བརྡར་བྱིན་མི་ཚུ་ཨིན་མས། ཝང་ཆུ་གི་མཐའམ་བདའ་སྟེ་ས་ཆ་ཨེ་ཀར་7ནང་ལུ་ཆགས་ཏེ་ཡོད་པའི་གླིང་ག་དེ་ཡང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་ལོ་གཅིག་དང་ཟླཝ་དྲུག་ལྷགཔ་ཅིག་ནང་ལུ་བཟོ་སྟེ་ཡོདཔ་ཨིན་མས། ལས་འགུལ་དེ་ཡང་ཐིམ་ཕུག་གི་འཐབ་ཇུས་འཆར་གཞི་དང་འཁྲིལ་ཏེ་བྲེལ་འཚུབ་དང་ཉེན་ཐུབ་དེ་ལས་རང་ལུགས་དང་ལྡན་པའི་ཁྲོམ་གྱི་མཐའ་འཁོར་ཅིག་སྦེ་བཟོ་ཡོདཔ་ཨིན་མས། ཏེ་ལས་འགུལ་གྱི་ལཱ་ཚུ་ཡང་གཞིས་ཆགས་ལས་ཁུངས་དང་ཁྲོམ་ཚོགས་གོང་འཕེལ་ལྷན་ཚོགས་དེ་ལས་བདེ་སྲུང་ཡིག་ཚང་དང་རྒྱལ་འཛིན་ལས་འགུལ་ཡིག་ཚང་དེ་བཟུམ་སྦེ་ཐིམ་ཕུག་ཁྲོམ་སྡེ་ཚུ་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། དེ་ཡང་བཟོ་བཀོདཔ་དང་ཁྲོམ་ཚོགས་བཟོ་བཀོདཔ་དེ་ལས་བཟོ་རིག་འགོ་དཔོན་དང་བདེ་སྲུངཔ་130ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ད་གླིང་ག་དེ་ཡང་ས་གནས་ཀྱི་མི་དང་ལྟ་བཤལཔ་ཚུ་གི་དོན་ལས་བཟོ་ཡོདཔ་ཨིན་མས། ལྕང་ཡུལ་གླིང་ག་དེ་ནང་སྒོ་ར་དང་བཟོ་བཀོདཔ་མ་འདྲཝ་ཚུ་བརྩིས་ཏེ་གཞི་རྟེན་མཐུན་རྐྱེན་ཚུ་ག་ར་རང་ལུགས་ཀྱི་བཟོ་བཀོད་ཚུ་ལག་ལེན་འཐབ་སྟེ་རྐྱབ་ཡོདཔ་ཨིན་མས། དེ་ཡང་རང་ལུགས་ཀྱི་བཟོ་བཀོད་ཚུ་ད་རེས་ནངས་པའི་གནས་སྟངས་དང་སླ་བསྲེས་ཏེ་ས་གོ་ཚུ་མཛེས་ཆ་དང་ལྡན་པའི་ཁར་ལུ་ཡུན་བརྟན་གྱི་མཐའ་འཁོར་དང་མི་སྡེ་བྲེལ་འཚུབ་འབད་དེ་བཟོ་ཡོདཔ་ཨིན་མས། ཏེ་ལྕང་ཡུལ་གླིང་ག་འདི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་འཁྲིལ་ཏེ་བཟོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་གིས་སྦེ་གཟའ་ཕུརབ་ཀྱི་ཚེ་ལྕེ་ལི་ལ་ལུ་སྦེ་བཞེངས་ནི་ཡོད་མི་གི་བྱང་ཆུབ་མཆོད་རྟེན་རབ་གནས་གནང་ས་ལུ་དབུ་བཞུགས་མཛད་གནང་ཡི། མཆོད་རྟེན་དེ་ཡང་མི་དབང་མངའ་བདག་རིན་པོ་ཆེ་གིས་བཀའ་གནངམ་བཞིན་དུ་མི་དབང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་སྐུ་འཁྲུངས་པའི་དུས་སྟོན་བརྩི་སྲུང་གི་དོན་ལུ་བསྟན་པ་འཛིན་སྐྱོང་སྤེལ་གསུམ་གྱི་མཛད་བྱ་ཅིག་སྦེ་བཞེངས་གནང་གནངམ་ཨིན་མས། རབ་གནས་རྟེན་འབྲེལ་དེ་སྐབས་མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་དང་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་དེ་ལས་མི་དབང་རྒྱལ་པོའི་སྲསམོ་བདེ་ཆེན་གཡང་འཛོམས་དབང་ཕྱུག་མཆོག་དང་ཡུམ་བསོད་ནམས་ཆོས་སྐྱིད་རྣམས་ཀྱིས་ཡང་གྲལ་བཞུགས་གནང་ཡི། བྱང་ཆུབ་མཆོད་རྟེན་དེ་ཡང་རྒྱལ་ཁབ་ནང་འཁོར་ལམ་ཡོད་སའི་ས་གནས་མཐོ་ཤོས་ཅིག་ཨིན་མི་ལྕེ་ལི་ལ་ལུ་བཞེངས་ཡོདཔ་ད་ས་གནས་དེ་ཁ་ལས་རྒྱལ་ཁབ་ནང་འཁོད་ཀྱི་གནས་རྩ་ཅན་ལེ་ཤ་ཅིག་ར་མཇལ་ཚུགསཔ་ཨིན་མས། ཏེ་མཆོད་རྟེན་རབ་གནས་གནངམ་དང་འབྲེལ་ཏེ་གཏེར་སྟོན་འབྲུག་སྒྲ་རྡོ་རྗེ་གིས་ས་གནས་དེ་ཁར་མཆོད་རྟེན་ཅིག་བཞེངས་པ་ཅིན་འབྲུག་ཡུལ་སྲུང་སྐྱོབ་འབད་ནི་ཨིནམ་མ་ཚད་རྒྱལ་ཁབ་དང་མི་སེར་ལུ་ཕན་སྦོམ་སྦེ་ཐོགས་ཚུགས་ཟེར་བའི་ལུང་བསྟན་གནང་ཡོད་མི་དེ་ཡང་འགྲུབ་ཚུགས་ཏེ་ཡོདཔ་ཨིན་མས། མཆོད་རྟེན་བཞེངས་ནིའི་ལཱ་ཚུ་སྤྱི་ལོ་2021གི་སྤྱི་ཟླ་2པའི་ནང་ལས་འགོ་བཙུགས་ཏེ་ད་རེས་ཀྱི་ཟླཝ་ནང་མཇུག་བསྡུ་ཡོདཔ་ཨིན་མས། ཏེ་མཆོད་རྟེན་བཞེངས་ནིའི་ལཱ་འགོ་བརྩམས་པའི་སྒང་ལས་འགོ་བཙུགས་ཏེ་རབ་གནས་མ་གནང་ཚུན་ཚོད་ལཱ་ཚུ་གི་དབུ་ཁྲིད་དང་ཞལ་བཀོད་ཡང་མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གིས་མཛད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་བསྡུ་ལེན་འབདཝ་ཨིན། ལྷུན་རྩེ་སྨད་རྩེ་རྒེད་འོག་ནང་ལུ་མེ་ག་ཝཊ་32འབད་མི་གི་ཡོངས་ཀྱི་ཆུ་གློག་མེ་ལས་འགུལ་དེ་སང་ཕོད་ལོ་ཕྱེད་དེ་ཅིག་ལས་གཡོག་བཀོལ་ནི་འགོ་བཙུགས་ནི་ཨིན་མས། ཏེ་དེ་ད་རེས་སྤྱིར་བཏང་གི་ལཱ་བརྒྱ་ཆ་65དེ་ཅིག་མཇུག་བསྡུ་སྟེ་འབད་འདུག། ཏེ་གློག་མེ་ལས་འགུལ་གྱི་ལཱ་དེ་འབྲུག་སླར་འབྱུང་གློག་མེ་ལས་འཛིན་གྱི་འོག་ལུ་ཡོད་མི་འབྲུག་ནུས་ཤུགས་ཚད་འཛིན་གྱིས་སྦེ་འབད་དོ་ཡོདཔ་ཨིན་མས། སྤྱི་ལོ་2022སྤྱི་ཟླ་དྲུག་པ་དེ་ཅིག་ཁ་ལས་འགོ་བཙུགས་ཏེ་ཡོད་མི་མེ་ག་ཝཊ་32འབད་མི་ཡུངས་ཀྱི་ཆུ་གློག་མེ་ལས་འགུལ་འདི་ད་ལྟོ་གི་གནས་ཚད་ནང་ལུ་འབད་བ་ཅིན་ཧ་ལམ་65%དེ་ཅིག་ལཱ་འདི་འབད་ཚར་ཏེ་གི་སྦེ་དེ་སྦེ་འདུག་ཟེར་ཞུ་ནི་ཨིན་ལགས། ཏེ་ལས་འགུལ་འདི་སང་ཕོད་སྤྱི་ཟླ་དྲུག་པ་དེ་ཅིག་ཁ་ལུ་མཇུག་བསྡུ་ནི་གི་དོན་ལུ་དམིགས་གཏད་བསྐྱེད་དེ་གི་སྦེ་ལཱ་འདི་ཚུ་འབད་བའི་བསྒང་ར་འདུག་ཟེར་ཞུ་ནི་ཨིན་ལགས། ཡུངས་ཀྱི་ཆུ་གློག་མེ་ལས་འགུལ་གྱི་ལཱ་འདི་སྤྱི་ལོ་2022ལོ་ཕྱེད་དེ་ཅིག་ཁར་འགོ་བཙུགས་ཏེ་ཡོདཔ་ད་ལས་འགུལ་གྱི་ལཱ་ཚུ་གོ་རིམ་བཞི་སྦེ་འབད་ནུག། ཏེ་བཟོ་སྐྲུན་གྱི་ལཱ་ཚུ་ཡང་ཆུའི་ཀ་ར་བཟུམ་ཅིག་རྐྱབ་ནི་དང་ས་འོག་ལུ་ཆུ་ཡུར་བཏོན་ནི་གི་ལཱ་ཚུ་ཚུད་དེ་ཡོདཔ་ད་ད་རེས་ཆུའི་ཀ་ར་བཟུམ་ཅིག་རྐྱབ་པའི་བསྒང་ར་འདུག། ཨིན་རུང་ལཱ་འདི་ཧེ་མ་ཆུ་རུད་ཐོན་མི་དང་ཆུ་རུད་ཐོན་པའི་ཤུལ་དེ་ཚུ་སེལ་དགོཔ་ཐོན་ནི་དེ་གིས་ཐོ་ཕོག་ཡོདཔ་ཨིན་མས། དེ་དང་གཅིག་ཁར་སའི་འོག་ལུ་ཆུ་ཡུར་བཏོན་ནིའི་ལཱ་ཚུ་ཤུལ་མའི་ཟླཝ་མཇུག་བསྡུ་ཁམས་ཅིག་ཁར་མཇུག་བསྡུ་ཚུགས་པའི་རེ་བ་ཡོདཔ་ད་སརཆ་ཤཱཕཊ་དང་ཌོབ་ཤཱཕཊ་གི་ལཱ་ཚུ་ཧ་ལམ་མཇུག་བསྡུ་ཡོདཔ་ཨིན་མས། སྤྱིར་བཏང་གི་ལཱ་དེ་ཚུ་ཡང་སྒེར་གྱི་རིག་གསར་བཟོ་སྐྲུན་ལས་སྡེ་གིས་འབད་དོ་ཡོདཔ་སྦེ་ཤེས་ཅི། དེ་ལས་གློག་མེ་འཕྲུལ་རིག་གི་ལཱ་ནང་གློག་མེ་འཕྲུལ་ཨམ་བཙུགས་ནི་གི་ལཱ་ཚུ་རྒྱ་གར་གྱི་སྒེར་གྱི་ལས་སྡེ་ཅིག་གིས་འབད་དོ་ཡོདཔ་ཨིན་མས། དེ་བཟུམ་སྦེ་འབྲུག་སླར་འབྱུང་གློག་མེ་ལས་འཛིན་གྱི་འོག་ལུ་ཡོད་མི་འབྲུག་འཕྲུལ་ཆས་དང་བཟོ་རིག་ཚད་འཛིན་གྱི་གློག་མེ་འཕྲུལ་ཁང་ནང་སྒྲིང་ཁྱིམ་རྐྱབ་ཚར་བའི་ཤུལ་ལས་གློག་མེ་ལྟ་རྟོག་དང་ཚད་འཛིན་ནི་གནས་སྡུད་བསྡུ་ལེན་ལམ་ལུགས་དེ་ལས་ཉེན་སྲུང་ལམ་ལུགས་ཚུ་གཞི་བཙུགས་འབད་ནི་ཨིན་མས། གློག་མེ་ལས་འགུལ་དེ་ནང་འཕྲུལ་རིག་གི་ལཱ་ཚུ་ཡང་འབྲུག་སླར་འབྱུང་གློག་མེ་ལས་འཛིན་གྱིས་དབང་བའི་འབྲུག་གློག་མེ་ཞབས་ཏོག་ཚད་འཛིན་ཡིག་ཚང་གིས་འབད་དོ་ཡོདཔ་སྦེ་ཤེས་ཅི། ཏེ་ད་རེས་ནངས་པ་ལས་འགུལ་གྱི་ལཱ་ཚུ་མི་400ལྷགཔ་ཅིག་གིས་ལཱ་འབད་དོ་ཡོདཔ་ད་ལཱ་ཚུ་མང་ཤོས་ཅིག་ར་འབྲུག་མི་ཚུ་གིས་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་འགོ་ཐོག་ལུ་གློག་མེ་ལས་འགུལ་འདི་གི་དོན་ལུ་ཟད་འགྲོ་དངུལ་ཀྲམ་ཐེར་འབུམ་ཕྱེད་དང་གསུམ་ལྷགཔ་ཅིག་གནས་ནི་ཨིན་པའི་ཚོད་རྩིས་བཏོན་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལྷུན་རྩེ་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། སྣུམ་འཁོར་ནང་འདྲེན་བཀག་ཆ་འདི་སྤྱི་ཟླ་འདི་གི་སྤྱི་ཚེས་18ཀྱི་ཚེ་ཡངས་ཆག་བཏང་མི་དང་བསྟུན་ཏེ་སྦེ་སྣུམ་འཁོར་གྱི་གོང་ཡར་སེང་འགྱོ་མི་འདི་ཞིབ་དཔྱད་འབད་ནི་གི་དོན་ལུ་ཚོགས་ཆུང་ཅིག་བཟོ་ཡོདཔ་ཨིན་མས། ཏེ་ཚོགས་ཆུང་འདི་ནང་ལུ་རྒྱལ་གཞུང་དངུལ་ལས་དབང་འཛིན་དང་ཚོང་འབྲེལ་ལས་ཁུངས་དེ་ལས་དངུལ་རྩིས་ལྷན་ཁག་དང་དོ་འགྲན་དང་ཉོ་སྤྱོད་དབང་འཛིན་འདི་ཚུ་ལས་ངོ་ཚབ་འདི་ཚུ་ཡོདཔ་ཨིན་མས། ཏེ་སྣུམ་འཁོར་གྱི་གོང་འདི་ལེ་ཤ་གིས་ར་ཡར་འཛེགས་ཏེ་ཡོདཔ་ལས་མི་འདི་ཚུ་གིས་ལོ་རྒྱུས་འདྲ་མིན་སྣ་ཚོགས་འདི་ཚུ་བཤད་དོ་ཡོདཔ་ཨིན་མས། གཞན་ཧིང་སྣུམ་འཁོར་གྱི་དབྱེ་ཁག་ཀྲེ་ཊ་1.5པེ་ཊོལ་EX ཟེར་མི་འདི་དངུལ་ཀྲམ་འབུམ་13དེ་ཅིག་སྦེ་བཙོང་ནུག། ཏེ་ཧེ་མའི་གཞུང་གིས་གཞན་ཧིང་ཁྲལ་བསྐྱར་ཞིབ་གནངམ་ད་བཙོང་ཁྲལ་འདི་བརྒྱ་ཆ་45ལས་60ལུ་ཡར་སེང་འབད་མི་དང་སྔོ་ལྗང་གི་ཁྲལ་འདི་བརྒྱ་ཆ་10ལས་21ལུ་ཡར་སེང་འབད་མི་འདི་གིས་སྣུམ་འཁོར་གྱི་གོང་ཚད་ཡང་དངུལ་ཀྲམ་འབུམ་17དེ་ཅིག་གུ་འཛེགས་ནུག། ད་རེས་འབདཝ་ད་སྣུམ་འཁོར་གྱི་གོང་འདི་ཧེང་སྐལ་ར་འཛེགས་ཏེ་འབུམ་18དེ་ཅིག་གནས་དོ་ཡོདཔ་ཨིན་མས། ཏེ་སྣུམ་འཁོར་ཚོང་འབྲེལ་འཐབ་མི་ཚུ་དང་འཁྲིལ་བ་ཅིན་སྣུམ་འཁོར་གོང་ཡར་སེང་འགྱོ་བའི་ནང་ལས་ཡང་ཤུགས་ཚད་སི་སི་མཐོ་སུ་སྦེ་ཡོད་མི་དང་ཐོན་རིམ་གསརཔ་ཚུ་གི་གོང་ཚད་འདི་ལེ་ཤ་གིས་ཡར་སེང་སོང་ནུག་ཟེར་ཨིན་མས། ཁོང་གིས་བཤད་མི་ནང་ཁྲལ་བསྐྱར་ཞིབ་འདི་སྣུམ་འཁོར་ནང་འདྲེན་བཀག་དམ་འབད་དེ་ཟླཝ་དག་པ་ཅིག་གི་རྒྱབ་ལས་འབད་ཡོདཔ་ལས་མི་ཚུ་གིས་ཁྲལ་ཡར་སེང་འགྱོ་མི་འདི་གི་སྐོར་ལས་མི་ཤེས་པས་ཟེར་ཨིན་མས། མོ་ར་ཊོ་རི་ཡམ་གྱི་ཧེ་མ་དང་མོ་ར་ཊོ་རི་ཡམ་འགོ་བཙུགསཔ་ད་གི་ནང་ཁྲལ་ཡོདཔ་ཅིག་བི་ཨེསི་ཊི་ང་བཅས་ཀྱི་ག་རི་འདི་མེན་ཀྲེ་ཊ་1500CC ཨ་ནི་གུ་འདི་གནམ་མེད་ས་མེད་ཨེ་ཕེཀཊ་འབད་ཡོད་པ་ལགས། བི་ཀོཛ་ཨ་ནི་བྷེ་རེ་ཀེཊ་འདི་ཊེགསི་རི་བི་ཞཱན་ནང་གནམ་མེད་ས་མེད་ཚུད་སོ་ཡི། ག་རི་འདི་བཟོཝ་ད་གི་གོང་ཚད་འདི་ཡར་འགྱོ་སྟེ་ཧ་ལམ་ཅིག་ཡར་ཡར་སོ་ནུག། ཏེ་དེ་འབདཝ་དེ་གིས་མ་ཚད་ཏེ་ང་བཅས་ནང་གི་ཏེ་ཁྲལ་འདི་ཧ་ལམ་ཅིག་ཡར་སོང་བའི་སྒང་ལས་ཏེ་ག་རི་གོང་ཚད་འདི་ཡར་འགྱོ་མི་འདི་དེ་ཟེར་ཞུ་ནི། ཏེ་མང་ཤོས་མི་གིས་མནོཝ་མས། ད་ང་བཅས་ཀྱི་ད་ནཱ་ང་བཅས་ར་འབྲུག་ཚོང་འབྲེལ་ལས་འཛིན་བཟུམ་ཅིག་འབད་བ་ཅིན་ང་བཅས་རའི་ཁེབ་ས་འདི་གནམ་མེད་ས་མེད་ཡར་བསྐྱེད་དཔ་བཟུམ་སྦེ་ཏེ་དེ་འདི་ང་བཅས་ལུ་དབང་ཚད་མེད། ཏེ་ང་བཅས་དེ་ནེམ་འབདཝ་ད་ལུ་རུང་ཕར་ང་བཅས་ར་གི་ད་ཊོ་ཡོ་ཊ་བཟུམ་ཅིག་འབད་བ་ཅིན་ཏེ་ཕར་ཊོ་ཡོ་ཊ་གི་ཕར་ལས་རུང་ག་དེམ་ཅིག་བཞག་ཆོགཔ་ཨིན་ན་ཨ་ནི་ཁོང་གིས་ལང་འོང་ལགས། ཏེ་འདི་ང་བཅས་ལུ་དབང་ཚད་ར་མེད་ཟེར་ཞུ་ནི། མི་སྡེ་བརྡ་བརྒྱུད་ཚུ་ནང་མི་ཚུ་གིས་སྣུམ་འཁོར་གྱི་གོང་ཡར་སེང་འགྱོ་མི་འདི་ཡང་གཙོ་བོ་ར་གཞུང་གིས་ཁྲལ་བསྐྱར་ཞིབ་འབད་ནི་འདི་གིས་ཨིན་ཟེར་ཁག་བཀལ་ཡོདཔ་ད་ལ་ལུ་ཅིག་གིས་སྣུམ་འཁོར་གྱི་ཚོང་རྐྱབ་མི་ཚུ་གིས་ཧེ་མའི་ལོ་གཉིས་ཀྱི་རིང་གྱོང་ཕོག་མི་འདི་སངས་ནིའི་ཐབས་ལམ་ཅིག་ཨིན་མས་ཟེར་བཤདཔ་ཨིན་མས། ཉིནམ་དག་པ་ཅིག་གི་ཧེ་མ་དངུལ་རྩིས་བློན་པོ་གིས་མི་སྡེ་བརྡ་བརྒྱུད་ནང་སྣུམ་འཁོར་གྱི་གོང་ཡར་འཛེགས་མི་འདི་ཁྲལ་ལུ་བརྟེན་ཏེ་མེན་ཟེར་བྲིས་ཡོད་རུང་ཤུལ་ལས་གཞེས་ཧིང་སྤྱི་ཟླ་11པའི་ནང་ཁྲལ་བསྐྱར་ཞིབ་འབད་མི་འདི་གིས་སྣུམ་འཁོར་གྱི་གོང་ཚུ་ལེ་ཤ་གིས་ཡར་འཛེགས་ནུག་ཟེར་དོགས་པ་བསལ་ནུག། 2022ཟླཝ་11པའི་གི་ནང་ལུ་ཏེ་ཁྲལ་ཅིག་སེལ་ནུག་ཞུ་ནི་ལགས། གཞུང་གིས་མ་པ་ང་བཅས་ཀྱི་སི་སི་སི་ད་ཌི་ཟེལ་གྱི་ག་རི་སྣུམ་འཁོར་འབད་བ་ཅིན་འདི་1500cc ལུ་འདི་ཏེ་གི་རིན་ཊེགསི་5%དེ་ཅིག་ཨིན་ཀི་རིསི་འབད་ནུག། དེ་ལས་1500 to1799cc ལུ་འདི་ཏེ་སེལསི་ཊེགསི་10%་ཏེ་5%གི་རིན་ཊེགསི་འབདཝ་ད་ལུ་15%ཡར་སེང་ནུག་ཞུ་ནི་ལགས། དེ་བཟུམ་སྦེ་ར་ང་བཅས་ཀྱི་ཅ་དམ་གྱི་ཁྲལ་དང་དེ་ལས་ང་བཅས་སོང་ཁྲལ་དང་སྔོ་ལྗང་གི་ཁྲལ་འབདཝ་ད་ལུ་མཐོ་ཤོས་ར་ཡོདཔ་ཅིག་30%དེ་ཅིག་སེང་ནུག་ཞུ་ནི་ལགས། སྣུམ་འཁོར་གྱི་གོང་ལེ་ཤ་གིས་འཛེགས་མི་གི་རྒྱུ་རྐྱེན་ཚུ་ཡང་ཚོང་རྐྱབ་མི་ཚུ་གི་ཁེབ་ས་དང་ཁྲལ་དེ་ལས་སྐྱེལ་འདྲེན་གྱི་གླ་དང་ཕྱི་དངུལ་བརྗེ་སོར་གྱི་ཚད་གཞི་ཚུ་ལུ་བརྟེན་ཏེ་ཨིན་མས་ཟེར་ཞལ་གྱིས་བཞེས་མི་དང་བསྟུན་སྣུམ་འཁོར་གྱི་གོང་ཡར་འཛེགས་མི་དང་དེ་གི་ནང་ལས་ཡང་སྣུམ་འཁོར་ཚོང་རྐྱབ་མི་ཚུ་གི་ཁེབ་ས་གི་རྩིས་ག་དེ་སྦེ་རྐྱབ་དོ་ཡོདཔ་ཨིན་ན་དབྱེ་ཞིབ་འབད་ནིའི་དོན་ལས་ཚོགས་ཆུང་ཅིག་བཟོ་སྟེ་ཡོད་ཟེར་གསུངས་ཡི། དངུལ་རྩིས་ལྷན་ཁག་ཁ་ཐུག་ལས་ང་བཅས་ཀྱིས་ཚོགས་ཆུང་ཆུང་ཀུ་ཅིག་བཟོ་སྟེ་གིས་སྦེ་ས་ཅིག་བལྟ་གནང་ཟེར་ཁོང་གིས་ད་ལྟོ་བལྟ་བའི་སྒང་ཨིན་ཞུ་ནི་ལགས། ཡོདཔ་ཅིག་བདུན་ཕྲག་གཅིག་ལྷགཔ་ཅིག་གི་ནང་འཁོད་ནང་ལུ་ཁོང་གིས་ག་ཅི་སྦེ་ཨ་ནི་སྦེ་ཏེ་ཡར་སེང་གནམ་མེད་ས་མེད་ག་དེ་སྦེ་འགྱོ་ཡི་ན་ཁོང་གིས་ཨ་ནི་སྙན་ཞུ་ཐོབ་པའི་སྐབས་ལུ་ང་བཅས་ཀྱིས་དེ་ཁར་ང་བཅས་མི་སེར་འདི་ཚུ་ལུ་ད་ལེགས་ཤོམ་སྦེ་ར་ཐོན་འོང་ཞུ་ནི་ལགས། ཨིན་རུང་སྣུམ་འཁོར་ཚོང་འབྲེལ་འཐབ་མི་འབྲུག་ཚོང་འབྲེལ་ལས་འཛིན་བཟུམ་གྱིས་བཀོད་མི་ནང་གཞུང་གིས་ཁོང་གི་ཁེབ་ས་གི་ཚད་ཚད་འཛིན་འབད་མི་འདི་དཔེ་བཟངམ་ཅིག་མེན་ཟེར་བཤད་ཅི། དེ་ལས་གཞུང་གིས་འདི་ནང་ལུ་ག་དེམ་ཅིག་སྦེ་ད་འདི་གི་གོང་ཚད་འདི་ཨ་ནི་ཨེ་སེན་ཤལ་གུཌསི་བཟུམ་སྦེ་བཟོ་དགོ་པས་ཟེར་དེ་འདི་མི་བཏུབ་འོང་ཟེར་མནོཝ་མས། ང་གིས་བལྟཝ་ད་ལགས། ག་ཅི་སྨོ་ཟེར་བ་ཅིན་འདི་ཚུ་ག་ར་རུང་མི་སེར་གྱིས་དགོ་ག་མི་དགོ་ག་སྨོ། ཉོ་ཚུགསཔ་ག་མི་ཚུགསཔ་ག། ཏེ་རུང་བཙོང་མི་འབད་རུང་བཙོང་ཚུགསཔ་ག་མི་ཚུགསཔ་ག། དེའི་གོང་ཚད་འདི་གུ་ཉོ་མི་ར་མེད་པ་ཅིན་ཏེ་རུང་བཙོང་མི་འདི་གིས་ར་གོང་ཚད་མར་ཕབ་འོང་མས་ལགས། ཏེ་ང་བཅས་ར་གིས་ཉོ་མི་འབད་རུང་ར་དེ་ག་རི་འདི་ང་གིས་ཉོ་མི་ཚུགས་པས་ཟེར་བ་ཅིན་ཏེ་ཁོང་གཞན་མི་ཅིག་ཉོ་ནི་གི་གོ་སྐབས་ཏེ་དེ་འདི་ང་བལྟ་བ་ཅིན་མི་བཏུབ་འོང་ཟེར་མནོཝ་མས། ཏེ་ ད་རེས་གཞུང་གིས་སྣུམ་འཁོར་གྱི་གོང་ཡར་འཛེགས་མི་གུ་དབྱེ་ཞིབ་གནང་མི་དང་བསྟུན་སྣུམ་འཁོར་ཚོང་རྐྱབ་མི་གིས་འབད་བ་ཅིན་ཁྲལ་བསྐྱར་ཞིབ་འབད་མི་རྐྱངམ་ཅིག་གིས་སྣུམ་འཁོར་གྱི་གོང་མར་ཕབ་ཚུགས་ཟེར་བཤདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ལྡོག་ཕྱོགས་ཚོགས་པ་གིས་གཞུང་ལུ་རྒྱལ་ཁབ་ཀྱི་ཁྲལ་གྱི་སྲིད་བྱུས་འདི་ཚུ་ལོག་ལྟ་དགོ་པའི་གི་ཞུ་བ་འབདཝ་ཨིན་མས། ཏེ་དེ་ཚོགས་པ་འདི་དང་འཁྲིལ་བ་ཅིན་སྣུམ་འཁོར་ནང་འདྲེན་གྱི་བཀག་ཆ་འདི་ཡངས་ཆག་བཏང་བའི་གི་ཤུལ་ལུ་མི་སེར་འདི་ཚུ་གི་སྣུམ་འཁོར་གྱི་གོང་ཚད་འདི་ཡར་སེང་འགྱོ་ཡོད་པའི་གི་སྐོར་ལས་ལོ་རྒྱུས་བཤད་མི་འདི་སེལ་ཐབས་ལུ་ཨིན་ཟེར་བཤད་ཅི། ཏེ་འབྲུག་གི་ཁྲལ་གྱི་བཅའ་ཁྲིམས་2022ཅན་མ་འདི་ལག་ལེན་འཐབ་མི་དང་བསྟུན་ཏེ་སྦེ་སྣུམ་འཁོར་གྱི་གོང་ཚད་འདི་ཧ་ལམ་གྱིས་ར་ཡར་སེང་སོང་ཡོདཔ་ཨིན་མས། ཏེ་ལྡོག་ཕྱོགས་ཚོགས་པ་དང་འཁྲིལ་བ་ཅིན་གཞུང་གི་ཁྲལ་དང་དངུལ་འབྲེལ་གྱི་སྲིད་བྱུས་འདི་ཚུ་ད་རེས་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་དང་འཁྲིལ་ཏེ་སྦེ་བསྐྱར་ཞིབ་འབད་དགོཔ་འདུག་ཟེར་ཨིན་མས། ལྡོག་ཕྱོགས་ཚོགས་པ་དང་འཁྲིལཝ་ད་ཁོང་གི་ཁ་ཐུག་ལས་གཞུང་ལུ་ཁྲལ་དང་དངུལ་འབྲེལ་གྱི་སྲིད་བྱུས་ཚུ་བསྐྱར་ཞིབ་གནང་དགོ་པའི་གྲོས་འདེབས་ཕུལ་མི་དེ་ཡང་སྣུམ་འཁོར་གྱི་གོང་ཚད་དེ་གཙོ་བོ་ར་ཁྲལ་དང་ཅ་དམ་དེ་ལས་སྔོ་ལྗང་གི་ཁྲལ་ཚུ་ཡར་སེང་འབད་མི་དེ་གིས་ཨིནམ་སྦེ་མཐོང་བའི་ཤུལ་ལུ་ཨིན་ཟེར་བཤད་ཅི། ཏེ་ཚོགས་པའི་གསལ་བསྒྲགས་དེའི་ནང་སྣུམ་འཁོར་ནང་འདྲེན་གྱི་བཀག་ཆ་དེ་ཡང་ཕྱིའི་དངུལ་གསོག་འཇོག་དང་དཔལ་འབྱོར་གནས་སྟངས་དེ་སྒྲིང་སྒྲིང་ཐོན་མི་ལུ་བརྟེན་ཡངས་ཆག་གཏང་དགོཔ་ཡོདཔ་ཨིན་མས། ལྡོག་ཕྱོགས་ཚོགས་པ་གིས་བཀོད་མི་ནང་ཧེ་མའི་གཞུང་གི་ཁྲལ་གྱི་ལམ་ལུགས་དེ་རྒྱལ་ཁབ་ཀྱི་དཔལ་འབྱོར་དེ་ལེགས་ཤོམ་མེད་པའི་དུས་ཚོད་ཁར་བསྐྱར་ཞིབ་འབད་ཡི་ཟེར་ཨིན་མས། དེ་གིས་སྦེ་ད་རེས་ཀྱི་གཞུང་གིས་འབྲུག་གི་ཁྲལ་གྱི་བཅའ་ཁྲིམས་2022ཅན་མ་དེ་དབྱེ་ཞིབ་འབད་དེ་ཁྲལ་གྱི་སྲིད་བྱུས་གསརཔ་ཅིག་བརྩམ་དགོ་པའི་ཁར་འབྲེལ་བ་ཡོད་པའི་ལས་སྡེ་ཚུ་དང་མཉམ་འབྲེལ་འབད་དེ་དངུལ་འབྲེལ་གྱི་སྲིད་བྱུས་ཚུ་ཡང་འབྲེལ་མཐུད་གནང་དགོ་པའི་གྲོས་འདེབས་ཕུལཝ་ཨིན་མས། ལོ་གཉིས་གསུམ་བཞི་དེ་གི་རྒྱབ་ཁ་ལས་དཔལ་འབྱོར་གྱི་གནས་སྟངས་དེ་ག་ཅི་བཟུམ་ཅིག་འོང་ནི་མས་ག། འདི་ཚུ་གི་ཐབས་ལམ་དང་འདི་ཚུ་གི་གནས་སྟངས་འདི་ཚུ་ཡང་ལེགས་ཤོམ་སྦེ་ཞིབ་དཔྱད་རྐྱབ་ཞིནམ་ལས་སྦེ་ད་ད་ལས་ཕར་ཏེ་ང་བཅས་ར་དུས་དང་བསྟུན་ཏེ་སྦེ་གི་ཁྲལ་གྱི་ལམ་ལུགས་འདི་ཚུ་ཏེ་གཞི་བཙུགས་འབད་དགོཔ་ཨིན་ཟེར་ཞུ་ནི། ཏེ་ཁྲལ་གྱི་ཡར་སེང་རྐྱབ་ནི་གི་ཨིན་རུང་འདྲ་མར་ཕབ་འབད་ནི་གི་ཨིན་ཏེ་འབད་རུང་འདྲ་ཏེ་འདི་ཚུ་ང་བཅས་ར་འབྲེལ་བ་ཡོད་པའི་གི་ཏེ་ཁེ་གྱོང་སྡོད་མི་གི་མི་ངོམ་ཚུ་དང་གཅིག་ཁར་གཙུག་སྡེ་ཚུ་དང་གཅིག་ཁར་ཏེ་ཚོང་པ་ཚུ་དང་གཅིག་ཁར་ལུ་ཏེ་དྲི་བ་དང་དྲིས་ལན་དེ་ལས་བསྟུན་གྲོས་འདི་ཚུ་ཏེ་མ་བཏུབ་བཏུབ་སྦེ་རྐྱབ་དགོ་ཟེར་ཞུ་ནི། ད་རུང་ཁོ་གིས་སླབ་མི་ནང་ཁྲལ་བསྐྱར་ཞིབ་ཀྱི་གནད་དོན་འདི་དུས་ཅི་གནམ་དགུན་གྱི་ཚོགས་བཞུགས་ནང་གསུང་གྲོས་གནང་ནི་གི་དོན་ལས་གཞུང་གིས་ལཱ་ཚུ་འབད་ནི་འགོ་བཙུགས་དགོཔ་འདུག་ཟེར་ཨིན་མས། ང་བཅས་རའི་དཔལ་འབྱོར་གྱི་གནས་སྟངས་འདི་ཡར་དྲག་འགྱོ་སྟེ་གི་ཡོད། ཁྲལ་གྱི་ལམ་ལུགས་འདི་ཚུ་ཏེ་གཞུང་གིས་ཏེ་ད་རེས་གསུང་གྲོས་གནང་བའི་ནངས་པ་ལག་ལེན་འཐབ་མི་བཏུབ་ལགས། ཏེ་ཁྲལ་གྱི་ལམ་ལུགས་འདི་ཨིན་ཅི་མིན་ཅི་ང་བཅས་ར་སྤྱི་ཚོགས་ནང་ར་བཙུགས་དགོ། ཏེ་འདི་ཚུ་གནམ་དགུན་གྱི་ཏེ་ཚོགས་ཐེངས་འདི་ནང་ལུ་ཏེ་ང་བཅས་ར་ཁྲལ་གྱི་སྐོར་ལས་གསུང་གྲོས་གནང་ནི་ཟེར་ཏེ་སླབ་པ་ཅིན་ཏེ་འདི་ཨ་ནེམ་ཅིག་གསལ་སྟོན་སྦེ་གནང་སྟེ་དེ་འབད་རུང་ཡང་ཏེ་ང་བཅས་ར་མི་སེར་ཚུ་གི་ཏེ་སེམས་ཁ་ལུ་ཏེ་སྡུག་བསྔལ་དང་ཚ་གྱང་ཕོག་མི་འདི་གུ་ཏེ་མི་སེར་ཚུ་གིས་ཏེ་ལེགས་ཤོམ་སྦེ་ཧ་གོ་ཚུགས་ནི་མས་ཟེར་ཞུ་ནི། ཏེ་ཧེ་མའི་གཞུང་གིས་ཚོང་འབྲེལ་གྱི་རྩིས་ཁྲ་ཡར་སེང་འགྱོ་མི་དང་ཆ་དངུལ་གསོག་འཇོག་མར་ཕབ་འགྱོ་མི་དེ་ལས་མི་དམངས་འཕྲོད་བསྟེན་ཡར་དྲག་གཏང་ནི་དང་མཐའ་འཁོར་ཡུན་བརྟན་ཡར་དྲག་བཏང་སྟེ་རྒྱལ་ཁབ་ཀྱི་བཟོ་གྲྭ་འཕྲུལ་ཁང་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ཁྲལ་གྱི་ལམ་ལུགས་འདི་སྤྱི་ལོ་2022ལུ་བསྐྱར་ཞིབ་འབད་ཡོདཔ་ཨིན། དེ་དང་གཅིག་ཁར་གཞུང་གིས་སྣུམ་འཁོར་ནང་འདྲེན་གྱི་བཀག་ཆ་འདི་ཡངས་ཆག་བཏང་བའི་ཤུལ་མ་སྣུམ་འཁོར་གྱི་གོང་ཚད་ཡར་སེང་འགྱོ་མི་འདི་ཞིབ་དཔྱད་འབད་ནི་གི་དོན་ལས་ཚོགས་ཆུང་ཅིག་བཟོ་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། མགར་ས་རྫོང་ཁག་བདག་སྐྱོང་གིས་སྦེ་ན་ཧིང་སྤྱི་ཟླ་12པའི་གི་ནང་ལུ་མགར་ས་ཁྲོམ་གསརཔ་གི་དོན་ལས་མཐུན་རྐྱེན་གོང་འཕེལ་གྱི་ལཱ་འབད་མི་གི་བཟོ་སྐྲུན་གྱི་ཁག་འབག་འདི་ཆ་མེད་བཏང་བའི་གི་ཤུལ་ལུ་ད་རེས་ལཱ་འདི་ཚུ་འབད་འཕྲོ་སྦེ་ར་ལུས་ཡོདཔ་ཨིན་མས། ཏེ་རྫོང་ཁག་བདག་སྐྱོང་དང་འཁྲིལ་བ་ཅིན་བཟོ་སྐྲུན་གྱི་ལཱ་འབད་མི་ཁག་འབག་གི་ལས་སྡེ་འདི་གིས་ས་གནས་འདི་ཁར་ལུ་ལཱ་གཞི་དེ་ཅིག་ར་བཏོན་ནི་མེདཔ་མ་ཚད་དྲན་གསོ་ལོག་ཅི་ར་འབད་དེ་འབད་རུང་པར་ཕོར་མེནསི་སི་ཀིའུ་རི་ཊི་ཟེར་མི་གི་བྱ་སྒོ་དེ་བསྐྱར་གསོ་འབད་མ་བཏུབ་ཟེར་ཨིན་མས། ཀོ་ལི་གྷལ་ལུ་ཁྲོམ་གོང་འཕེལ་གྱི་ལཱ་ཚུ་འབད་འཕྲོ་སྦེ་ལུས་ཏེ་ཟླཝ་བརྒྱད་དེ་ཅིག་ལང་དོ་ཡོདཔ་ཨིན་མས། ཏེ་མ་གཞི་ཁྲོམ་གྱི་ནང་འཁོད་ལམ་དང་གཡུར་བ་ཚུ་བསལ་ནི་དང་ཆབ་གསང་གི་བསག་མཛོད་དང་མི་འགྱོ་སའི་ལམ་ཚུ་བཟོ་ཚར་ཏེ་ཡོད་རུང་བཙོག་གཡུར་གྱི་རྒྱུན་ལམ་ཚུ་བཙུགས་མ་ཚརཝ་ཨིན་མས། ཏེ་ཁག་འབག་འདི་ཆ་མེད་བཏང་བའི་ཤུལ་རྫོང་ཁག་བདག་སྐྱོང་གིས་དུས་ཅི་སྤྱི་ཟླ་དྲུག་པའི་ནང་རྩོད་རྙོག་འདི་སེལ་ནིའི་དོན་ལུ་རྩོད་དཔོན་ཡོངས་ཁྱབ་ཡིག་ཚང་ལས་ཁྲིམས་དོན་གྱི་རྒྱབ་སྐྱོར་ལེན་ནུག། རྫོང་ཁག་གི་རྩོད་དཔོན་ཡོངས་ཁྱབ་ཡིག་ཚང་ལུ་ཞུ་ཡིག་ཕུལ་མི་དེ་ནང་རྩོད་རྙོག་འདི་རྫོང་ཁག་དང་ཁག་འབག་འདི་གི་ནང་འཁོད་ལུ་སེལ་ནི་གི་དཔའ་བཅམ་ཡོད་རུང་ཁག་འབག་འདི་གིས་མཉམ་འབྲེལ་འབད་མ་བཏུབ་ཟེར་ཨིན་མས། ད་རུང་ཞུ་ཡིག་དེ་ནང་ཁག་འབག་འདི་ལུ་རྫོང་ཁག་བདག་སྐྱོང་དང་གཅིག་ཁར་རྩིས་རྐྱབ་དགོཔ་ཡོད་མི་ཚུ་མཇུག་བསྡུ་ནིའི་དོན་ལས་ཞག་དུས་ཟླཝ་གཉིས་བྱིན་ཡོད་རུང་ལས་སྡེ་དེ་གིས་རྩིས་ཚུ་མཇུག་བསྡུ་ནི་ཕར་བཞག་རྫོང་ཁག་བདག་སྐྱོང་ལུ་ལན་གསལ་ཡང་འབད་མ་བཏུབ་ཟེར་ཨིན་མས། ཨིན་རུང་ཁག་འབག་འདི་དང་འཁྲིལ་བ་ཅིན་ས་གནས་དེ་ཁར་ལུ་ལཱ་ཚུ་ཧ་ལམ་ག་ར་འབད་ཚར་ཡི་ཟེར་ཨིནམ་ད་རྫོང་ཁག་བདག་སྐྱོང་དང་སའི་ཇོ་བདག་ཚུ་གི་བར་ན་ནང་འཁོད་ཀྱི་སྟབས་མ་བདེཝ་ཐོན་ཡོདཔ་ལས་བཙོག་གཡུར་གྱི་རྒྱུན་ལམ་ཚུ་རྐྱངམ་ཅིག་བཙུགས་མ་ཚར་བར་ཡོད་ཟེར་ཨིན་མས། དེ་སྦེ་ཨིན་རུང་རྫོང་ཁག་བདག་སྐྱོང་གིས་ཤུལ་ལས་ལཱ་ཚུ་རྩོད་དཔོན་ཡོངས་ཁྱབ་ཡིག་ཚང་གིས་ལམ་སྟོན་བྱིན་མི་དང་འཁྲིལ་ཏེ་འབད་ནི་ལཱ་འགོ་འདུག། དེ་དང་གཅིག་ཁར་མགར་ས་རྫོང་བདག་འཇིགས་མེད་རྣམ་རྒྱལ་གྱིས་སླབ་མི་ནང་ས་གནས་ནང་ཆུ་བཀྲམ་སྤེལ་གྱི་དོན་ལུ་ལས་འགུལ་དེ་བཟོ་བཀོད་འབད་བའི་བསྒང་ཡོད་ཟེར་ཨིན་མས། ཏེ་ཧེ་མའི་འཆར་གཞི་དང་འཁྲིལ་བ་ཅིན་ལས་འགུལ་དེ་སྤྱི་ལོ་2021གི་སྤྱི་ཟླ་10པའི་ནང་འགོ་བཙུགས་པའི་ཤུལ་གཞེས་ཧིང་སྤྱི་ཟླ་4པའི་ནང་འབད་ཚར་དགོཔ་ཨིན་མས། ཧེ་མ་རྫོང་ཁག་བདག་སྐྱོང་གིས་ང་བཅས་རྒྱང་བསྒྲགས་ལུ་ལཱ་ཚུ་ཡང་ནད་ཡམས་ཀོ་བིཌ་ཐོན་མི་དང་རྫོང་ཁག་དེ་ནང་གནམ་བཟང་མ་བཏུབ་ལས་བརྟེན་ཕྱིས་སོ་ཡི་ཟེར་བཤད་ཅི། ཏེ་ད་རེས་ཁྲོམ་གྱི་ས་གནས་ནང་ལུ་ཚོང་འབྲེལ་དང་སྡོད་ཁྱིམ་གྱི་ཁྱིམ་ས་50ལྷགཔ་ཅིག་སྤྲོད་ཚར་ཏེ་ཡོདཔ་ད་ཁྲོམ་གསརཔ་དེ་ཡང་ས་ཆ་ཨེ་ཀར་74ནང་ལུ་ཆགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མགར་ས་ལས་སྤྱན་སྔ་རྡོ་རྗེ་གི་སྙན་ཞུ་དེ་ཞུ་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་པའི་ན་གཞོན་འདི་ཚུ་གི་དོན་ལུ་རྒྱལ་སྲུང་སྦྱོང་བརྡར་ལས་རིམ་འདི་ཤུལ་མའི་གི་བདུན་ཕྲག་ནང་ལས་འགོ་བཙུགས་ནི་གི་ལས་རིམ་འདུག། ཏེ་སྦྱོང་བརྡར་འདི་རྒྱལ་ཁབ་ནང་འཁོད་ཀྱི་ལྟེ་བ་བཞི་ཡོད་མི་ནང་ལུ་བྱིན་ནི་ཨིནམ་ད་དུས་ཅི་སྦྱོང་བརྡར་ཤོག་ཐེངས་དང་པའི་གི་ནང་ལུ་ན་གཞོན་2108ཀྱིས་སྦེ་གྲལ་ཁར་གཏོགས་ནི་ཨིན་མས། ཏེ་ལས་རིམ་འདི་ན་གཞོན་འདི་ཚུ་གི་རྒྱུད་ལུ་ལྕོགས་གྲུབ་དང་རིག་རྩལ་ཡར་དྲག་བཏང་ནི་དང་གཅིག་ཁར་འགོ་ཁྲིདཔ་འབད་ཐངས་དང་དེ་བཟུམ་སྦེ་སྒྲིག་ཁྲིམས་ཀྱི་ཤེས་ཡོན་འདི་ཚུ་ཐོབ་ནི་གི་དོན་ལུ་ཨིན་མས། ཏེ་ཁོང་ཆ་ཁྱབ་ཡང་གྲ་སྒྲིག་འདི་ཚུ་ཚུད་ཡོདཔ་ཨིན་མས། ཏེ་ལས་རིམ་འདི་ནང་ལུ་ན་གཞོན་འདི་ཚུ་གི་དོན་ལུ་སྦྱོང་བརྡར་རྐྱངམ་ཅིག་མེན་པར་རྒྱལ་ཁབ་ལུ་ཕྱག་ཞུ་ནི་གི་གོ་སྐབས་བཟངམ་ཅིག་ཨིན་མས། སྤ་རོ་ལས་སྐྱེས་ལོ་19ལང་མི་ཨོ་རྒྱན་དཀོན་མཆོག་དབང་རྒྱལ་འདི་མགྱོགས་པ་ར་བསམ་གྲུབ་ལྗོངས་མཁར་པདྨ་ཐང་ལུ་རྒྱལ་སྲུང་སྦྱོང་བརྡར་ལས་རིམ་ནང་འགྱོ་ནི་ཨིན་མས། རྒྱལ་སྲུང་ནང་བཅའ་མར་གཏོགས་མི་ན་གཞོན་ག་ར་གསོ་བའི་བརྟག་དཔྱད་ཞིབ་ཞིབ་སྦེ་འབད་དགོཔ་ལས་ཨོ་རྒྱན་ཡང་ཁ་ཙ་ཁ་ཉིནམ་གི་བདུན་ཕྲག་ནང་གི་ད་གོངམ་སྨན་ཁང་ནང་སོང་ནུག། དེ་སྒང་ཁོ་གིས་ཁྲག་དང་ཆབ་གསང་བསྡུས་དེ་ལས་སོ་དང་གློག་པར་ཚུ་བཏབ་སྟེ་བརྟག་དཔྱད་འབད་ཡོདཔ་ཨིན་མས། ང་རྒྱལ་སྲུང་གི་དོན་ལུ་ནི་འགྱོ་ནི་གི་དོན་ལུ་གནམ་མེད་ས་མེད་སྤྲོ་ལངས་ཏེ་ཡོད་ཟེར། ག་ཅི་སྦེ་དོན་ལུ་ཨིན་པ་ཅིན་དམག་མི་གི་སྦྱོང་བརྡར་ནི་ཕི་ཟི་ཀལ་ཊེ་ནིང་གི་དོན་ལུ་གནམ་མེད་ས་མེད་སྤྲོ་ཡོད་ཟེར་ཞུ་ནི་ཨིན་ཟེར། ཁོ་གིས་ཤུལ་ལས་སྦྱོང་བརྡར་ཚུ་འབད་བའི་སྐབས་ལུ་ལཱ་ཁག་མི་རྐྱབ་ནིའི་དོན་ལུ་ལུས་རྩལ་ཁང་ཚུ་ནང་འགྱོ་སྟེ་གཟུགས་ཁམས་སྒྲིང་སྒྲིང་བཟོ་སྟེ་གྲ་སྒྲིག་འབད་དོ་ཡོདཔ་ཨིན་མས། ཏེ་ཁོ་གིས་འཕྲལ་ཁམས་ཅིག་ཁར་རྒྱ་གར་ལས་ལོ་རིམ་12པ་མཐར་འཁྱོལ་ནུག། ཁོ་དཔེ་ཆ་འཕྲོ་མཐུད་དེ་ལྷབ་ཞིནམ་ལས་སྦྱོང་བརྡར་འདི་ཤུལ་ལས་འབད་ནིའི་གདམ་ཁ་ཡོདཔ་ཨིན་རུང་ཁོ་གིས་ད་རེས་དཔེ་ཆ་འཕྲོ་མཐུད་ལྷབ་ནི་བཞག་སྟེ་རྒྱལ་སྲུང་སྦྱོང་བརྡར་འབད་ནི་སྦེ་སེམས་ཐག་བཅད་ནུག། པེ་ཤ་ཨ་ནི་ཤུལ་ལས་ག་དེམ་ཅིག་ལྟག་ལུས་ཐོབ། དེ་འབདཝ་ད་རྒྱལ་སྲུང་འདི་གོ་སྐབས་ཚར་གཅིག་ཨིན། ཨ་ནི་འབད་ནི་གིས་རྒྱལ་སྲུང་ལུ་འཛུལ་འཛུལཝ་ཨིན་ཟེར་ཞུ་ནི་ཨིན་ལགས། དེ་མ་ཚད་ང་གི་ལྕོགས་གྲུབ་དང་རིག་རྩལ་ཡར་རྒྱས་བཏང་ཚུགས་ནི་མས་ཟེར། ཨོ་རྒྱན་ཁོ་ར་ཤེས་ཡོན་ཚུ་ཕྱི་རྒྱལ་ལུ་ལྷབ་ཞིནམ་ལས་ཁ་ཙ་ཁ་ཉིནམ་གཅིག་ཁར་རྐྱངམ་གཅིག་རྒྱལ་ཁབ་ནང་ལོག་ལྷོད་ཡོད་རུང་ཁོ་རྒྱལ་སྲུང་གི་སྦྱོང་བརྡར་འབད་བར་འགྱོ་ནི་གི་ཐད་ལུ་སྟབས་མ་བདེཝ་ག་ནི་ཡང་མེདཔ་ཨིན་མས། དེ་དང་གཅིག་ཁར་ཁོ་རའི་ཨ་ཞང་གིས་ཡང་རྒྱལ་སྲུང་སྦྱོང་བརྡར་གྱི་དོན་ལུ་འབད་དགོཔ་བཅའ་དགོཔ་ཡོད་མི་ཚུ་ཆ་རོགས་འབད་དོ་ཡོདཔ་ཨིན་མས། ད་ང་རའི་ཁ་ཐུག་ལས་འབད་བ་ཅིན་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ཨིན་ལགས། རྒྱལ་སྲུང་གི་འདི་ག་ཅི་སྨོ་ཟེར་ཁོང་ལུ་ལྕོགས་གྲུབ་དང་རིག་རྩལ་གྱི་གོ་སྐབས་གནམ་མེད་ས་མེད་ཐོབ་པས་ལགས། ཏེ་ཨ་ནི་འབདཝ་ད་ལུ་ཁོང་གི་དོན་ལས་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ཨིན་ལགས། ཨོ་རྒྱན་བཟུམ་སྦེ་ར་ན་གཞོན་གཞན་མི་ཚུ་ཡང་རྒྱལ་སྲུང་སྦྱོང་བརྡར་འབད་བར་འགྱོ་ནི་སྦེ་ས་ལངས་ཏེ་འདུག། དང་པ་ར་ང་ར་ད་ཚུན་ཚོད་རྒྱལ་ཁབ་ནང་ཕྱག་ཞུ་ནི་གོ་སྐབས་ཅིག་མེད་ལགས། དེ་ཧིང་གཉིས་པ་ཅིག་ཟེརཝ་ད་ལུ་ང་རའི་སྤྲོ་བ་འདི་ཕྲང་ཕྲང་ས་ར་ཧེ་མ་ལས་ཨར་མི་ནང་འཛུལ་ནི་ཕྲང་ཕྲང་ས་དམག་མི་ནང་འཛུལ་ནི་ཟེར་སྦེ་ར་སླབ་སྡོད་ནི་དེ་གིས་ང་ར་འདི་གོ་སྐབས་ཅིག་མེད་མནོ་སྟེ་གནམ་མེད་ས་མེད་ས་ལངས་མི་དེ་ཨིན་ལགས། ཏེ་ང་ར་སློབ་ཡོན་བཅུ་པ་མཐར་འཁྱོལ་ཏེ་ག་ཏེ་མ་ཐོབ་སྟེ་འབད་རུང་རྒྱལ་སྲུང་ཟེར་བའི་གི་ང་ལུ་གོ་སྐབས་ཅིག་ཡོད་ཟེར་མནོ་སྟེ་གིས་སྦེ་ང་ཡ་མེད་མ་སོང་པར་ད་ངལ་གསོ་ཟེར་མི་ཟླཝ་གཅིག་མ་སྡོད་པར་ང་ད་ཚུན་ཚོད་ལཱ་འབད་དེ་ཟླཝ་བདུན་ཡར་སོ་ཡི་ཟེར་ཞུ་ནི་ལགས། རྒྱལ་སྲུང་གི་སྦྱོང་བརྡར་ལྟེ་བ་ལས་ཁོང་ཆ་ཁྱབ་ལུ་མཉམ་རུབ་སྦེ་ལཱ་འབད་ནི་དང་རང་གིས་རང་མགུ་ཐོན་ཚུགསཔ་སྦེ་བཟོ་ནི་དེ་ལས་གཞན་མི་ཚེ་ནང་ཁག་ཆེ་བའི་རིག་རྩལ་ཚུ་ཐོབ་ཚུགས་ནི་ཨིན་མས། ཏེ་རྒྱལ་སྲུང་སྦྱོང་བརྡར་ལས་རིམ་འདི་ཡང་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལས་འཁྲུངས་ཡོདཔ་ད་དེ་གི་སྐོར་ལས་མི་དབང་མངའ་བདག་རིན་པོ་ཆེ་གིས་སྤྱི་ལོ་2019གི་རྒྱལ་ཡོངས་དུས་ཆེན་སྒང་གསལ་བསྒྲགས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་མཚོ་མོ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་གློག་བརྙན་སྤེལ་ཁང་གིས་སྦེ་ཤུལ་མའི་གི་ཟླཝ་ནང་ལུ་Kingdom of Bhutan International Film Festival ཟེར་མི་གི་འབྲུག་གི་རྒྱལ་སྤྱི་གི་གློག་བརྙན་དུས་སྟོན་འདི་འགོ་འདྲེན་འཐབ་ནི་གི་དོན་ལས་གྲ་སྒྲིག་འདི་ཚུ་ཚུད་དེ་སྦེ་འདུག། ཏེ་དུས་སྟོན་འདི་ནང་ལུ་གློག་བརྙན་མ་འདྲཝ་འདི་ཚུ་གིས་དོ་འགྲན་འབད་ནི་ཨིནམ་ད་ད་ལྟོ་ཚུན་ཚོད་ལུ་གློག་བརྙན་24བཙུགས་ཡོདཔ་ཨིན་མས། ཏེ་ད་རུང་དུས་སྟོན་འདི་ནང་ལུ་རྒྱལ་སྤྱི་གི་གློག་བརྙན་ལས་སྡེ་ནང་ལཱ་འབད་མི་གི་སྐུ་མགྲོན་འདི་ཚུ་ཡང་འོང་ནི་ཨིན་མས། འབྲུག་ལུ་དུས་སྟོན་འགོ་འདྲེན་འཐབ་ནི་སྦེ་ཡོད་མི་འདི་འབྲུག་གི་གློག་བརྙན་ལས་སྡེ་ནང་ཁག་ཆེ་བའི་ལས་རིམ་ཅིག་ཨིན་མས། ཏེ་འབྲུག་གློག་བརྙན་སྤེལ་ཁང་གི་གཙོ་འཛིན་དང་འཁྲིལཝ་ད་གློག་བརྙན་དག་པ་ཅིག་མ་གཏོགས་འབྲུག་པའི་གློག་བརྙན་ཚུ་རྒྱལ་སྤྱིའི་གནས་ཚད་ཁར་ངོས་འཛིན་བཟོ་ཐོབ་ནི་ནང་ལཱ་ཁག་བཏང་སྟེ་ར་ཡོད་ཟེར་ཨིན་མས། དེ་གིས་སྦེ་འབྲུག་ལུ་རྒྱལ་སྤྱིའི་གློག་བརྙན་དུས་སྟོན་འགོ་འདྲེན་འཐབ་ནི་གི་རེ་བ་འདི་སྤྱི་ལོ་2014ལས་ར་བསྐྱེད་ཡོདཔ་མ་ཚད་འབྲུག་པའི་གློག་བརྙན་ཚུ་རྒྱལ་སྤྱིའི་གནས་ཚད་དང་ལྡནམ་སྦེ་བཟོ་དགོཔ་ཁག་ཆེ་བས་ཟེར་བཤད་ཅི། ད་ཨ་ནི་བཟུམ་གྱི་དུས་སྟོན་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཚོང་རྐྱབ་ས་གི་ས་གོ་འདི་ཨ་ཙི་ཙི་ཕྱི་རྒྱལ་ཁབ་ལུ་ཕར་འགྱོ་བའི་སྒང་ལས་ལེ་ཤ་འོང་ནི་མས། འོང་འབབ་སྦེ་ལེ་ཤ་ཐོབ་ནི་མས། ཨ་ནི་འབདཝ་ད་ར་ང་བཅས་གློག་བརྙན་ལུ་བརྟེན་ཏེ་གིས་སྦེ་མི་ཚེ་གཅིག་སྡོད་ཚུགས་ནི་མས། ད་ཨ་ནི་འབད་ནི་འདི་གིས་ད་དུས་ཚོད་འདི་ང་བཅས་ཀྱིས་འགོ་བཙུགསཔ་ཅིག་ར་ཨིན་ཟེར་ཞུ་ནི་ཨིན་ལགས། ནཱ་ལས་ཕར་ཏེ་ང་བཅས་ར་གི་གློག་བརྙན་ནང་ལུ་བཅའ་མར་གཏོགས་མི་གློག་བརྙན་བཟོ་མི་འཁྲབ་རྩེདཔ་ལས་འགོ་བཙུགས་ཏེ་གིས་སྦེ་ད་ཨ་ནི་དུས་སྟོན་འདི་གིས་སྦེ་གནམ་མེད་ས་མེད་སྤོབས་དང་ཡོན་ཏན་ཏེ་དེ་དང་འདྲཝ་སྦེ་སྦེ་ཏེ་ཐོན་ཤུགས་འདི་ཚུ་ལེ་ཤ་ཐོབ་པའི་གི་ཏེ་རེ་བ་ཨིན་ཟེར་ཞུ་ནི་ཨིན། First came to Bhutan as a tourist, and as a tourist, I think ང་ར་འབྲུག་ལུ་འགོ་དང་པ་ར་བརྟག་ཞིབ་འབདཝ་ཨིན། ཏེ་རྒྱལ་སྤྱི་གི་བརྟག་ཞིབ་ཚུ་གིས་གཞན་དང་མ་འདྲ་བའི་འབྲུག་པའི་ཁྱད་ཆོས་ཚུ་གི་སྐོར་ལས་ཧ་གོ་དགོཔ་འདུག་ཟེར་མནོཝ་མས། འབྲུག་ལུ་འོང་སྟེ་ལོག་ང་བཅས་རའི་རྒྱལ་ཁབ་ནང་ལྷོད་པའི་སྐབས་མི་ཚུ་གིས་ལྟ་བཤལ་གྱི་ལས་རིམ་འདི་ག་དེ་སྦེ་སོང་ཡི་ཟེར་དྲི་ནི་འདུག། དེ་སྒང་ཁོང་ཆ་ཁྱབ་ལུ་ག་དེ་སྦེ་བཤད་བྱིན་ནི་ཨིན་ན་ཡང་མི་ཤེས་པས། འབྲུག་ལུ་ཁྱད་ཆོས་མ་འདྲཝ་སྦེ་ར་ཡོདཔ་ལས་ང་ར་ལོག་ཅི་ར་འབྲུག་ལུ་འོང་མི་འདི་དེ་ལས་བརྟེན་ཏེ་ཨིན། ཏེ་གློག་བརྙན་དུས་སྟོན་ལས་བརྟེན་ཁོང་ཆ་ཁྱབ་ལུ་འབྲུག་རྒྱལ་ཁབ་ཀྱི་སྐོར་ལས་ལེགས་ཤོམ་སྦེ་ར་གོ་བརྡ་སྤེལ་ཚུགས་པའི་གི་རེ་བ་ཡོད། Come and they watch these films, they'll really understand that magic. དུས་སྟོན་དེ་ནང་རི་དྭགས་ཀྱི་པར་བཏབ་ནི་ནང་གསོལ་རས་ཐོབ་མི་རོའི་ག་ལིཊསི་དང་རྒྱ་གར་གྱི་གློག་བརྙན་ཚུ་ནང་རྒྱབ་རྟེན་དང་སྙན་ཆ་ཚུ་བཟོ་མི་ཤཱན་ཏ་ནུ་མོའི་ཏྲ་ཚུ་འོང་ནི་ཨིན་མས། ཏེ་ཁོང་གིས་Three Idiots དང་PK དེ་ལས་Lage Raho Mannu Bhai དང་12th Fail ཟེར་མི་གློག་བརྙན་ཚུ་ནང་རྒྱབ་རྟེན་སྙན་ཆ་ཚུ་བཟོ་ཡོདཔ་ཨིན་མས། ད་རུང་དུས་སྟོན་དེ་ནང་བྲི་ཊིཤ་གི་གློག་བརྙན་དུས་སྟོན་ནང་གསོལ་རས་ཐོབ་མི་ཅཱརལསི་སི་ཊིལ་དང་ཁྲིས་ཊན་ཇོན་ཚུ་ཡང་འོང་ནི་ཨིན་མས། It's a cinema hall in the middle of the city in Thimphu. Anybody ང་བཅས་ཆ་ཁྱབ་ཀྱིས་ཡོངས་གྲགས་ཅན་གྱི་མི་ངོམ་ཚུ་འབྲུག་པའི་གློག་བརྙན་ནང་ལཱ་འབད་མི་ཚུ་ལུ་ངོ་སྤྲོད་འབད་ནི་གི་དོན་ལས་སང་ལངས་ཏེ་ར་ཡོད། ཏེ་དུས་སྟོན་འདི་འགོ་འདྲེན་འཐབ་ནི་འདི་འཇམ་ཏོང་ཏོ་ཅིག་མེན། ཏེ་རྒྱལ་སྤྱི་གི་སྐུ་མགྲོན་ཚུ་བརྒྱུད་དེ་ཐོབ་མི་འོང་འབབ་ཚུ་འབྲུག་ལུ་ད་རུང་ར་ཡོངས་གྲགས་ཅན་གྱི་མི་ངོམ་ཚུ་འབོ་ནི་ནང་ཕན་ཐོགས་འོང་ཟེར་མནོཝ་མས། That revenue will be able to introduce more people to the magic of Bhutan. དུས་སྟོན་གྱི་ཆ་ཤས་ལས་རིམ་ཅིག་སྦེ་འབྲུག་པའི་གློག་བརྙན་གསུམ་དང་རྒྱལ་སྤྱིའི་གློག་བརྙན་གསུམ་དེ་ལས་མངོན་གསལ་གློག་བརྙན་གཅིག་དང་དུས་སྟོན་འདི་ནང་ལས་རྒྱལ་ཁ་ཐོབ་མི་གློག་བརྙན་གཅིག་ཡང་སྟོན་ནི་གི་ལས་རིམ་འདུག། ཏེ་མངོན་གསལ་གློག་བརྙན་འདི་སྤ་རོ་ལུ་ཡོད་པའི་རྒྱལ་འཛིན་སློབ་རིམ་སྤེལ་ཁང་ནང་སྟོན་ནི་ཨིནམ་ད་In Full Bloom དང་The Monk and the Gun དེ་ལས་ལིཕཊ་དང་བོད་སྒརཔ་བསོད་ནམས་འབྲུག་རྒྱལ་དེ་བཟུམ་སྦེ་ཨམ་དཔལ་འབྱོར་དང་ Don't Sleep ཟེར་མི་གློག་བརྙན་ཚུ་འབད་བ་ཅིན་སྟོང་པ་སྦེ་གླུ་གར་གློག་བརྙན་ཁང་ནང་སྟོན་ནི་ཨིན་མས། འགྲན་བསྡུར་འདི་གི་དོན་ལས་འབྲུག་པའི་གློག་བརྙན་ཚུ་རྐྱངམ་གཅིག་གྲལ་ཁར་གཏོགས་ཆོག་ནི་ཨིནམ་ད་གློག་བརྙན་དྲག་ཤོས་ཐོན་མི་འདི་དུས་སྟོན་མཇུག་བསྡུ་བའི་རྟེན་འབྲེལ་ནང་པདྨ་ཀོ་ཟ་ཁང་ནང་སྦེ་སྟོན་ནི་ཨིན་མས། ཏེ་དུས་སྟོན་འདི་ཡང་ཤུལ་མའི་ཟླཝ་གི་སྤྱི་ཚེས་19་ལས་23་ཚུན་འགོ་འདྲེན་འཐབ་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསྟན་འཛིན་བློ་གྲོས་རྒྱལ་མཚན་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་བདུན་ཕྲག་གནས་ཚུལ་བསྐྱར་ཞུ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་གཟིགས་གནང་མི་དང་གསན་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། བྱིན་ལགས་ཨ་པ། ནཱ་ནཱ་བྱིན་སྦེ་བཞུགས། ནཱ་ལས་ཆ་རོགས་འབད་དགོཔ་ག་ཅི་ཡོད་ག་ལགས། ཨ་ནཱ་ངེའི་བུ་འདི་ག་ཅི་མ་འབད་ག་མནོ་སྟེ་གིས་སྦེ་ཚ་གྱང་ཅིག་ལང་སྦེ་ནཱ་ཞུ་བར་ཅིག་འོང་ཡི་ལགས། ཏེ་ད་ཁོ་གིས་ལོ་ངོ་གཅིག་དང་ཕྱེད་འགྱོ་རུང་ཏེ་བློ་འདི་ཚིག་འདི་གཅིག་དང་གཉིས་ཀྱིས་སླབ་ནི་མིན་ནུག་ལགས། ཏེ་དེ་གི་སྐོར་ལས་ང་ར་ཚ་གྱང་འབག་སྟེ་གིས་སྦེ་ཨའི་ལུ་དྲིས་ད་ཡི་ལགས། ད་འོ་ད་ང་གིས་ཨའི་གིས་སླབ་མས་ཚ་གྱང་འབག་མི་དགོ། ཕོ་རྒྱས་བུ་ཚུ་འབདཝ་ད་ཏེ་བློ་སླབ་ནི་ལུ་ཏེ་དུས་ཚོད་འགོར་འོང་ཟེར་ཨིན་མས། དེ་འབད་རུང་ང་ར་ནཱ་ཚ་གྱང་ལང་སྦེ་ནཱ་བཅར་འོང་མི་འདི་ཨ་ནི་ལགས། འདི་དེ་སྦེ་ར་ཨིན་ན་སྨོ་ལགས། ད་རེས་ཨ་པ་ནཱ་བྱོན་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཨ་ལུ་འདི་བུཚ་དང་བུམོ་གཉིས་ཆ་ར་ཅོག་འཐདཔ་སྦེ་ཕོ་རྒྱས་འོང་ཟེར་ཨིན་པས། ཨ་ནི་འབད་ནི་འདི་གིས་ཨ་ལུ་འདི་ཕོ་རྒྱས་ག་མ་རྒྱས་ཞིབ་དཔྱད་འབད་དེ་ཁྲིག་ཁྲི་སྦེ་སྨན་ཁང་ནང་བྱིན་དགོཔ་འདི་གནམ་མེད་ས་མེད་ཁག་ཆེ། བཏུབ་ག་ཨ་པ། ནཱ་ལུ་ཞིབ་དཔྱད་འབད་ནི་གི་ཅ་ལ་ཚུ་ཡོད་པ་ཨ་པ། ཏེ་ཁྱོད་ཀྱི་ཨ་ལུ་འདི་ལེགས་ཤོམ་སྦེ་ཕོ་རྒྱས་དེ་ག་མ་རྒྱས་ཚར་གཅིག་ཞིབ་དཔྱད་འབད་བལྟ་གེ། བཏུབ་ག། དེ་ལས་ང་གིས་ཁྱོད་ལུ་ཨ་ལུ་དང་མཉམ་ག་དེ་སྦེ་རྩེདམོ་རྩེ་ནི་ཨིན་ན་དང་ཏེ་ཨ་ལུ་དང་གཅིག་ཁར་བློ་ག་དེ་སྦེ་སླབ་དགོཔ་ཨིན་ན་ཚུ་ཡང་སྟོན་བྱིན་འོང་སྨ་རེ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་འོང་ནི་གིས་ད་རིས་ང་གནམ་མེད་ས་མེད་ཕན་ཐོགས་ཡི། བྱོན་ཤིག་ཨ་པ། ཚར་གཅིག་ཞིབ་དཔྱད་འབད་བལྟ་གེ། རྩེདམོ་འདི་ཨ་ནི་སྦེ་རྩེ་ནི་བཏུབ་ག། རྐངམ་ཨ་ནི་ཕྱི་ཁར་བཏོན་བཅུག་སྨོ་ཨ་ལུ་གིས། ཏེ་ཨ་ལུ་གིས་གཅིག་གུ་གཅིག་རྩེ་བཅུག་སྦེ་ཨ་ནི་སྦེ་རྩེ་ནི་གི་ཨིན། བཏུབ། ཡ་ཨ་ལུ་ཤོག། རྩེདམོ་རྩེ་གེ། བཏུབ་བུ། ཡ་རྐངམ་ཕྱི་ཁར་བཏོན་ཤིག། ཏེ་བཙུགས། ནཱ་ནཱ་བཙུགས་ཨ། ཨ་ནི་སྦེ་དོ་རུང་གཅིག། ཨ་ནི་སྦེ་རྩེ་ནི། ཁྱོད་རའི་ཨ་ལུ་ཡར་རྒྱས་འགྱོ་མ་འགྱོ་གི་སྐོར་ལས་དོགས་པ་དང་ཚ་གྱང་ཡོད་པ་ཅིན་ཉེ་འདབས་ཀྱི་སྨན་ཁང་ནང་ག་དེ་མགྱོགས་མགྱོགས་བྱོན་གནང་། ནཱ་བུ་གི་ཨ་ལུ་ཚུ་ལེགས་ཤོམ་སྦེ་ཡར་རྒྱས་གཏང་ཐབས་ལུ་ང་བཅས་གསོ་བའི་ལས་རོགསཔ་ཚུ་གི་ཁ་ཐུག་ལས་ག་དེ་དྲག་དྲག་རྒྱབ་སྐྱོར་ཕུལ་འོང་ཟེར་ཞུ་ནི། Save the Children. ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དེ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི་ཨིན། དེ་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི་ཨིན། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱིས་འཐུས་དངུལ་ཀྲམ་160,000་སྦེ་ཉིན་གྲངས་22་ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་ཉིན་གྲངས་16་གི་རིང་རྒྱ་ནག་རི་བོ་རྩེ་ལྔ་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་77737319་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Kuzuzangpo, you're watching the English news of the BBS with me, Pupken. Our top stories tonight. The country to raise chicken and pork self-sufficiency by the end of the 13th five-year plan. National guideline for patient referrals to be reviewed. And businesses to apply for ESP concessional credit lines from Monday. The Agriculture and Livestock Ministry targets to achieve 50% self-sufficiency in chicken by the end of the current five-year plan. Agriculture and Livestock Minister Yonten Phuntsho highlighted the ministry's plans to achieve this target during the Meet the Press session yesterday. According to the ministry's 13th five-year plan report, the country imported 3.8 billion ngultrum worth of livestock products in 2022, which led to an increase in the trade deficit. To achieve the 50% self-sufficiency target in chicken production, the ministry will be establishing three large-scale broiler farms in Tsirang, Samdrup Jongkhar and Samtse. Each farm with a capacity to raise 10,000 birds is expected to produce 270 metric tons of chicken annually. བྱ་ཤ་ཨིན་པས་ལགས། ད་ཅི་ཀེན་གྱི་ཅི་ཀེན་པྲོ་ཌག་ཤཱན་གྱི་དེ་གི་ཐད་ཁར་ལྷོདཔ་ད་ལུ་ང་བཅས་ཀྱི་དམིགས་གཏད་འདི་འབད་བ་ཅིན་ད་འཆར་གཞི་13་འདི། By the end of the 13th five-year plan, we are aiming to enhance chicken production and achieve up to 50% self-sufficiency. This translates around 1,165 metric tons of chicken. མེ་ཊིག་ཊོན་གྱི་ཐད་ཁར་ཕབ་ད་ལུ་ཏེ་1165ཨེམ་ཅིག་ང་བཅས་ཀྱིས་ད་ང་བཅས་ནང་འཁོད་ཀྱི་ཐོན་ཚུགསཔ་ཨིན་པས་ཟེར་ཞུ་ནི་ལགས། Additionally, modern, clean chicken processing plants will be built in Samtse and Dagana. These plants will help with efficient processing and distribution, improving the overall chicken supply chain. Similarly, the ministry plans to increase the country's pork self-sufficiency to 60%. Currently, Bhutan is 50% self-sufficient in pork production. ད་ཉེན་ཁ་ཆེ་ཤོས་ཆེ་ཤོས་འདི་ར་ང་བཅས་ར་གི་ཨེཕ་རི་ཀན་སུའིན་ཕི་བར་ཟེར་ད་ASF་ཟེར། The risk in piggery is the African swine fever. It's the deadly disease for the pig. The government intends to create a biosecurity for that. ཏེ་ལེགས་ཤོམ་སྦེ་བསྐྱེད་དེ་གི་སྦེ་ཕྱག་ལཱ་འདི་ཚུ་རྩ་འགེངས་ཏེ་སྦེ་གནང་ནི་སྦེ་ཡོད་ཟེར་ཞུ་ནི་ལགས། If everything goes as planned, the country will also become 15% self-sufficient in fish production by the end of the 13th five-year plan. As of now, Bhutan is 3% self-sufficient in fish production. The ministry's 13th five-year plan report highlights that the country imported more than 6,500 metric tons of meat items in 2022, with domestic production at around 2,200 metric tons. Livestock farming such as piggery, poultry and fish farming decreased over the years as spiritual traditions advocate for a reduction in meat consumption and the slaughter of animals. For Dechen Choden, Tshering Zam, BBS News. During the Meet the Press session, the Education and Skills Development Minister said that the ministry will work on establishing a college in Tsirang. The minister said that the government is working on other prioritized activities for now. The government pledged to establish a college in Tsirang during the fourth parliamentary election campaign. The minister said the government will establish the college within their five-year term. However, she said this is not the priority of the government for now. ལོ་ལྔ་གི་རིང་ལུ་འདི་ང་བཅས་ཀྱི་གཞུང་གིས་ཁས་བླངས་ཕུལ་མི་འདི་ཚུ་འདི་གྲུབ་ཚུགསཔ་ཟེར་ར་ཞུ་ནི། ཏེ་ད་ལྟོ། In 5 years, we will complete what we have pledged. For now, the government is prioritizing other urgent issues such as education, health, infrastructure, and economy. After completing these urgent priorities, we will work on establishing a college at Tsirang. ཤུལ་ལས་ཏེ་ང་བཅས་ཤུལ་ལས་ང་བཅས་ནི་རྩི་རང་ནང་ཏེ་གཙུག་ལག་སློབ་གྲྭ་རྐྱབ་ནི་གི་དོན་ལུ་ཡང་ང་བཅས་ལཱ་འབད་ནི་ཨིན་ཟེར་ཞུ་ནི། Residents of Tsirang have welcomed the news, saying that the district has several suitable locations for establishing a college. ང་བཅས་རྩི་རང་ནང་འདི་ཀོ་ལེཇ་འདི་ཁག་ཆེ་ཏོག་ཏོ་ཨིན་ལགས། ག་ཅི་སྦེ་ཟེར་བ་ཅིན་ས་གོ་ཡང་དགའ་ཏོག་ཏོ། Establishing a college in Tsirang is important. The location is suitable here. The district has peaceful environment and favorable climate. Having a college will also benefit a few neighboring districts. དེ་ལས་ཅིག་རང་ག་ར་ལུ་འབག་ན་ཨིན་དེ་གིས་ཏེ་གནམ་མེད་ས་མེད་ཕན་ཐོགས་ཟེར་ཞུ་ནི་ཨིན། ཅིག་མོང་གི་ཁ་ཐུག་ལས་འདི་ནཱ་ཀོ་ལེཇ་ཅིག་རྐྱབ་གནང་། People have been hoping for a college in the district. Having a college will particularly benefit low-income families residing in rural areas. We would be grateful if the government could establish a college. ང་བཅས་མི་སེར་ཁ་ཐུག་ལས་བཀའ་དྲིན་དགའ་ཚོར་ཅིག། The government pledged to establish a college in Tsirang through a public-private partnership model focused on promoting new ICT and economy drives of the country. Meanwhile, with the government hinting at delivering their promise, people on social media are questioning the future of the College of Language and Culture Studies in Taktse, which has seen all of its courses phased out. For Pema Tshewang and Pema Tshomo, this is Deki Lhazom for BBS News. The national guideline for patient referral outside Bhutan will be reviewed. However, as of now, it is uncertain when it will be reviewed. During the Meet the Press session yesterday, the health minister said this is to address issues related to referral cases and to ensure timely treatment. According to the minister, the government spends at least 700,000 ngultrum for each referral case. According to the health minister, referral cases in Bhutan are determined by the referral committee upon doctor's recommendation when patients cannot be treated within the country. The minister was asked about the government's plans to build capacity of the existing workforce to address late or close to death referrals. To this, the minister said the ministry is planning to establish a strong diagnostic arrangement to improve referral system. མི་སེར་ལུ་ཨ་ནི་སྤུས་ཚད་ཅན་ཅིག་སྦེ་འབད་དགོ་པས་ཟེར་མནོ་སྦེ་འབད་ནི་དེ་གིས་ཏེ་ང་བཅས་ཀྱིས་གཙོ་བོ་འདི་ར་ཏེ་ང་བཅས་ར་གི་ལྕོགས་གྲུབ་ capacity of our healthcare. For a good public healthcare service, we are focusing on healthcare professional capacity building, such as specialization, developing partnerships with international medical institutions, and introducing advanced diagnostic technology. ཨ་ནི་དེ་གུ་ལུ་ཏེ་དེ་ལས་ introducing advanced diagnostic technologies དེ་ཚུ་ནང་ཨ་ནི་སྦེ། The minister added that incidents such as close to death patient referral occur when patients are sent for end-of-life care services, a healthcare provided in the time leading up to a person's death. Such referrals are usually done when the National Referral Hospital is unable to treat them or when they are terminally ill. According to the minister, between 2022 and 2023, close to 2% of referral cases to Kolkata succumbed to illnesses. Some of them were referred for end-of-life care services. However, the minister said 85% of them returned completely cured or with improved health. The minister added that the ministry strengthened the referral committee by appointing a chief and by initiating other plans to improve referral system. ད་ང་བཅས་ཀྱི་ཕྱི་ཁར་ཡོད་པའི་ལགས་མ་ནདཔ་དང་འཛོམས་མི་ཀལ་ཀ་ཊ། We have officials overseas, three in Kolkata, two in Vellore, and one in Delhi. We interact with them and discuss how to improve the healthcare services for the referred patients. We are also starting a robust monitoring and evaluation mechanism. གི་མེ་ཀ་ནི་ཛམ་ཅིག་འགོ་བཙུགས་དོ། He added the new mechanism will send either a weekly or monthly report to update the ministry on whether referred patients are receiving required services or not. According to the minister, the ministry spent close to 600 million ngultrum for referral cases between last year and until June this year. Similarly, the government spent more than 500 million ngultrum between 2022 and 2023, and over 200 million ngultrum between 2021 and 2022, and almost 130 million ngultrum between 2020 and 2021 on referral cases. This is Singye Dema for BBS News. Businesses applying for ESP concessional credit lines can start submitting their proposals to the banks from Monday. Finance Minister Lekhi Dorji said this during the Meet the Press session yesterday. According to the minister, the implementation was delayed as banks needed to develop internal standard operating procedures and guidelines, which the Financial Institutions Association of Bhutan approved earlier this week. The government has allocated 5.3 billion ngultrum of the 15 billion economic stimulus program package for the phase one concessional credit lines. This includes 3.3 billion ngultrum concessional loans and 2 billion ngultrum reinvigoration fund. The concessional credit line is targeted to support new businesses. Interest rate for the concessional credit line is fixed at 4%. The remaining 2 billion ngultrum has been allocated for the reinvigoration fund, which subsidizes existing interests by 4% for up to 3 years. The reinvigoration fund, which the government will lend to banks without charging any interest, is targeted to help distressed businesses with potential to grow and recover from the COVID-19 pandemic and other setbacks. The credit line has three features, which include collateral-free loan, 4% interest, and non-performing loans to be borne by the participating financial institutions. Bank of Bhutan, Bhutan National Bank, T Bank, Druk PNB Bank, Bhutan Development Bank, Royal Insurance Corporation of Bhutan, Bhutan Insurance, and National Pension and Provident Fund are the eight participating financial institutions. གཞུང་གི་འདི་ཕིསི་ཀལ་པོ་ལི་སི་དེ་ལས་རོགས་རྒྱལ་གཞུང་དངུལ་ལས་མ་འཛིན་ཁ་ཐུག་ལས་འབད་བ་ཅིན་ཏི་རུ་གི། From the government side, we look into fiscal policy and the Royal Monetary Authority looks into monetary policy. So we discussed it first with the RMA, and later RMA with the banks had to come up with the guideline on how to give loans and who can avail themselves of loans. So while doing so, it took a while. འདི་གི་ད་གའིཌ་ལའིན་ལམ་སྟོན་འདི་ཚུ་བཟོ་བའི་ནམ་དུས་ལུ་དུས་ཚོད་ཨ་ཙི་འགོར་ནུག་ཞུ་ནི། The finalized SOP and guidelines for the banks have now been circulated and shared with all the financial institutions. The minister added that allocation of the funds will depend on the demand and proposals received by these financial institutions. The government and the central bank launched the guideline on the implementation of the ESP concessional credit lines earlier this month. Samten Dolkar, BBS News. More than 1,600 public servants in the East have attended the Royal Institute for Governance and Strategic Studies Mobile Leadership Program so far. The program focused on leadership and followership, effective communication skills, organizational culture, and AI and prompt engineering for ChatGPT has been conducted in Pema Gatshel, Trashiyangtse, Trashigang, Lhuentse, and Mongar districts. In Mongar, the first cohort with around 220 public servants attended a 3-day-long program in Kidekar Higher Secondary School. The second cohort will attend the program from tomorrow. ད་ཨ་ནི་བཟུམ་ཅིག་མོ་བཱའིལ་ཀེམཔ་ཅིག་ང་བཅས་ཀྱིས་ད་རྫོང་ཁག་ནང་ལས་ལྷོད་པའི་སྒང་ལས། Such training program at the district level provides platform for interested participants to attend and also reduces the government's expenditure. It is beneficial, particularly for those who will become future leaders. འགོ་ཁྲིད་འབད་དགོ་མནོ་མི་འདི་ཚུ་ལུ་ག་ར་སྦྱོང་བརྡར་ཨ་ནི་བཟུམ་སྦེ། ཨ་ནི་ཊེ་ནིང་གིས་སྦེ་ང་ཨ་ནི་ཀོན་ཕི་ཌེནསི་གནམ་མེད་ས་མེད་མེད་པས་ལགས། Personally, I do not have confidence in public speaking. Although the skill is required in my profession, I was not trained and I lacked the skill. Through this training, I can train myself to gain that skill. ང་ར་ལུ་ཊེན་འབད་བའི་སི་ཀིལ་ཅིག་ཐོབ་ཚུགས་ཟེར་ཤེས་ཅི་པ་ལགས། We are very hopeful of positive outcomes. That having said, it is very difficult to measure and ascertain such impacts. They will be felt or seen down the line. So long as the participants, each one of them, use whatever knowledge and skill and ideas, framework, tools they learn from this training, if each one of the participants use them for themselves to grow as leaders and also to be more effective at work, so long as that happens, we are very hopeful that there will be positive outcome. The Royal Institute of Governance and Strategic Studies will continue providing mobile leadership training program to public servants in all 20 districts. The mobile leadership training initially started in March from Pemagatshel. He made a very valid point. For Sonam Thargye in Mongar, Tshering Zam, BBS News. To equip Bhutanese youth with computer numerical control machining skills, the Technical Training Institute at Khuruthang in Punakha has introduced a comprehensive CNC machinist course. CNC machining is the process of using a computer to control machines that can cut, drill or shape materials. This is done by giving instructions to the machine to create precise shapes and patterns. The year-long course started in February this year with nine students. In the CNC machinist course, trainees learn how to operate sophisticated computer numerical control machines that utilize computer-generated instructions to create precision parts and components. For example, they learn how to use CNC machines for metal turning, milling, and drilling instead of doing it manually. At first, I did not know what the course was. After coming here, I found out that CNC had to do with programming and that it was advanced mechanics. So I developed a lot of interest in the course. Also, the world is advancing, and I think it is important to keep ourselves updated with new technologies. At beginning, it was difficult for us to understand the G code and all, but after going through the training and all, and it is being easy for us. To ensure that students receive the best learning experience, the Khuruthang TTI hired an expert from abroad in operating CNC machines. According to the Khuruthang TTI, the course will provide better business and job opportunities in the future. The one who cease to invest, they won't really have any competitors. Like, it'll be the first in Patan, besides BHEL, but they're very much focused on very big things compared to making smaller components like we can do here at TTIK. BHEL, Bhutan Hydropower, and the Phuentsholing, Gelephu, and hope some of the graduates will get employed, and as well as some other industries like wood-based industry, also they have CNC machines. The implementation of the course was funded by the Asian Development Bank. Being the only technical training institute with access to CNC machines apart from the Jigme Namgyel Engineering College and the Bhutan Hydropower Services Limited, the institute encourages youth to enroll in the course to meet the growing demand for a skilled workforce in the country. For Karma Samten Wangda, this is Samten Dolkar, BBS News. Korean beauty trends, including skincare, hair and makeup, are becoming popular in parts of the world. In the country, local beauticians trained through K-beauty scholarships in Korea are capitalizing on this trend by offering products and services that cater to the demand for flawless and glass-like skin. This has helped local youth beauticians enhance their businesses and earn a steady income. Rinzin Gale is a trained beautician who runs a salon at Olakha in Thimphu. In a day, Rinzin sees up to 15 clients seeking short beauty services such as haircuts and two clients seeking longer services such as hair straightening. Rinzin says there is no dearth of customers if individuals have the required skills. These days, like, in entertainment industries and all, there are in need of, like, makeup artists, hairstylists. So you do get a lot of recognition if you have this kind of skills. Rinzin's business experienced a boom after he returned home on completing a beauty course in South Korea. He studied K-beauty, a course on beauty tech trends, makeup, nail art, and hair in Seoul for 9 months through the Seoul City Scholarship in K-beauty program. He does not have to depend on walk-in customers. His business is now well established that he receives clients on an appointment basis. Like, when I came back, and I did some kind of, like, I started being active in social media, and people came to know about my salon. They knew about, like, I did my training in Korea, and they knew about my skills. So, it has helped me with gaining confidence and more faith in me and my clients. The scholarship program, which started in 2023, helped Bhutanese beauticians aged 18 to 30 gain skills to start their own businesses and attract more customers. The program is a collaboration between Seoul Metropolitan Government and Bhutan's Department of Workforce Planning and Skills Development. On completing the course, some of them returned home to be trainers. Today I'm working as a cosmetologist where I give services to people, and also I'm working here as a makeup trainer. But before that Korea's training, I have already done my course from India, from Lakme. So I think the Korea's degree have helped me a lot to be here in this institute la. I got, like, lots of knowledge about K-beauty. During our time, our K-beauty, it was mainly focused on makeup. So I learned a lot overall in detail about makeup. And not only that, I got lots of exposure, like, I came to know about the Korea, about the people, about the places, and so many things. I think I got, like, big opportunity to get exposure. The donor-funded scholarship program, which covers all expenses, including travel and accommodation, except individual visa fee, has trained six Bhutanese so far. On completing training, the Department of Workforce Planning and Skills Development also helps them in finding employment opportunities by referring to industries and relevant agencies. The certification course makes them eligible to open their own beauty shops in South Korea. The training in Seoul was helpful but challenging as well. The beauticians say besides the language barrier, they struggled to meet additional financial expenses during their stay in South Korea. Meanwhile, back in his salon, Rinzin, much like his fellow beauticians, remains optimistic of a promising future as consumer trends continue to evolve rapidly. For Sonam Dendup, this is Singye Dema for BBS News. A reminder of the headlines. The country to raise chicken and pork self-sufficiency by the end of the 13th five-year plan. National guideline for patient referrals to be reviewed. And businesses to apply for ESP concessional credit from Monday. In the weather forecast from the National Centre for Hydrology and Meteorology, mostly cloudy weather with light rain is expected over the country, with moderate rainfall over the southwestern region during the next 72 hours. Thunderstorms with gusty wind are likely over isolated places of the country during the same period. That's all we have from the newsroom. Thank you for watching. We'll see you tomorrow with more news and updates. Druk Air is pleased to invite you to a special event at the Clock Tower Square in Thimphu from August 30th to September 1st, 2024. Don't miss out on an exclusive opportunity to enjoy up to 30% off on flights to Dubai. Visit us at the event to learn more about this limited time offer. For further details, please visit our website at www.drukair.com.bt. You can also contact our dedicated customer service team by calling 1300 or reach us via WhatsApp at 1713 1300. Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. Mr. Kinley Rabten, blood group AB positive, 25 years, from Nagor village, Silami Gewog under Mongar Dzongkhag, has been suffering from an end-stage renal disease since May 2024 and requires kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years are requested to call 17521720 or 17450661 for kidney donation. The Bhutan Broadcasting Service is pleased to announce vacancies for the post of five producers or presenters, English for Radio Department. Interested applicants must have minimum qualification of bachelor's degree from a recognized university with average of 60% in class 10, 12 and degree. Furthermore, he or she must have excellent communication skills and should be proficient in English and Dzongkha. Eligible candidates may apply along with all relevant documents within 6th of September 2024. For detailed terms of reference and other information, please contact HR section at 322600, or you may log on to our website www.bbs.bt. Seoul Cosmetics Love deals exclusively with authentic Korean cosmetics. They also offer delivery services to customers in the whole of Bhutan through post, bus, taxi, and home delivery within Thimphu. Cater to both pre-orders and immediate purchases, also provide both wholesale and retail options. Seoul Cosmetics Love ensures that all their products are authentic and sourced directly from reputable Korean brands like Pretty Skin. In addition to offering a wide range of Korean cosmetics, Seoul Cosmetics Love provides excellent customer service. You can also visit our shops located in Thimphu, Clock Tower Building beside Tower Cafe, building number 27 opposite to BOBL, Gapel Shopping Center, second floor, Thimphu Plaza Building, second floor, and in Paro, located next to 299 shop, building number 26, in Punakha Khuruthang, opposite to Punakha Residency, in Phuentsholing, opposite to Druk PNB Bank, in Gelephu, Pelwang Complex, opposite to Old Truck Parking. For further inquiries, please call 77663311. You can also follow us, Seoul Cosmetics Love, in Facebook, Instagram, and TikTok for skincare inquiry. It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo, you're watching Bhutan This Week, our weekly news magazine program with me, Deki Lhazom. In our top stories this week, His Majesty the King, His Majesty the Fourth Druk Gyalpo, and members of royal family grace inauguration of Changyul Park. Her Majesty the Gyaltsuen, His Royal Highness Gyalsey Ugyen Wangchuck, grace Jangchub Choeten consecration at Chelela. And Gasa town development halted for about 8 months after contract termination. His Majesty the King, His Majesty the Fourth Druk Gyalpo, and members of the royal family graced the inauguration of Changyul Park at Changzamtog in Thimphu on 23rd August. The Prime Minister, senior government officials, and various teams involved in building the park, including Desuups, who have worked on the park for over 2 years, also attended the event. Their Majesties and royal family members and other guests viewed the various features of the park, which incorporates the banks of Wangchu River and the traditional bridge into its design. In the afternoon, invitees from a cross-section of society were shown around the expansive park grounds. A concert will be held in the evening, featuring popular Bhutanese artists and dancers who have been trained by the Desuung Skilling Program's dance program. Changyul Park, spanning 7 acres along the Wangchu River corridor, was developed by the Ministry of Infrastructure and Transport over an 18-month period. The project aligns with Thimphu's strategic vision of creating inclusive, resilient, and culturally enriched urban environments. The park's development was a collaborative effort involving the Department of Human Settlement, the Royal Commission for Urban Development, the Desuung Office, the Royal Project Coordination Office, and the Thimphu Thromde. A diverse team of architects, urban planners, engineers, and over 130 Desuups contributed to transforming a previously vacant land area into a multifunctional green space intended to serve residents, tourists, and visitors. Designed to honor Bhutanese heritage while incorporating modern green infrastructure, Changyul Park features traditional architectural elements such as stone boundary walls, river edges, and traditional gates. These elements integrate seamlessly into contemporary design aspects to create an aesthetically pleasing, environmentally sustainable, and socially inclusive space. Changyul Park is a royal initiative of His Majesty the King. Sherab Dorji, BBS News. Her Majesty the Gyaltsuen, accompanied by His Royal Highness Gyalsey Ugyen Wangchuck, graced the consecration of Jangchub Choeten in Chelela on 28th August. The Choeten was built under royal command of His Majesty the King as a Dharma initiative to commemorate the birth of His Royal Highness Gyalsey Ugyen Wangchuck. Their Majesties Gyalyum Tshering Yangden Wangchuck, Gyalyum Sangay Choden Wangchuck, Her Royal Highness Princess Dechen Yangzom Wangchuck, and Yum Sonam Chokyi also graced the ceremony. The Jangchub Choeten is in Chelela, one of the highest points in Bhutan, which offers panoramic views of numerous sacred sites across the kingdom. The consecration of this Choeten fulfills a prophecy by Terton Drukdra Dorji that a Choeten built at this location would safeguard Drukyul and greatly benefit the country and its people. Construction of the Choeten began in February 2021 and was completed in August 2024. Her Majesty Gyalyum Tshering Yangdi Wangchuck personally guided the project from its inception to consecration. The construction of this significant and sacred Choeten to bless and eternally safeguard the Tsawa Sum enriches Bhutan's precious spiritual heritage. This is Kipchu for BBS News. The 32 megawatt Yonggi Chu hydropower project in Lhuentse's Metsho Gewog will be commissioned by the mid of next year. As of now, around 65% of physical work has been completed. The Druk Hydro Energy Limited, under the Druk Green Power Corporation, is executing this project. The construction work for Yonggi Chu hydropower project initially started in mid of 2022. The project construction work is carried out in four main packages. The civil work packages, which include weir construction, surface and underground tunneling work, and the construction of surge shaft and drop shaft. The weir construction, which is like a dam construction, is in full swing. However, the work got hampered due to last year's flash flood and mitigation works. The tunneling is expected to be complete by end of next month. The construction of surge shaft and drop shaft is almost complete. A Bhutanese private construction company, Rigsar Construction Private Limited, is carrying out the civil work. The electromechanical package, which focuses on manufacturing generator and turbine and substation setup work, are being carried out by an Indian private company, Voith Hydro Private Limited. The Bhutan Automation and Engineering Limited, a DGPC-owned company, will set up the supervisory control, data acquisition system and protection system once the building construction is completed. The Bhutan Hydropower Service Limited office, another DGPC-owned company, is carrying out hydro-mechanical works. Currently, more than 400 people, mostly Bhutanese, are working at the project site. The initial project cost is estimated at over 3.5 billion ngultrum. For Sonam Dargay in Lhuentse, this is Kinzang Lhaden, BBS News. A committee has been formed to investigate the recent surge in vehicle prices following the lifting of the vehicle import moratorium last week. The committee includes representatives from the Royal Monetary Authority, the Department of Trade, the Ministry of Finance, and the Competition and Consumer Affairs Authority. People are reacting to the new vehicle prices, which have escalated significantly. In April 2022, a Creta 1.5 petrol EX was sold at about 1.3 million ngultrum. After the previous government revised taxes in 2022, increasing sales tax from 45% to 60% and green tax from 10% to 20%, the price rose to around 1.7 million ngultrum. Today, the price has escalated further, with the same car now costing more than 1.8 million ngultrum. According to car dealers, significant rise in prices is seen only in cars with higher cubic capacity and models with new variants. They said many people are unaware of the increase in taxes, as the tax amendment came a few months after the vehicle import moratorium was announced. Once the moratorium was issued in August, so I think people are comparing prices before the moratorium and the present price, which they are finding it very wide. But before that, actually, before moratorium and then when the moratorium was issued, after that, the finance had also, there was some revision in the tax, not only vehicles, but overall, all the products. And in that, our vehicle, this from 1200 to 1500 cc was affected. When it comes to the price of a vehicle, the major components are the cost of the vehicle in the country of origin, and the other thing is the taxes here. And in between, there are certain variables like transportation, shipping, then customs clearing, I mean, clearing and forwarding in India, and then our margin. So I would say the main two components are the price in the country of origin and the taxes here. And we have seen tremendous change in the price of certain models, not all, but On social media, some people have blamed the government's tax changes for rising vehicle prices, while others argued that car dealers are compensating for losses from the past 2 years. The finance minister, who took to social media a few days ago saying that the price hike is not due to taxes, has now clarified that the prices have significantly changed due to the tax revision that was introduced in November 2022. 2022 ཟླཝ། The previous government has revised the Tax Act of Bhutan. For instance, in case of 1500 CC vehicles, the government has increased the green tax by around 5%. For 1500 to 1799 CC vehicles, the sales tax has increased by around 10%, and there is 5% green tax, which comes to 15% in tax. The tax has been increased to as high as 30%, including customs duty, sales tax, and green tax. ད་སྔོ་ལྗང་གི་ཁྲལ་འབདཝ་ད་ལུ་མཐོ་ཤོས་ར་ཡོདཔ་ཅིག་བརྒྱ་ཆ་30་དང་ཅིག་ཟེར་ནི་ཞུ་ནི་ལགས། While the minister acknowledged that the price change is due to factors such as profit margins, taxes, inflation, shipping charges, and foreign exchange rates, he also mentioned that a committee has been formed to investigate the rise in price, especially the profit margin calculations of car dealerships. དངོས་སུ་ལྷན་ཁག་ཁ་ཐུག་ལས་ང་བཅས་ཀྱིས་ཚོགས་ཆུང་ཆུང་ཀུ་ཅིག་བཟོ་སྟེ་གིས་སྦེ་ས་ཅིག་བལྟ་ན། We at the Finance Ministry has formed a committee and is looking at the increased prices. And within this one week, we will come up with a report and present it to the public. ཐོབ་པའི་སྐབས་ལུ་ང་བཅས་ཀྱིས་འདི་ག་ང་བཅས་མི་སེར་འདི་ཚུ་ལུ་ད་ལེགས་ཤོམ་སྦེ་ར་ཐོན་འོང་ཞུ་ནི་ལགས། However, car dealers like STCBL also said the government regulating their profit margin will not set good precedent. I've heard and seen on some social media forum that maybe the government should step in to regulate the margin of the dealers. I think this is not a good trend because you have to leave everything, I think, certain things to the market forces. Yes, for essential commodities, there's something called MRP, and then you regulate the prices. But vehicles is not an essential commodity. It's a luxury, and people have the choice. While the government investigates the vehicle price increase, dealers suggest that only changes in tax could lower prices. Samten Dolkar, BBS News. The opposition party is urging the government to recalibrate and reassess the country's tax policies. The party says this is to address public outcry over high vehicle prices since lifting of moratorium. Vehicle prices soared significantly with the implementation of 2022 tax revisions. According to the opposition party, the government needs to reform tax and fiscal policies relevant to the country's current economic situation. Opposition party says they decided to suggest the government to reform tax and fiscal policies as a way forward after finding out that the increase in prices of vehicle is mostly due to the upward revision of the tax, customs duty and green tax. The opposition party's notification states that the vehicle moratorium was lifted in view of the improved foreign currency reserve and economic conditions. According to the party, the previous government revised the taxes when the country's economic was not performing well. It is now recommending the government rectify and form new tax policies by evaluating 2022 tax revision and to update fiscal policies by engaging relevant stakeholders. We are doing well now. The economic condition and the situation is different. So all we are asking now is for the government to reassess the economic situation and accordingly recalibrate the fiscal policies. And in doing that, we are also asking the government to discuss with all the stakeholders so that, you know, people understand the reason behind why there was a fiscal policy and how it should be changed based on the economic situation of the country. He added that the government needs to start groundworks for tax reforms to be tabled in the parliament later this year. The reason behind the price increase is obvious, like, it is all because of the upward revision of taxes. Then the government cannot decide tomorrow and implement tax policies day after. So it has to go through a parliamentary process. So our advice would be to do a thorough study and then table this in the winter session of the parliament. The previous government revised the country's taxation system in 2022 to address growing trade deficit and dwindling foreign currency reserves, promote public health and environmental sustainability, and to foster and support local industries in the country. Meanwhile, the government has formed a committee to investigate the recent surge in vehicle prices following the lifting of vehicle import moratorium. With additional information from Dechen Choden, this is Tashi Dekar for BBS News. The new Gasa town infrastructure development work has come to a halt after the district administration terminated the construction contract in December last year. According to the district administration, the private construction company that took up the construction work failed to demonstrate satisfactory progress at the site. The administration further stated that the contractor has also failed to renew the performance security despite repeated reminders. This new town development site at Kolikhor remained idle for almost 8 months now. Although majority of the works, such as the construction of the internal urban roads, service duct, storm water drainage, communal septic tanks and footpaths have been completed at the site, works to lay sewer network is left incomplete. After the termination of the contract, the district administration sought legal support from the Office of the Attorney General, OAG, in June this year on how to resolve the case. They mentioned in their letter to the OAG that they tried to resolve the issue mutually, but that the contractor did not cooperate. The letter also states that the contractor was given 2 months to settle the outstanding amount with the district administration. However, the firm not only failed to settle it, but also did not respond to the district administration. Meanwhile, according to the contractor, almost all the works have been completed at the site. He said only the layout works for laying sewerage pipes has been left incomplete due to some internal issues within the district administration and plot owners. However, the district administration plans to proceed the construction works as per the directive of the Office of the Attorney General. Meanwhile, Gasa Dzongda Jigme Namgyal said the water supply project for the site is in design phase. According to the initial plan, the project was supposed to be completed by April 2022 after it was started in October 2020. Earlier, the district administration told BBS that works were delayed due to the COVID pandemic and harsh weather conditions in the district. There are more than 50 commercial and residential plots allocated in the area. The new town occupies an area of 74 acres. For Changa Dorji in Gasa, Namgay Dem, BBS News. The historic Bhutan's National Service Program, Gyalsung, will commence next week. More than 2,100 Bhutanese youths born in 2005 will be trained at the four Gyalsung academies spread across the country for 3 months in the first cohort. Gearing up for the program, designed to impart discipline, knowledge and leadership skills, youth selected for the training have been preparing themselves both physically and mentally. For them, the training is a challenge and an opportunity to grow and contribute to nation building. Ugyen Kinchup Wangyal from Paro is soon going to join the Gyalsung training program at Pemathang Gyalsung Academy in Samdrup Jongkhar. The 19-year-old recently completed his high school from India. Ugyen underwent his medical screening at Gitagum Hospital last week. Every Gyalsung trainee is required to undergo thorough medical checkups such as blood and urine tests, dental checkups, and get X-rays done. As enthusiastic as he is about joining the program, Kinchup is aware of what he signed up for. I'm quite excited to join Gyalsung. The reason I'm excited is especially for the physical training, because I feel like it gives us a purpose to, like, pursue the mind and the body together. Realizing that it is a physically demanding training program, he has been working on his physical strength by going to the gym. He could have delayed the training and continued his studies, but he chose to prioritize joining Gyalsung. It gives me the opportunity to relearn the cultures, the tradition, the customs, and the manners that we were taught as a kid, and to be a better person in the future. And it's also, like, serving the country is, like, a big thing for me as well. So that's why I chose to join Gyalsung rather than continuing my future studies, because I can do that in the future anyway, while this is, like, a one-time thing. Despite spending his high school days abroad and having returned home recently, preparing for the Gyalsung training program is not much of a challenge for Ugyen Kinchup. His uncle, who is looking forward for the historic program, has been helping him with the necessary support. I think Gyalsung is a really good program because they get opportunities to learn new skills and showcase their ability. Like Ugyen, his fellow Gyalsung trainees are equally enthusiastic about joining the training program. དང་པ་ར་ང་ར་ད་ཚུན་ཚོད་རྒྱལ་ཁབ་ནང་ཞབས་ཞུ་ནི་གོ་སྐབས་ཅིག་མེད་ལགས། དེ་ཧིང་I didn't have any opportunity to serve my country till now, and my dream has always been to join the army. I think this is a chance, and I am excited about it. I have been working hard for 7 months without any break for the Gyalsung program, as I could not qualify for higher studies. ང་ལུ་གོ་སྐབས་ཅིག་ཡོད་ཟེར་མནོ་སྟེ་གིས་སྦེ་ང་ཡ་མེད་མ་སོང་པར་ད་ངལ་གསོ་ཟེར་མི་ཟླཝ་གཅིག་ཡང་མ་སྡོད་པར་ང་ད་ཚུན་ཚོད་ལཱ་འབད་དེ་ཟླཝ་བདུན་ཡར་སོ་ཡི་ཟེར་ཞུ་ནི་ལགས། By attending the training program, these young minds are determined to do their country proud. Once they reach their respective Gyalsung Academy campus, the trainees are expected to learn skills including teamwork, independence, and essential life skills. The Gyalsung National Service is a royal initiative. His Majesty the King announced it during the royal address of the 112th National Day celebrations on 17th December of 2019. For Pema Tshomo, this is Sonam Pem for BBS News. The Bhutan Film Institute is set to host Bhutan's inaugural international film festival called Kingdom of Bhutan International Film Festival next month. The festival will feature a short film competition with 24 short films currently submitted. Among the international guests are an award-winning wildlife photographer, a BAFTA-winning producer, a Bollywood score composer, and a director at the Cannes Film Festival, among others. The Kingdom of Bhutan International Film Festival, according to the organizers, represents a bold step for Bhutan's film industry. Tsencho Dorji, one of the founders and the president of the Bhutan Film Institute, noted the significant challenges Bhutanese films have faced in gaining international recognition, with only a few exceptions. This is why he has dreamt of hosting an international film festival in Bhutan since 2014. He believes it is time for the Bhutanese film industry to make its mark on the global stage. ད་ཨ་ནི་བཟུམ་གྱི་དུས་སྟོན་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཚོང་རྒྱག་ Screening Bhutanese films in other countries can be quite challenging. By hosting festivals like this one in Bhutan, we can create more opportunities and promote films produced in our own country. This year marks the inaugural festival, and we hope it will offer valuable knowledge and outcomes for everyone involved in the film industry. ལེ་ཤ་ཐོབ་པའི་གི་ཏེ་རེ་བ་ཨིན་ཟེར་ཞུ་ནི། First came to Bhutan as a tourist, and as a tourist, I think all of us Chilips can understand that there's a magic about Bhutan that's really, really hard to explain and quantify. We go home and people ask, "How was your trip?" And I don't really know how to explain it. And that's why I keep coming back. And we hope through the magic of film and cinema, that's something we'll be able to communicate clearly. The Bhutan Film Institute will also host masterclasses featuring distinguished professionals, including award-winning wildlife photographer Roie Galitz and Indian score composer and musician Shantanu Moitra, who composed background scores for notable Indian films such as Three Idiots, PK, Lage Raho Munna Bhai, and more recently, 12th Fail. Additionally, British Academy Film Awards or BAFTA winning producer Charles Steel and Christian Jeune, the director of the Films Department and Deputy General Delegate at the globally reputed Cannes Film Festival, will also be giving masterclasses. So we're really excited to present that to the Bhutanese filmmakers. And on the other hand, you know, it's not cheap to put something like this on, so that's why we have international guests coming, and through that revenue, we'll be able to introduce more people to the magic of Bhutan. As a part of the festival, six feature films, three Bhutanese and three international, a documentary and the winning short film will be screened throughout the event. The documentary will be screened at the Royal Academy in Paro, while the six feature films, In Full Bloom, The Monk and the Gun, Lift, Begap Sonam Duge, Am Penjo, and Don't Sleep, will be screened for free at the Luga Theatre. For the competition, only Bhutanese-produced short films are eligible. The winning short film will be featured during the closing ceremony at Hotel Pemako. The festival will take place from 19th to 23rd September. For Tenzin Lodey Gyeltshen, Sonam Pem for BBS News. That is all we have for this week. Thank you for watching. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, you're watching the English news of the BBS with me, Pupken. Our top stories tonight. The country to raise chicken and pork self-sufficiency by the end of the 13th Five-Year Plan. National guideline for patient referrals to be reviewed. And businesses to apply for ESP concessional credit lines from Monday. The Agriculture and Livestock Ministry targets to achieve 50% self-sufficiency in chicken by the end of the current five-year plan. Agriculture and Livestock Minister Yonten Phuntsho highlighted the ministry's plans to achieve this target during the Meet the Press session yesterday. According to the ministry's 13th five-year plan report, the country imported 3.8 billion ngultrum worth of livestock products in 2022, which led to an increase in the trade deficit. To achieve the 50% self-sufficiency target in chicken production, the ministry will be establishing three large-scale broiler farms in Tsirang, Samdrup Jongkhar and Samtse. Each farm with a capacity to raise 10,000 birds is expected to produce 270 metric tons of chicken annually. བྱ་ཤ་ཨིན་པས་ལགས། ད་ཅི་ཀེན་གྱི་ཅི་ཀེན་པྲོ་ཌག་ཤཱན་གྱི་དེ་གི་ཐད་ཁར་ལྷོདཔ་ད་ལུ་ང་བཅས་ཀྱི་དམིགས་གཏད་འདི་འབད་བ་ཅིན་ད་འཆར་གཞི་13་འདི། By the end of the 13th five-year plan, we are aiming to enhance chicken production and achieve up to 50% self-sufficiency. This translates around 1,165 metric tons of chicken. མེ་ཊིག་ཊོན་གྱི་ཐད་ཁར་ཕབ་ད་ལུ་ཏེ་1165ཨམ་ཅིག་ང་བཅས་ཀྱིས་ད་ང་བཅས་ནང་འཁོད་ཀྱི་ཐོན་ཚུགསཔ་ཨིན་པས་ཟེར་ཞུ་ནི་ལགས། Additionally, modern, clean chicken processing plants will be built in Samtse and Dagana. These plants will help with efficient processing and distribution, improving the overall chicken supply chain. Similarly, the ministry plans to increase the country's pork self-sufficiency to 60%. Currently, Bhutan is 50% self-sufficient in pork production. ད་ཉེན་ཁ་ཆེ་ཤོས་ཆེ་ཤོས་འདི་ར་ང་བཅས་ར་གི་ཨེཕ་རི་ཀན་སུའིན་ཕི་བར་ཟེར་ད་ASF ཟེར། The risk in piggery is the African swine fever, is the deadly disease for the pig. The government intends to create a biosecurity for that. དེ་ལེགས་ཤོམ་སྦེ་བསྐྱེད་དེ་གི་སྦེ་ཕྱག་ལཱ་འདི་ཚུ་རྩ་འགེངས་ཏེ་སྦེ་གནང་ནི་སྦེ་ཡོད་ཟེར་ཞུ་ནི་ལགས། If everything goes as planned, the country will also become 15% self-sufficient in fish production by the end of the 13th five-year plan. As of now, Bhutan is 3% self-sufficient in fish production. The ministry's 13th five-year plan report highlights that the country imported more than 6,500 metric tons of meat items in 2022, with domestic production at around 2,200 metric tons. Livestock farming such as piggery, poultry and fish farming decreased over the years as spiritual traditions advocate for a reduction in meat consumption and the slaughter of animals. For Dechen Choden, Tsering Zam, BBS News. During the Meet the Press session, the Education and Skills Development Minister said that the ministry will work on establishing a college in Tsirang. The minister said that the government is working on other prioritized activities for now. The government pledged to establish a college in Tsirang during the fourth parliamentary election campaign. The minister said the government will establish the college within their five-year term. However, she said this is not the priority of the government for now. ལོ་ལྔ་གི་རིང་ལུ་འདི་ང་བཅས་ཀྱི་གཞུང་གིས་ཁས་བླངས་ཕུལ་མི་འདི་ཚུ་འདི་གྲུབ་ཚུགས་ཟེར་ར་ཞུ་ནི། ཏེ་ད་ལྟོ། In 5 years, we will complete what we have pledged. For now, the government is prioritizing other urgent issues such as education, health, infrastructure, and economy. After completing these urgent priorities, we will work on establishing a college at Tsirang. ཤུལ་ལས་ཏེ་ང་བཅས་ཤུལ་ལས་ང་བཅས་ནི་རྩི་རང་ནང་ཏེ་གཙུག་ལག་སློབ་གྲྭ་རྐྱབ་ནི་གི་དོན་ལུ་ཡང་ང་བཅས་ལཱ་འབད་ནི་ཨིན་ཟེར་ཞུ་ནི། Residents of Tsirang have welcomed the news, saying that the district has several suitable locations for establishing a college. ང་བཅས་རྩི་རང་ནང་འདི་ཀོ་ལེཇ་འདི་ཁག་ཆེ་ཏོག་ཏོ་ཨིན་ལགས། ག་ཅི་སྦེ་ཟེར་བ་ཅིན་ས་གོ་ཡང་དགའ་ཏོག་ཏོ། Establishing a college in Tsirang is important. The location is suitable here. The district has peaceful environment and favorable climate. Having a college will also benefit a few neighboring districts. དེ་ལས་ཅིག་རང་ག་ར་ལུ་འབག་ན་ཨིན་དེ་གིས་ཏེ་གནམ་མེད་ས་མེད་ཕན་ཐོགས་ཟེར་ཞུ་ནི་ཨིན། ཅིག་མོང་གི་ཁ་ཐུག་ལས་འདི་ནཱ་ཀོ་ལེཇ་ཅིག་རྐྱབ་གནང་། People have been hoping for a college in the district. Having a college will particularly benefit low-income families residing in rural areas. We would be grateful if the government could establish a college. ང་བཅས་མི་སེར་ཁ་ཐུག་ལས་བཀའ་དྲིན་དགའ་ཚོར་ཅིག། The government pledged to establish a college in Tsirang through a public-private partnership model focused on promoting new ICT and economy drives of the country. Meanwhile, with the government hinting at delivering their promise, people on social media are questioning the future of the College of Language and Culture Studies in Taktse, which has seen all of its courses phased out. For Pema Tshewang and Pema Tshomo, this is Deki Lhazom for BBS News. The national guideline for patient referral outside Bhutan will be reviewed. However, as of now, it is uncertain when it will be reviewed. During the Meet the Press session yesterday, the health minister said this is to address issues related to referral cases and to ensure timely treatment. According to the minister, the government spends at least 700,000 ngultrum for each referral case. According to the health minister, referral cases in Bhutan are determined by the referral committee upon doctor's recommendation when patients cannot be treated within the country. The minister was asked about the government's plans to build capacity of the existing workforce to address late or close to death referrals. To this, the minister said the ministry is planning to establish a strong diagnostic arrangement to improve referral system. མི་སེར་ལུ་ཨ་ནི་སྤུས་ཚད་ཅན་ཅིག་སྦེ་འབད་དགོ་པས་ཟེར་མནོ་སྦེ་འབད་ནི་དེ་གིས་ཏེ་ང་བཅས་ཀྱིས་གཙོ་བོ་འདི་ར་ཏེ་ང་བཅས་ར་གི་ལྕོགས་གྲུབ་ capacity of our healthcare. For a good public healthcare service, we are focusing on healthcare professional capacity building, such as specialization, developing partnerships with international medical institutions, and introducing advanced diagnostic technology. ཨ་ནི་དེ་གུ་ལུ་ཏེ་དེ་ལས་ introducing advanced diagnostic technologies དེ་ཚུ་ནང་ཨ་ནི་སྦེ། The minister added that incidents such as close to death patient referral occur when patients are sent for end-of-life care services, a healthcare provided in the time leading up to a person's death. Such referrals are usually done when the National Referral Hospital is unable to treat them or when they are terminally ill. According to the minister, between 2022 and 2023, close to 2% of referral cases to Kolkata succumbed to illnesses. Some of them were referred for end-of-life care services. However, the minister said 85% of them returned completely cured or with improved health. The minister added that the ministry strengthened the referral committee by appointing a chief and by initiating other plans to improve referral system. ད་ང་བཅས་ཀྱི་ཕྱི་ཁར་ཡོད་པའི་བླ་མ་ནདཔ་དང་འཛོམས་མི་ཀལ་ཀ་ཊ། We have officials overseas, three in Kolkata, two in Vellore, and one in Delhi. We interact with them and discuss how to improve the healthcare services for the referred patients. We are also starting a robust monitoring and evaluation mechanism. གི་མེ་ཀ་ནི་ཛམ་ཅིག་འགོ་བཙུགས་དོ། He added the new mechanism will send either a weekly or monthly report to update the ministry on whether referred patients are receiving required services or not. According to the minister, the ministry spent close to 600 million ngultrum for referral cases between last year and until June this year. Similarly, the government spent more than 500 million ngultrum between 2022 and 2023, and over 200 million ngultrum between 2021 and 2022, and almost 130 million ngultrum between 2020 and 2021 on referral cases. This is Singye Dema for BBS News. Businesses applying for ESP concessional credit lines can start submitting their proposals to the banks from Monday. Finance Minister Lekhi Dorji said this during the Meet the Press session yesterday. According to the minister, the implementation was delayed as banks needed to develop internal standard operating procedures and guidelines, which the Financial Institutions Association of Bhutan approved earlier this week. The government has allocated 5.3 billion ngultrum of the 15 billion economic stimulus program package for the phase one concessional credit lines. This includes 3.3 billion ngultrum concessional loans and 2 billion ngultrum reinvigoration fund. The concessional credit line is targeted to support new businesses. Interest rate for the concessional credit line is fixed at 4%. The remaining 2 billion ngultrum has been allocated for the reinvigoration fund, which subsidizes existing interests by 4% for up to 3 years. The reinvigoration fund, which the government will lend to banks without charging any interest, is targeted to help distressed businesses with potential to grow and recover from the COVID-19 pandemic and other setbacks. The credit line has three features, which include collateral-free loan, 4% interest, and non-performing loans to be borne by the participating financial institutions. Bank of Bhutan, Bhutan National Bank, T Bank, Druk PNB Bank, Bhutan Development Bank, Royal Insurance Corporation of Bhutan, Bhutan Insurance, and National Pension and Provident Fund are the eight participating financial institutions. གཞུང་གི་འདི་ཕིསི་ཀཱལ་པོ་ལི་སི་དེ་ལས་རོགས་རྒྱལ་གཞུང་དངུལ་ལས་མ་འཛིན་ཁ་ཐུག་ལས་འབད་བ་ཅིན་ཏི་རུ་གི། From the government side, we look into fiscal policy and the Royal Monetary Authority looks into monetary policy. So we discussed it first with the RMA, and later RMA with the banks had to come up with the guideline on how to give loans and who can avail themselves of loans. So while doing so, it took a while. འདི་གི་ད་གའིཌ་ལའིན་ལམ་སྟོན་འདི་ཚུ་བཟོ་བའི་ནམ་དུས་ལུ་དུས་ཚོད་ཨ་ཙི་འགོར་ནུག་ཞུ་ནི། The finalized SOP and guidelines for the banks have now been circulated and shared with all the financial institutions. The minister added that allocation of the funds will depend on the demand and proposals received by these financial institutions. The government and the central bank launched the guideline on the implementation of the ESP concessional credit lines earlier this month. Samten Dolkar, BBS News. More than 1,600 public servants in the East have attended the Royal Institute for Governance and Strategic Studies Mobile Leadership Program so far. The program focused on leadership and followership, effective communication skills, organizational culture, and AI and prompt engineering for ChatGPT has been conducted in Pema Gatshel, Trashiyangtse, Trashigang, Lhuentse, and Mongar districts. In Mongar, the first cohort with around 220 public servants attended a 3-day-long program in Kidekhar Higher Secondary School. The second cohort will attend the program from tomorrow. ད་ད་ཨ་ནི་བཟུམ་ཅིག་མོ་བཱའིལ་ཀེམཔ་ཅིག་ང་བཅས་ཀྱིས་ད་རྫོང་ཁག་ནང་ལས་ལྷོད་པའི་སྒང་ལས། Such training program at the district level provides platform for interested participants to attend and also reduces the government's expenditure. It is beneficial, particularly for those who will become future leaders. འགོ་ཁྲིད་འབད་དགོ་མནོ་མི་འདི་ཚུ་ལུ་ག་ར་སྦྱོང་བརྡར་ཨ་ནི་བཟུམ་སྦེ། ཨ་ནི་ཊེ་ནིང་གིས་སྦེ་ང་ཨ་ནི་ཀོན་ཕི་ཌེནསི་གནམ་མེད་ས་མེད་མེད་པ་ལགས་ཟེར། Personally, I do not have confidence in public speaking. Although the skill is required in my profession, I was not trained and I lacked the skill. Through this training, I can train myself to gain that skill. ང་ར་ལུ་ཊེན་འབད་བའི་སི་ཀིལ་ཅིག་ཐོབ་ཚུགས་ཟེར་ཤེས་ཅི་པ་ལགས། We are very hopeful of positive outcomes. That having said, it is very difficult to measure and ascertain such impacts. They will be felt or seen down the line. So long as the participants, each one of them, use whatever knowledge and skill and ideas, framework, tools they learn from this training, if each one of the participants use them for themselves to grow as leaders and also to be more effective at work, so long as that happens, we are very hopeful that there will be positive outcome. The Royal Institute of Governance and Strategic Studies will continue providing mobile leadership training program to public servants in all 20 districts. The mobile leadership training initially started in March from Pema Gatshel. He made a very valid point. For Sonam Thargye in Mongar, Tshering Zam, BBS News. to equip Bhutanese youth with computer numerical control machining skills, the Technical Training Institute at Khuruthang in Punakha has introduced a comprehensive CNC machinist course. CNC machining is the process of using a computer to control machines that can cut, drill or shape materials. This is done by giving instructions to the machine to create precise shapes and patterns. The year-long course started in February this year with nine students. In the CNC machinist course, trainees learn how to operate sophisticated computer numerical control machines that utilize computer-generated instructions to create precision parts and components. For example, they learn how to use CNC machines for metal turning, milling, and drilling instead of doing it manually. At first, I did not know what the course was. After coming here, I found out that CNC had to do with programming and that it was advanced mechanics. So I developed a lot of interest in the course. Also, the world is advancing, and I think it is important to keep ourselves updated with new technologies. At the beginning, it was difficult for us to understand the G-code and all, but after going through the training and all, and it is being easy for us. To ensure that students receive the best learning experience, the Khuruthang TTI hired an expert from abroad in operating CNC machines. According to the Khuruthang TTI, the course will provide better business and job opportunities in the future. The one who cease to invest, they won't really have any competitors. Like, it'll be the first in Bhutan, besides BHEL, but they're very much focused on very big things compared to making smaller components like we can do here at TTIK. BHEL, Bhutan Hydropower, and Phuentsholing, Gelephu, and hope some of the graduates will get employed, and as well as some other industries like wood-based industry, also they have CNC machines. The implementation of the course was funded by the Asian Development Bank. Being the only technical training institute with access to CNC machines apart from the Jigme Namgyel Engineering College and the Bhutan Hydropower Services Limited, the institute encourages youth to enroll in the course to meet the growing demand for a skilled workforce in the country. For Karma Samten Wangda, this is Samten Dolkar, BBS News. Korean beauty trends, including skincare, hair and makeup, are becoming popular in parts of the world. In the country, local beauticians trained through K-beauty scholarships in Korea are capitalizing on this trend by offering products and services that cater to the demand for flawless and glass-like skin. This has helped local youth beauticians enhance their businesses and earn a steady income. Rinzin Gale is a trained beautician who runs a salon at Olakha in Thimphu. In a day, Rinzin sees up to 15 clients seeking short beauty services such as haircuts and two clients seeking longer services such as hair straightening. Rinzin says there is no dearth of customers if individuals have the required skills. These days, like, in entertainment industries and all, there are in need of, like, makeup artists, hairstylists. So you do get a lot of recognition if you have this kind of skills. Rinzin's business experienced a boom after he returned home on completing a beauty course in South Korea. He studied K-beauty, a course on beauty tech trends, makeup, nail art, and hair in Seoul for 9 months through the Seoul City Scholarship in K-beauty program. He does not have to depend on walk-in customers. His business is now well established that he receives clients on an appointment basis. Like, when I came back and I did some kind of, like, I started being active in social media, and people came to know about my salon. They knew about, like, I did my training in Korea, and they knew about my skills. So it has helped me with gaining confidence and more faith in me and my clients. The scholarship program, which started in 2023, helped Bhutanese beauticians aged 18 to 30 gain skills to start their own businesses and attract more customers. The program is a collaboration between Seoul Metropolitan Government and Bhutan's Department of Workforce Planning and Skills Development. On completing the course, some of them returned home to be trainers. Today I'm working as a cosmetologist where I give services to people, and also I'm working here as a makeup trainer. But before that Korea's training, I have already done my course from India, from Lakme. So I think the Korea's degree have helped me a lot to be here in this institute la. I got, like, lots of knowledge about K-beauty. During our time, our K-beauty, it was mainly focused on makeup. So I learned a lot overall in detail about makeup, and not only that, I got lots of exposure. Like, I came to know about the Korea, about the people, about the places, and so many things. I think I got, like, big opportunity to get exposure. The donor-funded scholarship program, which covers all expenses including travel and accommodation except individual visa fee, has trained six Bhutanese so far. On completing training, the Department of Workforce Planning and Skills Development also helps them in finding employment opportunities by referring to industries and relevant agencies. The certification course makes them eligible to open their own beauty shops in South Korea. The training in Seoul was helpful but challenging as well. The beauticians say besides the language barrier, they struggled to meet additional financial expenses during their stay in South Korea. Meanwhile, back in his salon, Rinzin, much like his fellow beauticians, remains optimistic of a promising future as consumer trends continue to evolve rapidly. For Sonam Dendup, this is Singye Dema for BBS News. A reminder of the headlines. The country to raise chicken and pork self-sufficiency by the end of the 13th five-year plan. National guideline for patient referrals to be reviewed. And businesses to apply for ESP concessional credit from Monday. In the weather forecast from the National Centre for Hydrology and Meteorology, mostly cloudy weather with light rain is expected over the country, with moderate rainfall over the southwestern region during the next 72 hours. Thunderstorms with gusty wind are likely over isolated places of the country during the same period. That's all we have from the newsroom. Thank you for watching. We'll see you tomorrow with more news and updates. Druk Air is pleased to invite you to a special event at the Clock Tower Square in Thimphu from August 30th to September 1st, 2024. Don't miss out on an exclusive opportunity to enjoy up to 30% off on flights to Dubai. Visit us at the event to learn more about this limited time offer. For further details, please visit our website at www.drukair.com.bt. You can also contact our dedicated customer service team by calling 1300 or reach us via WhatsApp at 17131300. Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. Mr. Kinley Rabten, blood group AB positive, 25 years, from Nagor village, Silami Gewog under Mongar Dzongkhag, has been suffering from an end-stage renal disease since May 2024 and requires kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years are requested to call 17521720 or 17450661 for kidney donation. The Bhutan Broadcasting Service is pleased to announce vacancies for the post of five producers or presenters, English for Radio Department. Interested applicants must have minimum qualification of bachelor's degree from a recognized university with average of 60% in class 10, 12 and degree. Furthermore, he or she must have excellent communication skills and should be proficient in English and Dzongkha. Eligible candidates may apply along with all relevant documents within 6th of September 2024. For detailed terms of reference and other information, please contact HR section at 322600, or you may log on to our website www.bbs.bt. Seoul Cosmetics Love deals exclusively with authentic Korean cosmetics. They also offer delivery services to customers in the whole of Bhutan through post, bus, taxi, and home delivery within Thimphu. Cater to both pre-orders and immediate purchases, also provide both wholesale and retail options. Seoul Cosmetics Love ensures that all their products are authentic and sourced directly from reputable Korean brands like Pretty Skin. In addition to offering a wide range of Korean cosmetics, Seoul Cosmetics Love provides excellent customer service. You can also visit our shops located in Thimphu, Clock Tower Building beside Tower Cafe, building number 27 opposite to BOBL, Gapel Shopping Center, second floor, Thimphu Plaza Building, second floor, and in Paro, located next to 299 shop, building number 26, in Punakha Khuruthang, opposite to Punakha Residency, in Phuentsholing, opposite to Druk PNB Bank, in Gelephu, Pelwang Complex, opposite to Old Truck Parking. For further inquiries, please call 77663311. You can also follow us, Seoul Cosmetics Love, in Facebook, Instagram, and TikTok for skincare inquiry. It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo, you're watching Bhutan This Week, our weekly news magazine program with me, Deki Lhazom. In our top stories this week, His Majesty the King, His Majesty the Fourth Druk Gyalpo, and members of royal family grace inauguration of Changil Park. Her Majesty the Gyaltsuen, His Royal Highness Gyalsey Ugyen Wangchuck, grace Jangchub Choeten consecration at Chelela. And Gasa town development halted for about 8 months after contract termination. His Majesty the King, His Majesty the Fourth Druk Gyalpo, and members of the royal family graced the inauguration of Changil Park at Changzamtog in Thimphu on 23rd August. The Prime Minister, senior government officials, and various teams involved in building the park, including Desuups, who have worked on the park for over 2 years, also attended the event. Their Majesties and royal family members and other guests viewed the various features of the park, which incorporates the banks of Wangchu River and the traditional bridge into its design. In the afternoon, invitees from a cross-section of society were shown around the expansive park grounds. A concert will be held in the evening, featuring popular Bhutanese artists and dancers who have been trained by the Desuung Skilling Program's dance program. Changyul Park, spanning 7 acres along the Wangchu River corridor, was developed by the Ministry of Infrastructure and Transport over an 18-month period. The project aligns with Thimphu's strategic vision of creating inclusive, resilient, and culturally enriched urban environments. The park's development was a collaborative effort involving the Department of Human Settlement, the Royal Commission for Urban Development, the Desuung Office, the Royal Project Coordination Office, and the Thimphu Thromde. A diverse team of architects, urban planners, engineers, and over 130 Desuups contributed to transforming a previously vacant land area into a multifunctional green space intended to serve residents, tourists, and visitors. Designed to honor Bhutanese heritage while incorporating modern green infrastructure, Changyul Park features traditional architectural elements such as stone boundary walls, river edges, and traditional gates. These elements integrate seamlessly into contemporary design aspects to create an aesthetically pleasing, environmentally sustainable, and socially inclusive space. Changyul Park is a royal initiative of His Majesty the King. Sherab Dorji, BBS News. Her Majesty the Gyaltsuen, accompanied by His Royal Highness Gyalsey Ugyen Wangchuck, graced the consecration of Jangchub Choeten in Chelela on 28th August. The Choeten was built under royal command of His Majesty the King as a Dharma initiative to commemorate the birth of His Royal Highness Gyalsey Ugyen Wangchuck. Their Majesties Gyalyum Tshering Yangden Wangchuck, Gyalyum Sangay Choden Wangchuck, Her Royal Highness Princess Dechen Yangzom Wangchuck, and Yum Sonam Choki also graced the ceremony. The Jangchub Choeten is in Chelela, one of the highest points in Bhutan, which offers panoramic views of numerous sacred sites across the kingdom. The consecration of this Choeten fulfills a prophecy by Terton Drukdra Dorji that a Choeten built at this location would safeguard Drukyul and greatly benefit the country and its people. Construction of the Choeten began in February 2021 and was completed in August 2024. Her Majesty Gyalyum Tshering Yangdi Wangchuck personally guided the project from its inception to consecration. The construction of this significant and sacred Choeten to bless and eternally safeguard the Tsawa Sum enriches Bhutan's precious spiritual heritage. This is Kipchu for BBS News. The 32 megawatt Yonggi Chu hydropower project in Lhuentse's Metsho Gewog will be commissioned by the mid of next year. As of now, around 65% of physical work has been completed. The Druk Hydro Energy Limited, under the Druk Green Power Corporation, is executing this project. The construction work for Yonggi Chu hydropower project initially started in mid of 2022. The project construction work is carried out in four main packages. The civil work packages, which include weir construction, surface and underground tunneling work, and the construction of surge shaft and drop shaft. The weir construction, which is like a dam construction, is in full swing. However, the work got hampered due to last year's flash flood and mitigation works. The tunneling is expected to be complete by end of next month. The construction of surge shaft and drop shaft is almost complete. A Bhutanese private construction company, Rigsar Construction Private Limited, is carrying out the civil work. The electromechanical package, which focuses on manufacturing generator and turbine and substation setup work, are being carried out by an Indian private company, Voith Hydro Private Limited. The Bhutan Automation and Engineering Limited, a DGPC-owned company, will set up the supervisory control, data acquisition system and protection system once the building construction is completed. The Bhutan Hydropower Service Limited office, another DGPC-owned company, is carrying out hydro-mechanical works. Currently, more than 400 people, mostly Bhutanese, are working at the project site. The initial project cost is estimated at over 3.5 billion ngultrum. For Sonam Dargay in Lhuentse, this is Kinzang Lhaden, BBS News. A committee has been formed to investigate the recent surge in vehicle prices following the lifting of the vehicle import moratorium last week. The committee includes representatives from the Royal Monetary Authority, the Department of Trade, the Ministry of Finance, and the Competition and Consumer Affairs Authority. People are reacting to the new vehicle prices, which have escalated significantly. In April 2022, a Creta 1.5 petrol EX was sold at about 1.3 million ngultrum. After the previous government revised taxes in 2022, increasing sales tax from 45% to 60% and green tax from 10% to 20%, the price rose to around 1.7 million ngultrum. Today, the price has escalated further, with the same car now costing more than 1.8 million ngultrum. According to car dealers, significant rise in prices is seen only in cars with higher cubic capacity and models with new variants. They said many people are unaware of the increase in taxes, as the tax amendment came a few months after the vehicle import moratorium was announced. Once the moratorium was issued in August, so I think people are comparing prices before the moratorium and the present price, which they are finding it very wide. But before that, actually, before moratorium and then when the moratorium was issued, after that, the finance had also, there was some revision in the tax, not only vehicles, but overall, all the products. And in that, our vehicle, this from 1200 to 1500 cc was affected. When it comes to the price of a vehicle, the major components are the cost of the vehicle in the country of origin, and the other thing is the taxes here. And in between, there are certain variables like transportation, shipping, then customs clearing, I mean, clearing and forwarding in India, and then our margin. So I would say the main two components are the price in the country of origin and the taxes here. And we have seen tremendous change in the price of certain models, not all, but On social media, some people have blamed the government's tax changes for rising vehicle prices, while others argued that car dealers are compensating for losses from the past 2 years. The finance minister, who took to social media a few days ago saying that the price hike is not due to taxes, has now clarified that the prices have significantly changed due to the tax revision that was introduced in November 2022. 2022 ཟླཝ། The previous government has revised the Tax Act of Bhutan. For instance, in case of 1500 CC vehicles, the government has increased the green tax by around 5%. For 1500 to 1799 CC vehicles, the sales tax has increased by around 10%, and there is 5% green tax, which comes to 15% in tax. The tax has been increased to as high as 30%, including customs duty, sales tax, and green tax. ད་སྔོ་ལྗང་གི་ཁྲལ་འབདཝ་ད་ལུ་མཐོ་ཤོས་ར་ཡོདཔ་ཅིག་བརྒྱ་ཆ་30་དེ་ཅིག་ཟེར་ནི་ཞུ་ནི་ལགས། While the minister acknowledged that the price change is due to factors such as profit margins, taxes, inflation, shipping charges, and foreign exchange rates, he also mentioned that a committee has been formed to investigate the rise in price, especially the profit margin calculations of car dealerships. དངུལ་རྩིས་ལྷན་ཁག་ཁ་ཐུག་ལས་ང་བཅས་ཀྱིས་ཚོགས་ཆུང་ཆུང་ཀུ་ཅིག་བཟོ་སྟེ་གིས་སྦེ་ས་ཅིག་བལྟ་ན། We at the Finance Ministry has formed a committee and is looking at the increased prices. And within this one week, we will come up with a report and present it to the public. ཐོབ་པའི་སྐབས་ལུ་ང་བཅས་ཀྱིས་འདི་ག་ང་བཅས་མི་སེར་འདི་ཚུ་ལུ་ད་ལེགས་ཤོམ་སྦེ་ར་ཐོན་འོང་ཞུ་ནི་ལགས། However, car dealers like STCBL also said the government regulating their profit margin will not set good precedent. I've heard and seen on some social media forum that maybe the government should step in to regulate the margin of the dealers. I think this is not a good trend because you have to leave everything, I think certain things to the market forces. Yes, for essential commodities, there's something called MRP, and then you regulate the prices. But vehicles is not an essential commodity. It's a luxury, and people have the choice. While the government investigates the vehicle price increase, dealers suggest that only changes in tax could lower prices. Samten Dolkar, BBS News. The opposition party is urging the government to recalibrate and reassess the country's tax policies. The party says this is to address public outcry over high vehicle prices since lifting of moratorium. Vehicle prices soared significantly with the implementation of 2022 tax revisions. According to the opposition party, the government needs to reform tax and fiscal policies relevant to the country's current economic situation. Opposition party says they decided to suggest the government to reform tax and fiscal policies as a way forward after finding out that the increase in prices of vehicle is mostly due to the upward revision of the tax, customs duty and green tax. The opposition party's notification states that the vehicle moratorium was lifted in view of the improved foreign currency reserve and economic conditions. According to the party, the previous government revised the taxes when the country's economic was not performing well. It is now recommending the government rectify and form new tax policies by evaluating 2022 tax revision and to update fiscal policies by engaging relevant stakeholders. We are doing well now. The economic condition and the situation is different. So all we are asking now is for the government to reassess the economic situation and accordingly recalibrate the fiscal policies. And in doing that, we are also asking the government to discuss with all the stakeholders so that, you know, people understand the reason behind why there was a fiscal policy and how it should be changed based on the economic situation of the country. He added that the government needs to start groundworks for tax reforms to be tabled in the parliament later this year. The reason behind the price increase is obvious, like, it is all because of the upward revision of taxes. Then the government cannot decide tomorrow and implement tax policies day after. So it has to go through a parliamentary process. So our advice would be to do a thorough study and then table this in the winter session of the parliament. The previous government revised the country's taxation system in 2022 to address growing trade deficit and dwindling foreign currency reserves, promote public health and environmental sustainability, and to foster and support local industries in the country. Meanwhile, the government has formed a committee to investigate the recent surge in vehicle prices following the lifting of vehicle import moratorium. With additional information from Dechen Choden, this is Tashi Dekar for BBS News. The new Gasa town infrastructure development work has come to a halt after the district administration terminated the construction contract in December last year. According to the district administration, the private construction company that took up the construction work failed to demonstrate satisfactory progress at the site. The administration further stated that the contractor has also failed to renew the performance security despite repeated reminders. This new town development site at Kolikhor remained idle for almost 8 months now. Although majority of the works, such as the construction of the internal urban roads, service duct, storm water drainage, communal septic tanks and footpaths have been completed at the site, works to lay sewer network is left incomplete. After the termination of the contract, the district administration sought legal support from the Office of the Attorney General, OAG, in June this year on how to resolve the case. They mentioned in their letter to the OAG that they tried to resolve the issue mutually, but that the contractor did not cooperate. The letter also states that the contractor was given 2 months to settle the outstanding amount with the district administration. However, the firm not only failed to settle it, but also did not respond to the district administration. Meanwhile, according to the contractor, almost all the works have been completed at the site. He said only the layout works for laying sewerage pipes has been left incomplete due to some internal issues within the district administration and plot owners. However, the district administration plans to proceed the construction works as per the directive of the Office of the Attorney General. Meanwhile, Gasa Dzongda Jigme Namgyal said the water supply project for the site is in design phase. According to the initial plan, the project was supposed to be completed by April 2022 after it was started in October 2020. Earlier, the district administration told BBS that works were delayed due to the COVID pandemic and harsh weather conditions in the district. There are more than 50 commercial and residential plots allocated in the area. The new town occupies an area of 74 acres. For Chenga Dorji in Gasa, Namgay Dem, BBS News. The historic Bhutan's National Service Program, Gyalsung, will commence next week. More than 2,100 Bhutanese youths born in 2005 will be trained at the four Gyalsung academies spread across the country for 3 months in the first cohort. Gearing up for the program, designed to impart discipline, knowledge and leadership skills, youth selected for the training have been preparing themselves both physically and mentally. For them, the training is a challenge and an opportunity to grow and contribute to nation building. Ugyen Kinchup Wangyal from Paro is soon going to join the Gyalsung training program at Pemathang Gyalsung Academy in Samdrup Jongkhar. The 19-year-old recently completed his high school from India. Ugyen underwent his medical screening at Gitagum Hospital last week. Every Gyalsung trainee is required to undergo thorough medical checkups such as blood and urine tests, dental checkups, and get X-rays done. As enthusiastic as he is about joining the program, Kinchup is aware of what he signed up for. I'm quite excited to join Gyalsung. The reason I'm excited is especially for the physical training, because I feel like it gives us a purpose to, like, pursue the mind and the body together. Realizing that it is a physically demanding training program, he has been working on his physical strength by going to the gym. He could have delayed the training and continued his studies, but he chose to prioritize joining Gyalsung. It gives me the opportunity to relearn the cultures, the tradition, the customs, and the manners that we were taught as a kid, and to be a better person in the future. And it's also, like, serving the country is, like, a big thing for me as well. So that's why I chose to join Gyalsung rather than continuing my future studies, because I can do that in the future anyway, while this is, like, a one-time thing. Despite spending his high school days abroad and having returned home recently, preparing for the Gyalsung training program is not much of a challenge for Ugyen Kinchup. His uncle, who is looking forward for the historic program, has been helping him with the necessary support. I think Gyalsung is a really good program because they get opportunities to learn new skills and showcase their ability. Like Ugyen, his fellow Gyalsung trainees are equally enthusiastic about joining the training program. དང་པ་ར་ང་ར་ད་ཚུན་ཚོད་རྒྱལ་ཁབ་ནང་ཕྱག་ཞུ་ནི་གོ་སྐབས་ཅིག་མེད་ལགས། དེ་ཧིང་ངེ་ཅིག་ཟེར་I didn't have any opportunity to serve my country till now, and my dream has always been to join the army. I think this is a chance, and I am excited about it. I have been working hard for 7 months without any break for the Gyalsung program, as I could not qualify for higher studies. ང་ལུ་གོ་སྐབས་ཅིག་ཡོད་ཟེར་མནོ་སྟེ་གིས་སྦེ་ང་ཡ་མེད་མ་སོང་པར་ད་ངལ་གསོ་ཟེར་མི་ཟླཝ་གཅིག་མ་སྡོད་པར་ང་ད་ཚུན་ཚོད་ལཱ་འབད་དེ་ཟླཝ་བདུན་ཡར་སོ་ཡི་ཟེར་ཞུ་ནི་ལགས། By attending the training program, these young minds are determined to do their country proud. Once they reach their respective Gyalsung Academy campus, the trainees are expected to learn skills including teamwork, independence, and essential life skills. The Gyalsung National Service is a royal initiative. His Majesty the King announced it during the royal address of the 112th National Day celebrations on 17th December of 2019. For Pema Somo, this is Sonam Pem for BBS News. The Bhutan Film Institute is set to host Bhutan's inaugural international film festival called Kingdom of Bhutan International Film Festival next month. The festival will feature a short film competition with 24 short films currently submitted. Among the international guests are an award-winning wildlife photographer, a BAFTA-winning producer, a Bollywood score composer, and a director at the Cannes Film Festival, among others. The Kingdom of Bhutan International Film Festival, according to the organizers, represents a bold step for Bhutan's film industry. Tsencho Dorji, one of the founders and the president of the Bhutan Film Institute, noted the significant challenges Bhutanese films have faced in gaining international recognition, with only a few exceptions. This is why he has dreamt of hosting an international film festival in Bhutan since 2014. He believes it is time for the Bhutanese film industry to make its mark on the global stage. ད་ཨ་ནི་བཟུམ་གྱི་དུས་སྟོན་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཚོང་རྒྱག་ Screening Bhutanese films in other countries can be quite challenging. By hosting festivals like this one in Bhutan, we can create more opportunities and promote films produced in our own country. This year marks the inaugural festival, and we hope it will offer valuable knowledge and outcomes for everyone involved in the film industry. ལེ་ཤ་ཐོབ་པའི་གི་ཏེ་རེ་བ་ཨིན་ཟེར་ཞུ་ནི། First came to Bhutan as a tourist, and as a tourist, I think all of us Chilips can understand that there's a magic about Bhutan that's really, really hard to explain and quantify. We go home and people ask, "How was your trip?" And I don't really know how to explain it. And that's why I keep coming back. And we hope through the magic of film and cinema, that's something we'll be able to communicate clearly. The Bhutan Film Institute will also host masterclasses featuring distinguished professionals, including award-winning wildlife photographer Roie Galitz and Indian score composer and musician Shantanu Moitra, who composed background scores for notable Indian films such as Three Idiots, PK, Lage Raho Munna Bhai, and more recently, 12th Fail. Additionally, British Academy Film Awards or BAFTA winning producer Charles Steel and Christian Jeune, the director of the Films Department and Deputy General Delegate at the globally reputed Cannes Film Festival, will also be giving masterclasses. So we're really excited to present that to the Bhutanese filmmakers. And on the other hand, you know, it's not cheap to put something like this on, so that's why we have international guests coming, and through that revenue, we'll be able to introduce more people to the magic of Bhutan. As a part of the festival, six feature films, three Bhutanese and three international, a documentary and the winning short film will be screened throughout the event. The documentary will be screened at the Royal Academy in Paro, while the six feature films, In Full Bloom, The Monk and the Gun, Lift, Begap Sonam Dugey, Am Penjo, and Don't Sleep, will be screened for free at the Luga Theatre. For the competition, only Bhutanese-produced short films are eligible. The winning short film will be featured during the closing ceremony at Hotel Pemako. The festival will take place from 19th to 23rd September. For Tenzin Lodey Gyeltshen, Sonam Pem for BBS News. That is all we have for this week. Thank you for watching. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. ང་བཅས་སོ་ནམ་ཡང་སྨོ་གནམ་མེད་ས་མེད་སེམས་འཁྲུལ་ལུ་ཞུ་མི་མེད་ལགས། གཙོ་བོ་ར་ད་འཆི་བ་མི་རྟག་ཟེར་བའི་སྒང་ལས་འདི་ང་བཅས་ར་ག་དེ་སྦེ་ལས་དེ་ར་འབད་རུང་དུས་རྟག་བུ་ན་བུ་གཅིག་ཁར་སྡོད་འོང་མི་ཨིན་ཟེར། གཙོ་བོ་ར་ག་ར་མི་རྟག་པའི་རང་བཞིན་ཅིག་ཨིན་ཟེར། ད་འཁྲུལ་སྣང་གི་སྒོ་ལས་སྦེ་ད་བཏང་དེས་ཟེར་ཞུ་ནི། ནཱ་ལས་ཀྱི་ཁ་ཐུག་ལས་དེ་ལན་གསལ་ཅིག། བཀྲ་ཤིས་དཔལ་གྱི་ཉི་མ་མོ་ཡ་ཤར་ལེ།